ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེ་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་ 6 གི་གནས་ཚུལ་ཞུ་གེ། ད་རེས་རྒྱལ་ཡོངས་ཚོགས་འདུ་གིས་མཐའ་འཁོར་དང་གནམ་གཤིས་འགྱུར་འགྲོས་ཚོགས་ཆུང་གིས་གཞུང་ལུ་ས་གནས་ས་ཁོངས་ཀྱི་འཆར་གཞི་མེད་པར་སྒྲིང་ཁྱིམ་ཐོག་གསུམ་ལས་བརྒལ་རྐྱབ་མ་ཆོགཔ་སྦེ་ཡོད་མི་དེ་བསྐྱར་ཞིབ་མཛད་དགོ་པའི་གྲོས་འདེབས་བཀོད་ནུག། ཏེ་ཚོགས་ཆུང་གི་ཞུ་མི་ནང་ལུ་འབྲུག་གི་སྒྲིང་ཁྱིམ་སྒྲིག་གཞི་ 2023 ཅན་མ་དེ་གིས་ཁང་གླ་གི་འོང་འབབ་མར་ཕབ་དང་སྐྱིན་འགྲུལ་ཐོབ་ནི་ནང་ལུ་ཐོ་ཕོག་མི་དེ་ལས་ས་གནས་ནང་གོང་འཕེལ་བཏང་ནི་ནང་ལུ་ཐོ་དེ་ལུ་མེད་ཟེར་ཨིན་པས། དེ་གིས་སྦེ་ཏེ་སྒྲིག་གཞི་དེ་བསྐྱར་ཞིབ་འབད་ནི་དང་ཁག་ཆེ་བའི་གི་ཐབས་ལམ་དེ་ཚུ་བཏོན་ནི་གི་དོན་ལས་མཉམ་འབྲེལ་གྱི་འཕྲུལ་རིག་ཚོགས་ཆུང་ཅིག་གཞི་བཙུགས་འབད་དགོ་པའི་གྲོས་འདེབས་བཀོད་ནུག། ཏེ་གནད་དོན་དེ་གུ་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་བསྐྱར་ཞིབ་དེ་ཚུ་འབད་དེ་སྦེ་ཤུལ་མའི་གི་ཚོགས་ཐེངས་ནང་ལུ་སྙན་ཞུ་ཕུལ་དགོཔ་ཨིན་པས། དྲག་ཤོས་དྲུང་ཆེན་གྱིས་སྦེ་དབུ་ཁྲིད་ཐོག་ལུ་ཌའི་རེག་ཊར་འདི་ཚུ་རྫོང་ཁག་རྫོང་ཁག་རྫོང་ཁག་ 20 ག་ར་ནང་བྱོན་དགོ་པས། ད་རྫོང་དང་རྐྱངམ་ཅིག་མེན་པར་ཕར་ལས་ཁྲོམ་སྡེ་དེ་ལས་ས་གནས་གཞུང་གི་ཐ་ན་རྒཔོ་འདི་ཚུ་ག་ར་སྦུག་ན་བཙུགས་ཏེ་སྟབས་བདེཝ་མ་བདེཝ་ག་ཅི་ཡོད་ག། ང་བཅས་ལྷན་ཁག་དང་ས་གནས་གཞུང་ནང་ལུ་ཕྱག་ལཱ་དང་འབྲེལ་བ་འཐབ་པའི་གི་ལཱ་ག་ཅི་ར་ཡོད་ག་ག་ར་ཚར་གཅིག་གསལ་རི་རི་སྦེ་བཟོ་གེ་ཟེར་ཁྱད་རིག་གི་ཨ་ནི་ཚོགས་པ་ཟེར་ཀ་མི་ཊི་ཟེར་ཨ་ནི་ལུ་ཡང་ང་གི་ཁ་ཐུག་ལས་རྒྱབ་སྐྱོར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་བ་ཅིན་ད་ང་བཅས་ར་ཕྱག་ལཱ་གནངམ་ད་ལུ་ག་ར་ཤོ་མཉམ་སྦེ་ལེགས་ཤོམ་སྦེ་ཞུན་དག་ཏོག་ཏོ་སྦེ་འབད་ཚུགས་ནི་ཨིན་པས། ད་རེས་ནངས་པ་རྒྱལ་ཁབ་ནང་སོ་ནམ་གྱི་འཕྲུལ་ཆས་དེ་ཚུ་མང་སུ་ཅིག་སྦེ་ལག་ལེན་འཐབ་མི་དེ་གིས་རང་ལུ་སོ་ནམ་གྱི་ལཱ་འབད་མི་དེ་འགྱུར་བཅོས་སོང་སྟེ་འབད་འདུག། ཏེ་རྒྱལ་ཁབ་ནང་སོ་ནམ་གྱི་ལཱ་དེ་ཚུ་ས་ཆ་གྱེན་ཟ་དྲགས་དང་སྐྱེ་ལྡན་རིམ་ལུགས་ལུ་ཉེན་ཁ་ཆེ་སུ་ཅིག་སྦེ་འབད་དགོ་དོ་ཡོདཔ་ལས་སོ་ནམ་དང་འབྲེལ་བའི་གི་འཕྲུལ་ཆས་དེ་ཚུ་ཉེན་སྲུང་ཡོད་མི་དང་མཐའ་འཁོར་དང་མཐུན་པའི་དགོཔ་ཁག་ཆེཝ་སྦེ་ར་ཡོདཔ་ཨིན་པས། ཏེ་དེ་ལུ་རྒྱབ་སྐྱོར་འབད་ནི་གི་དོན་ལས་རྒྱལ་ཁབ་ནང་སོ་ནམ་གྱི་འཕྲུལ་ཆས་བརྟག་དཔྱད་འབད་ནི་གི་དོན་ལུ་ཨེ་ཤི་ཡ་དང་པེ་སི་ཕིག་གི་ལོ་ལྟར་མཉམ་འབྲེལ་ཞལ་འཛོམས་ཐེངས་དང་པ་དེ་འགོ་འདྲེན་འཐབ་ནུག། མཉམ་འབྲེལ་ཞལ་འཛོམས་འདི་འཛམ་གླིང་སྤྱི་ཚོགས་ཀྱི་དཔལ་འབྱོར་དང་མི་སྡེ་ལྷན་ཚོགས་ཀྱིས་འགོ་ཁྲིད་འབད་དེ་ཡོདཔ་ད་དེ་ཡང་ཨེ་ཤི་ཡ་དང་པ་སི་ཕིག་ལུང་ཕྱོགས་ནང་ལུ་འཕྲུལ་ཆས་ཚུ་གནས་ཚད་ཅིག་སྦེ་བརྟག་དཔྱད་འབད་དེ་ཉེན་སྲུང་དང་ཡུན་བརྟན་དེ་ལས་སྤུས་ཚད་ཡར་དྲག་བཏང་ནི་གི་དོན་ལུ་ཨིན་མས། ཏེ་འབྲུག་རྒྱལ་ཁབ་ཀྱིས་མཉམ་འབྲེལ་འདི་གི་འཐུས་མི་སྦེ་སྤྱི་ལོ་ 2019 ལུ་ཚུད་ཡོདཔ་ཨིན་མས། བརྟག་དཔྱད་ཀྱི་གནས་ཚད་གཅིག་སྦེ་བཟོ་མི་དེ་གིས་རྒྱལ་ཁབ་སོ་སོ་ཚུ་ནང་ཡང་སོ་ནམ་འཕྲུལ་ཆས་ཚུ་ཅོག་འཐདཔ་སྦེ་བརྟག་དཔྱད་འབད་ཚུགས་ཟེར་བཤད་ཅི། དེ་འབདཝ་ལས་ཉེན་སྲུང་དང་སྐྱེ་ལྡན་གནས་སྟངས་དང་མཐུན་པའི་སོ་ནམ་འཕྲུལ་ཆས་ཚུ་འཇམ་ཏོང་ཏོ་སྦེ་ཚོང་འབྲེལ་འཐབ་ཚུགས་ནི་ཨིནམ་མ་ཚད་མི་སེར་ཚུ་གི་འོང་འབབ་དང་བསྟུན་པའི་འཕྲུལ་ཆས་ལེ་ཤ་ཐོབ་ཚུགས་ཟེར་ཨིན་མས། ཏེ་ཞལ་འཛོམས་འདི་ནང་འཐུས་མི་རྒྱལ་ཁབ་ 15 འཛོམས་ཏེ་ལུང་ཕྱོགས་ནང་ལུ་སོ་ནམ་འཕྲུལ་ཆས་ཀྱི་བརྟག་དཔྱད་ཚུ་གནས་ཚད་དང་ལྡནམ་སྦེ་བཟོ་ནི་དང་ཉེན་སྲུང་དང་སྤུས་ཚད་ཡར་དྲག་བཏང་ནི་ཨིན་མས། If a manufacturer of machinery tests the machine here in Bhutan, ག་དེམ་ཅིག་སྦེ་འཕྲུལ་ཆས་བཟོ་མི་ལས་སྡེ་ཅིག་གིས་ནཱ་འབྲུག་ལུ་དང་ཡང་ཅིན་གཞན་མི་བརྟག་དཔྱད་འབད་སའི་ས་གནས་ཅིག་ནང་འཕྲུལ་ཆས་བརྟག་དཔྱད་འབད་བ་ཅིན་བརྟག་དཔྱད་སྙན་ཞུ་འདི་ཅོག་ར་འཐདཔ་སྦེ་ཐོན་འོང་། དེ་འབདཝ་ལས་འཕྲུལ་ཆས་བཟོ་མི་ཚུ་གིས་འཕྲུལ་ཆས་ཚུ་ཉེན་སྲུང་དང་འཇོན་ཐང་ཅན་དེ་ལས་མཐའ་འཁོར་ལུ་གནོད་པ་མེདཔ་སྦེ་བཟོ་ནི་ལུ་ཕན་ཐོགས་འབྱུང་འོང་། དེ་བཟུམ་སྦེ་ཚོང་འབྲེལ་ཡང་ལེགས་ཤོམ་འགྱོ་བ་ཅིན་སོ་ནམ་གྱི་ལཱ་འབད་མི་ཚུ་གིས་འཕྲུལ་ཆས་ཚུ་གོང་རིན་ཏོག་ཏོ་དང་འཇམ་ཏོག་ཏོ་སྦེ་ཐོབ་ཚུགས། Smallholder farmers. And if the trade is easier, it becomes also more affordable for the smallholder farmers. ཏེ་ད་རེས་རྒྱལ་ཁབ་ནང་ལུ་སོ་ནམ་འཕྲུལ་ཆས་ནང་འདྲེན་འབད་དེ་བཀྲམ་སྤེལ་འབད་མི་སྒེར་གྱི་ལས་སྡེ་10ལྷགཔ་ཅིག་ཡོདཔ་ད་འཕྲུལ་ཆས་ཚུ་སྤ་རོ་ལུ་ཡོད་པའི་སོ་ནམ་འཕྲུལ་ཆས་དང་འཕྲུལ་རིག་ལྟེ་བ་གིས་བརྟག་དཔྱད་ཚུ་འབད་དོ་ཡོདཔ་ཨིན་མས། ད་རུང་འབྲུག་ལུ་སོ་ནམ་འཕྲུལ་ཆས་20ལྷགཔ་ཅིག་རྒྱལ་ཡོངས་གནས་ཚད་ཀྱི་བརྟག་དཔྱད་འབད་དེ་ཡོད་རུང་ལུང་ཕྱོགས་གནས་ཚད་ཡོད་མི་འདི་དག་པ་ཅིག་ལས་བརྒལ་མེདཔ་ཨིན་མས། དེ་གིས་སྦེ་འགོ་དཔོན་ཚུ་གིས་ཞལ་འཛོམས་འདི་འཕྲུལ་རིག་ལེགས་ཤོམ་ཡོད་མི་ཚུ་ཐོབ་ནི་དང་རྒྱལ་ཡོངས་བརྟག་དཔྱད་ཀྱི་གནས་ཚད་འདི་ཡར་དྲག་གཏང་ནི་གི་གོ་སྐབས་ཅིག་ཨིན་མས་ཟེར་བཤད་ཅི། ཨ་ནི་འདི་ང་བཅས་ཀྱི་ནང་ལུ་རྒྱལ་ཁབ་ནང་འབག་འོང་མ་འབག་འོང་ཚུགས་ཟེར་ཞུ་ནི་ལགས། ཏེ་སྤུས་ཚད་འདི་གཅིག་ལས་འབད་བ་ཅིན་ཏེ་ང་བཅས་ར་ནི་ཡིག་ཆ་གཅིག་གུ་ཆ་གནས་དགོ། ཏེ་ཡིག་ཆ་གཅིག་གུ་ཆ་གནས་ཚརཝ་ཙམ་ཅིག་མེན་པར་ཏེ་འབདཝ་ད་ལུ་ཨ་ནི་དང་བསྟུན་ཏེ་གིས་དེ་ལས་འདི་ཤུལ་མ་ཤུལ་མ་བརྟག་དཔྱད་འབད་དགོ་ལགས། བརྟག་དཔྱད་འབད་བའི་གི་ནམ་དུས་ལུ་ཏེ་ཡིག་ཆ་འདི་ཨེན་ཊེམ་གྱིས་བཟོ་བཞག་མི་འདི་ང་བཅས་ནང་ལག་ལེན་འཐབ་ཚུགས་ཟེར་ཞུ་ནི་ལགས། ཀེ་པ་སི་ཊི་བིལ་ཌིང་སྨོ་ལགས། ད་ང་བཅས་བཟུམ་ད་ང་གིས་མེ་ཤིན་ཨེ་ཤིབ་ཅིག་རྐྱབ་དགོ་རུང་ཡང་ང་ལུ་ཊེ་ནིང་ཅིག་དགོ་པས་པ་ལགས། ཨ་ནི་འབདཝ་ད་ཁོང་གིས་སྦེ་གནང་པས་ལགས། ཨ་ནི་འདི་ཨེན་ཊེམ་གྱིས་སྦེ་ཏེ་རྒྱལ་ཁབ་སོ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 ་ནང་འབོ་ད་ཨེག་ཛམ་པཱལ་མ་ནི་ཐའི་ལེནཌ་བཟུམ་ཅིག་ནང་འབད་བ་ཅིན་རོགས་མེ་ཤིན་སྦོམ་སྦོམ་ཡོད་པ་ཏེ་སྨོ་ལགས། ཀམ་བའིན་ཧར་ཝེསི་ཊར་ཟེར་སླབ་མས་ལགས། བྱ་རྔ་ནི་དང་ཕུ་ནི་གི། ད་ང་བཅས་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་ཏེ་ས་གོ་ཨ་ཙི་རྡོག་ཐ་དེ་ལས་རྒྱབ་པ་ནང་འབད་འབདཝ་ད་ཨ་ནི་བཟུམ་མི་བཏུབ་པས་པ་ལགས། དེ་འབདཝ་ད་ཁོང་གིས་མར་འབོ་ཏེ་ག་བཟུམ་ཨ་ནི་ཨེ་ཤིབ་འབད་དགོཔ་ཨིན་ན་ཁོང་གིས་ང་བཅས་ལུ་སྟོན་གནང་པས་ལགས། སོ་ཨ་ནི་འདི་ཚུ་སི་ཊེན་ཌརཌ་དང་ཊེསི་ཀོཌ་འདི་ཚུ་ང་བཅས་ར་གཅིག་ཁར་དེ་སྦེ་བཟོ་བཟོ་གི་ཨིན་ལགས། སོ་ཨ་ནི་འབདཝ་ད་ཁོང་གིས་ང་བཅས་ཀྱི་ད་ཨ་ནི་ཡང་ལེན་འོང་ལགས། ག་ཅི་སླབ་འོང་ལགས། ད་ཕིཌ་བེཀ་བཟུམ་ཅིག་སྨོ་ལགས། ཏེ་སོ་ནམ་འཕྲུལ་ཆས་ཀྱི་བརྟག་དཔྱད་འདི་འཛམ་གླིང་གི་གནས་ཚད་དང་མཐུནམ་སྦེ་བཟོ་མི་འདི་གིས་ཤུལ་ལས་རྒྱལ་ཁབ་ནང་སོ་ནམ་འཕྲུལ་ཆས་ཚུ་སྤུས་ཚད་དང་གནས་ཚད་ལེགས་ཤོམ་ཚུ་ཐོབ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། དུ་བཱའི་ལུ་སྦེ་འགོ་འདྲེན་འཐབ་མི་གི་ཨེ་ཤི་ཡན་ན་གཞོན་པེ་རག་གི་རྩེད་རིགས་འགྲན་བསྡུར་ནང་ལས་ད་རེས་འབྲུག་ལས་སྐྱེས་ལོ་14ལང་མི་ཆོས་དབྱངས་ཀུན་ཁྱབ་ཀྱིས་ཐའི་གི་ལུས་རྩལཔ་ལས་རྒྱལ་ཡོདཔ་ཨིན་པས། ཏེ་འབྲུག་ལས་ཆོས་དབྱངས་དེ་ཐའི་དང་ཧོང་ཀོང་གི་ལུས་རྩལཔ་དང་གཅིག་ཁར་ལུ་སྡེ་ཚན་དགུ་པའི་གི་ནང་ལུ་ཚུད་དེ་ཡོདཔ་ལས་ད་ལས་ཕར་ཧོང་ཀོང་དང་དོ་འགྲན་འབད་དགོཔ་ཨིན་པས། ཏེ་སྡེ་ཚན་ནང་ལས་ཨང་དང་པ་ཐོན་མི་དང་ཨང་གཉིས་པའི་གི་ནང་ལས་སྡེ་ཚན་དྲག་ཤོས་ཐོན་མི་ཅིག་མཐའ་དཔྱད་འགྲན་བསྡུར་འོག་མའི་གི་ནང་ལུ་ལྷོད་ནི་ཨིན་པས། ཏེ་འགྲན་བསྡུར་འདི་ནང་ལུ་རྒྱལ་ཁབ་45ལྷགཔ་ཅིག་ནང་ལས་སྐྱེས་ལོ་14ལས་20ཚུན་གྱི་ལུས་རྩལཔ་1500ལྷགཔ་ཅིག་གིས་གྲལ་ཁར་གཏོགས་པའི་བསྒང་ར་འདུག། རྒྱལ་ཁབ་ནང་མདའ་རྩེད་འགྲན་བསྡུར་སྦོམ་ཤོས་ཅིག་ད་རེས་བསམ་གྲུབ་ལྗོངས་མཁར་ལུ་འགོ་འདྲེན་འཐབ་པའི་བསྒང་ར་ཡོདཔ་ད་འགྲན་བསྡུར་འདི་ནང་ལུ་རྒྱལ་ཁབ་ནང་འཁོད་ལས་སྡེ་ཚན་34གིས་གྲལ་ཁར་གཏོགས་ནུག། ཏེ་ད་རེས་ལས་འགོ་བཙུགས་མི་གི་མདའ་རྩེད་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་མི་སྡེ་ཚན་འདི་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་ས་ཡ་1དང་ཨང་གཉིས་པ་ཐོན་མི་ལུ་དངུལ་རྐྱང་གི་གསོལ་རས་འབུམ་5ཐོབ་ནི་ཨིན་པས། ཏེ་མདའ་རྩེད་འགྲན་བསྡུར་འདི་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ཁག་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་10པའི་གི་22གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་ཁྱིམ་གསར་འབད་ནི་བཟོ་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ། དེ་ལས་ཉི་མ་གི་ཆུ་ཚོད་2དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་10པའི་གི་22གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངན་པའི་གི་ཁར་གྲང་སེལ་ཡོན་གོ་ཡང་ཕོག་མི་ལུ་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་བརྩི་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ཨ་ལོ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་དང་ཉི་མ་གི་ཆུ་ཚོད་2དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་དབང་རྒྱལ་ཚེས་བཅུ་འདི་སྤྱི་ཟླ་12པའི་གི་སྤྱི་ཚེས་13་དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་3ཚུན་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་རང་སོའི་ཚོགས་བསགས་སྒྲིབ་སྦྱང་གི་དོན་ལུ་ཚེས་བཅུ་མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་བྱེ་བྲག་ཏུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་འཛམ་གླིང་ནང་ནད་ཡམས་དང་དམག་འཁྲུག་ལ་སོགས་པའི་མི་འདོད་པའི་རྐྱེན་ངན་ཞི་ཚུགས་ནི་དང་ཆོས་རྒྱལ་ལྔ་པའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་འབྲེལ་བའི་བར་ཆད་སེལ་ཐབས་ལུ་འཕགས་མཆོག་གྲུབ་དབང་བླ་མའི་ཡང་སྲིད་ཨོ་རྒྱན་དགྲ་འདུལ་དབུ་བཞུགས་ཐོག་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱིས་འགོ་འདྲེན་འཐབ་སྟེ་བཀྲ་ཤིས་ཆོས་གླིང་བར་དོ་མཐོང་གྲོལ་ཚེས་བཅུ་ཐེངས་བརྒྱད་པ་དེ་སྤྱི་ཟླ་12པའི་གི་སྤྱི་ཚེས་19ལས་21ཚུན་ཉིན་གྲངས་གསུམ་གྱི་རིང་བསམ་རྩེ་ཆ་འོག་བཀྲ་ཤིས་ཆོས་གླིང་ལུ་སྦེ་གནང་ནི་ཨིནམ་ལས་འབྲུག་མི་ཆེ་འབྲིང་ཆུང་གསུམ་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་འགོ་འདྲེན་པ་བླམ་དབང་ཕྱུག་གིས་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཡོངས་དང་ལྷག་པར་ཆོས་ལྡན་འབྲུག་གི་རྒྱལ་ཁབ་ཀྱི་ཆོས་རྒྱལ་དམ་པ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་འབངས་འཁོར་ཡོངས་བདེ་སྐྱིད་ཀྱི་དཔལ་ལུ་ཕུན་སུམ་ཚོགས་ཐབས་ལུ་གཏེར་ཚོགས་རྒེད་འོག་གཡུས་ཁོབ་ལ་མཁར་བསམ་གྲུབ་ཆོས་གླིང་ལྷ་ཁང་ནང་ལུ་ལོ་ལྟར་རྒྱལ་བའི་བཀའ་འགྱུར་ཆེན་མོ་ལྷག་གནང་སྟེ་ཡོད་མི་དེ་སྤྱི་ཟླ་12པའི་གི་སྤྱི་ཚེས་7ལས་འགོ་བཙུགས་གནང་ཡོདཔ་ལས་ཉེ་འདབས་ལས་ཕར་བཞུགས་མི་དད་ཅན་ཡོངས་བཅའ་མར་གཏོགས་པར་བྱོན་གནང་ཟེར་འགོ་འདྲེན་པ་སྒོམ་ཆེན་ཀརྨ་གིས་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་ཚོགས་ཁང་ནང་ལུ་སྦེ་སྤྱི་ཟླ་12པའི་གི་སྤྱི་ཚེས་10ལས་18ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་བཞི་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏཱང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོན་པོ་དང་གཅིག་ཁར་1765135དང་776011135དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་PTZ ཀེམ་ར་དང་ཌོརོནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། དེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་གཉིས་པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91782996881དང་སྨན་གཡོགམ་དང་གཅིག་ཁར་ཀླད་ཀོར་919931715 393དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་918922622 642ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་པར་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། དེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་26གི་དྲོ་པ་ཆུ་ཚོད་10:30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཟེར་ཨིནམ་ད་དེ་གཞི་རྟེན་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་དེ་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་26གི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ལུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་ཏེ་རྒྱུ་དངོས་ཀྱི་ཁ་གསལ་ཚུ་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་དང་སྤྱི་ཟླ་12པའི་གི་སྤྱི་ཚེས་2ལུ་ཀུན་གསལ་གསར་ཤོག་ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17671673 དང་17160482ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་རྩིས་ཞིབ་དབང་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལ་ལུ་ཅིག་གིས་རྩིས་ཞིབ་དང་འབྲེལ་བའི་ཉོགས་བཤད་ཚུ་ཡུན་རིངམོ་སྦེ་ར་མ་སེལ་བར་བཞག་ནི་འདུག་ཟེར་ཨིནམ་ད་དེ་གིས་ཁྲིམས་ལུགས་ངོས་ལེན་མེདཔ་དང་ཡང་ན་འགན་འཁྲི་དང་འགོ་ཁྲིདཔ་སྒྲིང་སྒྲིང་མེདཔ་སྦེ་གསལ་སྟོན་འབད་འོང་ཟེར་མས། དཀའ་ངལ་ཚུ་སེལ་ཐབས་ཀྱི་དོན་ལུ་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཧོངས་ལས་གོ་སྐབས་འཇུ་ཅིག་བྱིན་ནི་དང་འབྲེལ་ཡོད་ཡོངས་ཀྱིས་ཉོགས་བཤད་ཡོད་པ་ཅིན་སེལ་ཞིནམ་ལས་གཞུང་སྐྱོང་ལེགས་ལྡན་དང་དྲང་བདེན་དེ་ལས་འགན་འཁྲི་ལུ་བརྩི་བཀུར་བསྐྱེད་གནང་ཟེར་མས། དེ་འབདཝ་ལས་ད་རིས་ཁྱབ་བསྒྲགས་འབད་བའི་ཉིནམ་ལས་འབྲེལ་ཡོད་ཚུ་གིས་རྩིས་ཞིབ་དང་འབྲེལ་བའི་གནད་དོན་ཚུ་ཟླ་ངོ་གསུམ་གྱི་ནང་འཁོད་སེལ་དགོཔ་དང་ཧེ་མ་ལས་གོ་བརྡ་སྤེལཝ་བཞིན་དུ་དང་ལེན་སྙན་ཞུ་ཚུ་བཙུགས་དགོ་ཟེར་མས། དེ་བཟུམ་སྦེ་ར་ལས་སྡེ་ཚུ་གི་འགོ་དཔོན་དང་ལས་བྱེདཔ་ཡོངས་ཀྱིས་ཁྱབ་བསྒྲགས་འདི་ལུ་ངོས་ལེན་མཛད་དེ་དྲང་བདེན་དང་འགན་འཁྲི་དེ་ལས་གཞུང་སྐྱོང་ལེགས་ལྡན་གྱི་རྣམ་གཞག་ལུ་གུས་ཞབས་དང་བརྩི་མཐོང་བསྐྱེད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322111དང་ཐད་ཀར་ཨང་701 5དེ་ལས་ཡོངས་འབྲེལ་འཆར་སྒོ་www.bhutanaudit.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། རིག་གསར་བཛྲ་ཇེ་བི་གིས་གསལ་བསྒྲགས་འབད་མི་ནང་ཝིལ་ལོ་ཌར་ཡང་ན་བེག་ཧོ་ཨོ་པ་རེ་ཊར་30། ཌོ་ཟར་ཨོ་པ་རེ་ཊར་15། ཧེ་བི་ཌམ་པར་ཌའི་ཝར་100། མོ་ཊར་གྲེ་ཌར་ཨོ་པ་རེ་ཊར་15། ཧེ་བི་ཊརཀ་དང་ཨརཐ་མུ་ཝར་མེ་ཤིན་ཨོ་པ་རེ་ཊར་60། དེ་ལས་ཨེགསི་ཀ་བེ་ཊར་ཨོ་པ་རེ་ཊར་50གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཀྱི་ཁ་བྱང་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77246634དང་77718744གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཁོང་གི་ཕེསི་བུཀ་པེཇ་rigsar-vajra.pt.ltd ནང་ལུ་གཟིགས་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་2ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་1780039གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་འབྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། ཀརྨ་ཕྱག་བཟོ་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་གཞུང་གི་ལམ་ལུགས་ལྟར་རྒྱུ་ཆ་ཡི་ཁྲལ་བརྒྱ་ཆ་5བཀལ་མི་དང་བསྟུན་ཐོན་སྐྱེད་ཚུ་གི་གོང་ཚད་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་གོང་ཚད་བརྒྱ་ཆ་5གིས་ཡར་སེང་འབད་ནི་ཟེར་མས། ཁ་གསལ་གྱི་དོན་ལུ་77477000དང་77378846གི་ནང་ལུ་འབྲེལ་བ་འཐབ་གནང་ཟེར་མས། རིག་གསར་བཛྲ་ཇེ་བི་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་བཟོ་སྐྲུན་ལས་འགུལ་གྱི་དོན་ལུ་ཝིལ་ལོ་ཌར་ཊོན་5ལས་ཡན་ཆད་ཡོད་མི་ཇོ་བདག་ཚུ་གིས་འཕྲུལ་ཆས་གླ་ཁར་བཏང་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཀྱི་ཁ་བྱང་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77246634དང་77718744གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཁོང་གི་ཕེསི་བུཀ་པེཇ་rigsar-vajra.pt.ltd ནང་ལུ་གཟིགས་གནང་ཟེར་ཨིན་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་རབས་ལྔའི་ཡན་གྱི་ཐིམ་ཕུག་ཀུན་གསལ་ཕོ་བྲང་ལུ་ཁྱད་ཆོས་དང་འབྲེལ་བའི་ལས་རིམ་གྱི་དོན་ལུ་ས་ཁོངས་ཁག་ལྔ་གི་དོན་ལུ་ཐོ་བཀོད་དེ་སྤྱི་ཟླ་12པའི་གི་སྤྱི་ཚེས་8ལས་འགོ་བཙུགས་ནི་ཨིནམ་ད་དེ་གི་དོན་ལུ་ཐིམ་ཕུག་རྫོང་ཁག་བདག་སྐྱོང་ལས་གཞུང་འབྲེལ་གྱི་གནང་བ་ལེན་ཞིནམ་ལས་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་རྒྱལ་རབས་ལྔའི་ཡན་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཐོ་བཀོད་ཀྱི་གོ་རིམ་འདི་ཡང་ཧེ་མ་ག་འགྱོ་མི་དང་འཁྲིལ་ཏེ་ངོས་ལེན་འབད་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77464549དང་177000484ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10ཐམ་དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000 དང་ཡང་ན་ www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་སྐད་ཡིག་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། མ་གཞི་ང་བཅས་ར་ལས་རིམ་གཟིགས་མི་ཚུ་ག་ར་གིས་མཁྱེན་ལགས། ང་བཅས་ར་སྐད་ཡིག་ཟེར་བའི་སྒང་ལས་ཆོས་དང་ལམ་སྲོལ་རིག་གཞུང་འདི་ཚུ་གི་གཞི་རྟེན་ཟེར་རུང་ཡང་སྐད་ཡིག་འདི་ཨིན་པ་ལས་བརྟེན་ཏེ་གི་སྦེ་སྐད་ཡིག་འདི་ང་བཅས་ར་གི་རྒྱལ་ཁབ་རང་དབང་རང་བཙན་གྱི་དོན་ལུ་ཡང་ངོ་རྟགས་ཁག་ཆེ་ཤོས་ཅིག་ཨིནམ་འདི་ལས་རིམ་གཟིགས་མི་ཡོངས་ཀྱིས་མཁྱེན་ཟེར་ཞུ་ནི་ཨིན་ལགས། ཨིན་རུང་ཡང་ང་བཅས་ར་ཡིག་ཚང་ཟེརཝ་འབད་ནི་མིན་འདུག། ལས་སྡེ་ཟེརཝ་འབད་ནི་མིན་འདུག། རང་རང་སོ་སོ་གི་སྐད་ཡིག་དང་འབྲེལ་བའི་གི་ཡི་གུ་ཡིག་ཐོག་ལུ་འབྲི་དགོ་རུང་ངག་ཐོག་ལས་སླབ་དགོ་རུང་དེ་ཚུ་ནང་ལུ་ལག་ལེན་འཐབ་ཐངས་ཀྱི་རིམ་པ་ནང་ལུ་འདྲ་མི་འདྲ་ལེ་ཤ་ཐོནམ་ཨིན་པས་ཟེར། དེ་ཚུ་སྟབས་མ་བདེཝ་ཡོད་མི་ཚུ་གི་གྲལ་ཁ་ལས་གཅིག་འདི་ང་བཅས་ར་ཡིག་ཚང་གི་མིང་སྦེ་འབྲི་རུང་ཡང་འདྲ་རང་རང་སོ་སོ་གི་ཚོང་གི་མིང་ག་ཅི་ར་འབྲི་སྟེ་གི་སྦེ་འབད་རུང་ང་བཅས་ར་གི་སྐད་ཡིག་ནང་ལུ་དམིགས་བསལ་གྱི་ཁྱད་ཆོས་ཅིག་འདི་ཡི་གུ་ག་ཅི་ར་འབྲི་སྟེ་གི་སྦེ་འབད་རུང་འདི་གི་ཧེ་མ་ལུ་འབྲི་ནི་ཡོད་མི་གི་གུ་རྒྱན་ཟེར་མི་འདི་ཨིན་པས་ཟེར་ཞུ་ནི་ལགས། དེ་ནང་ལུ་ཡང་ལག་ལེན་འཐབ་ཐངས་ཀྱི་རིམ་པ་ཚུ་འདྲཝ་མི་འདྲཝ་ལེ་ཤ་ཡོདཔ་ལས་བརྟེན་ཏེ་གི་སྦེ་ལག་ལེན་འདི་གཅིག་མཚུངས་སྦེ་འཐབ་ནི་གི་དོན་ལུ་ད་རེས་ལས་རིམ་ཅིག་ནཱ་ལས་ཕར་ཕུལཝ་འདྲཝ་ཅིག་འབད་བ་ཅིན་དེ་གིས་ཕན་རླབས་ཅིག་འབྱུང་ཚུགས་པའི་གི་རེ་བ་བསྐྱེད་དེ་གི་སྦེ་ནཱ་ལས་ཕར་ལས་རིམ་སྒྲིག་ནི་གི་གོ་རིམ་སྒྲིག་སྟེ་གི་སྦེ་ཡོད་ཟེར་ཞུ་ནི་ལགས། ད་དེ་གི་དོན་ལུ་ང་ར་གི་སྐུ་མགྲོན་འདི་འབྲུག་གཞུང་འཕྲུལ་རིག་ལས་སྡེ་ནང་ལས་སྐད་ཡིག་གོང་འཕེལ་གཙོ་འཛིན་ནོར་སློབ་དཔོན་ཀུན་བཟང་རྡོ་རྗེ་ནཱ་བཞུགས་ཏེ་གི་སྦེ་ཡོད་ལགས། ང་ར་གིས་འཕྲལ་འཕྲལ་ར་ཞུ་བ་ཕུལ་དགོཔ་ཐོནམ་མས། ནཱ་གིས་དུས་ཚོད་བཏོན་ཏེ་གི་སྦེ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་ང་བཅས་ནི་མ་གཞི་ང་ར་གིས་ཐིག་ཕྲེང་ཅིག་བཟོ་སྟེ་གི་སྦེ་ཡོད་ལགས། ཐིག་ཕྲེང་འདི་གསལ་སྟོན་མ་ཕུལ་གྱི་ཧེ་མ་ལུ་དང་པ་ར་ང་བཅས་ར་ནི་སྐད་ཡིག་གི་ནང་ལུ་དམིགས་བསལ་སྦེ་ལག་ལེན་འཐབ་ནི་ཡོད་མི་གུ་རྒྱན་འདི་གི་ཁུངས་དང་དགོས་པ་ཅིག་དུམ་གྲ་ཅིག་བཤད་གནང་ཚུགས་པ་ཅིན་བཀའ་དྲིན་ཆེ་ཟེར་ལགས། ལགས་སོ་ལགས། ད་དང་པ་ར་སློབ་དཔོན་ཕུན་ཚོགས་ཀྱིས་ཏེ་ལན་འདི་མ་ཕུལ་གྱི་ཧེ་མ་ད་རེས་ཏེ་ད་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་རྒྱང་མཐོང་དང་པའི་གི་ཁ་ཐུག་ལས་ཏེ་སློབ་དཔོན་ཕུན་ཚོགས་ཁྱོད་ར་གིས་ང་ལུ་དེ་བཟུམ་མའི་གི་བཤད་པ་རྐྱབ་ནི་གི་གོ་སྐབས་ཅིག་གནང་སྦེ་འབད་མི་འདི་ལུ་ཏེ་འབྲུག་རྒྱང་བསྒྲགས་ལས་འཛིན་དང་ཏེ་ལྷག་པར་དུ་སློབ་དཔོན་ཁྱོད་ར་ལུ་ག་ནི་བ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ནཱ་གིས་གསུངས་དོ་བཟུམ་སྦེ་ར་ཨིན་པས་ལགས། ཏེ་ང་བཅས་ར་སྐད་ཡིག་ཟེར་མི་འདི་སྤྱི་ལས་བལྟ་བ་ཅིན་ཏེ་འཇམ་ཏོང་ཏོ་བཟུམ་བདག་འཛིན་འབད་ནི་གནམ་མེད་ས་མེད་ལཱ་ཁག་མེདཔ་བཟུམ་ཅིག། ཏེ་ནཱ་ཐོས་ར་ཕར་མནོ་བསམ་ཅིག་གཏིང་ཟབ་དྲགས་སྦེ་བཏང་པ་ཅིན་ཏེ་གཞི་བཙུགས་འབད་ནི་ལུ་གནམ་མེད་ས་མེད་ལོ་ཡུན་འགོར་བའི་གི་གནས་སྟངས་ཅིག། དེ་ལས་ཁོ་སླབ་དགོ་རུང་སླབ་མ་ཤེས་པར་ཏེ་ཁོ་ར་རིམ་པ་བཞིན་དུ་ངམ་ངམ་ཤུགས་ཀྱིས་འགྲོས་ཀྱིས་བཏང་ཨ་ནི་སྦེ་བརླག་འགྱོ་ནི་གི་ཉེན་ཁ་ཡོད་པའི་གི་ངོ་རྟགས་ཅིག་མས་པ་ལགས། ཏེ་ཨ་ནི་སྦེ་འབད་ནི་འདི་གིས་ཏེ་ད་ནཱ་གིས་གསུངས་དོ་བཟུམ་སྦེ་ར་ང་བཅས་ར་ད་ག་ཅི་གི་ཐད་ལས་ར་འབད་རུང་ཡི་གུ་གི་དེབ་འབད་རུང་དེ་ལས་ད་ང་བཅས་ར་དེ་བཟུམ་སྦེ་བརྡ་སྦྱོར་གྱི་ལམ་ལུགས་འབད་རུང་དེ་ནང་ལུ་དེ་ལས་ཡི་གུ་གི་ཆ་ཤས་ཕར་དང་ཚུར་ཤད་ལོ་ཚེག་ལོ་དེ་ལས་མགོ་རྒྱན་ལོ་ཟེར་མི་ཚུ་གི་ཐོབ་ཐངས་རྐྱབ་ཐངས་འདི་ཚུ་ཕར་ལམ་ལུགས་ལྟར་དུ་སྦེ་བདག་འཛིན་མ་འབད་བ་ཅིན་ཏེ་གཅིག་གིས་འཛོལ་བྲིས་གཉིས་ཀྱིས་འཛོལ་བྲིས་ཡོདཔ་ཅིག་ལས་དེ་ལས་འཛོལ་མི་འདི་ར་ཨིནམ་འདྲས་མནོ་ག་ར་གིས་འཛོལ་བྲིས་སྦེ་སྦེ་ཨ་ནི་སྦེ་མེདཔ་འགྱོ་ནི་ཉེན་ཁ་སྦོམ་ར་འདུག་པ་སྨོ་ལགས། ཏེ་ད་ནཱ་གིས་གསུངས་དོ་བཟུམ་སྦེ་ད་རེས་ནངས་པ་ང་བཅས་ར་ཏེ་ཨ་ནི་བཟུམ་མའི་གི་ལམ་ལུགས་འདི་ཚུ་ནང་ཨ་ཙི་རེ་ཏེ་འཐུས་ཤོར་འགྱོ་དོ་བཟུམ་སྦེ་ར་ཚོརཝ་མས་ལགས། ཏེ་དེ་འབད་ནི་འདི་གིས་ནཱ་གིས་ད་དྲི་བ་གི་ལན་འདི་ཐད་ཀར་དུ་ཞུ་འདྲཝ་ཅིག་འབད་བ་ཅིན་ཏེ་ད་ཨ་ནི་ང་བཅས་ར་ཡིག་ཚང་གི་མིང་ཟེར་ནི་མིན་ནུག་སྨོ་ཤིག་ལགས། དེ་ལས་དེ་བཟུམ་སྦེ་ད་གཞུང་རྟ་ང་བཅས་ར་གི་གཞུང་རྟ་གི་ཐད་ཁར་ལུ་ཡང་ལག་ལེན་འཐབ་དགོཔ་ཐོནམ་མས། དེ་བཟུམ་སྦེ་ད་ང་བཅས་ར་མདོར་བསྡུ་བ་ཅིན་ལྷན་སྡེ་རྣམ་གསུམ་གྱི་མངའ་འོག་ལུ་ཡོད་པའི་གི་ཏེ་ད་ལྷན་ཁག་དང་ཡིག་ཚང་མ་ཧེ་དེབ་ཅིག་འདུག། དེ་ལས་རང་སྐྱོང་ལས་སྡེ་མ་ཧེ་དེབ་ཅིག་འདུག་སྨོ་ལགས། ད་ཨ་ནི་ཚུ་ག་ར་གི་ཡིག་ཚང་གི་མིང་དང་དེ་བཟུམ་འཁྲིལཝ་ད་ཏེ་མགོ་རྒྱན་འདི་ལག་ལེན་འཐབ་ར་འཐབ་དགོ་པས་ལགས། ཏེ་བགོ་གྱེན་འདི་ལག་ལེན་འཐབ་ད་འདི་ཚུལ་བཞིན་དུ་འཐབ་དགོཔ་འདི་མ་པ་ལས་ར་ཁག་ཆེ་ར་ཆེ་སྨོ་ཤིག་ལགས། ཏེ་ད་བགོ་གྱེན་ལག་ལེན་འཐབ་དགོ་མི་འདི་ཏེ་ང་བཅས་ད་ལམ་ལུགས་གསརཔ་མེན་མས་པ་ལགས། རོགས་དང་ཕུ་ལས་ར་ཏེ་བགོ་གྱེན་འདི་བཀའ་འགྱུར་བསྟན་འགྱུར་ནང་ལས་ཕར་ར་ཏེ་དཔེ་ཆ་ག་ཅི་ར་འབད་རུང་ཏེ་གནད་དོན་ག་ཅི་གི་ཐད་ལས་ར་འབད་རུང་ཡར་ལས་ཕར་དཔེ་ཆ་གི་མཚན་བྱང་འདི་ཚུ་སྤྲོད་ད་ཏེ་དང་པ་ར་བགོ་གྱེན་ཅིག་བཙུགས། ཏེ་བགོ་གྱེན་འདི་ལུ་རྒྱས་བསྡུས་འདི་ཏེ་ད་ནཱ་གིས་གསུངས་དེ་སྨོ་ལགས། ད་མ་ལ་རིམ་པ་བཞིན་དུ་ལེ་ཤ་ཡོད་པའི་ལོ་རྒྱུས་མས། དེ་ཐད་ཁར་ལུ་གསལ་ཏེ་ཞུ་གེ་ལགས། ཏེ་ད་ཨ་ནི་མཚན་བྱང་འདི་ཚུ་བྲི་བའི་ནམ་དུ་ལུ་དང་པ་བགོ་གྱེན་དེ་ལས་ཤེས། དེ་ལས་ཏེ་ནཱ་ལས་ཕར་བགོ་གྱེན་ག་ཅི་ར་ཁོ་རའི་གི་མཚན་བྱང་འདི་ག་ཅི་ཨིན་མི་འདི་བྲི། དེ་གི་མཇུག་ལས་ཤེས་རྐྱབ་ཐངས། ད་དེ་བཟུམ་སྦེ་ཏེ་ང་བཅས་ར་ཧ་ག་གྱེན་འདི་དང་འདི་ཚུ་འབད་རུང་ཏེ་རོགས་མཚན་བྲིཝ་ད་ཏེ་དང་ཕུ་ལས་ར་ཏེ་བྲི་སྲོལ་ལམ་ལུགས་འདུག་པ་སྨོ་ཤིག་ལགས། སྒོ་ར་སྒོ་ཁ་ལུ་འབད་རུང་ཏེ་ཕྲང་ཕྲང་ས་ར་རུང་ཡང་མཚན་འདི་གནས་འདི་དང་རྫོང་གཞིས་འདི་གི་མཚན་འདི་བྲི། དེ་ལས་ཏེ་བྲིཝ་ད་ཏེ་བགོ་གྱེན་དང་འདི་ཚུ་རྐྱབ་ཐངས་དང་ཕུ་ལས་ར་དེ་སྦེ་ར་འདུག་ལགས། ཏེ་ཅོག་ར་འཐདཔ་སྦེ་ད་རེས་ནངས་པ་ང་བཅས་ཨ་ནི་གི་ལམ་ལུགས་འདི་མར་ལེན་ཏེ་གི་སྦེ་ཏེ་ད་ལྷན་ཁག་གི་མིང་ཨིན་རུང་འདྲ་ཏེ་ལྷན་ཁག་རང་རང་སོ་སོ་གི་དེ་ལས་ཏེ་ད་ཕར་མཚན་གནས་དང་བསྟུན་པའི་གི་ད་གཞུང་རྟགས་ཡིག་ཚང་གི་རྟགས་སྨོ་ལགས། ལོ་གོ་ཟེར་མི་ཨིང་ལིཤ་ནང་འབད་བ་ཅིན་ཏེ་ཨ་ནི་ཚུ་བྲིཝ་ད་དང་པ་ར་བགོ་གྱེན་བྲི། ཏེ་དེ་ལས་ཤེས་ཐོབ་ཐངས་ཏེ་དེ་ལས་མིང་ག་ཨིན་མི་འདི་བྲི། དོ་རུང་ཤེས་ཨ་ནི་སྦེ་འོང་དགོ་པས་ཏེ་སྨོ་ཤིག་ལགས། ཏེ་ཨ་ནི་བཟུམ་འབདཝ་ད་ད་འདི་མ་པ་ལས་ར་ཁག་ཆེ་དྲགས་ཅིག་སྦེ་ཏེ་ར་ཁུངས་ངེས་ཡོདཔ་ཅིག་སྦེ་ཡར་སོ་ནུག་པ་ཏེ་སྨོ་ཤིག་ལགས། ཏེ་ཡོདཔ་ད་དེ་འབདཝ་ད་ཏེ་ག་ཅི་སྦེ་དང་ཕུ་ལས་ར་ཏེ་བགོ་གྱེན་འདི་རྐྱབ་དགོཔ་ཨིན་ན་ཟེར་བ་ཅིན་ཨ་ནི་གི་དོན་དག་ཅིག་དགོ་པས་པ་སྨོ་ལགས། ཏེ་འདི་རྐྱབ་དགོ་པའི་གནད་དོན་ངོ་མ་འདི་ར་འདི་ཏེ་རོགས་ང་བཅས་ར་བཀའ་དང་བསྟན་བཅོས་དང་འཁྲིལ་ཏེ་གི་སྦེ་ར་ཕར་བགོ་གྱེན་ཅིག་དང་པ་ར་ཡི་གུ་བྲི་མ་ད་པ་ཞིནམ་ལས་ཏེ་མིང་ཅིག་བྲིཝ་ད་ཡར་བགོ་གྱེན་ཅིག་བྲི་དགོ་མི་འདི་བགོ་གྱེན་འདི་ང་བཅས་ཀྱི་བགོ་གྱེན་རྒྱས་བསྡུས་ལེ་ཤ་ཏེ་ལྟ་མ་མ་ལ་མ་ཐོན་འོང་སྨོ་ཤིག་ལགས། དེ་ཚུ་ག་ར་རོགས་ཨ་ནི་དང་ཕུ་སཾསྐྲྀཏ་ཀྱི་ཕར་ང་བཅས་ལེགས་སྦྱར་གྱི་ཐོག་ལུ་ར་བྲིས་ཏེ་ཡོདཔ་མས་པ་ལགས། ལགས། བྲི་སྲོལ་ཡོདཔ་མས་པ། ཕར་ལུ་ཨོཾ་ཟེར་ཡོདཔ་ཟེར་འོང་པ་རོགས། ད་ཨ་ནི་ཨོཾ་ཟེར་མི་འདི་ད་ལྟོ་ང་བཅས་ནཱ་གི་བགོ་གྱེན་འདི་རྒྱས་བསྡུས་ག་དེམ་ཅིག་ར་འབད་རུང་ཨ་ནི་ཨོཾ་འདི་ལས་སྦེ་མར་ལུ་དཔེ་བཤུབ་སྟེ་གི་སྦེ་ད་ཨ་ནི་སྦེ་འོངམ་མས་པ་ལགས། ཏེ་ཨོཾ་ཟེར་མི་འདི་རོགས་དོན་དག་འདི་ང་བཅས་འབད་བ་ཅིན་ཕར་ད་རྒྱུད་ཀྱི་ནང་གི་བཤད་པ་སྦེ་ཞུ་བ་ཅིན་འདི་ཚུ་མ་པ་གནམ་མེད་ས་མེད་རྒྱས་ཤིང་རྒྱས་པ་སྦེ་ཞུ་དགོཔ་འདི་མིན་འདུག། ཏེ་ཨིན་རུང་རྒྱུད་རྡོ་རྗེ་རྩེ་མོ་ལས་རོགས་ཡི་གེ་ཨོཾ་ནི་ཅི་ཞིག་བརྗོད་ཟེར་བའི་གི་ཚིག་གི་ནང་ལས་མར་དེ་ལས་འདི་རྐྱབ་དགོ་པའི་གི་གནད་དོན་ལེ་ཤ་ཅིག་གསུངས་ཏེ་འདུག་པ་ལགས། ལགས་ལགས། མཆོག་དང་ནོར་དང་དཔལ་དང་དབྱངས་ཟེར་ལེ་ཤ་ཅིག་ཡོད་ལགས། ཏེ་ད་འདི་ཚུ་བཅུད་བསྡུ་བ་ཅིན་ཨོཾ་ཟེར་རྐྱབ་དགོ་མི་འདི་བཀྲ་ཤིས་པ། ལགས། གཡང་ཆགས་པ། དེ་ལས་མཆོག་སྟེར་བ། ཨ་ནི་བཟུམ་མའི་གི་གནད་དོན་མས་པ་ལགས། ཏེ་དེ་ལས་རོགས་ཕར་སྔགས་ནང་ཨིན་པ་ཅིན་ད་མཚན་སྔགས་རང་རང་སོ་སོ་གི་དམིགས་བསལ་གྱི་དོན་དག་ལེ་ཤ་བཤད་ནི་ཡོད། ཏེ་ངོ་མ་འདི་སྔགས་ཀྱི་འགོ་འདྲེན་སྦེ་བཤད་ནི། སྔགས་ཀྱི་འགོ་འདྲེན་ཟེརཝ་ད་གཙོ་བོ་སྔགས་ཀྱི་འགོ་འདྲེན་ཨིན་པའི་ཆ་ལས་ཕར་བཀྲ་ཤིས་པའི་གི་དོན་དག་ལགས། མཚོན་ནི་གི་དོན་ལུ་མས་པ། ཨ་ནི་འབད་ནི་འདི་གིས་ཏེ་ང་བཅས་ད་དཔེ་ཆ་གི་མཚན་བྱང་འབད་རུང་ཏེ་ཡིག་ཚང་གི་མིང་འབད་རུང་ལྷན་ཁག་གི་མིང་སྨོ་ཤིག་ལགས། ག་ཅི་ར་འབད་རུང་གཞུང་དང་སྒེར་གྱི་ད་ད་ཅི་ནཱ་གིས་གསུངས་དོ་བཟུམ་སྦེ་ག་ཅི་ར་འབད་རུང་ཡར་ལས་ཕར་བྲིཝ་ད་ཐ་ན་ལུ་ཚོང་ཁང་ཅིག་གི་མིང་ར་བྲིས་རུང་ཨ་ནི་བགོ་གྱེན་འདི་ལག་ལེན་འཐབ་མས་པ་སྨོ་ཤིག་ལགས། ཏེ་འཐབ་ད་གཙོ་བོ་ར་ཨ་ནི་མིང་དང་བསྟུན་པའི་གི་དེ་ནང་གི་ལས་སྡེ་ལས་ཁུངས་ཚོང་ག་ཅི་ཨིན་རུང་ཨ་ནི་བཀྲ་ཤིས་པ་གཡང་ཆགས་པ་སྦེ་འགྱོ་ནི་གི་གནད་དོན་ཨིན་མས་པ་འདི་ལགས། ལགས་ལགས་སོ། ཨ་ནི་མི་ཚུ་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ང་བཅས་བགོ་གྱེན་རྐྱབ་དགོ་པའི་གི་ཁུངས་འདི་ཚུ་སངས་རྒྱས་ཀྱི་བཀའ་དང་བསྟན་བཅོས་ལུ་གཞི་བཞག་སྟེ་གི་སྦེ་ར་གསུངས་གནངམ་ཨིན་པས། གནམ་མེད་ས་མེད་བཀའ་དྲིན་ཆེ་ཟེར་ལགས། ད་ང་ར་གིས་བཟོ་སྟེ་ཡོད་མི་གི་ཐིག་ཁྲམ་འདི་ནཱ་གསལ་སྟོན་ཕུལ་སྦེ་སྦེ་ད་ཐིག་ཁྲམ་གུ་སྦེ་འགྱོ་གེ་ཟེར་ལགས། ལགས་སོ་ལགས་སོ། ད་ཐིག་ཁྲམ་འདི་གྲ་སྒྲིག་ཚུདཔ་འདྲཝ་ཅིག་འབད་བ་ཅིན་ཨ་ནཱ་ད་ལྟོ་ང་ར་གིས་ནཱ་བཟོ་སྟེ་གི་སྦེ་གྲ་སྒྲིག་རྐྱབ་ཡོད་མི་ཐིག་ཁྲམ་འདི་ཨིན་པ་ཅིན་ཨ་ནི་ཨིན་ལགས། ད་ཐིག་ཁྲམ་འདི་ནང་ལྟཝ་འདྲཝ་ཅིག་འབད་བ་ཅིན་ཡོདཔ་ཅིག་བགོ་གྱེན་ལག་ལེན་འདི་ཡོདཔ་ཅིག་རྒྱསཔ་དང་འབྲིང་གི་ནང་ལུ་འབད་བ་ཅིན་འཛོལ་བ་ཡོད་མི་ཡོདཔ་ཅིག་ཁག་10དེ་ཅིག་ཡོདཔ་སྦེ་དེ་སྦེ་མཐོངམ་ཨིན་པས་ཟེར་ལགས། དེ་ཚུ་ཐད་ཀར་དུ་འཛོལ་བ་ཨིན་པས་ཟེར་མི་འདི་ང་ར་གིས་ཁུངས་བཀལ་ནི་གི་ས་གོ་མིན་འདུག་ལགས། ཁུངས་ཅིག་ལུ་སྦེ་གི་སྦེ་བཀལ་གནང་དགོ་ནི་མས་ཟེར་ལགས། ད་ཨ་ནི་ནང་ལུ་གཅིག་དང་གཉིས་གསུམ་བཞི་ལས་10ཚུན་ཚོད་ག་ར་མ་འདྲཝ་མ་འདྲཝ་སྦེ་ལག་ལེན་འཐབ་མི་ཨིན་པས་པ་ལགས། ཨ་ནི་འབདཝ་ད་ངོ་མ་འདི་ག་དེ་སྦེ་ལག་ལེན་འཐབ་དགོ་ག། དེ་ལས་ངོ་མ་ལག་ལེན་འཐབ་དགོ་མི་གི་ཁུངས་དང་དགོས་པ་ཚུ་ག་དེ་སྦེ་ཡོད་ག། དེ་བཟུམ་སྦེ་རྒྱསཔ་འདི་ཨིན་པ་ཅིན་ག་དེ་སྦེ་འབྲི་དགོ་ག། འབྲིང་འདི་ཨིན་པ་ཅིན་ག་དེ་སྦེ་འབྲི་དགོ་ག་ཅིག་བཤད་པ་ཅིན་ནཱ་ལུ་སྦེ་གི་སྦེ་བཀའ་དྲིན་བསྐྱང་གནང་ཟེར་ལགས། ལགས་སོ་ལགས། ཏེ་ད་མ་པ་ནཱ་གིས་གསལ་རི་རི་སྦེ་ར་ནཱ་ཐིག་ཁྲམ་ནང་བཀོད་གནང་ནུག་ལགས། ད་ཨ་ནི་ཅོག་ར་འཐདཔ་སྦེ་ནཱ་གིས་བཀོད་དོ་བཟུམ་སྦེ་ར་ཏེ་ང་ར་གིས་ད་ཕར་དང་ཚུར་ག་དེམ་ཅིག་ཨ་ནི་བཟུམ་འཛོལ་འདི་ལེ་ཤ་ར་མཐོང་ཅི་ལགས། ཏེ་ད་དོ་རུང་ལོག་ཐག་ཞུ་དགོ་པས། གཅིག་ལས་བལྟ་བ་ཅིན་ཨ་ནི་གི་གནད་དོན་འདི་ཆམ་ཆིམ་ཅིག་བཟུམ་སྦེ་ཏེ་མ་ཤེས་མི་བལྟ་བ་ཅིན་དེ་སྦེ་ཚོར་ནི་མས་པ་ལགས། ལགས། ཏེ་ད་ཕར་རྒྱུས་ཆ་ཡོད་མི་ཅིག་བལྟ་བ་ཅིན་ཨ་ནི་གནམ་མེད་ས་མེད་ཕར་གནད་དོན་སྦོམ་ཨིན་མས་པ་ལགས། ང་བཅས་ར་ད་དཔེ་འབད་བ་ཅིན་གཞུང་རྟ་འདྲཝ་ཏེ་ཡིག་ཚང་གི་ཨ་ནི་རྟ་འདྲཝ་ཅིག་ཨིན་པ་ཅིན་ ད་མར་ག་ར་གིས་རང་རང་སོ་སོ་གི་ལྷན་ཁག་དང་ལས་ཁུངས་ལས་སྡེ་གི་ཡིག་ཚང་ནང་ལུ་ཡིག་ཤོག་ཡོདཔ་སྨོ་ལགས། ལགས། ཏེ་ཡིག་ཤོག་གི་མགུ་ཏོ་ཁར་ཡང་ཨ་ནི་བྲིས་འོངམ་མས་ཏེ་ལགས། ཏེ་ཡི་གུ་འདི་ང་བཅས་ར་གཞུང་འབྲེལ་གྱི་ཐོག་ལས་ཕྱི་རྒྱལ་ཁབ་ལུ་ཕར་གནང་དགོཔ་ཐོན་འོང་སྨོ་ཤིག་ལགས། ཏེ་ཨ་ནི་འབདཝ་ད་རུང་ཕྱི་རྒྱལ་ཁབ་ཀྱི་མི་གིས་ཨ་ནི་ཚུ་ཚུལ་མཐུན་སྦེ་བྲིས་ཏེ་མེད་པ་ཅིན་ཏེ་ཨ་ནི་ང་བཅས་ཆོས་སྐད་ཀྱི་ལམ་ལུགས་ནང་རྫོང་ཁ་ནང་ཅོག་ར་འཐད་ནི་འདི་གིས་ཏེ་དེ་ལས་རུང་ཆོས་སྐད་ཤེས་མི་འདི་ད་རེས་ནངས་པ་ཕྱི་གླིངཔ་འདུག་པ་སྨོ་ཤིག་ལགས། རྒྱལ་ཁབ་ག་ཏེ་གི་མི་ཨིན་འདུག། དེ་ཚུ་གིས་ཕྲང་ཕྲང་ས་ར་ཏེ་འབྲུག་རྒྱལ་ཁབ་ནང་གི་ཡིག་ཚང་ཨ་ནི་གི་ཏེ་ཐ་ན་ལུ་ཏེ་ཤེལ་གྱི་རྐྱབ་ཐངས་ཅིག་དང་ཡི་གུ་མགུ་རྒྱན་གྱི་བྲི་ཐངས་ཅིག་ར་ཧ་མ་གོ་ཡི་ཟེར། ཕྲང་ཕྲང་ས་ར་ཨ་ནི་དེ་ལས་ཏེ་ཕྱི་རྒྱལ་ཁབ་ཀྱི་མི་གིས་ཚོར་ཡོད་ག་ལས་ང་བཅས་རྒྱལ་ཁབ་ཀྱི་མིང་གཏམ་སྦེ་འགྱོ་ནི་མས་པ་ལགས། ལགས། ད་ཨ་ནི་འབདཝ་ད་གནད་དོན་འདི་སྦོམ་ར་འདུག་ཟེར་མནོཝ་མས་ལགས། ཏེ་ནཱ་ད་ནཱ་གིས་བཀོད་དོ་བཟུམ་སྦེ་ར་ནཱ་གཞུང་དང་སྒེར་གྱི་ལས་རྟགས་དང་གཞུང་དང་དེ་ལས་ཡིག་ཚང་གི་ཏེ་མིང་ཚུ་གུ་ལུ་ཕར་ད་ཨ་ནི་མགུ་རྒྱན་ཟེར་སླབ་ད་ང་བཅས་ད་ཅི་མགུ་རྒྱན་ཟེར་རྐྱངམ་ཅིག་ཐོན་ཡོདཔ་སྨོ་ལགས། ཏེ་མ་པ་རོགས་ཆོས་སྐད་ནང་འབད་བ་ཅིན་མིང་འདི་མགུ་རྒྱན་རྐྱངམ་ཅིག་ཟེར་མེན། མ་གཞི་ནཱ་ང་བཅས་རྫོང་ཁ་ནང་མངམ་ལགས་མགུ་རྒྱན་ཟེར་མི་འདི། ཏེ་རོགས་ཆོས་སྐད་ནང་འབད་ཡི་གུ་ལོ་དབུ་ཁྱུད་ལོ་བེར་ཀ་ལོ་དང་ཅོག་ལོ་རྟིང་ཅོག་ལོ་ཟེར་སླབ་ཐངས་ལེ་ཤ་འདུག་པ་ལགས། ཏེ་ད་རྒྱས་བསྡུས་འདི་ཡར་ལས་ཕར་ནཱ་གིས་ཨ་ནི་གུར་ཞལ་ནང་ཡང་གནང་ནུག་སྨོ་ཤིག་ལགས། ལགས། ད་ཨ་ནི་སྦེ་བྲིས་ཡོད་པའི་གི་ད་རྩ་བ་ལུ་ཤེལ་གྱི་ཐོབ་ལམ་ཚུ་ངེས་པར་དུ་ཏེ་དག་བཅོས་མཛད་དེ་གིས་སྦེ་ཚུལ་མཐུན་སྦེ་བྲི་དགོ་པའི་གི་ཞུ་བ་ཨིན་མས་པ་སྨོ་ལགས། ད་ང་བཅས་ཁ་ཐུག་ལས་ནཱ་གི་ཁ་ཐུག་ལས་དེ་སྦེ་ངེའི་ཁ་ཐུག་ལས་འབད་རུང་ཨ་ནི་འདི་ང་བཅས་ཀྱིས་ད་སྐྱོན་བཏོནམ་མེན། མ་གཞི་ནཱ་ཞུ་བ་ར་ཨིན་ཟེར་མནོཝ་མས་ལགས། ག་ར་ལུ་ཏེ་ད་ཐུགས་ཀྱི་དྲན་གསོ་དང་ཞུ་བ་སྦེ། ཏེ་ད་ནཱ་གིས་གསུང་དོ་བཟུམ་སྦེ་ར་མར་རིམ་པ་བཞིན་དུ་གྱངས་ཁ་དང་འཁྲིལ་ཏེ་གིས་སྦེ་འབད་བ་ཅིན་ད་དང་པ་འདི་ནང་འབད་བ་ཅིན་ཨ་ནི་མགུ་རྒྱན་འདི་བྲིས་ཚརཝ་ཅིན་ཕྲང་ཕྲང་ས་ར་ཨ་ནི་ཤེལ་གཉིས་འདི་བརྗེ་རྐྱབ་དོ་ནུག་པ་ལགས། ད་ཨ་ནི་ཤེལ་གཉིས་ཀྱི་བར་ན་ས་སྟོང་བཞག་དགོ་པ་ལགས། ཤེལ་གཉིས་ཀྱི་བར་ན་ས་སྟོང་འདི་ས་སྟོང་གི་སྦོམ་ཆུང་འདི་ག་དེམ་ཅིག་བཞག་དགོཔ་སྨོ་ཟེར་བ་ཅིན་མ་པ་རོགས་ཕར་བརྡ་སྦྱོར་གྱི་ལམ་ལུགས་སུམ་རྟགས་དག་གསུམ་གྱི་ལམ་ལུགས་དང་འཁྲིལ་བ་ཅིན་ང་བཅས་ཨ་ནི་ཡི་གུའི་བར་ན་ཚག་རྐྱབ་ནི་ཡོདཔ་སྨོ་ལགས། ཚག་10གི་ཚད་གཞི་ནང་བཞག་དགོ་ཟེར་མས་པ་ལགས། ཉུང་བ་ཅིན་ཚད་10། དེ་ལས་མཐོ་བ་ཅིན་ཚད་13། ཚད་ད་ཆོས་སྐད་ནང་འབད་བ་ཅིན་ཚད་ང་བཅས་ནང་མ་ཚག་ཟེར་སླབ་མི་འདི་མངམ་སྟེ་སྨོ་ཤིག་ལགས། ཏེ་རྫོང་ཁ་ནང་ཨ་ནི་ཚག་ད་ལྟོ་ཡང་མ་པ་རྐྱབ་སྟེ་འདུག་པ་ཕར་ཕྱོགས་ཁ་ལུ། ཨ་ནི་ཚག་10དང་13གྱི་བར་ན་བཞག་དགོ་ཟེར། ཨིན་རུང་དེ་ཚུ་དང་པ་ལག་པར་ཡི་གུ་ལག་པར་བྲི་དགོ་པའི་གི་ནམ་དུས་ཀྱི་ཚད་གཞི་ཨིན་མས་པ་ལགས། ཏེ་ད་རེས་ནངས་པ་འདི་ད་གློག་རིག་གི་ཐོག་ལས་འབད་བའི་སྒང་ལས་ཏེ་རུང་ཨ་ནི་ད་ཨིང་ལིཤ་ནང་ལས་མ་སོང་སི་པེསི་ཟེར་མས་སྨོ་ལགས། ལགས། ས་སྟོང་ཐེམ་པ་གཅིག་རོགས་ཁོ་ར་ཕར་ཨ་ནི་བཞག་ནི་གི་དེམ་ཅིག་ཡོདཔ་སྨོ་ལགས། ཨ་ནི་ཐེམ་པ་གཅིག་བཞག་པ་ཅིན་བཏུབ་པ་ལགས། ཏེ་དེ་ལས་ཅིག་ཐེམ་པ་གཉིས་ཐེམ་པ་གཉིས་ལས་ཏེ་ཡར་བཏང་ནི་མས་ལགས། ཐེམ་པ་གསུམ་ཡར་སོང་པ་ཅིན་གནམ་མེད་ས་མེད་སྦོམ་སྦེ་ས་གོ་དྲག་ནུག་ལགས། ཏེ་ཨ་ནི་ད་དང་པ་འདི་ནང་འབད་བ་ཅིན་འཛོལ་བ་འདི་ཨ་ནི་དང་པ་ཤེལ་གཉིས་ཀྱི་བར་ན་ས་སྟོང་འདི་མ་བཞག་པས། ལགས། ཏེ་དེ་ལས་གཉིས་པ་ནང་ཨིན་པ་ཅིན་ཡི་གུ་ཨ་ནི་མགུ་རྒྱན་འདི་བྲིས་ཚརཝ་ཅིན་ས་སྟོང་འདི་བཞག་ནུག། ཏེ་ཨ་ནི་འཛོལ་སོང་ནུག་ལགས། ཏེ་ས་སྟོང་འདི་སྦུག་ལུ་བཞག་དགོ་པ་ཨ་ནི་ཤེལ་གཉིས་ཀྱི་བར་ན་ལུ། དེ་ལས་གསུམ་པ་ནང་ཨིན་འདི་ཨིན་པ་ཅིན་ད་རིམ་པ་བཞིན་དུ་ཕྲང་ཕྲང་ས་ར་མགུ་རྒྱན་འདི་བྲིས་ཚརཝ་ཅིན་ཤེལ་གཉིས་བརྗེ་རྐྱབ་ད་ནུག་སྨོ་ཤིག་ལགས། ས་སྟོང་བཞག་དགོ་སར་མ་བཞག་པས། བཞག་མ་དགོ་སར་བཞག་ནུག། དེ་ལས་བཞི་པ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ས་སྟོང་འདི་ཨ་ནི་དེམ་སྦེ་བཞག་ནུག། དེ་འབདཝ་ད་ཕར་མཐའ་མ་གི་ནཱ་ལས་ཕར་མིང་འདི་བྲིས་སྦེ་ཕར་མཐའ་མ་གི་ཤེལ་འདི་གཉིས་རྐྱབ་དགོཔ་འབད་དོ་བ་ལགས། ཏེ་མ་པ་འདི་ཚུ་ཨ་ནི་ངོ་མ་ཟེར་མི་འདི་ནང་དང་པ་ད་ཨ་ནི་སྦེ་ཚུ་ཨིན་རྟགས་བཀལ་ཡོད་མི་འདི་ནང་ལས་སྦེ་སེལ་ཚུགས་པས་པ་སྨོ་ཤིག་ལགས། ད་ཨ་ནི་ཤེལ་གཉིས་ཐོབ་པ་ལུ་ཤེལ་གཅིག་འོང་མ་ཆོག་པས་པ་ཨ་ནི་བཞི་པ་འདི་ནང་ལུ། ལགས། ཏེ་ལྔ་པ་འདི་ནང་བཟུམ་ཅིག་འབད་བ་ཅིན་ད་ཨ་ནི་ས་སྟོང་འདི་ལོག་ཅི་ལོག་ཅི་བསྐྱར་ཟློས་སྦེ་ཞུ་མ་དགོ་པས། ད་སྦེ་ས་སྟོང་བཞག་ཐངས་འདི་འཛོལ་སོ་ནུག་སྨོ་ཤིག་ལགས། ལགས། ཏེ་དྲུག་པ་འདི་ནང་ཡང་ས་སྟོང་བཞག་ཐངས་འཛོལ་སོ་ནུག་མགུ་རྒྱན་འདི་གི་གཙོ་བོ་གིས། དེ་བཟུམ་སྦེ་བདུན་པ་ནང་ཡང་ས་སྟོང་བཞག་ཐངས་འཛོལ་སོ་ནུག། བརྒྱད་པ་ནང་ཡང་ཤེལ་ར་མ་རྐྱབ་པས། ད་བརྒྱད་པ་ནང་ཨིནམ་བཟུམ་ཅིག་འབད་བ་ཅིན་ཤེལ་གཉིས་ས་སྟོང་བཞག་སྟེ་གིས་སྦེ་རྐྱབ་དགོཔ་ཨིན་པ་ལུ་ཤེལ་ར་མ་རྐྱབ་པས་པ་ལགས་སྨོ་ཤིག་ལགས། ལགས། ཏེ་དགུ་པ་ནང་ཨིན་པ་ཅིན་ཚུར་མགུ་རྒྱན་འདི་ར་བྲིས་མ་ཤེས་པས་པ་ལགས། ཏེ་ཨ་ནི་སྦེ་བྲིས་བྲིསཔ་ད་ང་གིས་ལེ་ཤ་ར་མཐོང་ཅི་ལགས། ནཱ་བུ་གིས་དེ་སྦེ་ར་གཟིགས་གཟིགསཔ་འོང་ནི་མས། ཏེ་ད་དོ་རུང་མཐོང་མི་ནང་ལས་ད་ཕྲང་སྟེ་ར་ཞུ་དགོ། ཡིག་ཚང་ཆམ་ཆིམ་ཆུང་ཀུ་འབད་རུང་དྲག་པས་ཟེར་སྨོ་ཤིག་ལགས། ང་བཅས་ར་གནམ་མེད་ས་མེད་གནད་འགག་ཆེ་བའི་གི་མངོན་པར་མཐོ་བའི་གི་ཡིག་ཚང་འདི་ཚུ་གི་མགུ་རྒྱན་དང་ག་ཅི་ལོ་ཨ་ནི་མཚན་གནས་དང་དེ་ལས་དེ་བཟུམ་སྦེ་ཁོང་གི་གཞུང་རྟགས་ཡིག་ཚང་གི་རྟགས་ལོ་གོ་འདི་ཚུ་ནང་ཕར་འཛོལ་ཏེ་འདུག་པ་ལགས། ལགས། ཏེ་དེ་ལས་10པ་ནང་ཡང་ད་ཨ་ནི་ཚུར་མགུ་རྒྱན་འདི་ར་བྲིས་ཐངས་འདི་འཛོལ་ཡར་སོ་ནུག་པ་སྨོ་ཤིག་ལགས། ཏེ་ཡང་ད་ཚུར་ཨ་ནི་ངོ་མ་ཟེར་མི་འདི་ནང་བལྟ་བ་ཅིན་ད་ཨ་ནི་མགུ་རྒྱན་ལུ་བརྒྱད་དེ་གཉིས་ཡོད་པ་ལགས། ཚུར་དྲན་གསོ་ནང་ལུ་འདུག་པ་སྨོ་ཤིག་ལགས། ཨིན་པས། བརྒྱད་པ་འདི་འབད་བ་ཅིན་ཨ་ནི་གསུམ་སྦེ་བཏང་དགོ་པས་ལགས། ལགས། ཡར་ལས་རིམ་ཐེངས་གསུམ་སྦེ། ཏེ་དེ་ལས་འབྲིང་འདི་འབད་བ་ཅིན་རིམ་ཐེངས་གཉིས་སྦེ། ལགས། མ་པ་ཨ་ནི་འདི་ད་ཅི་ཞུ་དོ་བཟུམ་སྦེ་ཕར་ལེགས་སྦྱར་ནང་འབད་བ་ཅིན་ཨོམ་གྱི་ཁྱད་ཨིན་ཟེར་མས་པ་ལགས། ལགས། ཨོམ་ནང་ལས་ཨ་ནི་རོགས་སཾསྐྲྀཏ་ལེགས་སྦྱར་ནང་ཨོམ་ཨོམ་ཟེར་ཨོམ་རིམ་ཅིག་དང་ཐུང་ཀུ་ཅིག་འདུག་པ་ལགས། ཨ་ནི་ཨོམ་རིམ་འདི་གི་བཟོ་ལྟ་འདི་བལྟ་བ་ཅིན་ཡོདཔ་ཅིག་ཨ་ནི་ད་ཆ་འདྲ་སུ་ཅིག་སྦེ་ཨ་ནི་ལས་མར་ང་བཅས་འབད་བ་ཅིན་ད་འབྲི་ཤོག་འདི་ཟེར་སླབ་ན་ཡང་ཅིན་དེ་ག་ལས་ཨ་ཙི་ཙི་མར་བྲི་ཐངས་དེམ་སྦེ་འགྱོ་སྦེ་སྦེ་སོར་འགྱོ་འགྱོཝ་ཅིག་ར་ཨིན་མས་པ་ལགས། ཏེ་ང་བཅས་ར་དང་ཕུ་གི་དཔེ་ཆ་རྙིངམ་ལྷག་པར་དུ་སྔགས་རྙིང་མ་གི་དཔེ་ཆ་ཚུ་ནང་ཨིན་པ་ཅིན་ཏེ་རོགས་ཨོམ་ཕྱེད་ཀ་སྦེ་བྲིས་བྲིསཔ་ཐོན་ཡོད་པ་ལགས། ལགས། ངོ་མ་སྦེ་ར། ད་ཨ་ནི་ཚུ་གི་སྐོར་ལས་འདི་ད་ལྟོ་ང་ཞུ་མི་ཚུ་ཨོམ་ཨིནམ་དང་མེན་མི་གི་སྐོར་ལས་རོགས་མཁས་དབང་དགེ་འདུན་ཆོས་འཕེལ་གྱིས་ཁོ་གི་ཨ་ནི་གཏམ་གྱི་གསེར་གྱི་ཐང་མ་ནང་ལུ་ ལེའུ་བརྒྱད་པ་ནང་ལུ་མར་གསུངས་ཏེ་འདུག་པ་ལགས། གསལ་ཞིང་གསལ་བ་སྦེ་གསུངས་ཏེ་ཡོད་ལགས། དེ་ལས་ཨ་ནི་ད་ཚུར་ངོ་མ་འདི་ནང་བལྟཝ་ད་ཨ་ནི་རྒྱབ་འདི་བྲི་བ་ཅིན་བྲི་ཐངས་འདི་ཨ་ནི་སྦེ་ལགས། ག་ཅི་ལོ་མགུལ་རྒྱན་འདི་བྲི། དེ་ལས་ཤེལ་ཅིག་རྐྱབ། དེ་ལས་ས་སྟོང་ཅིག་བཞག། དེ་ལས་ཤེལ་ཅིག་རྐྱབ། དེ་ལས་ཕར་ཡི་གུ་འདི་བྲི། དེ་ལས་མཐའ་མ་ལུ་ཤེལ་གཉིས་སྨོ་ཤིག་ལགས། དེ་ལས་མར་འབྲིང་འདི་ཨིན་པ་ཅིན་ཏེ་ཤེལ་ད་ཨ་ནི་ག་ཅི་ལོ་རིམ་པ་གཉིས་སྦེ་བཏང་མི་ཤོག། ཨ་ནི་གཉིས་དང་གསུམ་སྦེ་བཏང་ནི་དེ་ཡང་རིམ་ཐེངས་གསུམ་སྦེ་མགུལ་རྒྱན་རིམ་ཐེངས་གསུམ་སྦེ་བྲི་ནི་དེ་དཀོན་མཆོག་གསུམ་མཚོན་མི་ཟེར་སྨོ་པ་ལགས། ལགས། དེ་ཚུ་དོན་དག་མེདཔ་མེན་པས། ཏེ་མར་གཉིས་སྦེ་བཏང་མི་དེ་ང་བཅས་འབད་བ་ཅིན་ཐབས་དང་ཤེས་རབ་མཚོན་མི་ཟེར་སྨོ་ལགས། ལགས། ད་ཨ་ནི་ད་མཚོན་བྱེད་དང་འཁྲིལ་ཏེ་གི་སྦེ་དེ་ལས་རོགས་ཤེལ་གྱི་ཐོབ་ཐངས་དེ་ཨ་ནི་སྦེ་ད་ནཱ་གསལ་ཞིང་གསལ་བ་སྦེ་བཀོད་ནུག་སྨོ་ཤིག་ལགས། ལགས་སོ། ད་ཨ་ནི་སྦེ་བྲི་དགོ་ཟེར་སྨོ་ལགས། ལགས་སོ་ལགས་སྦེ། སློབ་དཔོན་གྱི་ཁ་ཐུག་ལས་ཨ་ནི་ཐིག་ཁྲམ་ནང་ཡོད་མི་ཚུ་མ་བཏུབ་བཏུབ་སྦེ་ར་གསལ་ཏོག་ཏོ་སྦེ་ར་ཁུངས་དང་དགོས་པ་ཚུ་བཤད་དེ་གི་སྦེ་གནང་ཡི་ལགས། ཨ་ནི་རྒྱབ་ཅིག་དང་འབྲིང་ཅིག་འདུག་པ་སྨོ་ལགས། ལགས། གཉིས་འབད་མི་ཅིག་དང་གསུམ་འབད་མི་ཅིག་དཀོན་མཆོག་གསུམ་མཚོན་པའི་གི་བརྡ་མཚོན་ཨིན་པས་གསུངས་གནང་སྟེ། ཨ་ནི་འབདཝ་ད་རྒྱབ་འདི་ཐོབ་ཐངས་འབད་བ་ཅིན་ཡིག་ཚང་གི་མིང་ཨ་ནི་བཟུམ་ཚུ་གུ་ཐོབ་པ་ཅིན་འོས་འབབ་ཆེ་ཏོག་ཏོ་མཐོང་ནི་མས་ཟེར་མི་ཅིག་དང་འབྲིང་འདི་ཨིན་པ་ཅིན་ཨ་ནི་བཟུམ་ཚུ་ལུ་ལག་ལེན་འཐབ་པ་ཅིན་འོས་འབབ་ལྡན་ཏོག་ཏོ་ཅིག་མཐོང་ནི་མས་ཟེར་གྱི་ཐུགས་འཆར་ཅིག་ཡོད་ག་ལགས། ལགས། ད་དེའི་ཁ་ཐུག་ལུ་ཨིན་པ་ཅིན་འདི་ད་ལྟོ་ཚུན་ཚོད་ཀྱི་བྲི་ཆུ་ཅ་ཅོ་བལྟཝ་ད་ཨ་ནི་གསུམ་སྦེ་དཀོན་མཆོག་གསུམ་མཚོན་མི་གི་འདི་གནམ་མེད་ས་མེད་ཅིག་ར་ལག་ལེན་མི་འཐབ་པས་ལགས། ལགས། ཏེ་མང་ཤོས་ཅིག་དེ་རུང་ང་བཅས་ར་ག་ཅི་ལོ་བཀའ་འགྱུར་བསྟན་འགྱུར་གྱི་ད་དཔེ་ཆ་གནད་དོན་སྦོམ་སྟོན་མི་གི་དོན་ཚན་སྦོམ་སྟོན་མི་དཔེ་ཆ་ཚུ་ནང་འབད་བ་ཅིན་ཨ་ནི་བྲིཝ་མས་པ་ལགས། ལགས། ཏེ་ང་བཅས་ཡིག་ཚང་གི་མིང་དང་དེ་བཟུམ་ནང་གནམ་མེད་ས་མེད་མི་བྲི། མང་ཤོས་ར་ཨ་ནི་འབྲིང་འདི་བྲིཝ་མས་པ་ལགས། ལགས། ཐབས་དང་ཤེས་རབ་མཚོན་མི་འདི། ལགས། ཏེ་མ་པ་ཨ་ནི་ཚུ་གི་ཐོབ་ཐངས་རྐྱབ་ཐངས་འདི་ད་ལྟོ་སེམས་ཁར་དྲན་མི་ག་ལས་ཞུ་བཞག་དགོ་པས། དེ་ཚུ་ཕར་སུམ་རྟགས་ཀྱི་དཔེ་ཆ་ཚུ་ནང་རྒྱས་ཤིང་རྒྱས་སྦེ་ཡོད་པའི་ཁར་ལུ་ལྷག་པར་དུ་རྒྱ་རིམ་པ་བདུན་ཟེར་མི་ཅིག་ཡོད་པ་ལགས། ད་ཨ་ནི་རྒྱ་རིམ་པ་བདུན་ནང་ལུ་ཡར་ལས་ཕར་ད་ཐོ་བཀོད་ཅིག་ཞུ་ད་པ་ཅིན་དང་པ་ར་ཡར་ལས་ཕར་དོན་མི་འཁྲུལ་བ་ཚེག་གི་རྒྱ་ཟེར། ལགས། གཅིག་སྨོ་ཤིག་ལགས། ལགས། དེ་ལས་ཚིག་རྐང་མི་འཁྲུལ་བ་ཤེལ་གྱི་རྒྱ་ཟེར། ད་ཨ་ནི་གཉིས་ཚེག་རྐྱབ་ཐངས་དང་ཤེལ་རྐྱབ་ཐངས་ཀྱི་ཐོབ་ཐངས་ཨིན་མས་པ་ལགས། དེ་ལས་དེ་བཟུམ་སྦེ་ཚིག་དོན་མི་འཁྲུལ་བ་ལེའུའི་རྒྱ་ལོ། དེ་ལས་ཤོ་ལོ་ཀ་མི་འཁྲུལ་བ་བམ་པོའི་རྒྱ་ལོ། དེ་ལས་བམ་པོ་མི་འཁྲུལ་བ་བམ་པོའི་གྲངས་ཀྱི་རྒྱ་ཟེར། ཏེ་དེ་ལས་མཐའ་མི་འཆོལ་བ་གནས་ཐིག་གི་རྒྱ་ཟེར། དེ་ལས་པོ་ཏི་མི་འཁྲུལ་བ་སྤྱན་དར་གྱི་རྒྱ་ཟེར། ཨ་ནི་རྒྱ་རིམ་པ་བདུན་འདུག་པ་ལགས། ལགས། ཨ་ནི་ཚུ་ནང་རྒྱས་ཤིང་རྒྱས་སྦེ་གསུངས་ཏེ་ཡོད་ལགས། ཏེ་ང་བཅས་ཀྱིས་ད་ལྟོ་ཨ་ནི་བཟུམ་མའི་གི་ཁུངས་དང་བརྒྱུད་པ་དེ་ལས་ཨ་ནི་རྒྱབ་རྟེན་གྱི་ཡིག་ཆ་འདི་ཚུ་ལུ་མ་གཟིགས་པ་ཅིན་ཏེ་ད་ད་ཅི་ང་བཅས་ཀྱིས་ནཱ་སྟོན་དོ་བཟུམ་སྦེ་ག་ར་ཆོས་བརྒྱུད་སྦེ་ཤེལ་གྱི་ཐོབ་ཐངས་ཟེར་མེད། ཏེ་དེ་ལས་མགུལ་རྒྱན་གྱི་བྲི་ཐངས་ཟེར་ཉེས་པ་ག་ནི་ཡང་མེད་པས། ག་སྟབས་བདེཝ། ཏེ་ལྷག་པར་དུ་ཨ་ནི་ང་བཅས་ར་ཌི་ཛའི་ནར་ཟེར་མས་སྨོ་ལགས། ཏེ་བྲིཝ་ད་དང་པ་འགོ་འདྲེན་འཐབ་མི་ལུ་ཡང་རག་ལས་དགོ་པས། གཉིས་པ་ཟེརཝ་ད་ད་ཨ་ནི་འགོ་འདྲེན་འཐབ་མི་འདི་ཐབས་འདི་ད་ག་ར་མར་ང་བཅས་ར་ཨ་ནི་ཌི་ཛའི་ནར་བཀོད་རིས་འབད་མི་སྨོ་ལགས། གསུངས་ཏེ། རྫོང་ཁ་ནང་ལས་འབད་བ་ཅིན་བཀོད་རིས་འབད་མི་འདི་གིས་བཀོད་རིས་འབདཝ་ད་ཁོ་གིས་ཕར་འཕྲུལ་རིག་གི་ཁ་ཐུག་ལས་ཀྱི་གློག་རིག་ནང་ལུ་སྟབས་བདེ་ཏོག་ཏོ་བལྟ་ནི་མེན། མ་གཞི་ནཱ་གཙོ་བོ་ར་ཕར་རོགས་འདི་གི་ཐོབ་ཐངས་རྐྱབ་ཐངས་འདི་ཚུ་རྒྱབ་རྟེན་གྱི་ཡིག་ཆ་དང་བསྟུན་སྦེ་སྦེ་ལགས། བྲི་དགོ་པ་ཏེ་སྨོ་ཤིག་ལགས། ཏེ་ལ་ལུ་ཅིག་ད་ཨ་ནི་སྦེ་འགྱོ་འགྱོཝ་འདུག་པ། དཔེ་སྐྲུན་ཁང་ཚུ་ནང་ཕར་ཨ་ནི་བལྟ་བར་འགྱོཝ་ད་ཏེ་ད་ག་ར་པི་རིན་ཊིང་པི་རེསི་སྨོ་ཤིག་ལགས། དཔེ་སྐྲུན་གྱི་ཚོང་ཁང་ནང་ལས་པར་སྐྲུན་གྱི་ཚོང་ཁང་ནང་ལས་འབད་དགོ་པས་ལགས། འདི་ཚུ་ཏེ་ཨ་ནཱ་ཁ་གི་ད་བཀོད་རིས་འདི་ཚུ་གིས་ད་ཨ་ཙི་འཛོལ་དོ་ཡོདཔ་བཟུམ་ཅིག་ཚོར་ཡི་ལགས་ང་ར་གིས་འབད་བ་ཅིན། ལགས་སོ། ལགས་སོ། བཀའ་དྲིན་ཆེ་ལགས་སློབ་དཔོན། ད་ཨ་ནི་རྒྱསཔ་དང་འབྲིང་རྐྱངམ་ཅིག་མེན་པར་ད་རུང་བསྡུས་ཏེ་ཨ་ཏེ་འདི་གི་ནང་དོན་ནི་ལས་བསྡུས་སུ་ཅིག་སྦེ་འབྲི་བ་ཅིན་ཤིན་ཏུ་བསྡུས་པ་ཟེར་མི་ཅིག་འདུག། ལགས། དེ་ང་ར་གིས་ཐིག་ཁྲམ་ཅིག་བཟོ་སྟེ་གི་སྦེ་གཟིགས་འབུལ་ཕུལ་དགོ་ནི་མས་ལགས། ཨ་ནི་ལགས། ཐིག་ཁྲམ་དང་འཁྲིལ་ཏེ་གི་སྦེ་སློབ་དཔོན་གྱི་ཁ་ཐུག་ལས་བཤད་པ་ཅིག་གནང་ཚུགས་པ་ཅིན་ཐིག་ཁྲམ་གཉིས་པ་འདི་ཨ་ནི་ལགས་སློབ་དཔོན་ང་ར་གིས་གྲ་སྒྲིག་རྐྱབ་སྟེ་ཡོད་མི་འདི། ལགས། ཨ་ནི་གུ་བལྟཝ་ད་ལུ་བསྡུས་པ་ཅིག་དང་ཤིན་ཏུ་བསྡུས་པ་ཅིག། ཏེ་བསྡུས་པའི་གི་ནང་ལས་ད་རུང་དབྱེ་བ་མ་འདྲཝ་གོ་རྒྱན་དབྱེ་བ་མ་འདྲཝ་བཞི་དེ་ཅིག་སྦེ་འདི་ནང་ལུ་གཟིགས་འབུལ་ཕུལ་ཏེ་གི་སྦེ་ཡོད་ལགས། དེ་དང་བསྟུན་བསྟུན་པའི་གི་བཤད་པ་ཅིག་བཟོ་བ་དང་ངོ་མ་འདི་ག་འབྲི་དགོཔ་ཨིན་ན་ཅིག་སློབ་དཔོན་གྱིས་ཨ་ནི་ཅིག་གསུང་གནང་ཟེར་ལགས། ལགས་སོ་ལགས། ཨིན་མས་ལགས། ད་ཨ་ནི་ད་རྒྱསཔ་དང་འབྲིང་འདི་ད་ཅི་ཡར་སོ་ཡི་སྨོ་ཤིག་ལགས། ཏེ་ད་ལྟོ་ནཱ་གི་ད་ཨ་ནི་བསྡུས་པ་དང་ཤིན་ཏུ་བསྡུས་པ་འདི་ག་ར་ཆ་ཚང་སྦེ་ར་འདུག། ཏེ་ཨ་གུ་ད་ཁ་གི་དྲན་གསོ་ཡི་གུ་འདི་ཨིན་པ་ཅིན་ཅོག་ར་འཐདཔ་སྦེ་སྨོ་ལགས། ཏེ་མར་ད་ཨ་ནི་དང་པ་ར་དང་པ་འདི་ནང་ཨང་དང་པ་འདི་ནང་ག་ཅི་འཛོལ་སོ་ནུག་ཟེར་བ་ཅིན་ད་གོ་རྒྱན་འདི་བསྡུས་པ་འདི་ལག་ལེན་འཐབ་ནུག་པ་སྨོ་ཤིག་ལགས། ཨིན། བསྡུས་པ་འདི་ལག་ལེན་འཐབ་ད་ལུ་ཨ་ནི་བསྡུས་པ་ལག་ལེན་འཐབ་པའི་སྐབས་སུ་ལུ་ཤེལ་མི་ཐོབ་པ་ལགས། ལགས། གོ་རྒྱན་བསྡུས་པ་འདི་བྲི་ཚར་བ་ཅིན་ཤེལ་འདི་རྐྱབ་ནི་མེད་ལགས། ཕྲང་ཕྲང་ས་ར་ག་ཨིན་མི་ཡི་གུ་མཚན་གནས་ག་ཨིན་མི་འདི་བྲི་ནི་ལགས། ཨ་ནི་བྲི་ཚར་བ་ཅིན་ཏེ་ཕར་རྒྱབ་ཁ་ལུ་ཡང་ཤེལ་གཉིས་མི་ཐོབ་ལགས། ལགས། ཁོ་བསྡུས་པ་ཨིན་མི་ཆ་ལས་ཤེལ་གཅིག་བ་རྐྱབ་ནི་མེད་ལགས། ད་ཨ་ནི་ཚུ་མ་པ་སྔོན་མ་གནམ་ལོ་2013 14 དེ་ཅིག་ནང་པ་ཏེ་ང་རྫོང་ཁ་གོང་འཕེལ་ལྷན་ཚོགས་ནང་ཕྱག་ཞུ་སྟེ་ཡོད་པ་ལགས། ལགས། རྫོང་ཁ་གོང་འཕེལ་ལྷན་ཚོགས་ནང་ང་བཅས་ཨ་ནི་ག་ར་ཐག་བཅད་ཚར་ཡི་ལགས་ཨ་ནི་ཚུ། ལགས། ཏེ་མགུ་རྒྱན་དཀྲི་དགོ་པ་ཅིན་མགུ་རྒྱན་བརྒྱད་འདི་དང་འཁྲིལ་བརྒྱད་དཀྲི་བ་ཅིན་བཞི་ཨ་ནི་སྦེ་རྐྱབ་ནི་ཟེར། དེ་ཚུ་ཡང་ད་ཅི་ཞུ་དོ་བཟུམ་སྦེ་ར་ཁུངས་ག་ར་རྒྱབ་ཁུངས་ག་ར་ཕར་རུང་བཀའ་དང་བསྟན་བཅོས་གུ་ལུ་བཀལ་ཏེ་གི་སྦེ་ལགས། དེ་ལས་མདུདཔ་དཀྲི་བ་ཅིན་ཨ་ནི་སྦེ་རྐྱབ་དགོ་ཟེར། ཤིན་ཏུ་མདུདཔ་དཀྲི་བ་ཅིན་ཨ་ནི་སྦེ་རྐྱབ་དགོ་ཟེར་ཐག་བཅད་ཚར་ཡི་པ་ལགས། ཨིན་རུང་ད་དེ་ཚུ་མི་ལུ་གོ་བརྡ་ལྷོད་མ་ལྷོད་དང་དེ་ལས་སྤྲོད་ཚུགས་མ་ཚུགས་པའི་ཁྱད་པར་གྱིས་སྦེ་དེ་སྦེ་ནོར་འཁྲུལ་འགྱོ་ནུག་པ་སྨོ་ཤིག་ལགས། ད་ཨ་ནི་གཉིས་པ་ནང་ཨིན་པ་ཅིན་ཨ་ནི་ད་ལོག་ཅི་ལོག་ཅི་ཞུ་མི་དགོ་པས། ཤེལ་མ་ཐོབ་པའི་གི་ས་གོ་ནང་ལུ་ཤེལ་རྐྱབ་ད་ནུག། ཤེལ་རྐྱབ་ད་ནུག་ས་ཏོ་འདི་བཞག་ཐངས་འདི་ག་ཏེ་ག་ཅི་ལོ་ཆ་མ་ཚུདཔ་སྦེ་རྐྱབ་ད་ནུག་སྨོ་ཤིག་ལགས། དེ་བཟུམ་སྦེ་གསུམ་པ་ཡང་དེ་སྦེ་ར་ཨིན་མས། དང་པ་ཤེལ་ར་མི་ཐོབ། ཤེལ་རྐྱབ་ད་ནུག། བཞི་པ་ཡང་དེ་སྦེ་ར་ཨིན་མས། དེ་ལས་ད་མར་ལྔ་པ་ནང་ད་ལྔ་པ་ནང་ཨིན་ལྔ་པ་ནང་ཨིན་ཏེ་འཕྲོ་མཐུད་དེ་ར་ཞུ་ད་གེ་སྨོ་ཤིག་ལགས། ད་ལྔ་པ་ནང་ཨིན་ཏེ་འབད་བ་ཅིན་ཤིན་ཏུ་བསྡུས་པ་འདི་གི་གྲངས་སུ་ཨིན་མས་པ་ལགས། ད་ནི་ཤིན་ཏུ་བསྡུས་པ་འདི་ཨིན་པ་ཅིན་མ་པ་ཁོ་ལུ་འགྲུལ་ཤེས་ཟེར་སླབ་སླབ་ཨིན་ཟེར་མ་པ་ནཱ་གིས་ཕར་བཀོད་ནུག་པ་སྨོ་ཤིག་ལགས། ཨ་ནི་ཁོ་ལུ་འགྲུལ་ཤེས་ཟེར་སླབ་འབད་དོ་པ་ལགས། ད་འགྲུལ་ཤེས་ཟེར་སླབ་ད་མ་པ་ཁོ་གི་ཕར་བཀའ་འགྱུར་བསྟན་འགྱུར་དང་ཨ་ནི་བཟུམ་ནང་ཨིན་པ་ཅིན་རོགས་ཁོ་གི་ཐོབ་ཐང་འདི་ནང་ལུ་མགོ་རྒྱན་གྱི་གྲངས་སུ་སྦེ་གནམ་མེད་ས་མེད་མི་སྤྲོད་པ་ལགས། ལགས། རོགས་གཙོ་བོ་ར་ཁོ་ཕར་ང་བཅས་ར་ཨ་ནི་དཔེ་ཆ་ནང་ལུ་དོན་ཚན་ལེ་ཤ་ཅིག་ཡོད་པའི་ནང་ལས་དོན་ཚན་རེ་རེ་རྫོགསཔ་ད་དོན་ཚན་གྱི་བར་མཚམས་སྦེ་བར་མཚམས་མཚོན་ནི་གི་དོན་ལུ་སྦེ་བྲིཝ་མས་པ། དེ་ལས་དེ་བཟུམ་སྦེ་དཔེ་ཆ་གི་ས་བཅད་ཟེར་བཀྲམ་ནི་ཡོདཔ་སྨོ་ལགས། གསུངས་ཏེ། ད་ཨ་ནི་ཨིང་ལིཤ་ནང་when contained གསུངམ་མས། ད་ཨ་ནི་ས་བཅད་འདི་ཚུ་ཕར་རོགས་དོན་ཚན་དང་འཁྲིལ་ས་བཅད་རིམ་པ་ཚར་རེ་རྫོགསཔ་ད་ཏེ་དེ་ལས་རིམ་པ་གསརཔ་ཅིག་འགོ་བཙུགསཔ་ད་ཨ་ནི་མགུ་ཏོ་ཁར་རྐྱབ་མས་པ་ལགས། ཨིན་རུང་ང་བཅས་ད་ནཱ་འབྲུག་ལུ་ཟེར་ནི་མིན་ནུག། ཏེ་ད་ཨ་ནི་མགོ་རྒྱན་ཡི་གུ་ལག་ལེན་འཐབ་མི་གི་ས་གོ་ནང་ལུ་ཕར་དེ་ཚུ་ད་ལག་ལེན་ཨ་ནི་སྦེ་མིང་དང་བཟུམ་གུ་ལག་ལེན་འཐབ་མས་པ། ཏེ་འཐབ་ད་འཐབ་ཐངས་འདི་ཨ་ནི་ཤིན་ཏུ་བསྡུས་པ་འདི་འབད་རུང་ཁོ་མགོ་རྒྱན་འདི་བྲིས་ཚར་བ་ཅིན་ཤེལ་མི་ཐོབ་ལགས། ཤེལ་རྐྱབ་ནི་མེད་ལགས། ཕྲང་ཕྲང་ས་ར་བྲི་ནི། ད་དེ་ཚུ་ཕར་ཨ་ནི་ངོ་མ་ཟེར་མི་འདི་ནང་ག་ཨིནམ་སྦེ་བྲིས་ད་པ་ཅིན་བཏུབ་པས་པ་སྨོ་ཤིག་ལགས། ལགས། ད་ཨ་ཕར་ངོ་མ་འདི་ནང་ལུ་ནཱ་གིས་གསལ་རི་རི་སྦེ་བཀོད་ནུག་པ། དང་པ་མགོ་རྒྱན་འདི་བྲིས། ད་བསྡུས་པ་འདི་ཨིན་རུང་མ་ཤིན་ཏུ་བསྡུས་པ་འདི་ཨིན་རུང་མགོ་རྒྱན་འདི་བྲིས་ཚར་བ་ཅིན་ཡི་གུ་འདི་བྲིས། ཡི་གུ་དེ་འབདཝ་ད་ལྟོ་ར་ས་སྟོང་འདི་ཨ་ཕར་བཟུམ་སྦེ་ར་བཞག་དགོ་ལགས། ས་སྟོང་མ་བཞག་པར་ལ་ལུ་ཅིག་ཨ་ནི་སྦེ་བྲིས་བྲིསཝ་མཐོང་ཅི། ཏེ་དེ་ལས་ནཱ་ལས་ཕར་ཡི་གུ་འདི་བྲིས་ཚར་ཅིག་ཕར་རྒྱབ་ཁ་ལས་ཤེལ་ཅིག་རྐྱབ་སྦེ་སྦེ། ཏེ་ད་ཨ་ནི་ཤིན་ཏུ་བསྡུས་པ་འདི་ནང་ག་ར་ད་ཨ་ནི་ཤེལ་གྱི་ཐོབ་ཐང་མེད་སར་ཐོབ་ཐང་རྐྱབ་ད་ས་གོ་བཞག་དགོ་ས་མ་བཞག་བཞག་མ་དགོ་ས་བཞག་སྦེ་ཡར་སོ་ནུག་པ་སྨོ་ཤིག་ལགས། ལགས། ཏེ་ད་དེ་ལས་དེ་དང་གཅིག་ཁར་དྲན་གསོ་ཅིག་ག་ཅི་ཞུ་དགོ་པས་ཟེར་བ་ཅིན་ང་བཅས་ཀྱིས་ཨ་ནི་ཡ་ཨ་ནི་བསྡུས་པ་འདི་ནང་ལུ་བསྡུས་པ་འདི་ད་ཨ་ནི་མར་ལས་ཀྱི་མཇུག་ལས་ཀྱི་འཕུར་ཤད་འདི་མ་རྐྱབ་པར་བྲི་ནི་འདུག་པ་སྨོ་ཤིག་ལགས། ང་བཅས་ནཱ་ཡང་བྲི་བཅུག་འདུག། རེ་རེ་གཉིས་གཉིས་ང་གིས་མཐོང་ཅི་ལགས། ད་ཨ་ནི་སྦེ་བྲི་ཐངས་ཅིག་མ་པ་ཧེ་མ་ལས་ཨ་ཙི་རེ་ཨ་ཙི་རེ་འདུག། དེ་འབདཝ་ད་གནམ་མེད་ས་མེད་ཡོངས་གྲགས་མིན་ནུག་པ་ལགས། ལགས། ཏེ་ད་ངེ་གི་ཁ་ཐུག་ལས་ཨིན་པ་ཅིན་ང་བཅས་ར་ནཱ་གཟིགས་མི་གི་སྐུ་མགྲོན་ཡོངས་ལུ་བསྡུས་པ་འདི་བྲི་ནི་ཨིན་པ་ཅིན་ད་ལྟོ་ནཱ་གིས་ཨ་ནཱ་ངོ་མ་ཟེར་མི་འདི་གི་ཐིག་ཁྲམ་ནང་མར་བཀོད་མི་འདི་ག་ཨིནམ་སྦེ་བྲིས། ཏེ་དེ་ལས་མར་ཨ་ནི་བསྡུས་པ་འདི་མར་མཇུག་ལས་ཨ་ནི་འཕུར་ཤད་ཡོད་མི་འདི་འཕུར་ཤད་རྐྱབ་སྦེ་འདུག་པ་སྨོ་ཤིག་ལགས། ཨ་ནི་འཕུར་ཤད་ཡོད་མི་འདི་ར་བྲི་བ་ཅིན་གནམ་མེད་ས་མེད་ང་བཅས་འབད་བ་ཅིན་ཁྱད་ཆོས་དགའ་ཏོག་ཏོ་དེ་ལས་རྒྱས་འབྲིང་བསྡུས་གསུམ་ཏེ་འགྲིག་ཏོག་ཏོ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ཨ་ནི་བསྡུས་པའི་ནང་ལུ་གཉིས་འདུག་པ་སྨོ་ལགས། འཕུར་ཤད་མ་གཅིག་དང་མར་ལས་ཤད་མེད་མི་གཅིག་འབདཝ་ད་ལགས། དང་པམ་གྱི་འདི་རྐྱབ་པ་ཅིན་འོས་འབབ་ཆེ་ཟེར་གསུངས་མི་ཨིན་ན་ལགས། ལགས། ཨ་ནི་གི་ཐད་ཁར་ལུ་ལྷོདཔ་ད་ཤིན་ཏུ་བསྡུས་པ་འདི་ད་ཀྲིག་ཀྲི་གསུངས་ཡི་ལགས། ལགས། ནཱ་གིས། ད་ཨ་ནི་ཁག་གཉིས་འདུག་པ་སྨོ་ཤིག་ལགས། བྲི་ཐངས་ཁག་གཉིས། བྲི་ཐངས་ཁག་གཉིས་འདི་ད་ང་བཅས་ཀྱི་ནཱ་ད་ལྟོ་ཨ་ནི་རྫོང་ཁ་གོང་འཕེལ་ལྷན་ཚོགས་ཀྱིས་སྦེ་འགོ་འདྲེན་འཐབ་སྟེ་གིས་སྦེ་ཡིག་གཟུགས་བཟོ་མི་གི་ཌི་ཌི་སི་དབུ་ཅན་ཟེར་མི་ཅིག་ཡོདཔ་སྨོ་ལགས། གསུངས་ཏེ། ཌི་ཌི་སི་དབུ་ཅན་ཨིན་རུང་འདྲ་ཧེ་མ་ཚུ་ཡིག་ཟེར་བྲིས་ཏེ་ཡོད། དེ་ལས་དེ་བཟུམ་སྦེ་ད་རེས་ནངས་པ་ཌི་ཌི་སི་སྦྱོར་ཡིག་ཟེར་འདུག། དེ་ལས་དབང་འདུས་29ཟེར་ཡོད། ཨ་ནི་ཚུ་ནང་ལུ་ཨིན་པ་ཅིན་ཨ་ནི་ཏེ་ཤིན་ཏུ་བསྡུས་པ་ག་ཅི་ལོ་ཚུར་གདོང་ཁར་ཡོད་མི་འདི་ད་ཨ་ནཱ་ཚུར་ངོ་མ་ཟེར་མི་འདི་ནང་འབད་བ་ཅིན་ཡར་ལྟག་ལུ་ཡོད་མི་གི་མགུ་རྒྱན་འདི་ཁོང་གིས་ཕར་ཡིག་གཟུགས་མ་བྲིས་པ་ལགས། ལགས། མ་པ་ཨ་ནི་ཧེ་མ་ཨ་ནི་བཟོ་མི་གི་ཕྱི་གླིངཔ་འདི་ལུ་ང་ཞུ་བ་འདི་ཕུལ་ཡི། ད་ཨ་ནི་འདི་བཟོ་དགོཔ་ཡོད་ཟེར། ཏེ་དེ་འབདཝ་ད་འདི་ཁོ་གི་ཐུགས་ལས་ཡོད་ས་མེན་ན་མ་ཤེས། འདི་བཟོ་མ་གནང་མས་པ། ལགས། ཨ་ཕི་འགྲུལ་ཤད་ཕར་སོ་སོ་འདི་རྐྱངམ་ཅིག་བཟོ་གནང་དོ་བ། ཚུར་ངོ་མ་ནང་འབད་བ་ཅིན་མར་འོག་ལས་ཡོད་མི་འདི་རྐྱངམ་ཅིག། ལགས། ཏེ་ད་ལྟོ་བྲིཝ་ད་ཡར་གྱི་འདི་བྲི་གེ་མནོ་རུང་ཕྲང་ཕྲང་ས་མར་གྱི་འདི་ནང་འཛུལ་དོ་མས་པ་ལགས། ཕར་བྲིས་བཅུག་མི་ནི་འདི། ལགས། ཨིན་རུང་ཨ་ནི་ང་བཅས་ར་ཕར་ཕོནཊ་ཡིག་གཟུགས་གློག་རིག་ནང་ལས་ཨ་ནི་གདམ་ཁ་རྐྱབ་ད་ལུ་ཌོབ་ཌའུན་ནང་ལས་གདམ་ཁ་རྐྱབ་ད་མའི་ཀོ་རོ་སོཕཊ་ཧི་མ་ལ་ཡན་ཟེར་མི་ཅིག་འདུག་པ་ལགས། ལགས། ཕོནཊ་གི་མིང་། ཨ་ནི་འདི་ནང་ལས་ཨ་ནི་ཐོན་བཏུབ་པས་པ་ལགས། ལགས། ད་ཨ་ནི་ཐོན་བཏུབ་ད་ཨ་ནི་ལག་ལེན་འཐབ་དགོ་པ་ཅིན་ཨ་ནི་སྦེ་འདུག་ཟེར། ཤིན་ཏུ་བསྡུས་པ་དང་པ་འདི་ཨིན་སྨོ་ལགས། ཤིན་ཏུ་བསྡུས་པ་དང་པ་འདི། ལགས། ཏེ་དེ་ལས་ད་ཨ་ནི་ཤིན་ཏུ་བསྡུས་པ་གཉིས་པ་འདི་འབད་བ་ཅིན་མ་པ་འདི་ངོ་མ་འདི་ང་བཅས་ནཱ་ཚུ་ཡིག་འབྲི་ནི་ནང་ལུ་ལག་ལེན་འཐབ་ནི་གི་མེན་མས་པ། རུང་ཨ་ནི་ང་བཅས་འབད་བ་ཅིན་དབུ་མེད་ཡོད་མེན་ན་ལགས། ལགས། བོད་ཀྱི་དབུ་མེད་བྲིཝ་ད་དབུ་མེད་ནང་ལུ་འབྲུ་ཚ་ཟེར་མི་ཅིག་འབྲུ་ཚ་ཟེར་སླབ་ཨིན། འབྲུ་ཚ་ཟེར་སླབ་ཨིན། ཨ་ནི་བྲིཝ་ད་གི་ཨིན་མས་པ་ལགས་གུ་གི། ལགས་སོ་ལགས། ལགས་སོ། ད་ཅི་འདི་ ད་ཐིག་ཁྲམ་ནང་གི་བཤད་པ་འདི་དེམ་ཅིག་སྦེ་བཞག་སྦེ་སྦེ་སློབ་དཔོན་ལུ་དོགས་སེལ་གཅིག་གཉིས་ཅིག་ཞུ་དགོ་ནི་མས་ལགས། ལགས། གཅིག་འདི་དེ་བཟུམ་མའི་གི་སྲོལ་འདི་ཚུ་ང་བཅས་ཧེ་མ་ལས་མ་འདྲིཝ་འདྲས་མནོ་སོང་པ་འདྲིཝ་འདྲི་ས་ར་འདུག་སྨོ་ལགས། འདྲིཝ་ད་ལུ་གཅིག་མཚུངས་མེད་པའི་གི་དཀའ་ངལ་ཅིག་ཐོན་འབདཝ་ད་ཏེ་རྩིས་བདའ་ཡང་ག་གིས་བཏང་མ་ཆོགཔ་འདྲས་ཟེར་ག་དེ་སྦེ་འདྲི་རུང་བཏུབ་འདྲས་མནོ་བའི་གི་དོགས་པ་ཅིག་ཆགས་ནི་མས། ཏེ་ཅིག་ཐང་ཐིག་ག་ཏེ་ལས་ཤོར་སོང་པས་ན་ཟེར་གི་དོགས་སེལ་ཅིག་གནང་དགོ་ནི་མས་ལགས་སློབ་དཔོན། ད་མ་པ་ནཱ་གིས་གསུངས་མི་འདི་ཐུགས་བདེན་མས་ལགས། ཨ་ནི་ཚུ་གི་རིགས་འདི་མ་པ་གནད་འདི་གནམ་མེད་ས་མེད་ལཱ་ཁག་ཅིག་ག་ནི་ཡང་མེན་མས་པ་སྨོ་ཤིག་ལགས། ག་གིས་ཏེ་གོ་བརྡ་ཅིག་སྤྲོད་པ་ཅིན་བྱང་མ་ཚུགས་པའི་ག་ནི་ཡང་མིན་ནུག། སྐར་མ་ལྔ་དྲུག་ཅིག་ནང་ར་བྱང་ཚུགས་པའི་གི་ཨིན་མས་པ་ལགས། ད་ཨ་ནི་ཚུ་ད་ང་བཅས་ར་ཨ་ནི་འབྲེལ་ཡོད་ཀྱི་ཡིག་ཚང་ཏེ་དེ་གི་འགན་ཁུར་ཕོག་མི་འདི་ཚུ་གིས་ཨིན་ཟེར་ཞུ་རུང་ཐུགས་རྗེ་རྒྱ་ཆེ་ས་ལས་གནང་སྦེ་སྦེ་གནམ་མེད་ས་མེད་འབད་དགོཔ་ག་ནི་ཡང་མིན་ནུག་པ་ལགས། དེ་མ་ད་ཅི་ཞུ་དོ་བཟུམ་སྦེ་དཔེ་སྐྲུན་གྱི་ཚོང་ཁང་བཙུགས་སྡོད་མི་གི་པི་རིན་ཊིང་པི་རེསི་ཚུ་ནང་འགྱོ་ཞིནམ་ཨ་མ་གིས་ད་བཀོད་རིགས་ཨིན་རུང་འདྲ་དེ་མ་ལཱ་འབད་མི་ཨིན་རུང་འདྲ་དེ་ཚུ་ལུ་ཅིག་དུས་ཡུན་ཆུ་ཚོད་ཕྱེད་ཀ་དེ་ཅིག་གི་སྦྱོང་བརྡར་ཅིག་གནང་ད་པ་ཅིན་སྦྱོང་བརྡར་ཅིག་བྱིན་གོ་བརྡ་གི་ལས་རིམ་ཅིག་འབད་ད་པ་ཅིན་ཏེ་དཀའ་ངལ་འདི་འཇམ་ཏོང་ཏོ་སྦེ་སེལ་ཚུགས་པས་ཟེར་མནོཝ་མས་ལགས། ཏེ་ཨིན་ནི་འདི་དེ་གི་འགན་ཁུར་འདི་ད་རང་རང་སོ་སོ་གི་ལྷན་ཁག་དང་ལས་ཁུངས་ལས་སྡེ་ག་ཅི་ར་འབད་རུང་རང་རང་སོ་སོ་གི་རུང་ཨ་ནི་ད་ལོ་གོ་སྨོ་ཤིག་ལགས། ཡིག་ཚང་གི་རྟགས་བཟོ་ནི་དང་དེ་ལས་ཡིག་ཚང་གི་མིང་ད་ཤེས་རིག་ལྷན་ཁག་བཟུམ་གསོ་བའི་ལྷན་ཁག་ལོ་ཟེར་རང་རང་སོ་སོའི་ལྷན་ཁག་གི་མིང་བྲིས་ནི་འདི་རུང་ལྷན་ཁག་དེ་གི་འགན་ཁག་དང་དབང་ཚད་ཨིན་མས་པ་ཏེ་སྨོ་ཤིག་ལགས། ཏེ་ཨ་ནི་འབདཝ་ད་དེ་ནང་གི་ཨ་ནི་འགོ་འདྲེན་འཐབ་བྲིས་མི་འདི་ཚུ་གིས་ཏེ་དེ་སྦེ་ར་ཕར་དང་ཚུར་ད་ཡང་ཅིན་ཤེས་མི་ལུ་ར་ལེགས་ཤོམ་སྦེ་གྲོས་བསྟུན་གནང་སྨོ་ཤིག་ལགས། བསྟུན་གྲོས་ལེགས་ཤོམ་སྦེ་གནང་། ཏེ་དེ་ལས་ལེགས་ཤོམ་སྦེ་ཕར་བྲི་བའི་སྐབས་སུ་ལུ་ཚུལ་དང་མཐུནམ་སྦེ་ར་ཁུངས་དང་ར་ཁུངས་དཔྱད་ཞིནམ་སྦེ་བྲི་དགོཔ་འདི་རང་རང་སོ་སོའི་འགན་ཁུར་ཅིག་བསྣམ་དགོཔ་མེན་ན་ཟེར་དེ་སྦེ་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཆམ་ཆིམ་ག་ར་ད་ང་བཅས་ར་ཕྲང་སྟེ་ར་ཞུ་ཡི། ཏེ་ཨ་ནི་སྦེ་ལོག་འཛོལ་སོང་སྦེ་ག་ལས་འཛོལ་སོང་ནི་ཟེར་ཞུ་བ་ཅིན་ག་ཡང་ཐུགས་མི་དགྱེས་པས་སྨོ་ཤིག་ལགས། ཏེ་ད་ཧེ་མ་བྲིས་ག་ལས་ར་ལེགས་ཤོམ་སྦེ་དབྱེ་བ་ཅིག་འབད་སྦེ་ཏེ་ད་རྫོང་ཁག་གི་འགོ་འདྲེན་འཐབ་བྲིས་མི་ཚུ་གིས་འབད་རུང་ཐུགས་རྗེ་རྒྱ་ཆེ་ས་ལས་གནང་དགོ་ནི་མས་པ་ལགས། ཨ་ནི་འབདཝ་ད་ཅིག་འཛོལཝ་ད་མ་པ་གནད་དོན་ཆུང་ཀུ་ཅིག་ར་མེན། དེ་འབདཝ་ད་དེ་གིས་རྒྱལ་ཁབ་ཀྱི་ང་བཅས་རའི་གི་དབུ་འཕང་མཐོ་བའི་རྒྱལ་ཁབ་ཀྱི་མཚན་གནས་འདི་གུ་ལུ་ར་ཨ་ཙི་རེ་སྨོ་ལགས། ཁོང་ཨ་ནི་འབྲུགཔ་ཚུ་གིས་ཨ་ནི་བྲི་མི་ཤེས་པས་ཟེར། ག་ཅི་སྨོ་ཟེར་ཨ་ནི་ལམ་ལུགས་འདི་གཅིག་མཚུངས་སྦེ་བྲི་མི་རྒྱལ་ཁབ་གཞན་ཁར་གྱི་མི་ལེ་ཤ་ཡོད་པ་ཏེ་སྨོ་ཤིག་ལགས། ང་ཚུ་ག་ར་ཐུགས་རྗེ་རྒྱ་ཆེ་ས་ལས་གནང་དགོ་གནང་ཞིནམ་སྦེ་འགན་ཁུར་གནང་དགོ་པས་ཟེར་མནོཝ་མས་ལགས། ལགས་སོ། ད་འདི་གཅིག་མཚུངས་སྦེ་བྲི་ནི་གི་དོན་ལུ་ཐབས་ལམ་འདི་ཨིན་པ་ཅིན་ཐུགས་རྗེ་རྒྱ་ཆེ་ས་ལས་གནང་སྨོ་ལགས། དབྱེ་ཞིབ་ཅིག་ལེགས་ཤོམ་སྦེ་གནང་སྦེ་བྲི་ད་པ་ཅིན་ཏེ་ཚུལ་དང་མ་མཐུནམ་སྦེ་ཏེ་མི་འགྱོ་ནི་ཨིན་པས་ཟེར། ཨིན་རུང་ད་གཙུག་སྡེ་ཟེརཝ་འབད་ནི་མིན་འདུག། ལས་སྡེ་ཟེརཝ་འབད་ནི་མིན་འདུག། རྫོང་ཁག་བྲི་མི་རེ་རེ་གཉིས་གཉིས་ཀྱིས་རེ་རེ་གཉིས་གཉིས་ར་ཨིན་པས་ཟེར། རེ་རེ་གཉིས་ཀྱི་ཁ་ཐུག་ལས་མཁྱེན་ཆ་མ་ཚུགས་པའི་གི་གནད་དོན་ཅིག་སྦེ་གནས་སྟངས་ཅིག་སྦེ་མཇལ་མི་ཚུགས་པས་ཟེར་ལགས། གཙུག་སྡེ་བརྡ་བརྒྱུད་ཀྱི་ཁ་ཐུག་ལས་བྲིཝ་ད་ལུ་བརྡ་བརྒྱུད་ཀྱི་ཁ་ཐུག་ལས་ཀྱི་ཁུངས་ཅིག། ཁྲིམས་བཟོ་གི་ཁ་ཐུག་ལས་བྲིཝ་ད་ཁྲིམས་བཟོ་གི་ཁ་ཐུག་ལས་ཁུངས་ཅིག་བཀལ་འབདཝ་ད་ཡིག་སྡེབ་ཡང་མ་འདྲཝ་སྦེ་ཐོན། དེ་ལས་བརྡ་སྦྱོར་གྱི་རིམ་པ་དེ་ཚུ་ཡང་འདྲཝ་མ་འདྲཝ་ལེ་ཤ་ཐོན་སྦེ་སྦེ་རྫོང་ཁག་གི་གནས་སྟངས་འདི་དེ་ས་ཅིག་གུ་སྦེ་ར་ཡར་སོངམ་འདྲཝ་ཅིག་འབད་བ་ཅིན་ཕུགས་ལས་འདི་གི་ཉེན་ཁ་འདི་སློབ་དཔོན་གྱིས་གསུངས་གནངམ་ཨིན་པས། ཨིན་རུང་དེ་ས་ཅིག་སྦེ་ར་ཐང་ཐིག་ཤོར་སོངམ་འདྲཝ་ཅིག་འབད་བ་ཅིན་ནམ་རྒྱུན་ལུ་ང་བཅས་ར་རྒྱལ་ཡོངས་སྐད་ཡིག་གི་འདི་ང་བཅས་ར་རྒྱལ་ཁབ་ཀྱི་ངོ་རྟགས་ཅིག་སྦེ་བརྟན་ག་མི་བརྟན་ག་ཅིག་ཐུགས་བཞེད་གནང་དགོ་ནི་མས་ཟེར་དེ་ཅིག་སློབ་དཔོན་གྱིས་ག་ཅི་གསུང་ནི་ཡོད་ལགས། ད་ཨ་ནི་གི་ཐད་ཁར་འདི་མ་པ་ཏེ་ཨིན་ནི་འདི་ཏེ་ད་རྫོང་ཁག་ལུ་གནམ་མེད་ས་མེད་ཀྱི་ད་གནས་ཚད་མཐོ་དྲགས་སྦེ་འབད་བ་དང་བཅས་པ་ལུ་ད་སྐད་ཡིག་གི་ཁ་ཐུག་ལས་ར་དོ་འགྲན་འབད་དགོཔ་ལེ་ཤ་ཅིག་ཐོན་ནི་འབད་དེ་སྨོ་ཤིག་ལགས། ལགས། ང་བཅས་ར་རྒྱལ་སྤྱི་གི་ཏེ་རོགས་ཨིང་ལིཤ་གི་ཁ་སྐད་འདི་གི་ཐོག་ལུ་གནམ་མེད་ས་མེད་ཤུགས་རྐྱབ་དགོ་པའི་གི་གནས་སྟངས་ཅིག་ཡོད་པའི་སྒང་ལས་ཏེ་ཨ་ནི་གི་དཀའ་ངལ་ཡོད་པའི་ཁར་ལུ་ཏེ་མ་པ་ད་དེ་གི་བྱ་རིམ་དང་ལས་རིམ་འདི་ཚུ་འདི་ཏེ་ང་བཅས་ར་ཐད་ཀར་དུ་རྫོང་ཁག་གོང་འཕེལ་ལྷན་ཚོགས་ལུ་འགན་ཁུར་ཕོགཔ་མས་པ་སྨོ་ལགས། ལགས། ཏེ་རྫོང་ཁག་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་ཏེ་ཨ་ནི་ཚུ་གི་ད་རབ་དང་རིམ་པ་འདི་ཚུ་ལེགས་ཤོམ་སྦེ་ར་སྒྲིག་སྟེ་མ་འོངས་པ་ཕུགས་ཀྱི་འཆར་གཞི་དང་སྲིད་བྱུས་འདི་ཚུ་གཟིགས་སྦེ་སྦེ་ཕྱག་ལཱ་ཏེ་རོགས་ད་ལྟོ་གནང་ཡང་གནང་སྟེ་ཏེ་དེ་སྦེ་ར་འཕྲོ་མཐུད་གནངམ་ད་ལུ་མ་འོངས་པ་ནང་སྟབས་བདེ་ཏོག་ཏོ་ཅིག་སྦེ་ག་ར་གིས་གཅིག་མཚུངས་སྦེ་ལག་ལེན་འཐབ་ཚུགས་པའི་གི་གནས་སྟངས་ཅིག་གུ་འདི་ཤར་འོང་ཟེར་ང་ར་གིས་བཟུམ་ཅིག་འབད་དེ་སྦེ་ར་རེ་བ་བསྐྱེདཔ་མས་ལགས། ཏེ་ཨིན་རུང་ཨ་ནི་ཤར་དགོ་པ་ཅིན་གྲུབ་འབྲས་ཨ་ནི་ཐོན་དགོ་པ་ཅིན་མར་ལས་ཕར་ད་ལྟོ་རིམ་པ་བཞིན་དུ་ད་གོམ་ཡར་སྤོ་ལཱ་འབད་དགོ་པ་འདི་སྨོ་ཤིག་ལགས། ཏེ་ལཱ་འབདཝ་ད་ལུ་འཆར་གཞི་དགོ་པས། སྲིད་བྱུས་དགོ་པས། འཆར་དངུལ་དགོ་པས་སྨོ་ཤིག་ལགས། ཏེ་ཨ་ནི་ཚུ་ག་ར་རིམ་པ་སྒྲིག་སྟེ་གིས་སྦེ་མ་འོངས་པ་ནང་འདི་གཅིག་མཚུངས་བཟོ་དགོ་པའི་ཁག་ཆེ། བཟོ་ཡང་བཟོ་ར་བཟོ་དགོཔ་འོང་། ཏེ་བཟོ་ནི་གི་ཕྱག་ལཱ་ག་ར་གིས་གནང་དོ་འོང་ར་ཟེར་མནོཝ་མས་ལགས། ལགས་སོ། ད་ལྟོ་གི་ནང་ལུ་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་པའི་ཤུལ་ཏེ་ལྟ་མ་གི་ནང་ཨིནམ་འདྲཝ་ཅིག་འབད་བ་ཅིན་ད་རུང་ང་བཅས་ལག་ལེན་འཐབ་ད་ལུ་ལ་ལུ་ནང་ཤེས་ཡོདཔ་དང་མེདཔ་གི་ཁྱད་པར། ལ་ལུ་ནང་ས་སྟོང་བཞག་དགོ་ས་ལུ་མ་བཞག་བཞག་མ་དགོ་ས་ལུ་བཞག་པའི་གི་གནས་སྟངས་ཡང་ལེ་ཤ་འདུག་ལགས། ཨ་ནི་ཚུ་གུ་སྦེ་ལོག་གྲོས་བསྡུར་འབད་ནི་གི་གོ་སྐབས་ཕུལ་གེ། ད་ལྟོ་གི་ནང་མ་བཏུབ་བཏུབ་སྦེ་གསན་གནང་ཡི་ལགས། བཀའ་དྲིན་ཆེ་ལགས། ལགས་སོ། ལས་རིམ་གཟིགས་མི་ཚུ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། རྒྱལ་གཞུང་རྩིས་ཞིབ་དབང་འཛིན་གྱིས་གསལ་བསྒྲགས་འབད་མི་ནང་ ཡིག་ཚང་ལ་ལུ་ཅིག་གིས་རྩིས་ཞིབ་དང་འབྲེལ་བའི་ཉོགས་བཤད་ཚུ་ཡུན་རིངམོ་སྦེ་ར་མ་སེལ་བར་བཞག་ནི་འདུག་ཟེར་ཨིནམ་ད་དེ་གིས་ཁྲིམས་ལུགས་ངོས་ལེན་མེདཔ་དང་ཡང་ན་འགན་འཁྲི་དང་འགོ་ཁྲིདཔ་སྒྲིང་སྒྲིང་མེདཔ་སྦེ་གསལ་སྟོན་འབད་འོང་ཟེར་མས། དཀའ་ངལ་ཚུ་སེལ་ཐབས་ཀྱི་དོན་ལུ་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཧོངས་ལས་གོ་སྐབས་འཇུ་ཅིག་བྱིན་ནི་དང་འབྲེལ་ཡོད་ཡོངས་ཀྱིས་ཉོགས་བཤད་ཡོད་པ་ཅིན་སེལ་ཞིནམ་ལས་གཞུང་སྐྱོང་ལེགས་ལྡན་དང་དྲང་བདེན་དེ་ལས་འགན་འཁྲི་ལུ་བརྩི་བཀུར་བསྐྱེད་གནང་ཟེར་མས། དེ་འབདཝ་ལས་ད་རིས་ཁྱབ་བསྒྲགས་འབད་བའི་ཉིནམ་ལས་འབྲེལ་ཡོད་ཚུ་གིས་རྩིས་ཞིབ་དང་འབྲེལ་བའི་གནད་དོན་ཚུ་ཟླ་ངོ་གསུམ་གྱི་ནང་འཁོད་སེལ་དགོཔ་དང་ཧེ་མ་ལས་གོ་བརྡ་སྤེལཝ་བཞིན་དུ་དང་ལེན་སྙན་ཞུ་ཚུ་བཙུགས་དགོ་ཟེར་མས། དེ་བཟུམ་སྦེ་ར་ལས་སྡེ་ཚུ་གི་འགོ་དཔོན་དང་ལས་བྱེདཔ་ཡོངས་ཀྱིས་ཁྱབ་བསྒྲགས་འདི་ལུ་ངོས་ལེན་མཛད་དེ་དྲང་བདེན་དང་འགན་འཁྲི་དེ་ལས་གཞུང་སྐྱོང་ལེགས་ལྡན་གྱི་རྣམ་གཞག་ལུ་གུས་ཞབས་དང་བརྩི་མཐོང་བསྐྱེད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322111 དང་ཐད་ཀར་ཨང་70155 དེ་ལས་ཡོངས་འབྲེལ་འཆར་སྒོ་www.bhutanaudit.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། རིག་གསར་བཛྲ་མཇལ་བའི་གི་གསལ་བསྒྲགས་འབད་མི་ནང་ཝིལ་ལོ་ཌར་ཡང་ན་བེག་ཧོ་ཨོ་པ་རེ་ཊར་30། ཌོ་ཟར་ཨོ་པ་རེ་ཊར་15། ཧེ་བི་ཌམ་པར་ཌའི་བར་100། མོ་ཊར་གྲེ་ཌར་ཨོ་པ་རེ་ཊར་15། ཧེ་བི་ཊརཀ་དང་ཨརཐ་མུ་བར་མེ་ཤིན་ཨོ་པ་རེ་ཊར་60། དེ་ལས་ཨེགསི་ཀ་བེ་ཊར་ཨོ་པ་རེ་ཊར་50 གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཀྱི་ཁ་བྱང་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77246634 དང་77718744 གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཁོང་གི་ཕེསི་བུཀ་པེཇ་rigsar-vajra.pt.ltd ནང་ལུ་གཟིགས་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་2 ལས་ཉིན་གྲངས་11 གི་རིང་ལུ་ནེ་པཱལ་གྱི་གནས་ཆེན་ཁག་13 ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་དང་པའི་སྤྱི་ཚེས་19 ལས་ཉིན་གྲངས་17 གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16 ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་178000369 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25 དེ་ཅིག་ནང་སྤྱི་ཟླ་12 པའི་སྤྱི་ཚེས་23 ལས་ཉིན་གྲངས་18 ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13 ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14 གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421 དང་77637657 ནང་ལུ་འབྲེལ་བ་འཐབ་གནང་ཟེར་མས། ཀརྨ་ཕྱག་བཟོ་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་གཞུང་གི་ལམ་ལུགས་ལྟར་རྒྱུ་ཆ་ཡི་ཁྲལ་བརྒྱ་ཆ་5 བཀལ་མི་དང་བསྟུན་ཐོན་སྐྱེད་ཚུ་གི་གོང་ཚད་ཚུ་སྤྱི་ལོ་2026 སྤྱི་ཟླ་དང་པའི་སྤྱི་ཚེས་1 ལས་གོང་ཚད་བརྒྱ་ཆ་5 གིས་ཡར་སེང་འབད་ནི་ཟེར་མས། ཁ་གསལ་གྱི་དོན་ལུ་77477000 དང་77378846 གི་ནང་ལུ་འབྲེལ་བ་འཐབ་གནང་ཟེར་མས། རིག་གསར་བཛྲ་མཇལ་བའི་གི་གསལ་བསྒྲགས་འབད་མི་ནང་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་བཟོ་སྐྲུན་ལས་འགུལ་གྱི་དོན་ལུ་ཝིལ་ལོ་ཌར་ཊོན་5 ལས་ཡན་ཆད་ཡོད་མི་ཇོ་བདག་ཚུ་གིས་འཕྲུལ་ཆས་གླ་ཁར་བཏང་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཀྱི་ཁ་བྱང་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77246634 དང་77718744 གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཁོང་གི་ཕེསི་བུཀ་པེཇ་rigsar-vajra.pt.ltd ནང་ལུ་གཟིགས་གནང་ཟེར་ཨིན་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12 པའི་གི་སྤྱི་ཚེས་27 ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16 ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12 པའི་གི་སྤྱི་ཚེས་29 ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13 ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17334744 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་རབས་ལྔའི་ཡན་གྱི་ཐིམ་ཕུག་ཀུན་གསལ་ཕོ་བྲང་ལུ་ཁྱད་ཆོས་དང་འབྲེལ་བའི་ལས་རིམ་གྱི་དོན་ལུ་ས་ཁོངས་ཁོངས་ལྔ་གི་དོན་ལུ་ཐོ་བཀོད་དེ་སྤྱི་ཟླ་12 པའི་གི་སྤྱི་ཚེས་8 ལས་འགོ་བཙུགས་ནི་ཨིནམ་ད་དེ་གི་དོན་ལུ་ཐིམ་ཕུག་རྫོང་ཁག་བདག་སྐྱོང་ལས་གཞུང་འབྲེལ་གྱི་གནང་བ་ལེན་ཞིནམ་ལས་སྤྱི་ཟླ་12 པའི་གི་སྤྱི་ཚེས་25 གི་ནང་འཁོད་རྒྱལ་རབས་ལྔའི་ཡན་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཐོ་བཀོད་ཀྱི་གོ་རིམ་འདི་ཡང་ཧེ་མ་ག་འགྱོ་མི་དང་འཁྲིལ་ཏེ་ངོས་ལེན་འབད་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77464549 དང་177000484 ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12 པའི་གི་སྤྱི་ཚེས་28 ལས་ཉིན་གྲངས་12 ཀྱི་རིང་ལུ་ཐེངས་ངེས་ཀྲམ་25000 སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12 པའི་གི་སྤྱི་ཚེས་28 ལས་ཉིན་གྲངས་18 ཀྱི་རིང་ལུ་ཐེངས་ངེས་ཀྲམ་20000 སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་དབང་རྒྱལ་ཚེས་བཅུ་འདི་སྤྱི་ཟླ་12པའི་གི་སྤྱི་ཚེས་13དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་3ཚུན་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་རང་སོའི་ཚོགས་བསགས་སྒྲིབ་སྦྱང་གི་དོན་ལུ་ཚེས་བཅུ་མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་བྱེ་བྲག་ཏུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་འཛམ་གླིང་ནང་ནད་ཡམས་དང་དམག་འཁྲུག་ལ་སོགས་པའི་མི་འདོད་པའི་རྐྱེན་ངན་ཞི་ཚུགས་ནི་དང་ཆོས་རྒྱལ་ལྔ་པའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་འབྲེལ་བའི་བར་ཆད་སེལ་ཐབས་ལུ་འཕགས་མཆོག་གྲུབ་དབང་བླ་མའི་ཡང་སྲིད་ཨོ་རྒྱན་དགྲ་འདུལ་དབུ་བཞུགས་ཐོག་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱིས་འགོ་འདྲེན་འཐབ་སྟེ་བཀྲ་ཤིས་ཆོས་གླིང་བར་དོ་མཐོང་གྲོལ་ཚེས་བཅུ་ཐེངས་བརྒྱད་པ་དེ་སྤྱི་ཟླ་12པའི་གི་སྤྱི་ཚེས་19ལས་21ཚུན་ཉིན་གྲངས་གསུམ་གྱི་རིང་བསམ་རྩེ་ཆ་འོག་བཀྲ་ཤིས་ཆོས་གླིང་ལུ་སྦེ་གནང་ནི་ཨིནམ་ལས་འབྲུག་མི་ཆེ་འབྲིང་ཆུང་གསུམ་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་འགོ་འདྲེན་པ་བླམ་དབང་ཕྱུག་གིས་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཡོངས་དང་ལྷག་པར་ཆོས་ལྡན་འབྲུག་གི་རྒྱལ་ཁབ་ཀྱི་ཆོས་རྒྱལ་དམ་པ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་འབངས་འཁོར་ཡོངས་བདེ་སྐྱིད་ཀྱི་དཔལ་ལུ་ཕུན་སུམ་ཚོགས་ཐབས་ལུ་གཏེར་ཚོགས་རྒེད་འོག་གཡུས་ཁོབ་ལ་མཁར་བསམ་གྲུབ་ཆོས་གླིང་ལྷ་ཁང་ནང་ལུ་ལོ་ལྟར་རྒྱལ་བའི་བཀའ་འགྱུར་ཆེན་མོ་ལྷག་གནང་སྟེ་ཡོད་མི་དེ་སྤྱི་ཟླ་12པའི་གི་སྤྱི་ཚེས་7ལས་འགོ་བཙུགས་གནང་ཡོདཔ་ལས་ཉེ་འདབས་ལས་ཕར་བཞུགས་མི་དད་ཅན་ཡོངས་བཅའ་མར་གཏོགས་པར་བྱོན་གནང་ཟེར་འགོ་འདྲེན་པ་སྒོམ་ཆེན་ཀརྨ་གིས་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་ཚོགས་ཁང་ནང་ལུ་སྦེ་སྤྱི་ཟླ་12པའི་གི་སྤྱི་ཚེས་10ལས་18ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་བཞི་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་21གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོན་པོ་དང་གཅིག་ཁར་176དང་776་1135དང་776་1135དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་PTZ ཀེམ་ར་དང་ཌོརོནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། དེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་091748299681དང་སྨན་གཡོགམ་དང་གཅིག་ཁར་0919931715 393དེ་ལས་སྨན་བྱིན་མི་དང་གཅིག་ཁར་0918922622 642ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་པར་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། དེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་26གི་དྲོ་པ་ཆུ་ཚོད་10ཕྱེད་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཟེར་ཨིནམ་ད་དེ་གཞི་རྟེན་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཏེ་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་26གི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ལུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་ཏེ་རྒྱུ་དངོས་ཀྱི་ཁ་གསལ་ཚུ་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་དང་སྤྱི་ཟླ་12པའི་གི་སྤྱི་ཚེས་2ལུ་ཀུན་གསལ་གསར་ཤོག་ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17671673 དང་17160482 ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རེས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། ད་ལས་ཕར་གཡོ་སྒྱུ་ནང་འབྲེལ་གཏོགས་ཡོད་མི་འདི་ཚུ་གིས་དངུལ་ཁང་གི་རྩིས་ཁྲ་ཚད་འཛིན་འབད་ནི་གི་དོན་ལས་བཀའ་ཁྲིམས་བཀོད་འཛིན་ལས་ཁུངས་དང་ཁྲིམས་ཁང་གི་བཀའ་རྒྱ་ལུ་སྒུག་མི་དགོ་ནི་ཨིན་པས། རྒྱལ་ཁབ་ནང་སོ་ནམ་གྱི་ལཱ་འདི་ཚུ་ས་ཆ་གྱེན་ཟ་དྲགས་དང་སྐྱེ་ལྡན་རིམ་ལུགས་ལུ་ཉེན་ཁ་ཆེ་སུ་ཅིག་སྦེ་འབད་དགོ་དོ་ཡོདཔ་ལས་སོ་ནམ་དང་འབྲེལ་བའི་གི་འཕྲུལ་ཆས་འདི་ཚུ་ཉེན་སྲུང་ཡོད་མི་དང་མཐའ་འཁོར་དང་མཐུན་མི་འདི་ཚུ་དགོཔ་སྦེ་ཨིན་པས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། ད་ལས་ཕར་ཁྲིམས་སྲུང་འགག་སྡེ་གིས་གཡོ་སྒྱུ་ནང་འབྲེལ་གཏོགས་ཡོད་མི་གིས་དངུལ་ཁང་གི་རྩིས་ཁྲ་འདི་ཚུ་ཚད་འཛིན་འབད་ནི་གི་དོན་ལས་བཀའ་ཁྲིམས་བཀོད་འཛིན་ལས་ཁུངས་དང་ཁྲིམས་ཁང་གི་བཀའ་རྒྱ་ལུ་སྒུག་མི་དགོ་ནི་ཨིན་མས། ཏེ་ནང་སྲིད་བློན་པོ་གིས་ཞུ་མི་ནང་ལུ་ལམ་ལུགས་དེ་སྦེ་བཟོ་མི་འདི་གིས་ཉམས་རྒུདཔ་འདི་ཚུ་ལས་དངུལ་གཡོ་སྒྱུ་གི་ཐོག་ལས་འབག་མི་འདི་ཚུ་དབང་འཛིན་འདི་ཚུ་གིས་མགྱོགས་སུ་ཅིག་སྦེ་ཐོབ་ནི་ནང་ལུ་ལྷན་ཐབས་འབད་འོང་ཟེར་ཨིན་པས། ཏེ་གནད་དོན་དེ་ད་རེས་རྒྱལ་ཡོངས་ཚོགས་འདུ་ནང་ལུ་བྱ་ངན་བཀག་ཐབས་དང་མར་ཕབ་ཀྱི་དང་ལེན་སྙན་ཞུ་གསལ་ཞུ་ཕུལ་བའི་གི་སྐབས་ལུ་གསུང་གྲོས་བྱུང་ནུག། མཛད་རིམ་འདི་གི་སྐབས་ལུ་སྤུ་ན་ཁ་གླིང་མུ་ཁ་སྟེང་དབང་གི་འཐུས་མི་རྣམ་རྒྱལ་དབང་ཕྱུག་གིས་ནང་སྲིད་བློན་པོ་ལུ་གཡོ་སྒྱུ་གི་ཐོག་ལས་དངུལ་བྱང་མི་འདི་ལོག་ཐོབ་ནི་གི་དོན་ལུ་གཞུང་གིས་ཐབས་ལམ་ཚུ་ག་ཅི་ར་བཏོན་དོ་ཡོདཔ་ཨིན་ན་གི་ཐད་ཁར་དྲི་བ་ཞུ་ཡོདཔ་ཨིན། ཏེ་བློན་པོ་གིས་ཧེ་མའི་ཚོགས་ཐེངས་ནང་ཚོགས་འདུ་གིས་ཨམ་སྲུ་ཨ་ལུ་དང་ན་གཞོན་ཚོགས་ཆུང་གིས་བྱ་ངན་བཀག་ཐབས་དང་མར་ཕབ་འབད་ནི་དང་མི་སྡེ་ཉེན་སྲུང་ངེས་གཏན་བཟོ་ནི་གི་དོན་ལུ་གྲོས་འདེབས་དགུ་ཕུལ་མི་ལུ་དང་ལེན་འབད་ཡོད་པའི་སྙན་ཞུ་ཕུལ་ཡོདཔ་ཨིན། སི་ཀེ་མར་འདི་ཚུ་ག་དེ་སྦེ་སྨོ་ཟེར་བ་ཅིན་ཁོང་ར་གི་འཕྲུལ་ཆས་འདི་ཚུ་ཁོང་ར་གིས་བཟོ་ཚུགས་པས་ལགས། བཟོ་བའི་སྒང་ལས་ཨ་ནི་OTP་འདི་ཏེ་ཇེ་ནེ་རེཊ་འབད་ནི་གི་དོན་ལུ་ཁོང་ར་གིས་ག་དེ་སྦེ་བཟོ་ཚུགས་པས། ཨ་ནི་མ་ཤེས་མི་མི་འདི་ཚུ་ལུ་བཏང་སྦེ་སྦེ་ཏེ་ད་ལྟོ་ཚུན་ཚོད་བྱ་ངན་གྱི་ཐོག་ལས་ཏེ་ཏི་རུ་བྱང་མི་ལེ་ཤ་ཅིག་ར་འདུག། དེ་ལས་རྒྱུ་དངོས་བྱང་མི་ལེ་ཤ་ཅིག་ར་འདུག། བློན་པོ་གིས་ཞུ་མི་ནང་བཀའ་ཁྲིམས་བཀོད་འཛིན་ལས་ཁུངས་དང་དངུལ་ཁང་དེ་ལས་ཁྲིམས་སྲུང་དང་གཞན་མི་བརྒྱུད་འཕྲིན་ལས་སྡེ་ཚུ་དང་གཅིག་ཁར་ཁ་སླབ་པའི་ཤུལ་ལུ་ད་ལས་ཕར་ཁྲིམས་སྲུང་འགག་སྡེ་གིས་ཁྲིམས་ཁང་ལས་གནང་བ་སྒུག་མ་དགོ་པར་རྩིས་ཁྲ་ཚུ་མཚམས་འཛིན་འབད་ཆོག་པའི་གྲོས་ཐག་བཅད་ཡོདཔ་ཨིན་མས། ད་རུང་བློན་པོ་གིས་ཞུ་མི་ནང་ཧེ་མའི་ལམ་ལུགས་འདི་གིས་གཡོ་སྒྱུ་འབད་མི་ཚུ་བདའ་ཟུན་ནི་ནང་ཐོ་ཕོག་པ་གིས་མ་ཚད་དངུལ་འདི་ཚུ་ལོག་ཐོབ་ནི་ནང་ཡང་གདོང་ལེན་བྱུང་ཡི་ཟེར་ཨིན་མས། དངུལ་ཤོག་འདི་ཁྲིམས་སྲུང་འགག་པ་ལུ་འབད་དགོ་ཕུལ་དགོཔ་སྦེ་ཨིན་ལགས། ཨ་ནི་བཏོན་འབག་སོང་པ་ཅིན་དེ་ལས་ཁྲིམས་སྲུང་འགག་པ་གིས་སྦེ་དེ་འཕྲོ་ལས་ཡར་ལུ་དངུལ་ལས་དབང་འཛིན་ལུ་སླབ་ཅིན་ད་ཨ་ནི་ཏེ་ད་ཨེ་ཀའུནཊ་འདི་ཕི་རིཛ་འབད་དགོ་པས་ཟེར་སླབ་ཅིན་དེ་ལས་དངུལ་ལས་དབང་འཛིན་གྱིས་སྦེ་འབད་ཞིནམ་ལས་བེངཀ་འདི་ཚུ་ལུ་སླབ་ཞིནམ་ལས་ཏེ་ང་བཅས་ཀྱིས་ཏེ་གྲོས་ཆོད་སྒུག་སྟེ་སྦེ་སྡོད་མ་དགོ་པར་ཏེ་དུས་ཚོད་ལེ་ཤ་སྦེ་ལེན་ཏེ་སྦེ་དེ་ལས་ཨེ་ཀའུནཊ་གཅིག་ལས་གཅིག་ལུ་ཊེན་སི་ཕར་འབད་མ་ཚུགས་པར། ཏེ་སྙན་ཞུ་འདི་གིས་བརྒྱུད་འཕྲིན་ལས་སྡེ་འདི་ཚུ་ལུ་ཕྱིའི་ལས་མི་གིས་ལག་ལེན་འཐབ་ཡོད་མི་བརྒྱུད་འཕྲིན་ཨང་གྲངས་ཚུ་ཁོང་རའི་ལཱ་འབད་ནི་གི་གནས་ཡུན་འདི་ཚང་བའི་ཤུལ་ལུ་གཡོ་སྒྱུ་དང་འབྲེལ་བའི་བྱ་ངན་མི་འབྱུང་ནིའི་དོན་ལས་ལག་ལེན་འཐབ་མ་བཏུབ་སྦེ་བཟོ་དགོ་པའི་སླབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རེས་རྒྱལ་ཡོངས་ཚོགས་འདུ་གི་མཐའ་འཁོར་དང་གནམ་གཤིས་འགྱུར་འགྲོས་ཚོགས་ཆུང་གིས་གཞུང་ལུ་ས་གནས་ས་ཁོངས་ཀྱི་འཆར་གཞི་མེད་ས་ལུ་སྒྲིང་ཁྱིམ་ཐོག་གསུམ་ལས་བརྒལ་རྐྱབ་མ་ཆོགཔ་སྦེ་ཡོད་མི་དེ་བསྐྱར་ཞིབ་མཛད་དགོ་པའི་གྲོས་འདེབས་བཀོད་ནུག། ཏེ་ཚོགས་ཆུང་གིས་ཞུ་མི་ནང་ལུ་འབྲུག་གི་སྒྲིང་ཁྱིམ་སྒྲིག་གཞི་2023ཅན་མ་དེ་གིས་ཁང་གླ་གི་འོང་འབབ་མར་ཕབ་དང་སྐྱིན་འགྲུལ་ཐོབ་ནི་ནང་ལུ་ཐོ་ཕོག་མི་དེ་ལས་ས་གནས་ནང་གོང་འཕེལ་བཏང་ནི་ནང་ལུ་ཐོ་ལུསཔ་མས་ཟེར་ཨིན་པས། དེ་གིས་སྦེ་སྒྲིག་གཞི་དེ་བསྐྱར་ཞིབ་འབད་ནི་དང་ཁག་ཆེ་བའི་གི་ཐབས་ལམ་དེ་ཚུ་བཏོན་ནི་གི་དོན་ལས་མཉམ་འབྲེལ་གྱི་འཕྲུལ་རིག་ཚོགས་ཆུང་ཅིག་གཞི་བཙུགས་འབད་དགོ་པའི་གི་གྲོས་འདེབས་བཀོད་ནུག། ཏེ་གནད་དོན་དེ་གུ་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་ བསྐྱར་ཞིབ་དེ་ཚུ་འབད་དེ་སྦེ་ཤུལ་མའི་གི་ཚོགས་ཐེངས་ནང་ལུ་སྙན་ཞུ་ཕུལ་དགོཔ་ཨིན་པས། དྲག་ཤོས་དྲུང་ཆེན་གྱིས་སྦེ་དབུ་ཁྲིད་ཐོག་ལུ་ཌའི་རེག་ཊར་འདི་ཚུ་རྫོང་ཁག་རྫོང་ཁག་རྫོང་ཁག་20་ག་ར་ནང་བྱོན་དགོ་པས། ད་རྫོང་དང་རྐྱངམ་ཅིག་མེན་པར་ཕར་ལས་ཁྲོམ་སྡེ་དེ་ལས་ས་གནས་གཞུང་གི་ཐ་ན་རྒཔོ་འདི་ཚུ་ག་ར་སྦུག་ན་བཙུགས་ཏེ་སྟབས་བདེཝ་མ་བདེཝ་ག་ཅི་ཡོད་ག་ང་བཅས་ལྷན་ཁག་དང་ས་གནས་གཞུང་ནང་ལུ་ཕྱག་ལཱ་དང་འབྲེལ་བ་འཐབ་པའི་གི་ལཱ་ག་ཅི་ར་ཡོད་ག་ག་ར་ཚར་གཅིག་གསལ་རི་རི་སྦེ་བཟོ་གེ་ཟེར་ཁྱད་རིག་གི་ཨ་ནི་ཚོགས་པ་ཟེར་ཀོ་མི་ཊི་ཟེར་ཨ་ནི་ལུ་ཡང་ང་གི་ཁ་ཐུག་ལས་རྒྱབ་སྐྱོར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་བ་ཅིན་ད་ང་བཅས་ར་ཕྱག་ལཱ་གནངམ་ད་ལུ་ག་ར་ཤོ་མཉམ་སྦེ་ལེགས་ཤོམ་སྦེ་ཞུན་དག་ཏོག་ཏོ་སྦེ་འབད་ཚུགས་ནི་ཨིན་པས། ད་རེས་ནངས་པ་རྒྱལ་ཁབ་ནང་ལུ་སོ་ནམ་གྱི་འཕྲུལ་ཆས་དེ་ཚུ་མང་སུ་སྦེ་ལག་ལེན་འཐབ་མི་དེ་གིས་རང་ལུ་སོ་ནམ་གྱི་ལཱ་འབད་མི་དེ་འགྱུར་བཅོས་སོང་སྟེ་འབད་འདུག། ཏེ་རྒྱལ་ཁབ་ནང་སོ་ནམ་གྱི་ལཱ་དེ་ཚུ་ཡང་ས་ཆ་གྱེན་ཟ་དྲགས་དང་སྐྱེ་ལྡན་རིམ་ལུགས་ལུ་ཉེན་ཁ་ཆེ་སུ་ཅིག་སྦེ་འབད་དགོ་དོ་ཡོདཔ་ལས་སོ་ནམ་དང་འབྲེལ་བའི་གི་འཕྲུལ་ཆས་དེ་ཚུ་ཉེན་སྲུང་ཡོད་མི་དང་མཐའ་འཁོར་དང་མཐུན་པའི་དགོཔ་ཁག་ཆེཝ་སྦེ་ར་ཡོདཔ་ཨིན་མས། ཏེ་དེ་ལུ་རྒྱབ་སྐྱོར་འབད་ནི་གི་དོན་ལས་རྒྱལ་ཁབ་ནང་སོ་ནམ་གྱི་འཕྲུལ་ཆས་བརྟག་དཔྱད་འབད་ནི་གི་དོན་ལུ་ཨེ་ཤེ་ཡ་དང་པེ་སི་ཕིག་གི་ལོ་ལྟར་མཉམ་འབྲེལ་གྱི་ཞལ་འཛོམས་ཐེངས་དང་པ་དེ་འགོ་འདྲེན་འཐབ་ནུག། མཉམ་འབྲེལ་ཞལ་འཛོམས་འདི་འཛམ་གླིང་སྤྱི་ཚོགས་ཀྱི་དཔལ་འབྱོར་དང་མི་སྡེ་ལྷན་ཚོགས་ཀྱིས་འགོ་ཁྲིད་འབད་དེ་ཡོདཔ་ད་དེ་ཡང་ཨེ་ཤེ་ཡ་དང་པ་སི་ཕིག་ལུང་ཕྱོགས་ནང་ལུ་འཕྲུལ་ཆས་ཚུ་གནས་ཚད་ཅིག་སྦེ་བརྟག་དཔྱད་འབད་དེ་ཉེན་སྲུང་དང་ཡུན་བརྟན་དེ་ལས་སྤུས་ཚད་ཡར་དྲག་གཏང་ནི་གི་དོན་ལུ་ཨིན་མས། ཏེ་འབྲུག་རྒྱལ་ཁབ་ཀྱིས་མཉམ་འབྲེལ་འདི་གི་འཐུས་མི་སྦེ་སྤྱི་ལོ་2019་ལུ་ཚུད་ཡོདཔ་ཨིན་མས། བརྟག་དཔྱད་ཀྱི་གནས་ཚད་ཅིག་སྦེ་བཟོ་མི་དེ་གིས་རྒྱལ་ཁབ་སོ་སོ་ཚུ་ནང་ཡང་སོ་ནམ་འཕྲུལ་ཆས་ཚུ་ཅོག་འཐདཔ་སྦེ་བརྟག་དཔྱད་འབད་ཚུགས་ཟེར་བཤད་ཅི། དེ་འབདཝ་ལས་ཉེན་སྲུང་དང་སྐྱེ་ལྡན་གནས་སྟངས་དང་མཐུན་པའི་སོ་ནམ་འཕྲུལ་ཆས་ཚུ་འཇམ་ཏོང་ཏོ་སྦེ་ཚོང་འབྲེལ་འཐབ་ཚུགས་ནི་ཨིནམ་མ་ཚད་མི་སེར་ཚུ་གི་འོང་འབབ་དང་བསྟུན་པའི་འཕྲུལ་ཆས་ལེ་ཤ་ཐོབ་ཚུགས་ཟེར་ཨིན་མས། ཏེ་ཞལ་འཛོམས་འདི་ནང་འཐུས་མི་རྒྱལ་ཁབ་15་འཛོམས་ཏེ་ལུང་ཕྱོགས་ནང་ལུ་སོ་ནམ་འཕྲུལ་ཆས་ཀྱི་བརྟག་དཔྱད་ཚུ་གནས་ཚད་དང་ལྡནམ་སྦེ་བཟོ་ནི་དང་ཉེན་སྲུང་དང་སྤུས་ཚད་ཡར་དྲག་གཏང་ནི་ཨིན་མས། If a manufacturer of machinery tests the machine here in Bhutan, ག་དེམ་ཅིག་སྦེ་འཕྲུལ་ཆས་བཟོ་མི་ལས་སྡེ་ཅིག་གིས་ནཱ་འབྲུག་ལུ་དང་ཡང་ཅིན་གཞན་མི་བརྟག་དཔྱད་འབད་སའི་ས་གནས་ཅིག་ནང་འཕྲུལ་ཆས་བརྟག་དཔྱད་འབད་བ་ཅིན་བརྟག་དཔྱད་སྙན་ཞུ་འདི་ཅོག་ར་འཐདཔ་སྦེ་ཐོན་འོང་། དེ་འབདཝ་ལས་འཕྲུལ་ཆས་བཟོ་མི་ཚུ་གིས་འཕྲུལ་ཆས་ཚུ་ཉེན་སྲུང་དང་འཇོན་ཐང་ཅན་དེ་ལས་མཐའ་འཁོར་ལུ་གནོད་པ་མེདཔ་སྦེ་བཟོ་ནི་ལུ་ཕན་ཐོགས་འབྱུང་འོང་། དེ་བཟུམ་སྦེ་ཚོང་འབྲེལ་ཡང་ལེགས་ཤོམ་འགྱོ་བ་ཅིན་སོ་ནམ་གྱི་ལཱ་འབད་མི་ཚུ་གིས་འཕྲུལ་ཆས་ཚུ་གོང་རིན་ཏོག་ཏོ་དང་འཇམ་ཏོག་ཏོ་སྦེ་ཐོབ་ཚུགས། Smallholder farmers. And if the trade is easier, it becomes also more affordable for the smallholder farmers. ཏེ་ད་རེས་རྒྱལ་ཁབ་ནང་ལུ་སོ་ནམ་འཕྲུལ་ཆས་ནང་འདྲེན་འབད་དེ་བཀྲམ་སྤེལ་འབད་མི་སྒེར་གྱི་ལས་སྡེ་10་ལྷགཔ་ཅིག་ཡོདཔ་ད་འཕྲུལ་ཆས་ཚུ་སྤ་རོ་ལུ་ཡོད་པའི་སོ་ནམ་འཕྲུལ་ཆས་དང་འཕྲུལ་རིག་ལྟེ་བ་གིས་བརྟག་དཔྱད་ཚུ་འབད་དོ་ཡོདཔ་ཨིན་མས། ད་རུང་འབྲུག་ལུ་སོ་ནམ་འཕྲུལ་ཆས་20་ལྷགཔ་ཅིག་རྒྱལ་ཡོངས་གནས་ཚད་ཀྱི་བརྟག་དཔྱད་འབད་དེ་ཡོད་རུང་ལུང་ཕྱོགས་གནས་ཚད་ཡོད་མི་དེ་དག་པ་ཅིག་ལས་བརྒལ་མེདཔ་ཨིན་མས། དེ་གིས་སྦེ་འགོ་དཔོན་ཚུ་གིས་ཞལ་འཛོམས་འདི་འཕྲུལ་རིག་ལེགས་ཤོམ་ཡོད་མི་ཚུ་ཐོབ་ནི་དང་རྒྱལ་ཡོངས་བརྟག་དཔྱད་ཀྱི་གནས་ཚད་འདི་ཡར་དྲག་གཏང་ནི་གི་གོ་སྐབས་ཅིག་ཨིན་མས་ཟེར་བཤད་ཅི། ཨ་ནི་འདི་ང་བཅས་ཀྱི་ནང་ལུ་རྒྱལ་ཁབ་ནང་འབག་འོང་མ་འབག་འོང་ཚུགས་ཟེར་ཞུ་ནི་ལགས། ཏེ་སྤུས་ཚད་འདི་གཅིག་ལས་འབད་བ་ཅིན་ཏེ་ང་བཅས་ར་ནི་ཡིག་ཆ་གཅིག་གུ་ཆ་གནས་དགོ། ཏེ་ཡིག་ཆ་གཅིག་གུ་ཆ་གནས་ཚརཝ་ཙམ་ཅིག་མེན་པར་ཏེ་འབདཝ་ད་ལུ་ཨ་ནི་དང་བསྟུན་ཏེ་གིས་དེ་ལས་འདི་ཤུལ་མ་ཤུལ་མ་བརྟག་དཔྱད་འབད་དགོ་ལགས། བརྟག་དཔྱད་འབད་བའི་གི་ནམ་དུས་ལུ་ཏེ་ཡིག་ཆ་འདི་ཨེན་ཊེམ་གྱིས་བཟོ་བཞག་མི་འདི་ང་བཅས་ནང་ལག་ལེན་འཐབ་ཚུགས་ཟེར་ཞུ་ནི་ལགས། ཀེ་པ་སི་ཊི་བིལ་ཌིང་སྨོ་ལགས། ད་ང་བཅས་བཟུམ་ད་ང་གིས་མེ་ཤིན་ཨེ་ཤིབ་ཅིག་རྐྱབ་དགོ་རུང་ང་ལུ་ཊེ་ནིང་ཅིག་དགོ་པས་པ་ལགས། ཨ་ནི་འབདཝ་ད་ཁོང་གིས་སྦེ་གནང་པས་ལགས། ཨ་ནི་འདི་ཨེན་ཊེམ་གྱིས་སྦེ་ཏེ་རྒྱལ་ཁབ་སོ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 ་ནང་འབདཝ་ད་ཨིག་ཛམ་པཱལ་མ་ནི་ཐའི་ལེནཌ་བཟུམ་ཅིག་ནང་འབད་བ་ཅིན་རོགས་མེ་ཤིན་སྦོམ་སྦོམ་ཡོད་པ་ཏེ་སྨོ་ལགས། ཀམ་བའིན་ཧར་ཝེསི་ཊར་ཟེར་སླབ་མས་ལགས། བྱ་རྔ་ནི་དང་ཕུ་ནི་གི། ད་ང་བཅས་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་ཏེ་ས་གོ་ཨ་ཙི་དོག་དྲགས་དེ་ལས་སྒལ་པ་ནང་འབད་འབདཝ་ད་ཨ་ནི་བཟུམ་མི་བཏུབ་པས་པ་ལགས། དེ་འབདཝ་ད་ཁོང་གིས་མར་འབོ་ཏེ་ག་བཟུམ་ཨ་ནི་ཨེ་ཤིབ་འབད་དགོཔ་ཨིན་ན་ཁོང་གིས་ང་བཅས་ལུ་སྟོན་གནང་པས་ལགས། སོ་ཨ་ནི་འདི་ཚུ་སི་ཊེན་ཌརཌ་དང་ཊེསི་ཀོཌ་འདི་ཚུ་ང་བཅས་ར་གཅིག་ཁར་དེ་སྦེ་བཟོ་བཟོ་གི་ཨིན་ལགས། སོ་ཨ་ནི་འབདཝ་ད་ཁོང་གིས་ང་བཅས་ཀྱི་ད་ཨ་ནི་ཡང་ལེན་འོང་ལགས། ག་ཅི་སླབ་འོང་ལགས། ད་ཕིཌ་བེཀ་བཟུམ་ཅིག་སྨོ་ལགས། ཏེ་སོ་ནམ་འཕྲུལ་ཆས་ཀྱི་བརྟག་དཔྱད་འདི་འཛམ་གླིང་གི་གནས་ཚད་དང་མཐུནམ་སྦེ་བཟོ་མི་འདི་གིས་ཤུལ་ལས་རྒྱལ་ཁབ་ནང་སོ་ནམ་འཕྲུལ་ཆས་ཚུ་སྤུས་ཚད་དང་གནས་ཚད་ལེགས་ཤོམ་ཚུ་ཐོབ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། དུ་བཱའི་ལུ་འགོ་འདྲེན་འཐབ་མི་ལྷོ་ཨེ་ཤི་ཡ་ན་གཞོན་སྤེ་ར་གི་རྩེད་རིགས་འགྲན་བསྡུར་ནང་ལུ་ད་རེས་འབྲུག་ལས་སྐྱེས་ལོ་14་ལང་མི་ཆོས་དབྱངས་ཀུན་ཁྱབ་ཀྱིས་ཁྲ་གཡག་གི་ལུས་རྩལ་ལས་རྒྱལ་ཁ་ཐོབ་ཡོདཔ་ཨིན་པས། ཏེ་འབྲུག་ལས་ཆོས་དབྱངས་དེ་ཐའི་ལེནཌ་དང་ཧོང་ཀོང་གི་ལུས་རྩལཔ་དང་གཅིག་ཁར་ལུ་སྡེ་ཚན་དགུ་པའི་གི་ནང་ལུ་ཚུད་དེ་ཡོདཔ་ལས་ད་ལས་ཕར་ཧོང་ཀོང་དང་གཅིག་ཁར་ལུ་དོ་འགྲན་འབད་དགོ་ནི་ཨིན་པས། ཏེ་སྡེ་ཚན་ནང་ལས་ཨང་དང་པ་ཐོན་མི་དང་ཨང་གཉིས་པའི་གི་ནང་ལས་སྡེ་ཚན་དྲག་ཤོས་ཐོན་མི་ཅིག་མཐའ་དཔྱད་འགྲན་བསྡུར་འོག་མའི་གི་ནང་ལུ་ལྷོད་ནི་ཨིན་པས། ཏེ་འགྲན་བསྡུར་འདི་ནང་ལུ་རྒྱལ་ཁབ་45་ལྷགཔ་ཅིག་ནང་ལས་སྐྱེས་ལོ་14་ལས་20་ཚུན་གྱི་ལུས་རྩལཔ་1500་ལྷགཔ་ཅིག་གིས་གྲལ་ཁར་གཏོགས་པའི་བསྒང་ར་འདུག། རྒྱལ་ཁབ་ནང་ལུ་མདའ་རྩེད་འགྲན་བསྡུར་སྦོམ་ཤོས་ཅིག་ད་རེས་བསམ་གྲུབ་ལྗོངས་མཁར་ལུ་འགོ་འདྲེན་འཐབ་དོ་ཡོདཔ་ད་འགྲན་བསྡུར་འདི་ནང་ལུ་རྒྱལ་ཁབ་ནང་འཁོད་ལས་སྡེ་ཚན་34གིས་གྲལ་ཁར་གཏོགས་དོ་ཡོདཔ་ཨིན་པས། ཏེ་ད་རེས་ལས་འགོ་བཙུགས་མི་གི་མདའ་རྩེད་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་མི་སྡེ་ཚན་འདི་ལུ་དངུལ་རྐྱང་གི་གསོལ་ར་དངུལ་ཀྲམ་ས་ཡ་གཅིག་དང་ཨང་གཉིས་པ་ལུ་དངུལ་རྐྱང་གི་གསོལ་ར་དངུལ་ཀྲམ་འབུམ་ལྔ་ཐོབ་ནི་ཨིན་མས། ཏེ་མདའ་རྩེད་འགྲན་བསྡུར་འདི་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་ཁ་གསལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། ད་ལས་ཕར་གཡོ་སྒྱུ་ནང་འབྲེལ་གཏོགས་ཡོད་མི་འདི་ཚུ་གིས་དངུལ་ཁང་གི་རྩིས་ཁྲ་འདི་ཚུ་ཚད་འཛིན་འབད་ནི་གི་དོན་ལས་བཀའ་ཁྲིམས་བཀོད་འཛིན་ལས་ཁུངས་དང་ཁྲིམས་ཁང་གི་བཀའ་རྒྱ་ལུ་སྒུག་མི་དགོ་ནི་ཨིན་པས། རྒྱལ་ཁབ་ནང་སོ་ནམ་གྱི་ལཱ་འདི་ཚུ་ས་ཆ་གྱེན་ས་ཁྲ་དང་སྐྱེ་ལྡན་རིམ་ལུགས་ལུ་ཉེན་ཁ་ཆེ་སུ་ཅིག་སྦེ་འབད་དགོ་དོ་ཡོདཔ་ལས་སོ་ནམ་དང་འབྲེལ་བའི་གི་འཕྲུལ་ཆས་འདི་ཚུ་ཉེན་སྲུང་ཡོད་མི་དང་མཐའ་འཁོར་དང་མཐུན་མི་འདི་ཚུ་དགོཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ཁག་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་10པའི་གི་22གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་ཙམ་ཅིག་མ་གཏོགས་གཞན་རབ་གནས་འབད་ནི་དང་རིག་གནས་ཚེ་ལྷབ་ནི་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ། དེ་ལས་ཉི་མ་གི་ཆུ་ཚོད་2དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་10པའི་གི་22གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངན་པའི་གི་ཁར་གྲངས་སུ་ཡན་གོ་ཡང་ཕོག་མི་ལུ་བསྟུན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་ཙམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་བརྩི་ནི་དང་རིག་གནས་ཚེ་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ཨ་ལོ་གསར་སྐྱེས་ཕྱི་ཁར་བཏོན་ནི་དང་རྩེད་འགྲན་འབད་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཉི་མ་གི་ཆུ་ཚོད་2དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་དབང་རྒྱལ་ཚེས་བཅུ་འདི་སྤྱི་ཟླ་12པའི་གི་སྤྱི་ཚེས་13དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་3ཚུན་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་རང་སོའི་ཚོགས་བསགས་སྒྲིབ་སྦྱང་གི་དོན་ལུ་ཚེས་བཅུ་མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་བྱེ་བྲག་ཏུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་འཛམ་གླིང་ནང་ནད་ཡམས་དང་དམག་འཁྲུག་ལ་སོགས་པའི་མི་འདོད་པའི་རྐྱེན་ངན་ཞི་ཚུགས་ནི་དང་ཆོས་རྒྱལ་ལྔ་པའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་འབྲེལ་བའི་བར་ཆད་སེལ་ཐབས་ལུ་འཕགས་མཆོག་གྲུབ་དབང་བླ་མའི་ཡང་སྲིད་ཨོ་རྒྱན་དགྲ་འདུལ་དབུ་བཞུགས་ཐོག་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱིས་འགོ་འདྲེན་འཐབ་སྟེ་བཀྲ་ཤིས་ཆོས་གླིང་བར་དོ་མཐོང་གྲོལ་ཚེས་བཅུ་ཐེངས་བརྒྱད་པ་དེ་སྤྱི་ཟླ་12པའི་གི་སྤྱི་ཚེས་19ལས་21ཚུན་ཉིན་གྲངས་གསུམ་གྱི་རིང་བསམ་རྩེ་བྱ་འོག་བཀྲ་ཤིས་ཆོས་གླིང་ལུ་སྦེ་གནང་ནི་ཨིནམ་ལས་འབྲུག་མི་ཆེ་འབྲིང་ཆུང་གསུམ་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་འགོ་འདྲེན་པ་བླམ་དབང་ཕྱུག་གིས་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཡོངས་དང་ལྷག་པར་ཆོས་ལྡན་འབྲུག་གི་རྒྱལ་ཁབ་ཀྱི་ཆོས་རྒྱལ་དམ་པ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་འབངས་འཁོར་ཡོངས་བདེ་སྐྱིད་ཀྱི་དཔལ་ལུ་ཕུན་སུམ་ཚོགས་ཐབས་ལུ་གཏེར་ཚོགས་རྒེད་འོག་གཡུས་ཁོབ་ལ་མཁར་བསམ་གྲུབ་ཆོས་གླིང་ལྷ་ཁང་ནང་ལུ་ལོ་ལྟར་རྒྱལ་བའི་བཀའ་འགྱུར་ཆེན་མོ་ལྷག་གནང་སྟེ་ཡོད་མི་དེ་སྤྱི་ཟླ་12པའི་གི་སྤྱི་ཚེས་7ལས་འགོ་བཙུགས་གནང་ཡོདཔ་ལས་ཉེ་འདབས་ལས་ཕར་བཞུགས་མི་དད་ཅན་ཡོངས་བཅའ་མར་གཏོགས་པར་བྱོན་གནང་ཟེར་འགོ་འདྲེན་པ་སྒོམ་ཆེན་ཀརྨ་གིས་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་ཚོགས་ཁང་ནང་ལུ་སྦེ་སྤྱི་ཟླ་12པའི་གི་སྤྱི་ཚེས་10ལས་18ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་བཞི་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏཱང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོནམ་པོ་དང་གཅིག་ཁར་176དང་776དང་77311དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་PTZ ཀེམ་ར་དང་ཌོརོནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། དེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2-322-600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་9-1748-299681དང་སྨན་གཡོགམ་དང་གཅིག་ཁར་ཀླད་ཀོར་9-1993-1715-393དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་9-1829-2622-642ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་པར་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། དེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2-322-600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་26གི་དྲོ་པ་ཆུ་ཚོད་10:30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཟེར་ཨིནམ་ད་དེ་གཞི་རྟེན་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཏེ་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་26གི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ལུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་ཏེ་རྒྱུ་དངོས་ཀྱི་ཁ་གསལ་ཚུ་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་དང་སྤྱི་ཟླ་12པའི་གི་སྤྱི་ཚེས་2ལུ་ཀུན་གསལ་གསར་ཤོག་ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17671673དང་17160482ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་རྩིས་ཞིབ་དབང་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལ་ལུ་ཅིག་གིས་རྩིས་ཞིབ་དང་འབྲེལ་བའི་ཉོགས་བཤད་ཚུ་ཡུན་རིངམོ་སྦེ་ར་མ་སེལ་བར་བཞག་ནི་འདུག་ཟེར་ཨིནམ་ད་དེ་གིས་ཁྲིམས་ལུགས་ངོས་ལེན་མེདཔ་དང་ཡང་ན་འགན་འཁྲི་དང་འགོ་ཁྲིདཔ་སྒྲིང་སྒྲིང་མེདཔ་སྦེ་གསལ་སྟོན་འབད་འོང་ཟེར་མས། དཀའ་ངལ་ཚུ་སེལ་ཐབས་ཀྱི་དོན་ལུ་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཧོངས་ལས་གོ་སྐབས་བྱུང་ཅི་བྱིན་ནི་དང་འབྲེལ་ཡོད་ཡོངས་ཀྱིས་ཉོགས་བཤད་ཡོད་པ་ཅིན་སེལ་ཞིནམ་ལས་གཞུང་སྐྱོང་ལེགས་ལྡན་དང་དྲང་བདེན་དེ་ལས་འགན་འཁྲི་ལུ་བརྩི་བཀུར་བསྐྱེད་གནང་ཟེར་མས། དེ་འབདཝ་ལས་ད་རིས་ཁྱབ་བསྒྲགས་འབད་བའི་ཉིནམ་ལས་འབྲེལ་ཡོད་ཚུ་གིས་རྩིས་ཞིབ་དང་འབྲེལ་བའི་གནད་དོན་ཚུ་ཟླ་ངོ་གསུམ་གྱི་ནང་འཁོད་སེལ་དགོཔ་དང་ཧེ་མ་ལས་གོ་བརྡ་སྤེལཝ་བཞིན་དུ་དང་ལེན་སྙན་ཞུ་ཚུ་བཙུགས་དགོ་ཟེར་མས། དེ་བཟུམ་སྦེ་ར་ལས་སྡེ་ཚུ་གི་འགོ་དཔོན་དང་ལས་བྱེདཔ་ཡོངས་ཀྱིས་ཁྱབ་བསྒྲགས་འདི་ལུ་ངོས་ལེན་མཛད་དེ་དྲང་བདེན་དང་འགན་འཁྲི་དེ་ལས་གཞུང་སྐྱོང་ལེགས་ལྡན་གྱི་རྣམ་གཞག་ལུ་གུས་ཞབས་དང་བརྩི་མཐོང་བསྐྱེད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322111དང་ཐད་ཀར་ཨང་705དེ་ལས་ཡོངས་འབྲེལ་འཆར་སྒོ་www.bhutanaudit.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། རིག་གསར་བཛྲ་ཇེ་བི་གིས་གསལ་བསྒྲགས་འབད་མི་ནང་ཝིལ་ལོ་ཌར་ཡང་ན་བེག་ཧོ་ཨོ་པ་རེ་ཊར་30། ཌོ་ཟར་ཨོ་པ་རེ་ཊར་15། ཧེ་བི་ཌམ་པར་ཌའི་བར་100། མོ་ཊར་གྲེ་ཌར་ཨོ་པ་རེ་ཊར་15། ཧེ་བི་ཊརཀ་དང་ཨརཐ་མུ་བར་མེ་ཤིན་ཨོ་པ་རེ་ཊར་60། དེ་ལས་ཨེགསི་ཀ་བེ་ཊར་ཨོ་པ་རེ་ཊར་50གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཀྱི་ཁ་བྱང་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77246634དང་7771874གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཁོང་གི་ཕེསི་བུཀ་པེཇ་rigsar-vajra.pt.ltd ནང་ལུ་གཟིགས་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་2ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་178000369གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་འབྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། ཀརྨ་ཕྱག་བཟོ་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་གཞུང་གི་ལམ་ལུགས་ལྟར་རྒྱུ་ཆ་ཡི་ཁྲལ་བརྒྱ་ཆ་5བཀལ་མི་དང་བསྟུན་ཐོན་སྐྱེད་ཚུ་གི་གོང་ཚད་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་གོང་ཚད་བརྒྱ་ཆ་5གིས་ཡར་སེང་འབད་ནི་ཟེར་མས། ཁ་གསལ་གྱི་དོན་ལུ་77447700དང་77378846གི་ནང་ལུ་འབྲེལ་བ་འཐབ་གནང་ཟེར་མས། རིག་གསར་བཛྲ་ཇེ་བི་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་བཟོ་སྐྲུན་ལས་འགུལ་གྱི་དོན་ལུ་ཝིལ་ལོ་ཌར་ཊོན་5ལས་ཡན་ཆད་ཡོད་མི་ཇོ་བདག་ཚུ་གིས་འཕྲུལ་ཆས་གླ་ཁར་བཏང་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཀྱི་ཁ་བྱང་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77246634དང་77718744གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཁོང་གི་ཕེསི་བུཀ་པེཇ་rigsar-vajra.pt.ltd ནང་ལུ་གཟིགས་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་རབས་ལྔའི་ཡན་གྱི་ཐིམ་ཕུག་ཀུན་གསལ་ཕོ་བྲང་ལུ་ཆོས་ཕྱོགས་དང་འབྲེལ་བའི་ལས་རིམ་གྱི་དོན་ལུ་ས་ཁོངས་ཁོངས་ལྔ་གི་དོན་ལུ་ཐོ་བཀོད་དེ་སྤྱི་ཟླ་12པའི་གི་སྤྱི་ཚེས་8ལས་འགོ་བཙུགས་ནི་ཨིནམ་ད་དེ་གི་དོན་ལུ་ཐིམ་ཕུག་རྫོང་ཁག་བདག་སྐྱོང་ལས་གཞུང་འབྲེལ་གྱི་གནང་བ་ལེན་ཞིནམ་ལས་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་རྒྱལ་རབས་ལྔའི་ཡན་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཐོ་བཀོད་ཀྱི་གོ་རིམ་འདི་ཡང་ཧེ་མ་ག་འགྱོ་མི་དང་འཁྲིལ་ཏེ་ངོས་ལེན་འབད་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77465149དང་1770048484ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཏི་རུ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཏི་རུ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10ཐམ་དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད། ཆགས་འདུག་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་ཨ་ནི་སྦེ་ཆགས་འདུག་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་ཡོད་པས་ཟེར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་བཟུམ་ཅིག་འབད་བ་ཅིན་ང་བཅས་སྐད་ཡིག་དང་འབྲེལ་བའི་གི་ལས་རིམ་ཅིག་ནཱ་ལས་ཕར་གཟིགས་འབུལ་ཕུལ་བའི་སྒང་ར་ཡོད་ལགས། ང་ར་གི་སྐུ་མགྲོན་འདི་ཨིན་པ་ཅིན་སློབ་དཔོན་ཀུན་བཟང་རྡོ་རྗེ་འབྲུག་གཞུང་འཕྲུལ་རིག་ལས་སྡེ་གི་སྐད་ཡིག་གོང་འཕེལ་གཙོ་འཛིན་ནཱ་བྱོན་ཏེ་གི་སྦེ་ཡོད་ཟེར་འཕྲོ་མཐུད་དེ་གི་སྦེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་གཅིག་འདི་ང་བཅས་ར་ཡི་གུ་མང་ཤོས་ཅིག་ནང་ར་ཤད་ཀྱི་ཐོབ་ལམ་ཚུ་གཅིག་མཚུངས་མེད་པའི་གི་དཀའ་ངལ་ཅིག་དེ་ར་ཐོན་དེས་ཟེར་ལགས། ཨ་ནི་འབདཝ་ད་ཤད་རྐྱབ་དགོ་ས་ཤད་མ་རྐྱབ། ཤད་རྐྱབ་མ་དགོ་ས་ཤད་རྐྱབ་ད་པ་ཅིན་ཤད་ཀྱི་ཁུངས་དང་དགོས་པ་ཅིག་མི་གིས་ནཱ་ཏེ་ར་ཧ་གོ་ནི་གི་དུས་ཚོད་མ་རན་ག་ཟེར་གྱི་དོགས་པ་ཅིག་ཆགསཔ་ཨིན་པས་ཟེར། འདི་ཅིག་ག་ཅི་ཟེར་ནི་ཡོད་ལགས། ལགས་ལགས། ད་ལས་རིམ་འཕྲོ་མཐུད་དེ་ར་དེ་སྦེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས་སྦེ། ཏེ་དེ་བཟུམ་སྦེ་ར་ང་བཅས་ར་ནཱ་གི་ད་དྲི་བ་གནམ་མེད་ས་མེད་ཁག་ཆེ་དྲགས་ཙང་ཙ་ར་ཨིན་མས་ལགས། ད་རིས་ཨིན་མས་ལགས། ནཱ་གིས་གསུངས་དོ་བཟུམ་སྦེ་ར་ཤད་ཀྱི་ཐོབ་ཐང་འདི་ཚུ་ཏེ་ད་ཅིག་ཁྲེ་ཁྲེ་འདི་ང་ར་ཨ་ནི་སྦེ་མནོཝ་མས་ལགས། ང་བཅས་ར་ད་ཨ་ནི་ལག་ལེན་རྫོང་ཁ་ལག་ལེན་འཐབ་མི་འདི་ཚུ་གིས་ཨིང་ལིཤ་རོགས་ཨིང་ལིཤ་ཨིན་པ་ཅིན་གནམ་མེད་ས་མེད་ཕར་ཨིནམ་ཨིནམ་མེནམ་མེནམ་སྦེ་ལམ་ལུགས་ང་བཅས་འབྲུག་པ་གིས་བཟོ་དགོ་པས་མིན་འདུག་པ་སྨོ་ཤིག་ལགས། རོགས་ག་ར་ཕར་རོགས་ཕྱི་ཁ་གི་རྒྱལ་སྤྱིའི་སྐད་ཡིག་འབད་ནི་འདི་གིས་རོགས་ཕར་ད་ཨོགསི་ཕོརཌ་ཌིག་ཤ་ན་རི་ལོ་ཀེམ་བྲིཇ་ཌིག་ཤ་ན་རི་ལོ་ཟེར་མི་ཚུ་ནང་དེ་ལས་ཁོང་གི་བརྡ་སྦྱོར་ལམ་ལུགས་ཚུ་ནང་ལུ་ག་ར་མ་ཚང་ཚངམ་སྦེ་ཡོད་ནི་འདི་ང་བཅས་ག་རུ་ཅོག་རུ་རུ་ཕར་ག་ཨིནམ་སྦེ་དྲི་དྲིཝ་མས་སེམས་ཁར་སྐྱེཝ་མས་པ་སྨོ་ཤིག་ལགས། ཏེ་ད་ང་བཅས་ཀྱི་རྫོང་ཁ་འདི་ཨིན་པ་ཅིན་ཏེ་མ་པ་ལམ་ལུགས་མེདཔ་འདི་མེན། ཏེ་ང་བཅས་ནཱ་ལམ་ལུགས་ག་ར་ཆ་ཚང་སྦེ་རྒྱབ་ཁུངས་དང་བཅས་སྦེ་ར་ཡོད། ཨིན་རུང་ཡོདཔ་ཅིག་ག་ག་སྦེ་དྲི་རུང་བཏུབ་འདྲས་ཟེར་ཨ་ནི་སྦེ་མནོ་དྲིཝ་འདྲས་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ནཱ་གིས་གསུངས་དོ་བཟུམ་སྦེ་ར་ཤད་རྐྱབ་དགོ་ས་མི་རྐྱབ་པས་སྨོ་ལགས། རྐྱབ་མི་དགོ་ས་རྐྱབ་མས། ད་ཅི་བགོ་རྒྱན་འདི་དེ་སྦེ་ར་ཨིན་མས་པ། ད་ཨ་ནི་བཟུམ་འབདཝ་ད་ཁྲེ་ཁྲེ་རྣམ་རྟོག་ཅིག་སོང་མས། ཡ་ད་ག་དེ་སྦེ་ཡར་སོང་མས་ན་སྨོ། ག་ཅི་ནང་ཕར་ར་འཐུས་ཤོར་དོ་ཨིན་ན་ཟེར་མནོཝ་མས་པ་ལགས། ཏེ་ཨ་ནི་ཤད་ཀྱི་རིམ་པ་འདི་ཨིན་ཅི་མིན་ཅི་ཐོབ་ཐང་དང་འཁྲིལ་དགོ་ལགས་ཁོ། ཐོབ་ཐང་དང་འཁྲིལ་དགོ་མི་འདི་ར་ཁུངས་འདི་ད་ཅི་ང་གིས་འགོ་ལས་ཅིག་ཞུ་ཡི། ཨ་ནི་རྒྱ་རིམ་པ་བདུན་ནང་ལུ་ཁོ་ཕར་ང་བཅས་ཚིག་རྐང་མི་འཁྲུལ་བ་ཤད་ཀྱི་རྒྱ་ཟེར་སླབ་ད་ཨ་ནི་གི་ཐད་ཁར་སླབ་པ་ད་རུང་མཁས་པ་འདི་ཚུ་གིས་འདྲ་མ་འདྲ་བཤད་པ་མ་བཏུབ་བཏུབ་སྦེ་རྐྱབ་རྐྱབ་ལེ་ཤ་འདུག་ལགས། ཆོས་སྐད་ཀྱི་ཐོག་ལས་འདུག་རྫོང་ཁ་གི་ཐོག་ལས་འདུག་སྨོ་ཤིག་ལགས། དེ་ལས་གཅིག་འདི་ཏེ་ཁོ་གི་བྱུང་ས་ངོ་མ་འདི་ཕར་སུམ་རྟགས་ནང་ལས་འབད་དོ་བ་སྨོ་ཤིག་ལགས་ཤད་འདི། ད་ང་བཅས་ཀྱི་སུམ་རྟགས་ནང་ལུ་ཡི་གུ་ལུ་དབྱེ་བ་ལེ་ཤ་ཡོད་པ་ལགས། ཡི་གུ་ལུ་དང་པ་དབྱངས་ཀྱི་ཡི་གུ་ལོ་གསལ་བྱེད་ཀྱི་ཡི་གུ་ལོ་ཟེར་སྨོ་ཤིག་ལགས། དེ་ལས་ཕོ་མོ་མ་ནིང་གི་དབྱེ་བ་ཅིག་ཕྱེ་བའི་གི་ཡི་གུ་དང་ཕོ་ཡི་ཡི་གུ་ལོ་མོ་ཡི་ཡི་གུ་ལོ། དེ་ལས་ཤིན་ཏུ་མོ་ཡི་ཡི་གུ་ལོ་ཟེར་སྨོ་ཤིག་ལགས། མ་ནིང་གི་ཡི་གུ་ལོ་ཟེར་ལེ་ཤ་ཕྱེ། དེ་ཚུའི་ནང་ལས་དོ་རུང་དེ་ལས་སྲོག་གི་ཡི་གུ་དང་རྐྱེན་གྱི་ཡི་གུ་ཟེར་དབྱེ་བ་གཉིས་ཡོད་པས་ལགས། སྲོག་གི་ཡི་གུ་ཟེར་མི་འདི་གནམ་མེད་ས་མེད་ཡི་གུ་འབྲི་ནི་དང་ལྷག་ནི་སླབ་ནི་ལུ་ཁག་ཆེ་དྲགས་ཨིན་ལགས། དེ་ག་ཅི་དང་ག་ཅི་ལུ་ངོས་འཛིན་སྨོ་ཟེར་བ་ཅིན་ང་བཅས་དབྱངས་བཞི་ཡོད་པ་སྨོ་ལགས། དབྱངས་བཞི་འདི་གུ་ལུ་ཨ་འདི་བཀལ་སྦེ་འབདཝ་ད་མར་གསལ་བྱེད་30ནང་གི་ཨ་ཅིག་ཡོད་པ་སྨོ་ཤིག་ལགས། ཨ་འདི་མ་པ་དབྱངས་ལྔ་སྦེ་དཔལ་ཁང་ཆོས་མཛད་དང་མཁས་དབང་དཔལ་ཁང་ཆོས་མཛད་ལ་སོགས་པ་ད་ལ་ལུ་ཅིག་གིས་དབྱངས་ཀྱི་གྲངས་སུ་སྦེ་དབྱངས་ལྔ་སྦེ་བཞེས་མི་ཡོད་པ། དབྱངས་ལྔ་སྦེ་བཞེས་རུང་ག་དེ་སྦེ་འབད་རུང་ད་ཨ་ནི་དབྱངས་བཞི་འདི་གུ་ལུ་ཨ་འདི་བཀལ་ལྔ་ཡར་སོ་སྨོ་ཤིག་ལགས། དེ་གུ་ལུ་ཨ་ནི་ཚེག་འདི་ཚེག་རྐྱབ་ནི་འདི་བཀལ་སྦེ་འབད་ཞིནམ་ཨ་ནི་དྲུག་འདི་སྲོག་གི་ཡི་གུ་སྦེ་བརྩི་དོ་ཡོད་པས་ལགས། སྲོག་གི་ཡི་གུ་འདི་ཨ་ནི་ཚེག་འདི་གནམ་མེད་ས་མེད་ཨ་ནི་ཚེག་ཁྱིམ་ནང་ལུ་མ་ཚུད་པ་ཅིན་ཡི་གུ་ལྷག་ར་མ་བཏུབ་སྦེ་བཤདཔ་འབད་དོ་བ། དེ་ཅོག་ར་འཐདཔ་སྦེ་རྐྱེན་གྱི་ཡི་གུ་ནང་ལུ་དབུ་ཁྱུད་ད་ཅི་ང་བཅས་མགུལ་རྒྱན་ཟེར་བཤད་ཅི་པ་སྨོ་ལགས། ཨ་ནི་མགུལ་རྒྱན་འདི་དང་ཤད་འདི་ཚུ་ག་ར་ཨ་ནི་རྐྱེན་གྱི་ཡི་གུ་ནང་འགྱོ་དོ་ཡོད་ལགས། ཨ་ནི་ཚུ་ཡི་གུ་ར་འབད་དོ་བ་ལགས། ང་བཅས་མང་ཤོས་ཨ་ནི་ཡི་གུ་ཨིནམ་ཧ་མི་གོ་བས་པ་སྨོ་ལགས། ཤད་འདི་ཨ་འདི་ཕར་ཡི་གུ་ག་དེ་སྦེ་མ་བྲི་རུང་བཏུབ་བྲི་རུང་བཏུབ་འདྲས་མནོཝ་མས་པ། འདི་ཡི་གུ་ར་འབད་དོ་བ། འདི་མ་བྲི་བ་ཅིན་ཡི་གུ་མ་ཚང་མི་འདི་སྨོ་ཤིག་ལགས། ཏེ་དེ་ཚུལ་བཞིན་དུ་མ་བྲི་བ་ཅིན་ཡི་གུ་འཛོལ་སོ་བའི་ལོ་རྒྱུས་ཨིན་ཏེ་ལགས། ཨ་ནི་བཟུམ་སྦེ་ར་གོ་བ་འདི་ཨ་ནི་སྦེ་ལེན་དགོ་པས་ལགས། ཏེ་ཨ་ནི་རྐྱེན་གྱི་ཡི་གུའི་གྲངས་སུ་ངོ་མ་གཙོ་བོ་ཅིག་ཤད་འདི་ཨིན་ལགས། ཏེ་ཨ་ནི་ཤད་འདི་རོགས་ཕར་ཐོབ་ཐང་གི་ལམ་ལུགས་འདི་ནི་སུམ་རྟགས་ནང་ཡང་ཐོན་ནི་ཡོད། ཏེ་སུམ་རྟགས་འདི་ཨ་ཙི་ལཱ་ཁག་ཨིན་མས་མནོ་བ་ཅིན་ཕུ་རོ་ཨ་ནི་མཁས་དབང་དབྱངས་ཅན་གྲུབ་པའི་རྡོ་རྗེ་གིས་སུམ་ཅུ་པའི་གི་བཅུད་དོན་ལེགས་བཤད་ལྗོན་པའི་དབང་པོ་ཟེར་མི་ཅིག་ཡོད་པ་སྨོ་ཤིག་ལགས། ཏེ་ཨ་ནི་ལེགས་བཤད་ལྗོན་པའི་དབང་པོ་ནང་ལུ་ག་དེ་སྦེ་གསུངས་ནུག་ཟེར་བ་ཅིན་ཨ་ནི་ལྷུག་པའི་དོན་མང་མི་འཚམ་དང་། དོན་འབྲིང་རྒྱས་དང་དོན་ཉུང་རྫོགས། ཚིགས་བཅད་ག་ཏར་ཆིག་ཤད་བྱ་ཟེར་སྨོ་ཤིག་ལགས། རྫོགས་ཚིག་མཐའ་ཅན་ལྷུག་པ་དང་། ཚིགས་བཅད་རྐང་མཐར་གཉིས་ཤད་ཐོབ་ཟེར་ཤད་གཉིས་རྐྱབ་དགོ་པས། དེ་ལས་དོན་ཚན་ཆེན་མོ་རྫོགས་པ་དང་། ལེའུའི་མཚམས་སུ་བཞི་ཤད་དགོས་ཟེར་ཤད་བཞི་རྐྱབ་དགོ་པས། ད་མདོར་བསྡུ་བ་ཅིན་ཤད་གཅིག་ག་ཏེ་རྐྱབ་དགོཔ་ཨིན་ན། ཤད་གཉིས་ག་ཏེ་རྐྱབ་དགོཔ་ཨིན་ན། ཤད་བཞི་འདི་ག་ཏེ་རྐྱབ་དགོཔ་ཨིན་ན། ཨ་ཕ་གསལ་རི་རི་སྦེ་ད་ང་བཅས་ར་རོགས་ཨ་ནི་རྩིས་དང་ཚན་རིག་གི་དཔེ་ཆ་དང་མི་ཚུ་འབད་བ་ཅིན་ཕོར་མུ་ལ་ཟེར་མས་སྨོ་ལགས། ཕོར་མུ་ལ་ཤེས་པ་ཅིན་ཡོདཔ་ཅིག་ཕར་འཇམ་ཏོང་ཏོ་སྦེ་འགྱོ་ཚུགས་པས། ཨ་ནི་ང་བཅས་རྫོང་ཁ་གི་འདི་ཨ་ནི་ཚུ་ཕོར་མུ་ལ་ཨིན་ཏེ་ལགས། ཨ་ནི་ཚུ་ཤེས་པ་ཅིན་ཐོབ་ཐང་ག་ར་གསལ་རི་རི་སྦེ་ཡོད་པ་ལགས། ད་ཨ་ནི་ཤད་འདི་གི་རིམ་པ་འདི་གནམ་མེད་ས་མེད་ཁག་ཆེ། ཏེ་ག་ར་གིས་ཧ་གོ་དགོཔ་ཁག་ཆེ། ད་ལྟོ་ནཱ་གིས་དེ་སྦེ་གསུངས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་དེ་སྦེ་ཞུ་འབདཝ་ད་ལུ་ང་ར་གི་ཁ་ཐུག་ལས་ཤད་མ་པ་ལས་མ་རྐྱབ་མི་གི་རིགས་ཅིག་ནཱ་བསྡུ་སྒྲིག་འབད་དེ་གི་སྦེ་ཡོད་ལགས། ད་ལྟོ་ནཱ་ཐིག་ཕྲེང་གསུམ་པ་འདི་གཟིགསཔ་འདྲཝ་ཅིག་འབད་བ་ཅིན་ཐིག་ཕྲེང་གསུམ་པ་འདི་ནང་ལུ་ཨ་ནི་སྦེ་འདུག་ལགས་ལུ་སྦེ། གཞུང་འཁོར་ཟེར་རུང་ཤེས་མིན་འདུག། སྒེར་འཁོར་ཟེར་རུང་ཤེས་མིན་འདུག། ཨ་ནཱ་ལས་རིམ་པ་བདུན་དེ་ཅིག་ང་ར་གིས་བསྡུ་ལེན་འབད་བའི་ཤུལ་ཨ་ནི་ཐིག་ཁྲམ་ནང་བཙུགས་ཏེ་བཞག་ཡི་ལགས། དེ་ཚུ་ནཱ་ངོ་མ་སྦེ་བྲིས་ཏེ་གི་སྦེ་བཤད་རྐྱབ་དགོཔ་འདྲཝ་ཅིག་འབད་བ་ཅིན་ནཱ་ངོ་མ་ཟེར་མི་གི་ཐིག་ཁྲམ་ནང་ལུ་ཡོད་མི་དེ་གཟིགས་རུང་འཐུས་པས་ལགས། ལྟདམོ་གཟིགས་མི་ཚུ་གིས་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་བཤད་དེ་མེདཔ་འདྲཝ་ཅིག་འབད་བ་ཅིན་སློབ་དཔོན་གྱིས་ལྷབ་ར་མ་བཏུབ་པའི་ཁུངས་ཡང་གསལ་ཏོག་ཏོ་སྦེ་བཀོད་གནང་སྟེ་འདི་ནང་ལུ་འཛོལ་བ་ག་དེ་སྦེ་ཡོད་ག་རེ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 ་སྦེ་ཁུངས་ཅིག་བཀོད་གནང་པ་ཅིན། ལགས་སོ་ལགས། སློབ་དཔོན་ཨ་ནི་འདི་ད་ནཱ་གིས་དེ་སྦེ་ར་གཟིགས་སྦེ་སྦེ་ཏེ་ནཱ་ཐོ་བཀོད་གནང་ནུག། ད་ང་ར་ཡང་ཨ་ནི་གནམ་མེད་ས་མེད་ཚ་གྱང་ལང་ངེ་མ་ལས་ང་གིས་ང་རའི་གི་ཆ་རོགས་འཆམ་མཐུན་དང་ཨ་ནི་ཚུ་ལུ་ལེ་ཤ་ར་ཞུ་ཡི་ལགས། ཨ་ནི་འདི་མི་བཏུབ་པས་ཟེར། ལགས། ད་ང་རའི་གི་སྣུམ་འཁོར་གྱི་མ་གཅིག་ང་ར་གིས་ར་དེ་སྦེ་བཤད་རྐྱབ་སྟེ་ཡོད་ལགས། ལགས། ཨ་ནི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་བཤད་མ་རྐྱབ་མི་ལེ་ཤ་ད་ནཱ་དང་པ་ནཱ་གཞུང་འཁོར་ཟེརཝ་ད་ཚ་ཡང་མིན་ནུག་བཤད་ཡང་མིན་ནུག་སྨོ་ཤིག་ལགས། ལགས། མ་པ་ངོ་མ་འདི་བཤད་ཐོབ་དགོ་པས་འདུག་པ། ད་ཅི་ང་ཞུ་དོ་བཟུམ་སྦེ་ཕར་ལས་ཞུ་སྨོ་སྨོ་ནཱ་ལས་ལྷུག་པའི་དོན་མང་མིང་མཚམས་དང་ཟེར་སླབ་ད། ལགས། ཨ་སྦེ་ཚིག་ལྷུག་པོ་གི་ནང་ན་གི་མིང་སོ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 ་སྦེ་བྱིན་ནི་འདི་གི་གོ་བ་འདི་གིས་སྦེ་འབད་ཞིནམ་མིང་གི་རིགས་འདི། ལགས། ང་བཅས་མིང་མི་གི་མིང་བྲི་རུང་འདྲ་ག་ཅི་གི་མིང་བྲི་རུང་འདྲ། ཨ་ནི་ཁོ་ཨིང་ལིཤ་ནང་ལས་མར་སོང་ནའུན་ཟེར་སྨོ་ཤིག་ལགས། ནའུན་བྲིཝ་ད་ཨིན་ཅི་མིན་ཅི་འདི་ནང་ལུ་རོགས་བཤད་རྐྱབ་ར་རྐྱབ་དགོ་པས་ལགས། ཨ་སྦེ་ལྷུག་པའི་དོན་མང་མིང་མཚམས་དང་ཟེར་མི་གི་མིང་གི་མཚམས་ཟེར་མི་འདི་གི་ཨ་ནི་གི་གོ་བ་འདི་གིས་སྦེ་ཨ་ནི་ཁ་ལུ་བཤད་ཐོབ་ཨིནམ་འདི་དུས་རེ་རེ་སྦེ་སྟོནམ་མས་ལགས། ལགས། ཏེ་རུང་ཨིང་ལིཤ་ནང་འབད་རུང་ཕྲང་སྟེ་ར་ཞུ་ཡི། ཏེ་རུང་པང་ཅུ་ཨེ་ཤཱན་མཱརཀ་ཟེར་སྨོ་ཤིག་ལགས། ལགས། ཀོ་མ་ལོ་ཕུལ་སི་ཊོབ་ལོ་དེ་ལས་སེ་མི་ཀོ་ལོན་ལོ་ཀོ་ལོན་ལོ་ཟེར་ལེ་ཤ་འདུག་པ། ལགས། དེ་ཚུ་ག་ར་གིས་ཚུལ་བཞིན་དུ་ར་རྐྱབ་དགོ་པ་འདི་སྨོ་ཤིག་ལགས། རུང་བརྡ་སྦྱོར་གྱི་ལམ་ལུགས་མས་སྨོ་ཤིག་ལགས། ཏེ་ང་བཅས་ཀྱིས་དེ་ཚུ་ཨ་ནི་བཟུམ་ཅོག་ར་འཐདཔ་ལགས། ཕར་གྱི་ད་ཀོ་མ་དང་ཨ་ནི་བཟུམ་ཕུལ་སི་ཊོབ་ལོ་ཟེར་མི་འདི་ཚུ་གི་ད་ལག་ལེན་བརྒྱ་ཆ་བརྒྱ་ཨ་ནི་སྦེ་དོ་ཁ་སྦེ་མེད་དེ་འབད་ཟེར་ཅི་རུང་སྤྱི་མཚུངས་ཀྱི་ལག་ལེན་འབད་བཏུབ་པ་ཐོབ་ལམ་གྱི་ལག་ལེན། ལགས། ད་ཨ་ནི་འབདཝ་ད་ད་གཞུང་འཁོར་ཟེརཝ་ད་ཤེས་མིན་ནུག། སྒེར་འཁོར་ཟེརཝ་ད་མིན་ནུག། འགག་སྡེ་ཟེརཝ་ད་མིན་ནུག། བསྟན་སྲུང་ཟེརཝ་ད་མིན་ནུག། སྐུ་སྲུང་ཟེརཝ་ད་མིན་ནུག། སྐུ་སྲུང་ཟེརཝ་ད་འདི་ད་ཕར་ངོ་མ་ནང་འབད་བ་ཅིན་ཨ་ཕ་ལུ་ང་དང་ཤེས་ཀྱི་བར་ན་ལུ་ཚར་གཅིག་རྐྱབ་དགོ་པ་སྨོ་ཤིག་ལགས། ལགས། དེ་རུང་ཕར་ཨ་ནི་ད་ཅི་ཞུ་དོ་བཟུམ་སྦེ་ར་ལེ་ཤ་ཅིག་མི་ཨོ་མི་ནང་ལུ་ཚིག་གསལ་རི་རི་སྦེ་ཕོར་མུ་ལ་ཕར་ཡོད་པ་ལགས། ལགས། ག་དེ་སྦེ་ཡོདཔ་ཟེར་བ་ཅིན་ང་ཡིག་མ་གཏོགས་ཡེ་ཤེས་བར། ཚད་མེད་དེ་སོགས་ཞིབ་ཏུ་འབད་ཟེར་ཡོད་པ་དེ་ལགས། ཏེ་ཨ་ནི་འདི་གིས་ཨ་ནཱ་ཤེས་དང་ང་གི་བར་ན་ཚར་རྐྱབ་དགོ་ཟེར་མི་འདི་གསལ་རི་རི་སྦེ་བཏུབ་པ་ལགས། ལགས། ཨ་ནི་འབདཝ་ད་ཨ་ནི་སྐུ་སྲུང་ཟེར་མི་ནང་འབད་བ་ཅིན་ཏེ་ཚར་གཅིག་རྐྱབ་ཤེས་གཅིག་གནང་དགོ་པས་ལགས། ཏེ་སྐུ་ཚབ་ཟེར་མི་འདི་ཤེས་གཅིག་རྐྱབ་དགོ་པས། བླ་འཁོར་ཟེརཝ་ད་ཤེས་གཅིག་རྐྱབ་ར་རྐྱབ་དགོ་པས་ལགས། ཏེ་ཨ་ནི་ཤེས་འདི་མེད་པ་ཅིན་ད་ཞུ་དོ་བཟུམ་སྦེ་ར་ཤེས་མེད་མི་གི་ཤེས་དང་ཚེག་ཁྱིམ་ནང་མ་ཚུད་པའི་ཚེག་མ་རྐྱབ་པའི་གི་ཡི་གུ་འདི་ལྷག་ར་མ་བཏུབ་པས་ཤེས་མས་པ་ལགས། ད་ཨ་ནི་འདི་ཚུ་ང་བཅས་ཀྱིས་གནད་དོན་ར་ཁུངས་ལེགས་ཤོམ་སྦེ་ཧ་གོ་སྦེ་འབད་བ་ཅིན་ཨ་ནཱ་ལུ་ཤེས་གཅིག་རྐྱབ་པ་འདི་ད་འདི་མ་ཤེས་པའི་ག་ནི་མིན་ནུག་པ་སྨོ་ཤིག་ལགས། ཨ་ནི་སྦེ་ང་ར་གི་ཕོ་ཚོད་ཨིན་ལགས། ཨ་ནི་ཚུ་ག་ར་མར་ཨ་ནི་པར་སྐྲུན་གྱི་ཚོང་ཁང་བཙུགས་སྡོད་མི་གི་ཚོང་ལས་གནང་མི་འདི་ཚུ་གིས་ར་བཟོ་དོ་འོང་ཟེར་མནོཝ་མས། ཨ་ནི་བཟུམ་འདི་ལགས། ཏེ་ཨ་ནི་ཚུ་ཁོང་ལུ་འབད་རུང་འདི་མ་ཤེསཔ་ག་ནི་མིན་ནུག་པ། རོ་ཀེཊ་སའེནསི་འདི་མེན་མས་སྨོ་ཤིག་ལགས། ཏེ་དེ་ཚུ་འཇམ་ཏོང་ཏོ་མས། ནཱ་ང་བཅས་ར་གོ་བརྡ་སྤྲོད་མི་གིས་སྤྲོད། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་འགན་ཁུར་ཨ་ནི་འབྲེལ་ཡོད་ཀྱི་ཡིག་ཚང་འགན་ཁུར་གནང་མི་འདི་ཚུ་གིས་ཨ་ནི་ཚུ་འདི་སྦྱོང་བརྡར་ག་འདྲ་ཅིག་བྱིན་དགོ་ག་ལགས། བྱིན་མི་དགོ་མེན་ན་ལགས། ཡོད་ཅི་སྐར་མ་10་15་དེ་ཅིག་གི་གོ་བརྡ་ཅིག་མས་པ། ཨ་ནི་ཅིག་ཕུལ་ད་པ་ཅིན་ཏེ་ཁོང་གིས་ཚུལ་བཞིན་དུ་སྤྲོད། ཚུལ་བཞིན་དུ་ར་སྤྲོདཔ་ད་ར་ང་བཅས་ར་གི་འབྲུག་པའི་གི་སྣུམ་འཁོར་འདི་ཚུ་སྨོ་ལགས། ཕྱི་ཁར་རྡོ་རྗེ་གདན་ལས་མར་གནས་སྐོར་ཨིན་ལོ་ཟེར་ད་རྒྱལ་ཁབ་གཞན་ཁ་ལས་ཕར་འཛུལ་བྱོན་དོ་འོང་མས་སྨོ་ཤིག། ཏེ་ཨ་ནི་སྦེ་བྱོནམ་ད་རུང་ཨ་ནི་ཕྱི་ཁ་གི་མི་རིགས་ལེ་ཤ་ཡོད་པ། ཨ་ནི་ལམ་ལུགས་ཧ་གོ་མི་ལམ་ལུགས་གཅིག་མཚུངས་སྦེ་ང་བཅས་བཟུམ་སྦེ་ལག་ལེན་འཐབ་མི་ཨ་ནི་ཚུ་གི་རྐྱེན་ལུ་ཝའི་རུང་འབྲུག་པའི་ག་རི་ག་ཅི་ལོ་སྣུམ་འཁོར་འདི་ཚུ་ཏེ་ག་ར་ཨ་ནི་སྦེ་མིང་ཅིག་མ་འདྲ་རུང་ཚུལ་བཞིན་དུ་ཤེས་ཀྱི་ཐོབ་ཐང་ཚར་གྱི་ཐོབ་ཐང་ག་ར་འདུག་ཟེར་མི་ཅིག་སྨོ་ལགས། ལགས། ཏེ་མེད་པ་ཅིན་ད་མེད་མི་འདི་སྐྱོན་འདི་ག་གིས་བལྟ་ནི་འདི་ད་མི་གི་རང་བཞིན་མས་སྨོ་ཤིག་ལགས། ལགས། ཏེ་མེད་པ་ཅིན་འབྲུགཔ་འདི་ཚུ་སྣུམ་འཁོར་གུ་ལུ་མིང་ཅིག་ར་ཤེས་རྐྱབ་དྲི་མ་ཤེས་པས་ཟེརཝ་ད། ལགས་སོ། འཛོལ་བ་མེད་པ་འདི་སྨོ་ཤིག་ལགས། ཐབས་ལམ་ཡང་འཇམ་ར་འཇམ་པས་སྨོ་ལགས། ཤེས་འབྲིཝ་དང་མ་འབྲིཝ་གི་ཁྱད་པར་ཅིག་ཕྱེ་བའི་ཤུལ་ལགས། ཨ་ནི་ཤེས་ཐོབ་དགོ་ས་ཤེས་རྐྱབ་ནི་ཅིག་ར་ཨིན་པས་པ་ལགས། ཐུགས་བདེན་མས་ལགས། ལགས། ས་སྟོང་གི་ཁྱད་པར་ལྟ་རུང་ཏེ་གནམ་མེད་ས་མེད་དཀའ་ངལ་ག་ནི་མིན་ནུག་པ་འདི་སྨོ་ཤིག་ལགས། ཤེས་ཅིག་རྐྱབ་ཅིན་ཏེ་དེ་གྲངས་རྐྱབ་ནི་མས་སྨོ་ཤིག་ལགས། དོ་རུང་གནམ་མེད་ས་མེད་ནཱ་སྡོམ་གང་ག་ཏོག་ཏོ་སྦེ་རྐྱབ་དགོ་པ་ཅིག་འབད་ད་འོ་ས་གོ་གེ་མི་བདེ་བྱ་ཡང་མི་བྱ་ཟེར་སླབ་རུང་མས་སྨོ་ཤིག་ལགས། ད་ཅི་ད་རེས་འདི་ད་ཐིག་ཁྲམ་འདི་གི་བཤད་པ་འདི་དེམ་ཅིག་སྦེ་བཞག་སྦེ་ཅི་ད་རེས་ཕར་ཨིང་སྐད་ལས་བསྒར་ཏེ་གི་སྦེ་ཨིང་ལིཤ་ལས་བསྒར་བའི་ཤུལ་ང་བཅས་ར་གི་རྫོང་ཁ་གི་མི་གི་མིང་འབྲི་རུང་ཡིག་ཚང་གི་མིང་འབྲི་རུང་བར་ན་ལུ་ས་སྟོང་བཞག་འབྲི་ནི་ཅིག་ལང་ཤོར་འགྱོ་དེས་ཟེར་ལགས། ལགས། དེ་ཚུ་ཐོབ་ཐང་ཡང་དེ་སྦེ་ཨིན་ན་ཟེར་རང་གིས་དབྱེ་ཞིབ་ཅིག་འབད་ད་ཤེསཔ་མཐོངམ་ཚུ་ལས་དྲིས་ད་འབདཝ་ད་དེ་ཚུ་ཐོབ་རིམ་པ་ང་བཅས་སྐད་ཡིག་ནང་ལུ་དེ་བཟུམ་མེད་པའི་གི་ལོ་རྒྱུས་བཤད་ནི་འདུག་ལགས། དེ་གི་ཁུངས་ཅིག་གསལ་ཏོག་ཏོ་ཅིག་སློབ་དཔོན་གྱིས་སྦེ་བཀའ་དྲིན་བསྐྱང་དགོ་ནི་མས་ཟེར་ལགས། ཨ་ནི་ཐིག་ཁྲམ་བཞི་པ་ནང་ལུ་ང་ར་གི་ཁ་ཐུག་ལས་ནི་ཕར་དང་ཚུར་འཛོལ་མི་དག་པ་ཅིག་ཨ་ནི་བཟུམ་སྦེ་ཨིང་སྐད་ལས་བསྒར་བའི་ཤུལ་རྫོང་ཁ་ནང་ཨ་ནི་སྦེ་འབྲི་མི་གི་རིགས་ཅིག་ཐོན་ནི་འདུག་ལགས། དེ་ཚུ་རྫོང་ཁ་ནང་ལུ་བརྡ་སྦྱོར་གྱི་རིམ་པ་དང་འཁྲིལཝ་ད་ལུ་ཐོབ་ ཐོབ་རིམ་པ་ཅིག་ག་དེ་སྦེ་ཡོད་ག། དེ་ཚུ་འཛོལ་བ་ཨིན་ན་ཨིན་པ་ཅིན་འཛོལ་བ་ཨིན་པའི་གི་ཁུངས་ཅིག་ག་ཅི་ཡོད་ག་ཅིག་སློབ་དཔོན་གྱི་ཁ་ཐུག་ལས་བཤད་པ་བཀའ་དྲིན་བསྐྱང་གནང་ཟེར། ལགས་སོ་ལགས། སློབ་དཔོན་ཕུན་ཚོགས། ད་ད་རིས་གནད་དོན་ག་ར་ཁག་ཆེ་དྲགས་ཙང་ཙ་ར་ཨིན་མས་ལགས། ཨ་ནི་འདི་ཨིན་མས་ལགས། ང་ར་གིས་ཨ་ནི་ཚོར་ཡི་ལགས། ག་ཅི་སྨོ་ཟེར་བ་ཅིན་ངེ་གི་ངོ་སྤྲོད་ལག་ཁྱེར་གུ་ཡང་ཨ་ནི་སྦེ་ཡོད་པ་ལགས། ལགས། མིང་འདི་ཀུན་བཟང་ངེ་མིང་ཀུན་བཟང་རྡོ་རྗེ་ཟེར་སླབ་ཨིན་ལགས། ད་ཀུན་བཟང་རྡོ་རྗེ་ཟེར་མི་ཅིག་ནཱ་ཡང་བཀོད་ད་ནུག། ད་ཨ་ནི་ངེ་གི་མིང་གིས་ཨ་ནི་སྦེ་བཏོག་སྟེ་འདུག། ཨ་ནཱ་ཅོག་ར་འཐདཔ་སྦེ་བཏོག་སྟེ་འདུག་ལགས། ཨ་ནི་འབདཝ་ད་ད་ཨ་ནི་གི་ལམ་ལུགས་འདི་རུང་ང་བཅས་ར་དང་ཕུ་གི་ལམ་ལུགས་ཨིན་པ་ཅིན་རྫོང་ཁ་ཨིན་རུང་ར་ཆོས་སྐད་ཨིན་རུང་ར་ཨ་ནི་སྦེ་བཏོག་ནི་གི་ལམ་ལུགས་འདི་ཕར་སུམ་རྟགས་ཀྱི་རིམ་པ་ནང་འདི་དེ་མ་པ་ལས་མེད་ལགས། ད་ཤད་རྐྱབ་ནི་ཚེག་རྐྱབ་ནི་ཏེ་དེ་ལས་རུང་ད་ད་ཅི་ཞུ་དོ་བཟུམ་སྦེ་བྱ་རིམ་པ་བདུན་གྱི་ཐོབ་ཐང་དང་འཁྲིལ་ཏེ་གིས་སྦེ་མ་གཏོགས་ཅིག་པོ་ལུ་ཏེ་ས་སྟོང་བཞག་ནི་འདི་མེད་པ། ད་ཨ་ནི་ས་སྟོང་བཞག་ནི་འདི་སྔོན་མ་ང་ཡང་རྫོང་ཁ་གོང་འཕེལ་ལྷན་ཚོགས་ནང་ཕྱག་ཞུ་སྡོདཔ་ད་ང་བཅས་ད་ཨ་ནི་དམིགས་ཡུལ་འདི་ག་ཅི་ལུ་སྦེ་བཀོད་དེ་གིས་སྦེ་བཏོག་ཅི་ཟེར་བ་ཅིན་བཏོག་ནིའི་ལམ་ལུགས་འདི་ག་དེ་སྦེ་བཙུགས་ཅི་ཟེར་བ་ཅིན་གཙོ་བོ་ར་མར་ང་བཅས་ར་བློ་གསར་སློབ་གྲྭ་གི་སློབ་ཕྲུག་ཨ་ལུ་ཆུང་ཀུ་འདི་ཚུ་ལུ་དེ་ལས་དེ་བཟུམ་མའི་གཞི་རིམ་སློབ་གྲྭ་སྨོ་ལགས། ད་པ་རའི་མ་རི་སི་ཀུལ་ག་ཅི་ལོ་ཨ་ནི་སྦེ་འདུག་པ་སྨོ་ལགས། ཨ་ནི་ཨ་ལུ་ཆུང་ཀུ་འདི་ཚུ་གི་དོན་ལུ་ཁོང་གིས་ཨ་ནི་ཡི་གུ་བཅད་མཚམས་མ་ཤེསཔ་ད་ལཱ་ཁག་རྐྱབ་མས་ཟེར། ཁོང་གི་དོན་ལུ་དམིགས་ཏེ་གིས་སྦེ་མི་སྦོམ་གྱི་དོན་ལུ་མེན་མས་ལགས། ད་ཨ་ནི་གནས་ཚད་སྦེ་ཕྱེ་བ་ཅིན་གཞི་རིམ་མས་པ་སྨོ་ཤིག་ལགས། ལགས། གཞི་རིམ་བར་རིམ་གོང་རིམ་སྦེ་སྨོ་ཤིག་ལགས། ཨ་ནི་སྦེ་བརྩི་བ་ཅིན་ཁོང་མར་བེ་སིཀ་ལེ་ཝེལ་གྱི་བེ་སིཀ་ཨིན་ཊར་མི་ཌི་ཡེཊ་ཨེཌ་ཝཱནསི་འབདཝ་ད་མར་བེ་སིཀ་ལེ་ཝེལ་གྱི་དོན་ལུ་སྦེ་ཨ་ནི་བཏོག་ནི་འདི་འགོ་བཙུགས་བཙུགསཔ་སྦེ་འདུག་པ་ལགས། ཏེ་བཏོགཔ་ད་ལུ་ཡོད་ཚད་ཅིག་ག་ཐོབ་གུ་ཐོབ་སྦེ་བཏོག་ནི་མེན་པར་ཞིན་ན་ཁོ་ཕར་ཚིག་སྦྱོར་གྱི་ཐོབ་ཐང་ང་བཅས་ར་ཨ་ནི་རྫོང་ཁ་སླབ་ད་རྫོང་ཁ་གི་ཨ་ནི་ང་བཅས་ར་སྒྲ་གདངས་ཀྱི་བཅད་མཚམས་དང་དེ་ལས་ཚིག་གི་བཅད་མཚམས་ཡོད་པ་དེ་སྨོ་ཤིག་ལགས། ཨ་ནི་འདི་དང་འཁྲིལ་སྦེ་སྦེ་བཏོག་ནི་མ་གཏོགས་ཅིག་ལུ་ཐབས་ཐོབ་ད་ཨ་ནི་ཚུ་འདི་མིང་མེད་པ། ལྷག་པར་དུ་མིང་ནང་མ་པ་ལས་བཏོག་ནི་མེདཔ་ཨིན་ལགས། མིང་མ་ཅིན་ཀུན་བཟང་རྡོ་རྗེ་ལོ་རྣམ་རྒྱལ་དབང་འདུས་ལོ་བསོད་ནམས་དབྱངས་ཅན་ཟེར་མི་འདི་མིང་འདི་སྨོ་ཤིག་ལགས། ཨིང་ལིཤ་ནང་འབད་བ་ཅིན་ནའུན། ཏེ་ནའུན་འདི་ང་བཅས་རྫོང་ཁ་ནང་ལུ་ད་ཆོས་སྐད་ནང་འབད་ཟེར་ཅི་རུང་བཏོག་ནི་གི་ལམ་སྲོལ་ར་མེད་པ་ལགས། ལགས། ཏེ་བཏོག་ནི་གི་ལམ་ལུགས་འདི་རུང་ཕར་ཚིག་སྦྱོར་སེན་ཊེནསི་སྦེ་ཡོདཔ་ད། ལགས། ཨ་ནི་སྦེ་ཡོདཔ་ད་ཏེ་བར་ན་ཁོ་གི་ད་ཏེ་ད་ཕྲད་ཀྱི་ཁ་ཐུག་ལས་སྦེ་བཏོག་རུང་ཕར་ཁོ་ད་ཅི་ཞུ་དོ་བཟུམ་སྦེ་ར་བློ་གི་སླབ་ཐངས་ཀྱི་བཅད་མཚམས་དང་འཁྲིལ་སྦེ་བཏོག་དགོ་པས་ལགས། ང་བཅས་ར་དང་ཕུ་ལས་ཀྱི་རྫོང་ཁ་སླབ་ཐངས་དང་འཁྲིལ་ཏེ་གིས་སྦེ། ད་ཨ་ནཱ་ག་དེ་སྦེ་ཡར་སོང་མས་ཟེར་བ་ཅིན་ཨིང་ལིཤ་ལས་བཀབ་ནུག་པ་ལགས། ཨ་ནི་ང་གིས་འབད་རུང་གནམ་མེད་ས་མེད་འཛོལ་བ་ཨིན་མས་ཟེར་མནོཝ་མས་ལགས། ད་ཀུན་བཟང་རྡོ་རྗེ་ཟེརཝ་ད་ཀུན་བཟང་ཏེ་ཨིང་ལིཤ་ནང་ག་ཡོད་མི་ལམ་ལུགས་འདི་ང་བཅས་ནཱ་བཙུགས་ཏེ་འགྱོཝ་མིན་འདུག་པ། ག་ཅི་སྨོ་ཟེར་བ་ཅིན་སྐད་ཡིག་གི་རུང་འབྱུང་ཁུངས་ཡང་མི་འདྲ་སྨོ་ཤིག་ལགས། ལག་ལེན་གྱི་མི་འདྲ། ཡར་ལས་མར་གྱི་བྱུང་རབས་ག་དེ་སྦེ་བལྟ་རུང་མི་འདྲ་བ་དེ་ལགས། བློ་གི་སླབ་ཐངས་ཡང་མི་འདྲ་བ་རུང་ཨིང་ལིཤ་ནང་འབད་བ་ཅིན་ཏེ་ཀུན་བཟང་རྡོ་རྗེ་ཟེར་སྨོ་ལགས། ཁོང་གི་བཅད་མཚམས་ཡང་དེ་སྦེ་ར་ཨ་ནི་ཨིན་ཊོ་ནེ་ཤཱན་ཟེར་སླབ་མས་སྨོ། ཨིན་ཊོ་ནེ་ཤཱན་དང་ད་ཨ་ནི་ཌི་མར་ཀེ་ཤཱན་གྱི་ཚིག་གི་ཨ་ནི་འདི་ཚུ་རུང་ཁོང་རའི་ནང་ར་སླབ་ཐངས་ར་དེ་སྦེ་ཨིན་མས་པ་དེ་ལགས། ཏེ་རུང་འབྲི་ཐངས་ཡང་དེ་སྦེ་ར་ལམ་ལུགས་དེ་སྦེ་ར་འདུག་པ་སྨོ་ལགས། ལགས། ང་བཅས་རྫོང་ཁ་ནང་ཨིན་པ་ཅིན་ཏེ་དེ་སྦེ་ཡོད་ར་མེད་པ་དེ་ལགས། ཕར་ཁ་སྐད་ཀྱི་སླབ་ཐངས་སྒྲ་གདངས་ཀྱི་སླབ་ཐངས་ཚིག་གི་བཅད་མཚམས་ར་སོ་སོ་སྦེ་འདུག་པ། ང་བཅས་ཀུན་བཟང་རྡོ་རྗེ་ཟེར་སླབ་ནི་མ་གཏོགས་ཅིག་པོ་ལགས་ཀུན་བཟང་ཟེར་ཨ་ཙི་ཙི་ངལ་འཚོ་དོ་གི་རྣམ་པ་ཅིག་སྟོན། དེ་ལས་རྡོ་རྗེ་ཟེར་ལོག་ཤུལ་མ་སླབ་དགོ་ར་མེད་པ་དེ་ལགས། ཀུན་བཟང་རྡོ་རྗེ་རྣམ་རྒྱལ་དབང་འདུས་སྨོ་ལགས། བསོད་ནམས་དབྱངས་སྐྱིད་ཟེར་དེ་སྦེ་སླབ་ཨིན་མེན་ན་དེ་སྨོ་ཤིག་ལགས། ཏེ་ཨ་ནི་ལྟ་རྟོག་གི་ཨིན་མས་པ། ཨ་ནི་འབདཝ་ད་ད་ཅི་ཞུ་དོ་བཟུམ་སྦེ་ར་སྣུམ་འཁོར་གྱི་དེ་བཟུམ་སྦེ་ར་ཨ་ནི་ངོ་སྤྲོད་ལག་ཁྱེར་དང་དེ་ལས་དེ་བཟུམ་སྦེ་ང་བཅས་རའི་གི་ཡིག་ཆ་ཚུ་ཨ་ནི་མིང་གི་རིགས་ག་ར་ཨ་ནི་སྦེ་བཏོག་པ་ཅིན་ཏེ་དེ་ལས་རོགས་ཕྱི་རོགས་ཀྱི་གདོང་ཁར་ཏེ་ཕྱི་ལྟ་བཤལ་པ་དང་ང་བཅས་རའི་རྒྱལ་ཁབ་ནང་ག་ཏེ་ལས་བྱོན་མས་སྨོ་ལགས། ལྟ་བཤལ་པ་ལ་ལུ་ཅིག་ཨ་ནི་བཟུམ་མའི་ལམ་ལུགས་གནམ་མེད་ས་མེད་ང་བཅས་བ་མཁསཔ་སྦེ་ལེ་ཤ་བྱོན་མས་པ། ད་སྨོ་ཤིག་ལགས། རོགས་ཕར་ང་བཅས་རའི་ཁྱིམ་ཚང་རྒྱལ་ཁབ་ཀྱི་ལ་དྭགས་ལོ་དེ་ལས་མར་བལ་པོ་ལོ་དེ་བཟུམ་མའི་ནང་རྒྱ་གར་གཞུང་གི་འོག་ལུ་ཡོད་པའི་གི་འབྲས་ལྗོངས་ལོ་ཟེར་མི་ཚུ་ནང་རོགས་ནང་པའི་ཆོས་ང་བཅས་བཟུམ་མའི་སྦེ་ཨ་ནི་གི་ལམ་ལུགས་ཅོག་ར་འཐདཔ་སྦེ་ལག་ལེན་འཐབ་མི་ལེ་ཤ་ཡོད་པ། ཏེ་ཨ་ནི་ཚུ་གིས་ཁོང་ནཱ་བྱོན་ཏེ་གིས་སྦེ་ང་བཅས་ཀྱི་ཡིག་ཆ་ཨ་ནི་བཟུམ་གཟིགས་རུང་ཡང་འདྲ་སྨོ་ཤིག་ལགས། ཏེ་ང་བཅས་ཀྱི་འབྲུག་མི་འདི་ཚུ་ཕྱི་ཁར་བྱོན་ཏེ་གིས་སྦེ་ཁོང་གིས་གཟིགས་རུང་ཡང་འདྲ་ཨ་ཙི་ཙི་ཨ་ནི་ཚུ་ག་ར་ཚུལ་དང་མ་མཐུན་མི་གི་གནས་སྟངས་སྦེ་འགྱོཝ་མས་པ། ལགས་སོ། ད་སོ་ལོ་སྦེ་ད་ཐིག་ཁྲམ་གྱི་རིམ་པ་འདི་ཨ་ནེམ་ཅིག་སྦེ་བཞག་སྦེ་སྦེ་ད་ཐིག་ཁྲམ་བཞི་དེ་ཅིག་བཟོ་དགོཔ་ཐོན་ཡི་ལགས། ལགས། དེ་ཚུ་སྐྱོན་བརྗོད་སྦེ་མེན་པར་ཞིན་ན་སློབ་དཔོན་ང་བཅས་ར་ནི་རུབ་སྟེ་གིས་སྦེ་ཞུ་བ་སྦེ་ཕུལ་དགོ་ནི་ཨིན་པས་ཟེར་ལགས། ཐུགས་བདེན་ལགས། དེ་ཚུ་གཅིག་མཚུངས་སྦེ་ལག་ལེན་འཐབ་འདྲཝ་ཅིག་འབད་བ་ཅིན་ནམ་རྒྱུན་ང་བཅས་ར་གི་སྐད་ཡིག་གི་རྟེན་གཞི་ར་སྒྲིང་སྒྲི་འགྱོ་ཚུགས་པའི་གི་འོས་འབབ་དང་ནམ་དེ་གི་དེ་བ་ཁག་ཆེཝ་ཅིག་འདི་རང་གི་རྒྱལ་ཁབ་ཀྱི་ངོ་རྟགས་འདི་བདག་འཛིན་འབད་བའི་གི་ཁུངས་ཆོད་ནི་ཨིན་པས་ཟེར་ལགས། དེ་ལས་བརྟེན་ཏེ་གིས་སྦེ་ད་རིས་ང་ར་གི་ཁ་ཐུག་ལས་སྐྱོན་བརྗོད་ཟེར་བ་མེན་པར་བཅའ་ཁ་བཅོ་ཁ་ཅིག་རྐྱབ་སྟེ་གིས་སྦེ་ཕུལ་ཚུགས་པ་ཅིན་མནོ་བའི་གི་རེ་བ་བསྐྱེད། སློབ་དཔོན་གྱི་ཁ་ཐུག་ལས་རོགས་ཁུངས་དང་དགོས་པ་ཚུ་ལུ་གཞི་བཞག་སྟེ་གིས་སྦེ་མ་བཏུབ་བཏུབ་སྦེ་གསུང་གནང་ཡི། བཀའ་དྲིན་ཆེ་ཟེར་ལགས། ལགས་སོ། ད་ཅི་ད་རེས་ང་བཅས་ར་རྒྱལ་ཁབ་གོང་འཕེལ་གྱི་འགྱུར་བ་ཚུ་དང་བསྟུན་འབདཝ་ད་སྐད་སྒྱུར་དང་སྒྲ་སྒྱུར་འདི་ཚུ་ནང་ལུ་དོགས་པ་ཆགས་དེ་ལས་ཐེ་ཚོམ་ཆགས་མི་ལེ་ཤ་ཅིག་ར་ཐོནམ་ཨིན་པས་ལགས། དེ་ཚུ་འབད་བ་ཅིན་མ་འབད་བ་ཅིན་མ་བཏུབ། འབད་བ་ཅིན་ལག་ལེན་དང་དེ་ཚུ་ནང་ལུ་ཐང་ཐིག་ཤོར་སུ་ཅིག་སྦེ་འགྱོཝ་ཨིན་པས་ཟེར། ཨ་ནི་འབདཝ་ད་ཕྱི་རྒྱལ་གྱི་རྒྱལ་ཁབ་ཀྱི་མིང་སྦེ་འབྲི་རུང་ཡང་འདྲ་མི་གི་མིང་སྦེ་འབྲི་དགོཔ་ད་ལུ་ཡང་ཅིན་སྐད་སྒྱུར་རྐྱབ་དགོ་ག། ཡང་ཅིན་འདི་སྒྲ་སྒྱུར་རྐྱབ་དགོ་ག་ཟེར་མི་ཅིག་མི་གིས་ནཱ་ཏེ་ར་ཧ་གོ་ནི་གི་དུས་ཚོད་ཁར་ཕན་ཆད་འདུག་ཟེར་ལགས། ལ་ལུ་ཅིག་གིས་ཕེསི་བུཀ་ཟེར་མི་ཚུ་ཡང་གདོང་དེབ་ཟེར་གི་ལོ་རྒྱུས་ནང་ཁར་ཐོན་དེས་ཟེར། ཨ་ནི་འབདཝ་ད་སྒྲ་སྒྱུར་རྐྱབ་དགོ་ག་སྐད་སྒྱུར་རྐྱབ་དགོ་ག་ཅིག་ལགས། ས་གནས་ཀྱི་མིང་དང་རྒྱལ་ཁབ་ཀྱི་མིང་མི་གི་མིང་འདི་ཚུ་སྒྲ་སྒྱུར་ཨིན་པ་ཅིན་གཞི་ག་ཅི་ལུ་བཞག་སྟེ་གི་སྦེ་སྒྲ་སྒྱུར་རྐྱབ་ད་ལུ་ཡི་གུ་གི་ཡིག་བཟོ་དང་ཡི་གུ་གི་དེབ་འདི་ཚུ་ག་དེ་སྦེ་སྒྲིག་དགོ་ག་ཅིག་ཁུངས་བཀལ་གནང་ཟེར། ལགས་ལགས། ལེགས་སྦེ་ཨ་ནི་ཁག་ཆེ་དྲགས་ཅིག་ར་ཨིན་མས་ལགས། ཏེ་ད་ཨ་ནི་མ་ཞུ་ཧེ་མ་ད་ཅི་གི་འདི་གི་ལོ་རྒྱུས་ཆུང་ཀུ་ཅིག་ཨ་ཙི་ཅིག་ང་ར་ཁ་ཐུག་ལས་ད་ལྟོ་སེམས་ཁར་དྲན་ཡི་ལགས། ཨ་ནི་འདི་ད་ནཱ་གིས་གསུངས་དོ་བཟུམ་སྦེ་ར་ང་བཅས་ཨ་ནི་འདི་སྐྱོན་མེན་མས། ད་འདི་ག་ར་གིས་ཏིམ་ཟེར་མི་ག་ར་གིས་ཐུགས་རྗེ་དེ་སྦེ་ར་ཞུ་བ་སྦེ་ར་གནང་གནང་ཟེར་ང་ངེའི་ཁ་ཐུག་ལས་དེ་སྦེ་ར་ཞུ་ནི་ལགས། ང་བཅས་ད་ནཱ་གིས་གསུངས་དོ་བཟུམ་སྦེ་ར་ཆུང་ཀུ་ཅིག་འོང་མི་རུང་ཅོག་ཁུ་རྐྱབ་སྟེ་གི་སྦེ་ང་བཅས་ར་རྒྱལ་ཁབ་ཀྱི་དབུ་འཕང་ལུ་ཡང་མ་གནོདཔ་ཏེ་དེ་ལས་སྐད་ཡིག་གི་སྲུང་སྐྱོབ་ལུ་ཡང་ཏེ་ད་ག་ཅི་ཐད་ལས་ར་འབད་རུང་སྨོ་ཤིག་ལགས། གྲུ་ལམ་ལ་ཅིག་བཟོ་གེ་ཟེར་བའི་གི་མནོ་བསམ་རྣམ་པར་དག་པ་ཅིག་བཏང་སྟེ་གི་སྦེ་ར་ད་ངེའི་ཁ་ཐུག་ལས་དེ་སྦེ་ར་ཕྱག་ཞུ་དོ། ཏེ་དེ་འབདཝ་ད་ཨ་ནི་ཅོག་ཁུ་རྐྱབ་ནི་གི་ཐབས་ལམ་འདི་གི་ཐད་ཁར་ལྷོདཔ་ད་འབད་བ་ཅིན་ཏེ་ད་ང་བཅས་ར་རོགས་འབྲེལ་ཡོད་ཀྱི་ཡིག་ཚང་ཅིག་གིས་སྦེ་ར་ཨ་ནི་དབང་ཚད་ཀྱི་ཐོག་ལས་སྦེ་ར་ཅོག་ཁུ་རྐྱབ་དགོ་པས་ལགས། དེ་མེན་པ་ཅིན་ང་གི་ཉམས་མྱོང་ཅིག་ཡོད་ལགས། སྒེར་གྱི་ཐོག་ལས་འདི་ང་བཅས་ཅོག་ཁུ་རྐྱབ་མི་ཚུགས་པས། ག་ཅི་སྦེ་ཟེར་བ་ཅིན་ང་གིས་མར་ཨ་ནི་དཔེ་སྐྲུན་གྱི་ཚོང་ཁང་ཚུ་ནང་ཕར་ད་ལོ་བཞི་ལྔ་ཅིག་གི་ཧེ་མ་ལས་ཨིན་ལགས། ང་ཚར་གཅིག་མར་འབྲེལ་བ་འཐབ་དགོཔ་ཅིག་ཐོན་སྦེ་སྦེ་ང་ཨ་ནི་ཁོང་ལུ་ཞུ་ཡི་ལགས། ངེ་གི་འགྲུལ་འཕྲིན་གྱི་ཨང་གྲངས་ཅིག་ཁོང་ལུ་ཕུལ། དེ་ལས་ཨ་ནི་ཝི་ཅེཊ་ཅིག་ཨ་ནི་སྦེ་བསྡོམས་སྦེ་སྦེ་ད་ཁྱེད་ནཱ་ཨ་ནི་བཟུམ་མའི་གི་ཡིག་ཚང་གི་མིང་ཨིན་ལོ་སྣུམ་འཁོར་གྱི་ཨིན་ལོ་ག་ཅི་ག་ཅི་དྲིཝ་ད་དྲི་དགོཔ་ཐོན་སྦེ་སྦེ་ད་ཚོང་མགྲོན་པ་འདི་ཚུ་གིས་ཁྱེད་ལུ་ཨ་ནི་སྦེ་འབག་འོང་པ་ཅིན་ཏེ་ཁྱེད་ཀྱིས་ཨ་ནི་མ་དྲི་གི་ངོ་མ་སྦེ་ཕར་ཐག་མ་བཅད་པའི་ཧེ་མ་ང་ལུ་ཚར་གཅིག་གསུང་གནང་། ང་གིས་ཁྱེད་ལུ་ཞབས་ཏོག་ཕུལ་གེ། ང་ཏི་རུ་ཤི་ཀི་ལེབ་ཅིག་ར་མི་ཞུ། ལགས། ཁྱེད་ང་ཞབས་ཏོག་སྦེ་ཕུལ་འོང་ཟེར་ཅིག་གིས་འབྲེལ་བ་འཐབ་མི་བཏུབ་པས་ལགས། ལགས། དེ་བཟུམ་སྦེ་ད་ལོ་རྒྱུས་ལེ་ཤ་ཡོད། ད་ནཱ་ང་བཅས་ར་མིང་དྲི་ནི་དང་ཨ་ནི་ཚུ་གུ་ལས་ང་ཨ་ནི་སྦེ་ལེ་ཤ་ཅིག་ཕར་འཚོལ་ཏེ་གི་སྦེ་ང་ཏི་རུ་ཤི་ཀི་ཅིག་མི་དགོ། ལགས། ཁེ་ཕན་ག་ནི་མི་དགོ། ང་ཞབས་ཏོག་ཕུལ་གེ་ཟེར་སླབ་རུང་སེལ་མི་བཏུབ་པས་ལགས། དོ་རུང་འདི་ཧེང་སྐལ་ཚོད་བལྟ་དོ་བཟུམ་སྦེ་ཚོར་སྦེ་སྦེ་ལ་ལུ་ཅིག་གིས་དོ་རུང་ཅིག་ནི་ཡར་སེང་སུ་ཅིག་སྦེ་ཏེ་ཡར་ཅིག་འཇིགས་སྐྲག་སྟོན་སུ་ཅིག་སྦེ་འབདཝ་མས་ལགས། ད་ཨ་ནི་འབདཝ་ད་ད་འདི་ང་བཅས་སྒེར་གྱི་ཁ་ཐུག་ལས་འདི་དེ་ཚུ་གནམ་མ་མཐོང་བས་ལགས། ཨ་ནི་འབྲེལ་ཡོད་ཡིག་ཚང་ཚུ་གིས་ར་འབྲེལ་བ་འཐབ་སྟེ་གི་སྦེ་གནང་དགོ་པས་ཟེར། དབང་འཛིན་ཅིག་གིས་སྦེ་ར། དབང་འཛིན་ཅིག་གིས་སྦེ་ར་ཨ་ནི་སྦེ་ཨིན་མས་ལགས། ཨ་ནི་སྦེ་གནང་དགོཔ་ཁག་ཆེ་ཟེར། ལགས། ངེའི་ཉམས་མྱོང་ཨིན་ལགས། མ་པ་ལགས། གནད་དོན་སོ་སོ་ཡོད་དོ། ངེ་གི་དེ་ལས་ད་ཨ་ནི་དྲི་བ་འདི་གི་ལན་ད་ལྟོ་ནཱ་གི་ལན་ཐད་ཀར་འདི་གནམ་མེད་ས་མེད་ཁག་ཆེ་ཟེར་ཞུ་མི་འདི་ཨ་ནི་འདི་ད་ང་བཅས་ནཱ་ལས་ཕར་རྒྱལ་ཁབ་གོང་འཕེལ་འགྱོ་ཡི་ག་འབད་ནི་འདི་གིས་ག་ར་མཁྱེན་ས་ཨིན་སྨོ་ཤིག་ལགས། ཏེ་ང་བཅས་རའི་གི་རྒྱལ་ཁབ་ནང་ལུ་སྲིད་བྱུས་ཀྱི་ཁ་ཐུག་ལས་འབད་རུང་དེ་ལས་འཛིན་སྐྱོང་གི་ཁ་ཐུག་ལས་འབད་རུང་འཆར་གཞི་གི་ཁ་ཐུག་ལས་འབད་རུང་དེ་ལས་ད་ལྷག་པར་དུ་ད་རེས་ནངས་པ་ད་འཕྲུལ་རིག་གི་ག་ཅི་ལོ་གནས་སྟངས་ནང་སྨོ་ཤིག་ལགས། ཌི་ཇི་ཊལ་ཝརལཌ་ཟེར་མི་དེ་རུ་ད་ཨ་ནི་འཛམ་བུ་གླིང་འདི་ར་དེ་རུ་ཚན་རིག་འཕྲུལ་རིག་གི་རིམ་པ་ནང་ལུ་འགྱོ་ཡི་ནམ་དེ་སྦེ་འབད་ནི་འདི་གིས་ཕྱི་ཁ་ལས་ང་བཅས་གནམ་མེད་ས་མེད་ཀྱི་ཚུར་ཡིག་ཆ་ལག་ལེན་འཐབ་དགོཔ་དང་དེ་ལས་ཏེ་མིང་ཚིག་ལག་ལེན་འཐབ་དགོཔ་ལེ་ཤ་ཐོནམ་ད་ལུ་དེ་གིས་མ་ཚད་ང་བཅས་ར་རྒྱལ་ཁབ་སྨོ་ཤིག་ལགས། འཛམ་བུ་གླིང་ནང་རྒྱལ་ཁབ་ག་ར་མཉམ་འབྲེལ། དེ་ལས་རྒྱལ་ཁབ་མཉམ་འབྲེལ་འབད་བའི་སྒང་ལས་རྒྱལ་ཁབ་ཀྱི་མིང་འོང་མས། རྒྱལ་ཁབ་ནང་གི་ས་གནས་སོ་སོ་གི་མིང་འོང་མས། དེ་ལས་རྒྱལ་ཁབ་ཀྱི་དབུ་ཁྲིདཔ་དང་དེ་ལས་རང་གི་འབྲེལ་བ་འཐབ་ས་གི་མི་ངོམ་ཚུ་གི་མཚན་འདི་ཚུ་ག་ར་ང་བཅས་སྐད་སྒྱུར་རྐྱབ་མི་ཚུགས་པས་ལགས། ཏེ་ཨ་ནི་སྐད་སྒྱུར་རྐྱབ་བཏུབ་པའི་རིགས་འདི་ང་བཅས་རྐྱབ་སྟེ་ར་འགྱོ་དགོཔ་སྨོ་ཤིག་ལགས། ཏེ་དེ་སྦེ་ར་ཨིན་ལམ་ལུ་སྐད་སྒྱུར་རྐྱབ་མ་བཏུབ་པར་འབད་ཞིན་ན་ང་བཅས་ཕར་རུ་སྒྲ་ཕབ་སྟེ་གི་སྦེ་འབྲི་དགོཔ་ལེ་ཤ་ཡོད་པས་ལགས། ད་ད་ཅི་ནཱ་གིས་གསུངས་དོ་བཟུམ་སྦེ་ཕེསི་བུཀ་ལོ་སྨོ་ཤིག་ལགས། ཊུ་ཝི་ཊར་ལོ་དེ་ལས་ཡུ་ཊུབ་ལོ་ཝི་ཅེཊ་ལོ་ཨེ་མ་ཟོན་ལོ་ཨ་ནི་འདི་ཚུ་རུ་ང་བཅས་འབད་བ་ཅིན་ཚོང་སྡེ་གི་མིང་མས་པ། ལགས། ཀམ་པ་ནི་གི་མིང་། ཀམ་པ་ནི་མིང་ཚོང་སྡེ་གི་མིང་འདི་ཚུ་ང་བཅས་སྐད་སྒྱུར་རྐྱབ་ནི་མེད་ལགས། ལགས། རུང་ཏེ་སྐད་བརྡ་རིག་པའི་གི་ཁ་ཐུག་ལས་འབད་རུང་ཨ་ནི་ལིང་གུ་སི་ཊིཀ་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་འདི་ཚུ་རུང་ཨ་ནི་མི་ནུས་པས་ལགས། སྐད་སྒྱུར་རྐྱབ་དགོ་ཟེར་མི་ནུས་པས། རུང་ཁོ་ར་ག་ཡོད་མི་འདི་ར་སྒྲ་ཕབ་སྟེ་ད་ནམ་ཨིན་ན་ཅིག་ང་བཅས་སྐད་སྒྱུར་གྱི་ལོ་རྒྱུས་ཅིག་ནང་ལུ་མི་མང་ལུ་ཞུ་ཡི་པ་སྨོ། ནཱ་གི་ལས་རིམ་ཅིག་ཚུ་ཨ་ནཱ་ལུ་ད་སྐད་སྒྱུར་འབད་ཐངས་ལུ་ཏེ་ཨ་ནི་སྒྲ་སྒྱུར་དོན་སྒྱུར་དེ་ལས་ལོག་སྒྱུར་སྨོ་ལགས། དེ་ལས་ད་ང་བཅས་ཀྱིས་དཀྲུག་སྒྱུར་ཟེར་སླབ་སྦེ་ཏེ་ཨ་ནི་དེམ་ཚིག་སྒྱུར་སྦེ་རྐྱབ་དགོཔ་ལེ་ཤ་ཡོད་པ། ད་ཨ་ནི་སྐད་སྒྱུར་ཨ་ནི་སྒྲ་སྒྱུར་དོན་སྒྱུར་ཐད་སྒྱུར་ཐད་ལོག་སྒྱུར་བ་ཟེར་སླབ་པའི་ཆོས་སྐད་ནང་འབད་བ་ཅིན་ད་ཨ་ནི་སྦེ་སྐད་སྒྱུར་མ་པ་གཙོ་བོ་གཙོ་རིམ་བཞི་སྦེ་ཡོད་པའི་ནང་ལས་ཨ་ནི་སྒྲ་སྒྱུར་འདི་དང་ཕུ་ལས་ར་ང་བཅས་ར་འདི་རྒྱབ་ཁུངས་ཡང་འདུག་པ། རུང་དང་ཕུ་མར་རྒྱ་ཆེ་བོད་ལུ་འགྱོ་ཡི་ནམ་དེ་འབད་ཟེར་ཅི་རུང་ད་མར་རྒྱ་གར་གྱི་ཐ་སྙད་དཔེ་འབད་བ་ཅིན་ཡུལ་གྱི་མིང་འབད་བ་ཅིན་ཝཱ་ར་ཎ་སི་ལོ་སྨོ་ཤིག་ལགས། དེ་ལས་ད་མི་གི་མིང་འབད་བ་ཅིན་ཏེ་མི་གི་མིང་འདི་ཏེ་ད་ལེ་ཤ་མས་སྨོ་ཤིག་ལགས། ང་བཅས་ར་ཤཱཀྱ་ཟེར་མི་ཚུ་ད་རིགས་རྒྱུད་ཀྱི་མིང་ཨིན་མས། མི་གི་མིང་འདི་ད་དཔལ་ལྡན་ཟླ་བ་གྲགས་པ་ཟེར་མི་ཚུ་ནཱ་གཱརྫུ་ན་ལོ། དེ་ལས་ཟླ་བ་གྲགས་པ་ཟེར་མི་ཚུ་སྨོ་ལགས། ཙནྡྲ་ཀིརྟི་ལོ། ད་ ད་དེ་ལས་ང་བཅས་ར་དཔལ་མར་མེ་མཛད་ཟེར་མི་ཚུ་ཡང་སྨོ་ཤིག་ལགས། ཨ་ནི་ཚུ་ག་ར་ད་སྐད་སྒྱུར་རྐྱབ་མི་དང་མ་རྐྱབ་མི་དང་ཕུ་འདི་ཏེ་ཨ་ནི་སྦེ་འདུག། དེ་འབདཝ་ད་མི་གི་མིང་སྐད་སྒྱུར་མ་རྐྱབ་པར་བཞག་མི་གི་རིགས་ཀྱི་དེ་སྦེ་ར་ཡོདཔ་དང་ཕུ་ལས་ར། དེ་ལས་ད་མེ་ཏོག་གི་མིང་མེ་ཏོག་པདྨ་ཟེར་མི་ཚུ་སྨོ། ད་རུང་མར་པདྨ་ཟེར་སྨོ་པ། དེ་ལས་ཙམ་པ་ཀ་ལོ། ཨ་ནི་ཚུ་ག་ར་སཾསྐྲྀཏ་གི་མིང་ཨིན་མས་པ། དེ་ལས་ཌ་མ་རུ་ལོ། ད་དེ་ཚུ་ཞུ་དགོ་པ་ཅིན་ཙཀ་ཀ་ལི་ལོ་ཟེར་ལེ་ཤ་འདུག་པ་སྨོ་ཤིག། ཨ་ནི་ཚུ་ག་ར་རུང་དང་ཕུ་ལས་ར་ཁོ་ར་མར་ཡུལ་གྱི་མིང་དང་མི་གི་མིང་དེ་ལས་ཨ་ནི་བཟུམ་མའི་གི་རིགས་ཨིན་པ་ཅིན། ལགས། ད་ང་བཅས་མི་གི་མིང་ཨིན་པ་ཅིན་ཐད་ཀར་དུ་དཔེ་དེམ་ཅིག་ཞུ་བ་ཅིན་འཁོར་ལྔ་སྡེ་བཟང་པོ་གི་མཚན་འདི་ཚུ་སྨོ་ཤིག་ལགས། ཀུན་ཤེས་ཀཽཎྜི་ནྱ་ལོ། ཨ་ནི་འདི་ཚུ་མཚན་ཡང་བོད་ལུ་དེ་སྦེ་བསྒྱུར་བསྒྱུར་མི་བྱེད་པ་ཏེ་སྨོ་ཤིག་ལགས། ད་རུང་མིང་ག་ཨིན་མི་འདི་ར་ཕར་བྲིས་བཞག་ནུག་པ་སྒྲ་ཕབ་སྟེ། ཨ་ནི་སྒྲ་སྒྱུར་སྦེ་གཏང་དགོ་པས་ལགས། སྒྲ་སྒྱུར་སྦེ། ལགས། སྒྲ་སྒྱུར་ཟེརཝ་ད་ད་རེས་ནངས་པ་གི་ལུགས་སྲོལ་ནང་ལུ་འབད་བ་ཅིན་ཏེ་སྒྲ་ཕབ་ཟེར་སླབ་མས་པ། མ་པ་སྒྲ་སྒྱུར་འདི་ཨིན་མས་པ། ཨ་ནི་སྒྲ་སྒྱུར་སྦེ་གཏང་དགོ་པས། དོན་སྒྱུར་སྦེ་གཏང་ནི་མི་འོང་། ཐད་སྒྱུར་སྦེ་གཏང་ནི་མི་འོང་། ཐད་ལོག་སྒྱུར་སྦེ་གཏང་ནི་མི་འོང་། ཨ་ནི་སྒྲ་སྒྱུར་སྦེ། ཁོ་ར་སྒྲ་ག་ཨིན་མི་འདི་ར་སྒྲ་སོར་བཞག་གི་ཐོག་ལས་ཀྱི་སྦེ་ང་བཅས་ནཱ་ཕབ་སྦེ་འབྲི་དགོ་པས། ད་ཨ་ནི་བཟུམ་འདི་ད་རེས་ནངས་པ་ག་ཅི་ཐོན་འོང་ཟེར་བ་ཅིན་ང་བཅས་ནཱ་རྒྱལ་ཁབ་ཀྱི་མིང་སྨོ། ཁྱིམ་ཚང་རྒྱལ་ཁབ་བཟུམ་ཅིག་འབད་རུང་བང་ལ་དེཤ་ལོ་སྨོ་ཤིག་ལགས། ད་ང་བཅས་ཨིན་ཌི་ཡ་འདི་ཏེ་ད་དང་ཕུ་ལས་རྒྱ་གར་ཟེར་ཡོད་པ། ཏེ་ཕར་ནེ་པཱལ་འདི་བལ་ཡུལ་ཟེར་ཡོད། ཨ་ནི་ཡོད་མི་འདི་ཚུ་ག་ཨིན་པས་ར་ལག་ལེན་འཐབ་ཡི་ལགས། དེ་མེན་པར་བང་ལ་དེཤ་ལོ་ཨ་མེ་རི་ཀ་ལོ་ཕར་ཊར་ཀི་ལོ་ཕ་རཱནསི་ལོ་ཇ་པཱན་ལོ་ཀོ་རི་ཡ་ལོ་ཟེར་མི་འདི་ཚུ་ང་བཅས་ནཱ་ཏེ་སྐད་སྒྱུར་རྐྱབ་དགོཔ་མེད་པ་ཏེ་ལགས། དོན་སྒྱུར་རྐྱབ་དགོཔ་མེད་པ་ཏེ་ལགས། ཨ་ཕི་འདི་ར་སྒྲ་སྒྱུར་སྦེ་སྒྲ་ཁོ་ར་སོར་བཞག་གི་ཐོག་ལས་སྦེ་རྫོང་ཁ་ནང་འབྲི་དགོཔ་ཐོན་འོང་མས། ཏེ་དེ་ལས་དེ་བཟུམ་མའི་མི་གི་མིང་འབད་རུང་ད་ང་བཅས་ར་རྒྱལ་ཁབ་ཀྱི་དབུ་ཁྲིདཔ་ཨིན་པ་ཅིན་སྨོ་ཤིག་ལགས། ང་བཅས་ར་མར་ཁྱིམ་ཚང་རྒྱལ་ཁབ་ཀྱི་དབུ་ཁྲིདཔ་ཏེ་ད་ཤྲི་ན་རེན་དྲ་སྨོ་ཤིག་ལགས། མོ་དི་ཟེར་མི་ཤྲི་ན་རེན་དྲ་མོ་དི། དེ་ལས་ཕར་ཨ་མེ་རི་ཀ་གི་ད་སྲིད་འཛིན་འདི་ཚུ་འབད་བ་ཅིན་ཏེ་ཇོ་བའི་ཌེན་ལོ་ཌོ་ནལ་ཊམ་ལོ་དེ་ལས་ཏེ་ད་ང་བཅས་ར་རྒྱ་ནག་གི་ཞི་ཅིན་ཕིང་ལོ་ཟེར་མི་འདི་ཚུ་གི་ད་རུང་ཨ་ནི་རྒྱལ་ཁབ་ཀྱི་དབུ་ཁྲིདཔ་དང་དེ་བཟུམ་མའི་རྒྱལ་ཁབ་ཀྱི་མི་སྣ་གལ་ཆེན་འདི་ཚུ་ང་བཅས་ར་གི་རྒྱལ་ཁབ་ནང་བྱོན་གནས་ཚུལ་ཅིག་འདྲི་དགོ་རུང་ཁོང་གི་མཚན་འདི་ཚུ་ག་ཨིན་པས་འདྲི་དགོ་པ་ཏེ་སྨོ་ཤིག་ལགས། ཨ་ནི་འདྲི་ཐངས་ཚུ་ག་ར་སྒྲ་ཕབ་སྦེ། ཏེ་ད་ཀམ་པ་ནི་གི་མིང་འདི་ཚུ་ཚོང་སྡེ་གི་མིང་འདི་ཚུ་ད་ཞུ་དོ་བཟུམ་སྦེ། དེ་ལས་ང་བཅས་ར་ཚོང་རྟགས་ཨེ་ཌི་དཱས་ལོ་ལི་ཝའིསི་ལོ་ཟེར་ད་གོ་ལ་དང་ལྷམ་གྱི་ལེ་ཤ་འདུག་པ་སྨོ་ལགས། དེ་བཟུམ་མའི་བཟའ་འཐུང་གི་རིགས་ག་དེམ་ཅིག་ཡོད་དེ་སྨོ་ཤིག་ལགས། ཅ་ཆས་ཀྱི་ཀམ་པ་ནི་གི་ཚོང་སྡེ་གི་མིང་ག་དེམ་ཅིག་ཡོད། ཨ་ནི་ཚུ་ག་ར་ང་བཅས་ཀྱིས་ད་ག་ར་སྒྲ་ཕབ་སྦེ་འབྲི་དགོ་ལགས། ལགས། ད་ཨ་ནི་འབྲིཝ་ད་ལུ་འབྲི་ཐངས་ལམ་ལུགས་འདི་ང་བཅས་རྫོང་ཁ་གི་ད་ལྟོ་དབྱངས་བཞི་དང་གསལ་བྱེད་30་འདི་གིས་བདའ་མི་ཚུགས་མས་ལགས། ཨ་ནི་བདའ་མ་ཚུགསཔ་ད་ཧེ་མ་གནམ་ལོ་2013 14་ཅིག་ལས་ར་རྫོང་ཁ་གོང་འཕེལ་ལྷན་ཚོགས་ནང་ལས་ཨ་ནི་ཚུ་ང་བཅས་ཀྱིས་ཡར་ལས་ཨ་ནི་རྒྱལ་ཁབ་དང་རྒྱལ་ཁབ་ཀྱི་རྒྱལ་ས་འདི་ཚུ་གི་མིང་ཅིག་དཔེ་དེབ་སྦེ་བཏོན་ཡོདཔ་ལགས། ཨ་ནི་བཏོན་མི་ནང་དུ་ང་བཅས་ག་ར་གཅིག་ཁར་ཚོགས་སྦེ་ཨ་ནི་ལམ་ལུགས་ཅིག་བཟོ་བཟོཝ་ཡོད་པས་ལགས། ལམ་ལུགས་འདི་ག་དེ་སྦེ་བཟོ་ཡི་ཟེར་བ་ཅིན་ཨ་ནི་བཟུམ་མའི་ཕྱི་ཁ་གི་མིང་འདི་ཚུ་འབྲི་དགོཔ་དང་སྒྲ་ཕབ་སྟེ་འབྲི་དགོཔ་དང་དབྱངས་དང་གསལ་བྱེད་ཀྱིས་བདའ་མི་ཚུགས་མི་དེ་གུ་ལུ་ང་བཅས་ར་སྔགས་ཀྱི་ལེགས་སྦྱར་གྱི་དབྱངས་16་འདུག་པ་ཏེ་སྨོ་ཤིག་ལགས། ཏེ་དབྱངས་16་འདི་ཟེརཝ་ད་དབྱངས་བཞི་འདི་ང་བཅས་འདི་ཕར་ཡོད་མི་འདི་ར་ཨིན་སྨོ་ཤིག་ལགས། དེ་ནང་ལས་ད་རུང་ལ་ལུ་ཅིག་དབྱངས་རིང་ཤོས་སྦེ་ལྷག་མི་ད་ཨ་ཨ་ཟེར་མི་ཚུ་ཨ་དང་ཨི་ཨི་ཨི་ཨ་ནི་འདི་ཚུ་ཕར་ང་བཅས་ཀྱིས་སླབ་ནི་ཡོད། ཕར་ཨིན་ཏེ་ད་དབྱངས་ཀྱི་ཐོག་ཏུ་ཐོབ་མི་ཅིག་ར་མས་པ། དེ་ལས་གསལ་བྱེད་ང་བཅས་ནཱ་34་ཡོད་པ་ཏེ་ག་ཅི་ལོ་ང་བཅས་30་ཡོད་པ་ཏེ་སྨོ་ཤིག་ལགས། ཏེ་ཕར་34། 34་འབདཝ་ད་ད་ཏེ་གྱངས་ཁ་འདི་ཏེ་ཡར་དང་མར་ང་བཅས་ནཱ་ལུ་ད་སྟོད་དུ་སྐྱ་ཆ་ཆ་གསུམ་ལོ་སྨད་དུ་ཞྭ་སག་གསུམ་ལོ་ཟེར་བའི་ལོ་རྒྱུས་འདི་ཚུ་ལེ་ཤ་ཡོད། འདི་ཚུ་ནཱ་ཤེས་མི་དགོ་པས་བཞག་སྨོ་ལགས། ཏེ་གང་ལྟར་ཕར་ལེགས་སྦྱར་གྱི་དབྱངས་16་འདི་དང་གསལ་བྱེད་34་འདི། གསལ་བྱེད་34་ཟེརཝ་ད་ཨ་ཕ་ལུ་ང་བཅས་ཀྱི་གསལ་བྱེད་ནང་ལས་ལྷབ་དགོཔ་འདི་ལོག་པ་ལྔ་དང་མཐུག་པོ་ལྔ་འདི་ར་མས་པ་ལགས། ད་ཏ་ལོ་ཊ་ཐ་ལོ་ཋ་ད་ལོ་ཌ་ན་ལོ་ཎ་ཟེར་མི་འདི་གིས་སྨོ་ལགས། ག་ཅི་དེ་ལས་ཤ་ལོ་ཀ་ཟེར་མི་འདི་གིས། ད་ཏ་ལོ་ཊ་ཐ་ལོ་ཋ་ད་ལོ་ཌ་ན་ལོ་ཎ་ཤ་ལོ་ཀ་ཟེརཝ་ད་ཨ་ནི་ལོག་པ་ལྔ་སྦེ་བརྩི་ནི་མས་ལགས། ལགས། ཏེ་མཐུག་པོ་ལྔ་འདི་ག་དང་གྷ་ཛ་དང་ཛྷ་ཌ་དང་ཌྲ་ད་དང་དྷ་བ་དང་བྷ་འདི་མས་སྨོ་ཤིག་ལགས། མདོར་བསྡུ་བ་ཅིན་ལྷབ་དགོཔ་ཟེར་རུང་གསལ་བྱེད་ནང་ལས་ཡི་གུ་10་ར་མས་སྨོ་ཤིག་ལགས། ཏེ་དབྱངས་ནང་ལས་ཕར་དབྱངས་བཞི་འདི་ང་བཅས་ནཱ་ཡོདཔ་ད་དབྱངས་16་ལས་དབྱངས་བཞི་ང་བཅས་ནཱ་ཡོདཔ་ད་11་མས། 11་ནང་ལས་ཡར་ལུ་ཕར་དབྱངས་རིང་པོ་འདི་ང་བཅས་ནཱ་ཚུར་དབྱངས་ཀྱི་ཐོག་ཏུ་ཐོབ་མི་ཅིག་བཟོ་ནི་འབདཝ་ད་ཡོདཔ་ཅིག་དབྱངས་ནང་ལས་དབྱངས་བརྒྱད་དེ་ཅིག་ལྷབ་མི་དགོ་པས། ལགས། མདོར་བསྡུ་བ་ཅིན་ཏེ་ཡི་གུ་དབྱངས་དང་གསལ་བྱེད་བསྡོམས་ལེགས་སྦྱར་གྱི་དབྱངས་18་པ་ག་ཅི་ལོ། དབྱངས་དང་གསལ་བྱེད་ཡི་གུ་18་པ་བྱང་མི་དགོ་པས་ལགས། ཨ་ནི་འདི་ལམ་ལུགས་འདི་བྱང་སོང་པ་ཅིན་ང་བཅས་ཨ་ནི་ཕྱི་ཁ་གི་མིང་འདི་ཚུ་ཚུར་སྒྲ་སྒྱུར་སྒྲ་ཕབ་སྦེ་སྒྲ་སྒྱུར་རྐྱབ་འབྲི་ནི་ནང་ལུ་སྟབས་བདེ་ཏོག་ཏོ་ཡོད་ལགས། ཏེ་རེ་རེ་གཉིས་གཉིས་འདི་ད་རུང་རང་རང་སོ་སོ་གི་ལུང་ཕྱོགས་ཀྱི་སྐད་ཡིག་གི་སྒྲ་གདངས་དང་ཡི་གུ་གི་དབྱངས་ཀྱི་འགྱུར་ཁུག་ལས་བརྟེན་ཏེ་གིས་སྦེ་ཨ་ཙི་རེ་བདའ་མ་ཚུགསཔ་འདི་ཐོནམ་མས་ལགས། ཏེ་བདའ་མ་ཚུགསཔ་འདི་ཚུ་ང་བཅས་ར་གིས་ཨིན་ཅི་མིན་ཅི་ཕར་བརྒྱ་ཆ་100་ཕབ་དགོཔ་ཟེར་འདི་སྐད་ཡིག་ག་ཏེ་མི་འགྱོ་བ་ཏེ་སྨོ་ཤིག་ལགས། ཨ་ཙི་རེ་ཟུར་ཨ་ཙི་རེ་འདི་རེ་མ་ཚུགསཔ་དེ་སྦེ་ར་ཐོན་འོང་མས། དེ་ཚུ་ཐད་ཁར་ང་བཅས་ཀྱིས་གོ་ཡངས་སུ་ཅིག་སྦེ་འབད་ཞིན་ན་ཏེ་ཨ་ནི་ཚུ་ལམ་ལུགས་འདི་འགོ་བཙུགས་དགོཔ་འདི་ཁག་ཆེ་ཟེར་མནོཝ་མས་ལགས། ལགས་སོ། བཀའ་དྲིན་ཆེ་ལགས། ཆུང་ཀུ་ཅིག་གསལ་དགོ་ནི་མས་ལགས། ཨ་ནི་ནཱ་ ད་སྒྲ་སྒྱུར་སྦེ་འབྲི་དགོ་ཟེར་ལགས་སྨོ། རྒྱལ་ཁབ་ཀྱི་མིང་འབད་རུང་མི་གི་མིང་འབད་རུང་དེ་ཚུ་ལས་སྡེ་གི་དང་ཚོང་སྡེ་གི་མིང་ག་ཅི་ར་འབད་རུང་སྒྲ་སྒྱུར་ཏེ་གི་སྦེ་འབྲི་འབདཝ་ད་ལུ་དེ་ལུ་ཕོག་ལམ་འདི་ཨིན་པ་ཅིན་གཅིག་འདི་ལོག་པའི་གི་ཡི་གུ་ཨིན་པས། གཅིག་འདི་ད་ལེགས་སྦྱར་གྱི་དབྱངས་ཡིག་དེ་ཚུ་ལྷབ་འབད་བ་ཅིན་དེ་ཚུ་གིས་འགབ་མ་ཚུགས་པའི་གི་རིགས་དེ་ཚུ་ནང་ང་བཅས་ར་གི་གསལ་བྱེད་30གི་ནང་འཁོད་དང་དབྱངས་བཞི་གི་ནང་འཁོད་ནང་ལས་འཐུ་སྟེ་གི་སྦེ་འབྲི་རུང་འཐུས་ག་ཟེར་ལགས། ལགས། ཏེ་འདི་ད་ཏེ་དེ་སྦེ་ར་ཨིན་ལགས། ད་ནི་རོགས་ཕར་ལེགས་སྦྱར་གྱི་ཟེརཝ་ད་ལེགས་སྦྱར་རྐྱངམ་ཅིག་སྦེ་ཏེ་ང་བཅས་འབྲི་མི་ཚུགས་པས་སྨོ་ཤིག་ལགས། ཏེ་ང་བཅས་ནཱ་དབྱངས་དང་གསལ་བྱེད་ཀྱི་དག་ཚུགས་མི་གི་འདི་ཚུ་དེ་གིས་ར་འབྲི་སྨོ་ཤིག་ལགས། ཏེ་དེ་གིས་དག་མ་ཚུགས་མི་གི་རིགས་དང་དེ་ལས་ད་ཕྱི་ཁ་གི་མིང་ཅིག་ཨིན་མི་གི་ཆ་ལས་ད་དཔེ་འབད་བ་ཅིན་ཌོག་ཊར་ཟེར་མི་འདི་གུ་ཆ་བཞག་གེ་སྨོ་ཤིག་ལགས། ཌོག་ཊར་ཟེར་མི་འདི་ཨ་ནི་ཚུ་རོགས་ཕྱི་ཁ་གི་མིང་ཨིན་ནི་འདི་གིས་ང་བཅས་ཀྱིས་ཕྲང་ཕྲང་ས་ར་ད་ལོ་ཌོག་བྲིས་ད་ལོ་ཌ་བྲིས་སྨོ་ལགས། ཡར་ལས་ཡང་ན་རོ་ཅིག་བཀལ་སྨོ་ལགས། ག་ཅི་ལོ་ད་ལོ་ཌ་ཚུ་ལས་ག་ཅི་ལོ་རྗེས་འཇུག་ག་ཅི་བཙུགས་སྨོ། ཌོག་ཟེར་ཡར་སོ་སྨོ་ཤིག་ལགས། ཏེ་ཊར་ཟེར་ཞིནམ་དེ་ལས་ཏ་ལོ་ཊ་དེ་ལས་ར་རྗེས་འཇུག་ར་ཅིག་བཀལ་སྦེ་བཏུབ་པས། ཏེ་ཨ་ནི་ཌོག་ཊར་ཟེར་སླབ་པ་ཅིན་ཡར་ལས་ཡང་ན་རོ་འདི་བཀལ་ཌོག་ཟེར་སྨོ། ད་ལོ་ཌ་གུ་ལུ་ན་རོ་བཀལ་ཚུ་ལས་ཏེ་ཨ་ནི་ག་ཅི་བྲིས་རྗེས་འཇུག་ག་ཅི་བྲིས་ཌོག་ཊར་ཟེར་ཨ་ནི་སྦེ་བཏུབ་པས་ལགས། དེ་འབདཝ་ད་ང་བཅས་ད་ལྟོ་ཚུན་ཚོད་ཉམས་མྱོང་ནང་འབད་བ་ཅིན་མང་ཤོས་ཅིག་ནང་ད་ང་བཅས་ར་ནཱ་འབྲུག་རྒྱང་བསྒྲགས་ལས་འཛིན་ནང་ལས་ང་ཨ་ནི་བཟུམ་ལེ་ཤ་མཇལ་ཡི། ཏེ་དེ་བཟུམ་མའི་ཀུན་གསལ་གསར་ཤོག་དང་ཨ་ནི་བཟུམ་ད་ཕར་ཨ་འུ་ད་ར་ད་དྲ་ར་ན་རོ་རོ་ཌོག་ཟེར་འགྱོཝ་མས་པ། ལགས། ཡང་ཅིན་ག་ར་ད་ར་ད་ར་ན་རོ་ཌོག་ཊར་ཟེར་བྲི་ནི་ལུ་ར། ཨ་ནི་བཟུམ་འདི་དེ་སྦེ་མ་བྲི་བར་ཞིན་ན་ཕྱི་ཁའི་མིང་ཅིག་ཨིན་མི་ཆ་ལས་རུང་དང་ཕུ་གི་རྒྱ་ཆེ་བོད་ལུ་ཅིག་ནམ་དུས་ཕྱི་ཁའི་མིང་ཨིན་པ་ཅིན་ཨ་ནི་ཚུ་ག་ར་རུང་ལོག་པའི་ཡི་གུ་དང་དེ་ལས་ལེགས་སྦྱར་གྱི་དབྱངས་དེ་ཚུ་ལག་ལེན་འཐབ་སྦེ་སྦེ་བྲི་ནུག་པ་དེ་སྨོ་ཤིག་ལགས། ཨ་ནི་བྲི་དགོ་མི་འདི་དང་པ་སྒྲ་ཐོན་ཚུགས་པའི་ཁར་ལུ་དགོས་པ་ཅིག་འདི་ཁོ་ཕྱི་ཁ་གི་མིང་ཅིག་ཨིན་ཟེར་ཨ་ནི་གིས་ར་སྟོན་ཚུགསཔ་ཟེར་མས་པ། ལགས། ཏེ་ད་ལྟོ་ང་བཅས་ཀྱིས་ཨ་ནི་ཨིང་ལིཤ་དང་ག་ཅི་གི་ར་ཨིན་རུང་ད་ཕྱི་རྒྱལ་ཁབ་ག་ཅི་གི་སྐད་ཡིག་གི་ཐོག་གི་མིང་ཨིན་རུང་ང་བཅས་ནཱ་བྲིཝ་ད་ལུ་ཨ་ནི་སྦེ་ལོག་པ་དང་ཨ་ནི་ཚུ་གིས་བྲི་བཏུབ་མི་རིགས་འདི་ཚུ་ལོག་པ་གིས་ར་བྲི། ཏེ་དབྱངས་ལེགས་སྦྱར་གྱི་དབྱངས་ཀྱིས་བྲི་བཏུབ་མི་ཚུ་ཡང་དབྱངས་ཀྱིས་ར་བྲི། ཏེ་དེ་གུ་ཁ་སྐོང་རྐྱབ་དགོཔ་དང་དེ་ཚུ་འདི་ག་ར་ང་བཅས་ར་གི་དབྱངས་དང་གསལ་བྱེད་དང་ལུ་ལུ་བཞི་འདི་གིས་རྐྱབ་སྦེ་འབད་བ་ཅིན་ཏེ་ཕྱི་ཁའི་མིང་ཨིནམ་འདི་ཕྲང་ཕྲང་ས་ར་དེ་གིས་མཚོན་ཚུགསཔ་སྨོ་ཤིག་ལགས། ལགས་སོ། ཏེ་དེ་ལས་སྒྲ་ཡང་ཡོདཔ་ཅིག་ང་བཅས་དབྱངས་དང་གསལ་བྱེད་ཀྱིས་སྟོནམ་འདི་རུང་ཨ་ཕི་འདི་སྟོན་མི་འདི་ཨ་ཙི་ཙི་ཕར་ལམ་ཐག་ཉེ་སུ་སྦེ་འགྱོ་ཚུགས་པས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ང་ར་གི་ཁ་ཐུག་ལས་དྲི་བ་ལོགས་སུ་ག་ནི་ཡང་ཞུ་དགོཔ་མེད་ལགས། ད་རེས་ཀྱི་ཐད་ཁར་ལུ་དོགས་སེལ་ཁག་བཞི་ལྔ་ཅིག་ཕུལ་དགོཔ་ཐོན་ཡི། དེ་ཚུ་ག་ར་ནཱ་ལས་ཕར་སྐྱོན་བརྗོད་སྦེ་མེན་པར་ཞིན་ན་ང་བཅས་ར་སྐད་ཡིག་འདི་ལག་ལེན་འཐབ་འབདཝ་ད་གཅིག་མཚུངས་སྦེ་འཐབ་འདྲཝ་ཅིག་འབད་བ་ཅིན་སྐད་ཡིག་གོང་འཕེལ་བཏང་ནི་དང་ཕུགས་སྐད་ཡིག་གི་བརྟན་ལྷིང་འདི་ཚུ་ཡང་དུམ་གྲ་ཅིག་ཅོག་ཁ་ཅོག་ཁ་རྐྱབ་སྟེ་གི་སྦེ་ལྷན་ཐབས་འབད་ཚུགསཔ་ཅིག་ཡོད་པ་ཅིན་མནོ་བའི་གི་རེ་བ་རེ་ཆེ་བསྐྱེད་དེ་གི་སྦེ་སློབ་དཔོན་ང་བཅས་གཉིས་བསྡོམས་ཏེ་གི་སྦེ་ལས་རིམ་ཅིག་ཕུལ་ཡི་ཟེར་ཞུ་ནི་ལགས། འབྲུག་མི་ཡོངས་ཀྱིས་འབད་རུང་སྐད་ཡིག་འདི་གཅིག་མཚུངས་འགྱོ་ནི་གི་དོན་ལུ་ནཱ་ལས་ཕར་ང་བཅས་ཀྱིས་ཞུ་བ་ཕུལ་མི་ཚུ་ཐུགས་ཁར་བསྣམས་ཏེ་གི་སྦེ་ལག་ལེན་དེ་སྦེ་འཐབ་གནང་འོང་མནོ་བའི་གི་རེ་བ་དང་གཅིག་ཁར་དེ་གི་ནང་དོན་འདི་ལས་དུས་རྒྱུན་ལྟ་བུ་ན་བུ་ར་ང་བཅས་ར་སྐད་ཡིག་དང་འབྲེལ་བའི་གི་ཕྱག་ལཱ་གནང་སྡོད་མི་ཚུ་གིས་ཐུགས་ཁར་བསྣམས་ཏེ་གི་སྦེ་ལག་ལེན་ཅིག་སྦེ་འཐབ་ནི་ལུ་རྒྱབ་སྐྱོར་གནང་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་རེས་ཀྱི་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། རྒྱལ་གཞུང་རྩིས་ཞིབ་དབང་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལ་ལུ་ཅིག་གིས་རྩིས་ཞིབ་དང་འབྲེལ་བའི་ཉོགས་བཤད་ཚུ་ཡུན་རིངམོ་སྦེ་ར་མ་སེལ་བར་བཞག་ནི་འདུག་ཟེར་ཨིནམ་ད་དེ་གིས་ཁྲིམས་ལུགས་ངོས་ལེན་མེདཔ་དང་ཡང་ན་འགན་འཁྲི་དང་འགོ་ཁྲིདཔ་སྒྲིང་སྒྲིང་མེདཔ་སྦེ་གསལ་སྟོན་འབད་འོང་ཟེར་མས། དཀའ་ངལ་ཚུ་སེལ་ཐབས་ཀྱི་དོན་ལུ་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཧོངས་ལས་གོ་སྐབས་འཇུ་ཅིག་བྱིན་ནི་དང་འབྲེལ་ཡོད་ཡོངས་ཀྱིས་ཉོགས་བཤད་ཡོད་པ་ཅིན་སེལ་ཞིནམ་ལས་གཞུང་སྐྱོང་ལེགས་ལྡན་དང་དྲང་བདེན་དེ་ལས་འགན་འཁྲི་ལུ་བརྩི་བཀུར་བསྐྱེད་གནང་ཟེར་མས། དེ་འབདཝ་ལས་ད་རིས་ཁྱབ་བསྒྲགས་འབད་བའི་ཉིནམ་ལས་འབྲེལ་ཡོད་ཚུ་གིས་རྩིས་ཞིབ་དང་འབྲེལ་བའི་གནད་དོན་ཚུ་ཟླ་ངོ་གསུམ་གྱི་ནང་འཁོད་སེལ་དགོཔ་དང་ཧེ་མ་ལས་གོ་བརྡ་སྤེལཝ་བཞིན་དུ་དང་ལེན་སྙན་ཞུ་ཚུ་བཙུགས་དགོ་ཟེར་མས། དེ་བཟུམ་སྦེ་ར་ལས་སྡེ་ཚུ་གི་འགོ་དཔོན་དང་ལས་བྱེདཔ་ཡོངས་ཀྱིས་ཁྱབ་བསྒྲགས་འདི་ལུ་ངོས་ལེན་མཛད་དེ་དྲང་བདེན་དང་འགན་འཁྲི་དེ་ལས་གཞུང་སྐྱོང་ལེགས་ལྡན་གྱི་རྣམ་གཞག་ལུ་གུས་ཞབས་དང་བརྩི་མཐོང་བསྐྱེད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322111 དང་ཐད་ཀར་ཨང་70015 དེ་ལས་ཡོངས་འབྲེལ་འཆར་སྒོ་ www.bhutanaudit.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། རིག་གསར་བཛྲ་ཇེ་བི་གིས་གསལ་བསྒྲགས་འབད་མི་ནང་ཝིལ་ལོ་ཌར་ཡང་ན་བེག་ཧོ་ཨོ་པ་རེ་ཊར་30། ཌོ་ཟར་ཨོ་པ་རེ་ཊར་15། ཧེ་བི་ཌམ་པར་ཌའི་བར་100། མོ་ཊར་གྲེ་ཌར་ཨོ་པ་རེ་ཊར་15། ཧེ་བི་ཊརཀ་དང་ཨརཐ་མུ་བར་མེ་ཤིན་ཨོ་པ་རེ་ཊར་60། དེ་ལས་ཨེགསི་ཀ་བེ་ཊར་ཨོ་པ་རེ་ཊར་50གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཀྱི་ཁ་བྱང་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77246634 དང་77718744 གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཁོང་གི་ཕེསི་བུཀ་པེཇ་རིག་གསར་dash བཛྲ PT.LTD ནང་ལུ་གཟིགས་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་2ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17800369གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་འབྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། ཀརྨ་ཕྱག་བཟོ་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་གཞུང་གི་ལམ་ལུགས་ལྟར་རྒྱུ་ཆ་ཡི་ཁྲལ་བརྒྱ་ཆ་5བཀལ་མི་དང་བསྟུན་ཐོན་སྐྱེད་ཚུ་གི་གོང་ཚད་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་གོང་ཚད་བརྒྱ་ཆ་5གིས་ཡར་སེང་འབད་ནི་ཟེར་མས། ཁ་གསལ་གྱི་དོན་ལུ་77477000དང་77378846གི་ནང་ལུ་འབྲེལ་བ་འཐབ་གནང་ཟེར་མས། རིག་གསར་བཛྲ་ཇེ་བི་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་བཟོ་སྐྲུན་ལས་འགུལ་གྱི་དོན་ལུ་ཝིལ་ལོ་ཌར་ཊོན་5ལས་ཡན་ཆད་ཡོད་མི་ཇོ་བདག་ཚུ་གིས་འཕྲུལ་ཆས་གླ་ཁར་བཏང་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཀྱི་ཁ་བྱང་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77246634དང་77718744གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཁོང་གི་ཕེསི་བུཀ་པེཇ་རིག་གསར་vajra PT.Ltd ནང་ལུ་གཟིགས་གནང་ཟེར་ཨིན་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་རབས་ལྔའི་ཡན་གྱི་ཐིམ་ཕུག་ཀུན་གསལ་ཕོ་བྲང་ལུ་ཁྱད་ཆོས་དང་འབྲེལ་བའི་ལས་རིམ་གྱི་དོན་ལུ་ས་ཁོངས་ཁོངས་ལྔ་གི་དོན་ལུ་ཐོ་བཀོད་དེ་སྤྱི་ཟླ་12པའི་གི་སྤྱི་ཚེས་8ལས་འགོ་བཙུགས་ནི་ཨིནམ་ད་དེ་གི་དོན་ལུ་ཐིམ་ཕུག་རྫོང་ཁག་བདག་སྐྱོང་ལས་གཞུང་འབྲེལ་གྱི་གནང་བ་ལེན་ཞིནམ་ལས་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་རྒྱལ་རབས་ལྔའི་ཡན་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཐོ་བཀོད་ཀྱི་གོ་རིམ་འདི་ཡང་ཧེ་མ་ག་འགྱོ་མི་དང་འཁྲིལ་ཏེ་ངོས་ལེན་འབད་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77465149དང་17700484ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10:30ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། བུམ་ཐང་རྒྱ་གར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་ དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རེས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། རྒྱལ་ཡོངས་ཚོགས་སྡེ་གི་ཁྲིམས་དོན་ཚོགས་ཆུང་གིས་དབང་བཙོང་ལུས་འབྲེལ་ལུ་བརྟེན་ཏེ་སྦེ་ཨ་ལོ་ཆགས་མི་འདི་ཚུ་གི་དོན་ལས་ཨ་ལོ་བཏོན་བཏང་ཆོག་པའི་གི་ཁྲིམས་དོན་གྱི་བྱ་རིམ་འདི་ཚུ་ག་དེ་མགྱོགས་མགྱོགས་མཛད་གནང་དགོ་པའི་གྲོས་འཆར་བཀོད་ནུག། ད་ལས་ཕར་གཡོ་སྒྱུ་ནང་འབྲེལ་གཏོགས་ཡོད་མི་འདི་ཚུ་གིས་དངུལ་ཁང་གི་རྩིས་ཁྲ་ཚད་འཛིན་འབད་ནི་གི་དོན་ལས་བཀའ་ཁྲིམས་བཀོད་འཛིན་ལས་ཁུངས་དང་ཁྲིམས་ཁང་གི་བཀའ་རྒྱ་ལུ་སྒུག་མི་དགོ་ནི་ཨིན་མས། རྒྱལ་ཁབ་ནང་སོ་ནམ་གྱི་ལཱ་འདི་ཚུ་ས་ཆ་གྱེན་ཟ་དྲགས་དང་སྐྱེ་ལྡན་རིམ་ལུགས་ལུ་ཉེན་ཁ་ཆེ་སུ་ཅིག་སྦེ་འབད་དགོ་དོ་ཡོད་མི་ལུ་བརྟེན་ཏེ་སྦེ་སོ་ནམ་དང་འབྲེལ་བའི་གི་འཕྲུལ་ཆས་འདི་ཚུ་ཉེན་སྲུང་ཡོད་མི་དང་མཐའ་འཁོར་དང་མཐུན་མི་འདི་ཚུ་དགོཔ་ཨིན་པས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། རྒྱལ་ཡོངས་ཚོགས་སྡེ་གི་ཁྲིམས་དོན་ཚོགས་ཆུང་གིས་དབང་བཙོང་ལུས་འབྲེལ་ལུ་བརྟེན་ཏེ་སྦེ་ཨ་ལོ་ཆགས་མི་འདི་ཚུ་གི་དོན་ལས་ཨ་ལོ་བཏོན་བཏང་ཆོག་པའི་གི་ཁྲིམས་དོན་གྱི་བྱ་རིམ་འདི་ཚུ་ག་དེ་མགྱོགས་མགྱོགས་མཛད་གནང་དགོ་པའི་གྲོས་འཆར་བཀོད་ནུག། དེ་ཚོགས་ཆུང་གིས་ཁྲིམས་ཁང་གི་ཧོངས་ལས་གནད་དོན་འདི་དང་འབྲེལ་བའི་གི་ཁྲིམས་ཆད་འདི་ཚུ་ཨ་ལོ་ཆགས་པའི་གི་ཉིནམ་ལས་འགོ་བཟུང་སྟེ་སྦེ་བདུན་ཕྲག་24གི་ནང་འཁོད་ལུ་གནང་དགོ་པའི་གྲོས་འདེབས་ཕུལ་ནུག། དེ་ཚོགས་ཁང་གིས་གནད་དོན་འདི་གུ་ལུ་མཐའ་དཔྱད་ཀྱི་གསུང་གྲོས་གནང་ནི་གི་དོན་ལས་ཚོགས་ཆུང་ལུ་གྲོས་འཆར་འདི་གུ་ལུ་ལོག་སྟེ་ར་བསྐྱར་ཞིབ་འབད་དགོ་པའི་གི་བཀའ་རྒྱ་གནང་ཡོདཔ་ཨིན་པས། རྒྱལ་ཡོངས་ཚོགས་སྡེའི་ཁྲིམས་དོན་ཚོགས་ཆུང་གིས་འབྲུག་གི་ཉེས་འགེལ་ཁྲིམས་དེབ་ནང་ཁྲིམས་འགལ་ཐོག་ལས་ཨ་ལུ་བཏོན་བཏང་མི་གི་སྐོར་ལས་དོན་ཚན་146པ་དེ་འཕྲི་སྣོན་མཛད་དགོ་པའི་གྲོས་འདེབས་ཕུལ་ནུག། དེ་ཡང་དོན་ཚན་དེ་གི་ནང་གསེས་ད་རུང་དོན་ཚན་ལྔ་ཐེབས་བཙུགས་དགོཔ་སྦེ་ཨིན་མས། ཏེ་དོན་ཚན་དེ་ནང་ཨ་ལུ་བཏོན་བཏང་ནི་དང་འབྲེལ་བའི་ཁྲིམས་དོན་གྱི་བྱ་རིམ་ཚུ་མགྱོགས་སུ་ཅིག་སྦེ་འབད་དགོ་པའི་སྐོར་ལས་བཙུགས་ནི་སྦེ་ཡོདཔ་ཨིན་མས། གྲོས་འདེབས་དེ་ལུ་རྒྱབ་སྐྱོར་ཕུལ་མི་འཐུས་མི་ཚུ་གིས་ཞུ་མི་ནང་ཨམ་སྲུ་ཅིག་གིས་མོ་ལུ་གཟུགས་མ་བདེཝ་ཆགས་མི་དེ་དབང་བཙོང་ལུས་འབྲེལ་ལུ་བརྟེན་ཨིནམ་ལས་བཏོན་བཏང་ནི་སྦེ་སླབ་ཐོན་པ་ཅིན་ཁྲིམས་དོན་དང་གསོ་བའི་བྱ་རིམ་ཚུ་མགྱོགས་སུ་ཅིག་སྦེ་འབད་དགོཔ་ཁག་ཆེ་བས་ཟེར་ཞུ་ཡི། ཏེ་ག་དེམ་ཅིག་སྦེ་ཨ་ལུ་བཏོན་བཏང་ནི་དེ་ཕྱིས་སོང་པ་ཅིན་ཨམ་སྲུ་ཚུ་ལུ་ཉེན་ཁ་འདུག་ཟེར་ཨིན་མས། དཀའ་ངལ་ཅིག་ཨ་ནཱ་ལུ་འདི་ང་བཅས་ར་གི་ཉམས་རྒུད་པ་འདི་ཚུ་ལུ་ལགས་ཝིག་ཊིམ་འདི་ཚུ་ལུ་ལགས་མགྱོགས་པ་མགྱོགས་པ་སྦེ་ཏེ་ཨ་ནི་ཨེ་བོར་ཤཱན་འབད་ནི་ཡོད་རུང་ག་ཅི་སྨོ་ཟེར་བ་ཅིན་འདི་ཕོཝ་ནང་ལུ་ཨ་ལུ་བཙུགས་ཞིནམ་ལས་འདི་ཟླཝ་དགུ་ལས་ལྷག་སྟེ་སྡོད་མི་ཚུགས་པས་ལགས། ད་ཨ་ནི་འབདཝ་ད་ལུ་ཁྲིམས་ཁང་ནང་ལས་བཀའ་རྒྱ་ཐོབ་ནི་ཨིན་རུང་འདྲ་སྨན་ཁང་ནང་ལས་དྲུང་འཚོ་འདི་ཚུ་གི་ཁ་ཐུག་ལས་ཨེགསི་པརཊ་ཨོ་པི་ནི་ཡཱན་ཐོབ་ནི་འབད་རུང་འདྲ་ཨ་ནི་འདི་ཚུ་གི་རྒྱབ་སྐྱོར་ཕུལ་ནི་གི་སེཀ་ཤཱན་ཨིན་ཟེར་ཞུ་ནི་ལགས། ཨ་ནི་སབ་འདི་ལགས། ད་ཁྲིམས་ཀྱི་ཨེ་ཅིག་འབད་ནི་དང་ང་ཚུ་གི་དུས་ཡུན་འདི་ཏེ་ད་24ཝིཀསི་ཟེརཝ་ད་ཟླ་ངོ་དྲུག་དེ་ཅིག་མས་པ་ལགས། ཨ་ནི་གི་ནང་འཁོད་ནང་ལུ་ཟེར། ཏེ་ང་རའི་ཁ་ཐུག་ལས་འབད་བ་ཅིན་ད་ཨ་ནི་ཨ་ཙི་དྲག་སྦེ་ཟེར་བ་ཅིན་སྦེ་ཏེ་ཟླ་ངོ་གསུམ་དེ་ཅིག་ནང་འཁོད་ནང་ལུ་ར་འབད་ཐབས་ཅིག་ཡོད་པ་ཅིན་ཟེར་བའི་གི་ག་ཅི་སྨོ་ཟེར་བ་ཅིན་ཨ་ལུ་ཕོཝ་ནང་ཟླཝ་དགུ་ལས་སྡོད་ནི་མིན་ནུག་ཟེར། ཟླཝ་དྲུག་དེ་ཅིག་ཨ་ནི་སྦེ་ལུས་སོང་པ་ཅིན་ཏེ་དེ་གི་བྱ་ཐབས་ཅིག་ག་དེ་སྦེ་འདོན་དགོ། ཨ་ནི་ཚུ་ག་ར་ཟླ་ངོ་གསུམ་དེ་ཅིག་ནང་འཁོད་ནང་མཇུག་བསྡུ་ཚུགས་པ་ཅིན་ཟེར་བའི་གི་ཚིག་དོན་ཅིག་འཁྱོལ་ཚུགས་པ་ཅིན་ཏེ་ཨ་ཙི་དེ་གིས་ཕན་རླབས་ཅིག་མི་ཆེ་ག་ཟེར་མནོ་སྟེ། མངལ་དུ་ཆགས་པའི་གི་ཆ་དེ་འབདཝ་ད་འདི་ཐད་ཀར་དུ་ཡང་སྤུན་གཉིས་འཁྲིག་སྤྱོད་ལས་བརྟེན་ཏེ་ཨིན་ན་ཡང་ན་ཏེ་ད་བཙན་གཡེམ་ལས་བརྟེན་ཏེ་ཨིན་ན་ནི་ང་བཅས་ཁྲིམས་ཀྱིས་དབྱེ་བ་དཔྱད་དགོ་པས་ལགས། ད་ཨ་ནི་ཁྲིམས་ཀྱིས་དབྱེ་བ་དཔྱད་མ་ཚུགས་པའི་སྒང་ལས་ཏེ་ད་ཅི་རུང་འཐུས་མི་ཚུ་གིས་ཞུ་དོ་བཟུམ་སྦེ་ཟླཝ་དགུ་ཚང་པའི་སྒང་ལས་ཏེ་འདི་བཏོན་བཏང་ལྷག་མིན་འདུག་ལགས། རང་བཞིན་སྦེ་ར་སྐྱེ་འོང་དགོ་པས། བདུན་ཕྲག་24ཚུན་ཚོད་སྒུག་སྡོད་སྦེ་རྐྱངམ་ཅིག་འབད་ནི་མེན་ལགས། ཏེ་ནངས་པ་འབད་ནངས་པ་ར་འབད་ད་འོང་པས་ལགས། ཏེ་ཨིན་རུང་ར་མངལ་ནང་ཆགས་པའི་གི་ཨ་ལུ་འདི་བཙན་གཡེམ་གྱི་ཨིན་ན་སྤུན་གཉིས་ཀྱི་འཁྲིག་སྤྱོད་འབད་བའི་གི་ཨ་ལུ་ཨིན་ན་བརྟག་ཞིབ་རྐྱབ་ད་ལུ་འབད་མ་ཚུགས་པར་སྦེ་ཨ་ནི་དཀའ་ངལ་གྱི་ལས་བརྟེན་ཏེ་གིས་སྦེ་ཨིན་པས་ལགས། ད་རུང་ཚོགས་ཆུང་གི་སྡེ་ཚན་གྱི་དབྱེ་ཁག་ལྔ་པ་འདི་གྲོས་འཆར་བཀོད་དེ་ཡོདཔ་ད་དེ་ཡང་ཁྲིམས་ཀྱི་འདུན་ས་ལས་འཁྲུན་ཆོད་ལུ་མ་གནོདཔ་སྦེ་ཡིད་ཆེས་འདྲོངས་པའི་གསོ་བ་དང་སྐབས་དོན་གྱི་སྒྲུབ་བྱེད་ཚུ་ལུ་ངེས་ཤེས་འདྲོངས་ཚུགས་པ་ཅིན་ཨ་ལུ་བཏོན་བཏང་ནི་གི་གནས་སྐབས་ཀྱི་བཀའ་རྒྱ་གནང་ཆོག་ཟེར་བཀོད་དེ་འདུག། དེ་ལས་དབྱེ་ཁག་བཅུ་པའི་ནང་ཤུལ་ལས་ཨ་ལུ་ཆགས་མི་འདི་དབང་བཙོང་འདོད་སྤྱོད་དང་སྤུན་ཆ་ཚུ་དང་འདོད་སྤྱོད་འབད་དེ་མེནམ་སྦེ་གྲུབ་འབྲས་ཐོན་རུང་དྲང་དཔོན་དང་གསོ་བའི་ལཱ་འབད་མི་ཚུ་གིས་ལྷག་བསམ་རྣམ་དག་གི་སྒོ་ལས་འབད་མི་དེ་ལུ་ཉེས་ཁྲིམས་མི་ཕོག་ཟེར་ཨིན་མས། ཏེ་ཁྲིམས་དོན་ཚོགས་ཆུང་གིས་གྲོས་འདེབས་བཀོད་མི་དོན་ཚན་ཚུ་གུ་བསྐྱར་ཞིབ་འབད་དེ་མཐའ་དཔྱད་ཀྱི་གསུང་གྲོས་ནང་ལུ་གསལ་ཞུ་ཕུལ་དགོཔ་སྦེ་བཀོད་རྒྱ་གནང་ནུག། དེ་དང་གཅིག་ཁར་དཔྱད་ཡིག་དེ་གུ་ནངས་པ་ཡང་གསུང་གྲོས་འཕྲོ་མཐུད་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ད་རེས་རྒྱལ་ཡོངས་ཚོགས་སྡེ་གི་ཉེས་འགེལ་གྱི་གནད་དོན་ནང་ལུ་ཕན་ཚུན་ཁྲིམས་འགལ་འཕྲོག་རམ་གུ་ལུ་བེང་གཱལ་མཚོ་ཁུག་གི་གནམ་དམག་ལས་སྡེ་གིས་འཕྲུལ་རིག་དང་དཔལ་འབྱོར་མཉམ་འབྲེལ་འཐབ་རིག་མཐུན་གྲོས་དེ་མོས་མཐུན་གྱི་ཐོག་ལས་སྦེ་རྒྱབ་སྣོན་ཆ་འཇོག་གནང་ནུག། ཏེ་མཐུན་གྲོས་དེ་ལས་བརྟེན་ཏེ་སྦེ་འཐུས་མི་རྒྱལ་ཁབ་དེ་ཚུ་གི་བར་ན་ལུ་ཉེས་འགེལ་དང་སྨྱོ་རྫས་ནག་ཚོང་དེ་ལས་དྲག་ཐོག་དབང་བཙོང་གི་གནད་དོན་དེ་ཚུ་སེལ་ནི་གི་དོན་ལས་རྒྱལ་ཁབ་གཅིག་གིས་གཅིག་ལུ་རྒྱབ་སྐྱོར་འབད་ཚུགས་པའི་གི་དམིགས་ཡུལ་བསྐྱེད་དོ་ཡོདཔ་ཨིན་པས། རང་བཞིན་ཐོན་སྐྱེད་དང་མཐའ་འཁོར་ཚོགས་ཆུང་གི་ཁྲི་འཛིན་གོངམ་གིས་ཞུ་མི་ནང་གད་སྙིགས་དེ་ལས་བརྟེན་འཐུས་མི་རྒྱལ་ཁབ་ཚུ་གི་བར་ན་མཐུན་ལམ་ཡར་དྲག་གཏང་ནི་དང་དམིགས་བསལ་གྱིས་ཁྲིམས་འགལ་དང་འབྲེལ་བའི་གནད་དོན་ཚུ་ནང་བརྡ་དོན་དང་ཡིག་ཆ་ཚུ་བརྗེ་སོར་འབད་ནི་ནང་ཕན་ཐོགས་ཟེར་ཨིན་མས། བི་མིས་ཊེཀ་གི་མཐུན་འབྲེལ་གྱི་འཐུས་མི་སྦེ་ཏེ་བཅའ་མར་གཏོགས་པའི་སྒང་ལས་ཏེ་རྒྱལ་ཁབ་གཉིས་ཀྱི་བར་ན་ལུ་ཉེས་འགེལ་གྱི་ཕྱག་ལཱ་འདི་ཚུ་ཡང་མར་ཕབ་འགྱོ་ནི་ལུ་ཡང་ཁེ་ཕན་སྦོམ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་རའི་རྒྱལ་ཁབ་འདི་ཆུང་ཀུ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་འཐུས་མི་སྦེ་ཡར་སོང་པ་ཅིན་ཏེ་ང་བཅས་རྒྱལ་ཁབ་ཆུང་ཀུ་ལུ་འདི་ཏེ་གྲོགས་རམ་ག་ཅི་ར་ལེན་རུང་ཡང་སྟབས་བདེ་ཟེར། ད་རུང་ཁོ་གིས་མཐུན་འབྲེལ་འདི་ལག་ལེན་འཐབ་ནིའི་དོན་ལས་སྟབས་མ་བདེཝ་ཟེར་རུང་མི་སྟོབས་དང་མ་དངུལ་མ་ལང་པའི་དཀའ་ངལ་འདི་ཨིན་ཟེར་ཞུ་ཡི། དེ་ཡང་ཕྱིའི་རྒྱལ་ཁབ་ཚུ་དང་བརྡ་དོན་བརྗེ་སོར་འབད་ནི་དང་ཐོན་སྐྱེད་ཚུ་བཙུགས་ནིའི་དོན་ལས་ཟད་འགྲོ་འགྱོ་འོང་ཟེར་ཨིན་མས། ཏེ་གནད་དོན་འདི་གུ་འཐུས་མི་དག་པ་ཅིག་གིས་ར་ཚ་གྱང་ཡོད་ལུགས་ཚུ་ཞུ་ཡི། རྩ་ཚན་དང་པའི་གི་དོན་ཚན་གསུམ་པ་ནང་ལུ་ཅིག་ག་དེ་སྦེ་བཀོད་དེ་གི་སྦེ་འདུག་ཟེར་བ་ཅིན། གནད་དོན་ཅིག་ཞིབ་དཔྱད་འབད་བའི་གི་ནམ་དུས་ལུ་ཡང་ཡིག་ཆ་ནང་ལས་དགོ་པས། ཡང་མི་ངོ་ནང་ལས་འཛིན་བཟུང་འབད་དགོ་པས། ཡང་ནཱ་གི་མི་ངོ་འདི་གི་རྒྱུ་དངོས་འདི་ཚུ་བཙན་བཟུང་སིཛ་འབད་དགོ་པས། ད་ཨ་ནི་འབད་ནི་གི་ནང་ལུ་རྒྱལ་ཁབ་ཨ་ནི་གི་ནང་ལུ་ཨ་ཕི་མི་གི་ངན་ལྷད་འཐབ་པ་འདི་མེད་རུང་ར་བཏུབ། ཨ་ཕི་གི་ལཱ་བྱ་བ་འདི་ཨ་ནི་ང་བཅས་ཀྱི་རྒྱལ་ཁབ་ནང་ལུ་ངན་ལྷད་མེན་འདི་འབད་རུང་ར་ཀ་རའིམ་མེན་འདི་འབད་རུང་ར་འདི་ལག་ལེན་འཐབ་དགོ་ཟེར་ཨིན་མས་པ་ལགས། ཨ་ནི་དང་འཁྲིལཝ་ད་ལུ། ཕར་ཡིག་ཚང་འདི་འགོ་བཙུགསཔ་ད་ལུ་ཨ་ཙི་ཅིག་ང་བཅས་ཁ་ཐུག་ལས་ཟད་འགྲོ་འགྱོ་ནི་མས། ད་ཨ་ནི་ཟད་འགྲོ་འདི་ཚུ་ག་དེ་སྦེ་འགྱོ་ནི་མས་ག། ད་ཡིག་ཚང་ནང་ལུ་ད་རུང་ཟད་འགྲོ་རྐྱངམ་ཅིག་མེན་པར་ཡིག་ཚང་གཞི་འཛུགས་འབད་ནི་རྐྱངམ་ཅིག་མེན་པས། ཕར་མི་སྟོབས་ལེ་ཤ་དགོ་པས། ད་ཨ་ནི་བཟུམ་མའི་གི་ད་ཆིངས་ཡིག་གི་ཁྱད་ཆོས་བསྐྱེད་དགོ་པས། ད་ག་དེམ་ཅིག་སྦེ་གསུང་གྲོས་གནངམ་ད་ལུ་ནཱ་རུ་ཐད་ཀར་དུ་མི་འདི་འབྲེལ་འདྲིས་བཟོ་དགོ་པས་ལགས། ད་ཨ་ནི་འབྲེལ་འདྲིས་བཟོཝ་ད་ལུ་ད་ཨ་ཕི་འདི་ཚུ་ནང་ལུ་ཏེ་ཟད་འགྲོ་འདི་ཚུ་ག་དེ་སྦེ་འགྱོ་འོང་ག་ཟེར་སླབ་མི་ཅིག་གསུང་གྲོས་འདི་ཚུ་ག་དེ་སྦེ་གནང་ཡི་ག་ཟེར། མཐུན་འབྲེལ་འདི་རྒྱལ་ཡོངས་ཚོགས་སྡེ་གི་གཞུང་འབྲེལ་དུ་གནང་ཚེ་ཆ་འཇོག་གནང་ནི་ཨིན་མས། ཏེ་ཕྱིའི་རྒྱལ་ཁབ་ཚུ་དང་བརྡ་དོན་བརྗེ་སོར་གྱི་དོན་ལུ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་ལས་སྡེ་གཙོ་བོ་སྦེ་ལཱ་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། སྤྱི་ཟླ་དང་པའི་གི་ནང་ལས་གློག་མེ་གི་ཀཝ་དང་གློག་ཐག་དེ་ཚུ་གིས་གནོད་པ་བྱུང་མི་གི་ས་ཆ་གི་ཇོ་བདག་དེ་ཚུ་ལུ་ལོ་ལྟར་རྒུད་འཐུས་ལོ་30གི་རིང་ལུ་ཐོབ་ནི་ཨིནམ་ད་རྒུད་འཐུས་དེ་ས་ཆ་གི་གནས་གོང་ལས་བརྒྱ་ཆ་30ཐོབ་ནི་ཨིན་པས། ཏེ་དེ་ད་རེས་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་རྒྱལ་ཡོངས་ཚོགས་འདུ་ནང་ལུ་གསལ་ཞུ་ཕུལ་མི་དེ་ཚུ་གི་ཐབས་ལམ་གྱི་གྲས་ལས་གཅིག་ཨིན་པས། ཏེ་གནད་དོན་དེ་ན་ཧིང་གནམ་བྱཱར་གྱི་ཚོགས་ཐེངས་ནང་ལས་གསུང་གྲོས་གནང་སྟེ་ཡོདཔ་ད་དེ་སྒང་ལུ་ཡང་འཐུས་མི་ལེ་ཤ་ཅིག་གིས་ར་གནོད་པ་བྱུང་མི་གི་ས་ཆ་གི་ཇོ་བདག་དེ་ཚུ་གི་ཁ་ཐུག་ལས་ཚ་གྱང་ཡོད་མི་དེ་ཚུ་ལོག་ཅི་ར་ཞུ་བ་ཕུལ་ཡོདཔ་ཨིན་པས། བློན་པོ་གིས་གསལ་ཞུ་ཕུལ་མི་ནང་གློག་མེ་གི་འཕྲུལ་སྒམ་ཚུ་སྤོ་ནི་འདི་ཟད་འགྲོ་སྦོམ་སྦེ་ར་གནོད་མི་དང་གློག་མེ་བཀྲམ་སྤེལ་ལུ་བར་ཆད་འབྱུང་ནི་གི་ཉེན་ཁ་ཡོདཔ་ལས་འབད་མི་ཚུགས་ནི་མས་ཟེར་ཨིན་མས། དེ་གིས་སྦེ་ས་ཆ་འདི་ཚུ་ནང་ཚུད་མི་ཚུ་གླ་ཁར་ལེན་དགོ་པའི་གྲོས་འཆར་ཚུ་ཕུལ་ཡི། ལོ་30་གི་འདི་དུས་རྟག་བུ་སྤྲོད་ད་པ་ཅིན་ས་ཡི་གི་བདག་དབང་མིན་འདུག་པ་ལགས། དེ་ལས་ཏེ་སྦྱིན་བདག་འདི་གིས་ཏེ་ལོ་30་གི་འདི་སྟབས་ཅིག་སྦེ་རྩིས་རྐྱབ་འབག་ཟེར་སླབ་པ་ཅིན་དེ་ནང་གི་ས་འདི་པུ་ར་ར་ཏེ་འབྲུག་གློག་མེ་ལས་འཛིན་ལུ་སྤྲོད་དགོ་པས། དེ་འབདཝ་ལས་བརྟེན་ཏེ་ཕན་ཐབས་ལུ་བརྟེན་ཏེ་སྦེ་ལོ་30་གི་ལིསི་གི་འདི་ཚུར་ལེན་ཨ་ནི་ཏེ་ལོ་ལྟར་བཞིན་དུ་ཕུལ་ནི་སྦེ་ཏེ་ཅིག་ལམ་ལུགས་ཨ་ནི་སྦེ་བཟོ་བཟོཝ་ཡོད་ཟེར་ཞུ་ནི་ལགས། ད་རུང་བློན་པོ་གིས་ཞུ་མི་ནང་ས་ཆ་གཅིག་ལས་བརྒལ་མེད་མི་སའི་ཇོ་བདག་ཚུ་གི་དོན་ལུ་ས་ཚབ་བྱིན་ནི་དང་ས་ཆ་ལེ་ཤ་ཡོད་མི་ཚུ་ལུ་རྒུད་འཐུས་མ་དངུལ་དང་ས་ཚབ་ཀྱི་གདམ་ཁ་ཡོད་ཟེར་ཨིན་མས། ཨིན་རུང་རྒུད་འཐུས་བྱིན་མི་དེ་གིས་གློག་མེ་བཅད་འཕྲོ་ལུ་ཐོ་ཕོག་ནི་ཨིནམ་ལས་ཐབས་ལམ་འདི་གདམ་ཁ་མཇུག་སྦེ་བཞག་ནི་ཟེར་དོགས་སེལ་ཞུ་ཡི། ཏེ་བློན་པོ་དང་འཁྲིལ་བ་ཅིན་རྒུད་འཐུས་ཧྲིལ་བུམ་བྱིན་ད་པ་ཅིན་གློག་མེ་བཅད་འཕྲོ་འདི་བརྒྱ་ཆ་6་དེ་ཅིག་ཡར་སེང་འབད་ཚུགས་ནི་ཨིན་རུང་ས་ཆ་གླར་སྤྱོད་ཀྱི་གན་ཡིག་འདི་བརྒྱ་ཆ་0.3་དེ་ཅིག་ལས་བརྒལ་ཡར་སེང་མི་འགྱོ་ཟེར་ཨིན་མས། ད་རུང་བློན་པོ་གིས་ཐབས་ལམ་གསརཔ་འདི་ཚུ་ཡང་སྤྱི་ཟླ་དང་པ་ལས་འགོ་བཙུགས་ཏེ་ལག་ལེན་འཐབ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ད་རེས་རྒྱལ་ཡོངས་ཚོགས་འདུ་གི་མཐའ་འཁོར་དང་གནམ་གཤིས་འགྱུར་འགྲོས་ཚོགས་ཆུང་གིས་གཞུང་ལུ་ས་གནས་ས་ཁོངས་ཀྱི་འཆར་གཞི་མེད་ས་ལུ་མགྲོན་ཁྱིམ་ཐོག་གསུམ་ལས་བརྒལ་རྐྱབ་མ་ཆོགཔ་སྦེ་ཡོད་མི་དེ་བསྐྱར་ཞིབ་མཛད་གནང་དགོ་པའི་གྲོས་འདེབས་བཀོད་ནུག། ཏེ་ཚོགས་ཆུང་གིས་ཞུ་མི་ནང་ལུ་འབྲུག་གི་མགྲོན་ཁྱིམ་སྒྲིག་གཞི་2023་ཅན་མ་དེ་གིས་ཁང་གླ་གི་འོང་འབབ་མར་ཕབ་དང་སྐྱིན་འགྲུལ་ཐོབ་ནི་ནང་ལུ་ཐོ་ཕོག་མི་དེ་ལས་ས་གནས་ནང་གོང་འཕེལ་བཏང་ནི་ནང་ལུ་ཐོ་ལུསཔ་མས་ཟེར་ཨིན་པས། དེ་གིས་སྦེ་སྒྲིག་གཞི་དེ་བསྐྱར་ཞིབ་འབད་ནི་དང་ཁག་ཆེ་བའི་གི་ཐབས་ལམ་དེ་ཚུ་བཏོན་ནི་གི་དོན་ལས་མཉམ་འབྲེལ་གྱི་འཕྲུལ་རིག་གི་ཚོགས་ཆུང་ཅིག་གཞི་བཙུགས་འབད་དགོ་པའི་གི་གྲོས་འདེབས་བཀོད་ནུག། ཏེ་གནད་དོན་འདི་གུ་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་བསྐྱར་ཞིབ་དེ་ཚུ་འབད་དེ་སྦེ་ཤུལ་མའི་གི་ཚོགས་ཐེངས་ནང་ལུ་སྙན་ཞུ་ཕུལ་དགོཔ་ཨིན་པས། དྲག་ཤོས་དྲུང་ཆེན་གྱིས་སྦེ་དབུ་ཁྲིད་ཐོག་ལུ་ཌའི་རེག་ཊར་འདི་ཚུ་རྫོང་ཁག་རྫོང་ཁག་རྫོང་ཁག་21་ག་ར་ནང་བྱོན་དགོ་པས། ད་རྫོང་དང་རྐྱངམ་ཅིག་མེན་པར་ཕར་ལས་ཁྲོམ་སྡེ་དེ་ལས་ས་གནས་གཞུང་གི་ཐ་ན་རྒཔོ་འདི་ཚུ་ག་ར་སྦུག་ན་བཙུགས་ཏེ་སྟབས་བདེཝ་མ་བདེཝ་ག་ཅི་ཡོད་ག། ང་བཅས་ལྷན་ཁག་དང་ས་གནས་གཞུང་ནང་ལུ་ཕྱག་ལཱ་དང་འབྲེལ་བ་འཐབ་པའི་གི་ལཱ་ག་ཅི་ར་ཡོད་ག་ག་ར་ཚར་གཅིག་གསལ་རི་རི་སྦེ་བཟོ་གེ་ཟེར་ཁྱད་རིག་གི་ཨ་ནི་ཚོགས་པ་ཟེར་ཀ་མི་ཊི་ཟེར་ཨ་ནི་ལུ་ཡང་ང་གི་ཁ་ཐུག་ལས་རྒྱབ་སྐྱོར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་བ་ཅིན་ད་ང་བཅས་ར་ཕྱག་ལཱ་གནངམ་ད་ལུ་ག་ར་ཤོ་མཉམ་སྦེ་ལེགས་ཤོམ་སྦེ་ཞུན་དག་ཏོག་ཏོ་སྦེ་འབད་ཚུགས་ནི་ཨིན་པས། ད་ལས་ཕར་ཁྲིམས་སྲུང་འགག་སྡེ་གིས་གཡོ་སྒྱུ་ནང་འབྲེལ་གཏོགས་ཡོད་མི་གི་དངུལ་ཁང་གི་རྩིས་ཁྲ་དེ་ཚུ་ཚད་འཛིན་འབད་ནི་གི་དོན་ལས་བཀའ་ཁྲིམས་བཀོད་འཛིན་ལས་ཁུངས་དང་ཁྲིམས་ཁང་གི་བཀའ་རྒྱ་ལུ་སྒུག་མི་དགོ་ནི་ཨིན་མས། ཏེ་ནང་སྲིད་བློན་པོ་གིས་ཞུ་མི་ནང་ལུ་ལམ་ལུགས་དེ་སྦེ་བཟོ་མི་དེ་གིས་ཉམས་རྒུདཔ་དེ་ཚུ་ལས་དངུལ་གཡོ་སྒྱུ་གི་ཐོག་ལས་འབག་མི་དེ་ཚུ་དབང་འཛིན་དེ་ཚུ་གིས་མགྱོགས་སུ་ཅིག་སྦེ་ལོག་ཐོབ་ནི་ནང་ལུ་ལྷན་ཐབས་འབད་འོང་ཟེར་ཨིན་པས། ཏེ་གནད་དོན་དེ་ད་རེས་རྒྱལ་ཡོངས་ཚོགས་འདུ་ནང་ལུ་བྱ་ངན་བཀག་ཐབས་དང་མར་ཕབ་ཀྱི་དང་ལེན་སྙན་ཞུ་གསལ་ཞུ་ཕུལ་བའི་གི་སྐབས་ལུ་གསུང་གྲོས་བྱུང་ནུག། མཛད་རིམ་འདི་གི་སྐབས་ལུ་སྤུ་ན་ཁ་གླིང་མུ་ཁ་སྟེང་དབང་གི་འཐུས་མི་རྣམ་རྒྱལ་དབང་ཕྱུག་གིས་ནང་སྲིད་བློན་པོ་ལུ་གཡོ་སྒྱུ་གི་ཐོག་ལས་དངུལ་བྱང་མི་འདི་ལོག་ཐོབ་ནི་གི་དོན་ལུ་གཞུང་གིས་ཐབས་ལམ་ཚུ་ག་ཅི་ར་བཏོན་དོ་ཡོདཔ་ཨིན་ན་གི་ཐད་ཁར་དྲི་བ་ཞུ་ཡོདཔ་ཨིན། ཏེ་བློན་པོ་གིས་ཧེ་མའི་ཚོགས་ཐེངས་ནང་ཚོགས་འདུ་གིས་ཨམ་སྲུ་ཨ་ལུ་དང་ན་གཞོན་ཚོགས་ཆུང་གིས་བྱ་ངན་བཀག་ཐབས་དང་མར་ཕབ་འབད་ནི་དང་མི་སྡེ་ཉེན་སྲུང་ངེས་གཏན་བཟོ་ནི་གི་དོན་ལུ་གྲོས་འདེབས་དགུ་ཕུལ་མི་ལུ་དང་ལེན་འབད་ཡོད་པའི་སྙན་ཞུ་ཕུལ་ཡོདཔ་ཨིན། སི་ཀེ་མར་འདི་ཚུ་ག་དེ་སྦེ་སྨོ་ཟེར་བ་ཅིན་ཁོང་ར་གི་འཕྲུལ་ཆས་འདི་ཚུ་ཁོང་ར་གིས་བཟོ་ཚུགས་པས་ལགས། བཟོ་བའི་སྒང་ལས་ཨ་ནི་OTP་འདི་ཏེ་ཇེ་ནེ་རེཊ་འབད་ནི་གི་དོན་ལུ་ཁོང་ར་གིས་ག་དེ་སྦེ་བཟོ་ཚུགས་པས། ཨ་ནི་མ་ཤེས་མི་མི་འདི་ཚུ་ལུ་བཏང་སྦེ་སྦེ་ཏེ་ད་ལྟོ་ཚུན་ཚོད་བྱ་ངན་གྱི་ཐོག་ལས་ཏེ་ཏི་རུ་བྱང་མི་ལེ་ཤ་ཅིག་ར་འདུག། དེ་ལས་རྒྱུ་དངོས་བྱང་མི་ལེ་ཤ་ཅིག་ར་འདུག། བློན་པོ་གིས་ཞུ་མི་ནང་བཀའ་ཁྲིམས་བཀོད་འཛིན་ལས་ཁུངས་དང་དངུལ་ཁང་དེ་ལས་ཁྲིམས་སྲུང་དང་གཞན་མི་བརྒྱུད་འཕྲིན་ལས་སྡེ་ཚུ་དང་གཅིག་ཁར་ཁ་སླབ་པའི་ཤུལ་ལུ་ད་ལས་ཕར་ཁྲིམས་སྲུང་འགག་སྡེ་གིས་ཁྲིམས་ཁང་ལས་གནང་བ་སྒུག་མ་དགོ་པར་རྩིས་ཁྲ་ཚུ་མཚམས་འཛིན་འབད་ཆོག་པའི་གྲོས་ཐག་བཅད་ཡོདཔ་ཨིན་མས། ད་རུང་བློན་པོ་གིས་ཞུ་མི་ནང་ཧེ་མའི་ལམ་ལུགས་འདི་གིས་གཡོ་སྒྱུ་འབད་མི་ཚུ་བདའ་ཟུན་ནི་ནང་ཐོ་ཕོག་པ་གིས་མ་ཚད་དངུལ་འདི་ཚུ་ལོག་ཐོབ་ནི་ནང་ཡང་གདོང་ལེན་བྱུང་ཡི་ཟེར་ཨིན་མས། དངུལ་ཤོག་འདི་ཁྲིམས་སྲུང་འགག་པ་ལུ་འབད་དགོ་ཕུལ་དགོཔ་ཨིན་ལགས། ཨ་ནི་བཏོན་འབག་སོང་པ་ཅིན་དེ་ལས་ཁྲིམས་སྲུང་འགག་པ་གིས་སྦེ་དེ་འཕྲོ་ལས་ཡར་ལུ་དངུལ་ལས་དབང་འཛིན་ལུ་སླབ་ཞིནམ་ད་ཨ་ནི་ཏེ་ད་ཨེ་ཀའུནཊ་འདི་ཕི་རིཛ་འབད་དགོ་པས་ཟེར་སླབ་ཞིནམ་དེ་ལས་དངུལ་ལས་དབང་འཛིན་གྱིས་སྦེ་འབད་ཞིནམ་སྦེ་བེངཀ་འདི་ཚུ་ལུ་སླབ་ཞིནམ་སྦེ་ཏེ་ང་བཅས་ཀྱིས་ཏེ་གྲོས་ཆོད་སྒུག་སྟེ་སྦེ་སྡོད་མ་དགོ་པར་ཏེ་དུས་ཚོད་ལེ་ཤ་སྦེ་ལེན་ཏེ་སྦེ་དེ་ལས་ཨེ་ཀའུནཊ་གཅིག་ལས་གཅིག་ལུ་ཊེན་སི་ཕར་འབད་མ་ཚུགས་པར། ཏེ་སྙན་ཞུ་འདི་གིས་བརྒྱུད་འཕྲིན་ལས་སྡེ་འདི་ཚུ་ལུ་ཕྱིའི་ལས་མི་གི་ལག་ལེན་འཐབ་ཡོད་མི་བརྒྱུད་འཕྲིན་ཨང་གྲངས་ཚུ་ཁོང་རའི་ལཱ་འབད་ནི་གི་གནས་ཡུན་འདི་ཚང་པའི་ཤུལ་ལུ་གཡོ་སྒྱུ་དང་འབྲེལ་བའི་བྱ་ངན་མི་འབྱུང་ནི་དོན་ལས་ལག་ལེན་འཐབ་མ་བཏུབ་སྦེ་བཟོ་དགོཔ་སྦེ་སླབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རེས་ནངས་པ་རྒྱལ་ཁབ་ནང་སོ་ནམ་གྱི་འཕྲུལ་ཆས་དེ་ཚུ་མང་སུ་སྦེ་ལག་ལེན་འཐབ་མི་དེ་གིས་རང་ལུགས་སོ་ནམ་གྱི་ལཱ་འབད་མི་དེ་འགྱུར་བཅོས་སོང་སྟེ་སྦེ་ཡོདཔ་ཨིན་མས། ཏེ་རྒྱལ་ཁབ་ནང་སོ་ནམ་གྱི་ལཱ་དེ་ཚུ་ས་ཆ་གྱེན་ཟ་དྲགས་དང་སྐྱེ་ལྡན་རིམ་ལུགས་ལུ་ཉེན་ཁ་ཆེ་སུ་ཅིག་སྦེ་འབད་དགོ་དོ་ཡོད་མི་ལུ་བརྟེན་ཏེ་སྦེ་སོ་ནམ་དང་འབྲེལ་བའི་གི་འཕྲུལ་ཆས་དེ་ཚུ་ཡང་ཉེན་སྲུང་ཡོད་མི་དང་མཐའ་འཁོར་དང་མཐུནམ་སྦེ་དགོཔ་དེ་ཁག་ཆེཝ་སྦེ་ར་ཐོན་ཡོདཔ་ཨིན་པས། ཏེ་དེ་ལུ་རྒྱབ་སྐྱོར་འབད་ནི་གི་དོན་ལས་རྒྱལ་ཁབ་ནང་སོ་ནམ་གྱི་འཕྲུལ་ཆས་བརྟག་དཔྱད་འབད་ནི་གི་དོན་ལུ་ཨེ་ཤི་ཡ་དང་པེ་སི་ཕིག་གི་ལོ་ལྟར་མཉམ་འབྲེལ་གྱི་ཞལ་འཛོམས་འགོ་དང་པ་དེ་འགོ་འདྲེན་འཐབ་ནུག། མཉམ་འབྲེལ་ཞལ་འཛོམས་འདི་འཛམ་གླིང་སྤྱི་ཚོགས་ཀྱི་དཔལ་འབྱོར་དང་མི་སྡེ་ལྷན་ཚོགས་ཀྱིས་འགོ་ཁྲིད་འབད་དེ་ཡོདཔ་ད་དེ་ཡང་ཨེ་ཤི་ཡ་དང་པ་སི་ཕིག་ལུང་ཕྱོགས་ནང་ལུ་འཕྲུལ་ཆས་ཚུ་གནས་ཚད་ཅིག་སྦེ་བརྟག་དཔྱད་འབད་དེ་ཉེན་སྲུང་དང་ཡུན་བརྟན་དེ་ལས་སྤུས་ཚད་ཡར་དྲག་གཏང་ནི་གི་དོན་ལུ་ཨིན་མས། ཏེ་འབྲུག་རྒྱལ་ཁབ་ཀྱིས་མཉམ་འབྲེལ་འདི་གི་འཐུས་མི་སྦེ་སྤྱི་ལོ་2019ལུ་ཚུད་ཡོདཔ་ཨིན་མས། བརྟག་དཔྱད་ཀྱི་གནས་ཚད་གཅིག་སྦེ་བཟོ་མི་དེ་གིས་རྒྱལ་ཁབ་སོ་སོ་ཚུ་ནང་ཡང་སོ་ནམ་འཕྲུལ་ཆས་ཚུ་ཅོག་འཐདཔ་སྦེ་བརྟག་དཔྱད་འབད་ཚུགས་ཟེར་བཤད་ཅི། དེ་འབདཝ་ལས་ཉེན་སྲུང་དང་སྐྱེ་ལྡན་གནས་སྟངས་དང་མཐུན་པའི་སོ་ནམ་འཕྲུལ་ཆས་ཚུ་འཇམ་ཏོང་ཏོ་སྦེ་ཚོང་འབྲེལ་འཐབ་ཚུགས་ནི་ཨིནམ་མ་ཚད་མི་སེར་ཚུ་གི་འོང་འབབ་དང་བསྟུན་པའི་འཕྲུལ་ཆས་ལེ་ཤ་ཐོབ་ཚུགས་ཟེར་ཨིན་མས། ཏེ་ཞལ་འཛོམས་འདི་ནང་འཐུས་མི་རྒྱལ་ཁབ་15འཛོམས་ཏེ་ལུང་ཕྱོགས་ནང་ལུ་སོ་ནམ་འཕྲུལ་ཆས་ཀྱི་བརྟག་དཔྱད་ཚུ་གནས་ཚད་དང་ལྡནམ་སྦེ་བཟོ་ནི་དང་ཉེན་སྲུང་དང་སྤུས་ཚད་ཡར་དྲག་གཏང་ནི་ཨིན་མས། If a manufacturer of machinery tests the machine here in Bhutan, ག་དེམ་ཅིག་སྦེ་འཕྲུལ་ཆས་བཟོ་མི་ལས་སྡེ་ཅིག་གིས་ནཱ་འབྲུག་ལུ་དང་ཡང་ཅིན་གཞན་མི་བརྟག་དཔྱད་འབད་སའི་ས་གནས་ཅིག་ནང་འཕྲུལ་ཆས་བརྟག་དཔྱད་འབད་བ་ཅིན་བརྟག་དཔྱད་སྙན་ཞུ་འདི་ཅོག་ར་འཐདཔ་སྦེ་ཐོན་འོང་། དེ་འབདཝ་ལས་འཕྲུལ་ཆས་བཟོ་མི་ཚུ་གིས་འཕྲུལ་ཆས་ཚུ་ཉེན་སྲུང་དང་འཇོན་ཐང་ཅན་དེ་ལས་མཐའ་འཁོར་ལུ་གནོད་པ་མེདཔ་སྦེ་བཟོ་ནི་ལུ་ཕན་ཐོགས་འབྱུང་འོང་། དེ་བཟུམ་སྦེ་ཚོང་འབྲེལ་ཡང་ལེགས་ཤོམ་འགྱོ་བ་ཅིན་སོ་ནམ་གྱི་ལཱ་འབད་མི་ཚུ་གིས་འཕྲུལ་ཆས་ཚུ་གོང་རིན་ཏོག་ཏོ་དང་འཇམ་ཏོག་ཏོ་སྦེ་ཐོབ་ཚུགས། Smallholder farmers. And if the trade is easier, it becomes also more affordable for the smallholder farmers. ཏེ་ད་རེས་རྒྱལ་ཁབ་ནང་ལུ་སོ་ནམ་འཕྲུལ་ཆས་ནང་འདྲེན་འབད་དེ་བཀྲམ་སྤེལ་འབད་མི་སྒེར་གྱི་ལས་སྡེ་10ལྷགཔ་ཅིག་ཡོདཔ་ད་འཕྲུལ་ཆས་ཚུ་སྤ་རོ་ལུ་ཡོད་པའི་སོ་ནམ་འཕྲུལ་ཆས་དང་འཕྲུལ་རིག་ལྟེ་བ་གིས་བརྟག་དཔྱད་ཚུ་འབད་དོ་ཡོདཔ་ཨིན་མས། ད་རུང་འབྲུག་ལུ་སོ་ནམ་འཕྲུལ་ཆས་20ལྷགཔ་ཅིག་རྒྱལ་ཡོངས་གནས་ཚད་ཀྱི་བརྟག་དཔྱད་འབད་དེ་ཡོད་རུང་ལུང་ཕྱོགས་གནས་ཚད་ཡོད་མི་དེ་དག་པ་ཅིག་ལས་བརྒལ་མེདཔ་ཨིན་མས། དེ་གིས་སྦེ་འགོ་དཔོན་ཚུ་གིས་ཞལ་འཛོམས་འདི་འཕྲུལ་རིག་ལེགས་ཤོམ་ཡོད་མི་ཚུ་ཐོབ་ནི་དང་རྒྱལ་ཡོངས་བརྟག་དཔྱད་ཀྱི་གནས་ཚད་འདི་ཡར་དྲག་གཏང་ནི་གི་གོ་སྐབས་ཅིག་ཨིན་མས་ཟེར་བཤད་ཅི། ཨ་ནི་འདི་ང་བཅས་ཀྱི་ནང་ལུ་རྒྱལ་ཁབ་ནང་འབག་འོང་མ་འབག་འོང་ཚུགས་ཟེར་ཞུ་ནི་ལགས། ཏེ་སྤུས་ཚད་འདི་གཅིག་ལས་འབད་བ་ཅིན་ཏེ་ང་བཅས་ར་ནི་ཡིག་ཆ་གཅིག་གུ་ཆ་གནས་དགོ། ཏེ་ཡིག་ཆ་གཅིག་གུ་ཆ་གནས་ཚརཝ་ཙམ་ཅིག་མེན་པར་ཏེ་འབདཝ་ད་ལུ་ཨ་ནི་དང་བསྟུན་ཏེ་གིས་དེ་ལས་འདི་ཤུལ་མ་ཤུལ་མ་བརྟག་དཔྱད་འབད་དགོ་ལགས། བརྟག་དཔྱད་འབད་བའི་གི་ནམ་དུས་ལུ་ཏེ་ཡིག་ཆ་འདི་ཨེན་ཊེམ་གྱིས་བཟོ་བཞག་མི་འདི་ང་བཅས་ནཱ་ལག་ལེན་འཐབ་ཚུགས་ཟེར་ཞུ་ནི་ལགས། ཀེ་པ་སི་ཊི་བིལ་ཌིང་སྨོ་ལགས། ད་ང་བཅས་བཟུམ་ད་ང་གིས་མེ་ཤིན་ཨེ་ཤིབ་ཅིག་རྐྱབ་དགོ་རུང་ཡང་ང་ལུ་ཊེ་ནིང་ཅིག་དགོ་པས་པ་ལགས། ཨ་ནི་འབདཝ་ད་ཁོང་གིས་སྦེ་གནང་མི་ལགས། ཨ་ནི་འདི་ཨེན་ཊེམ་གྱིས་སྦེ་ཏེ་རྒྱལ་ཁབ་སོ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 ་ནང་འབོ་ད་ཨེག་ཛམ་པཱལ་མ་ནི་ཐའི་ལེནཌ་བཟུམ་ཅིག་ནང་འབད་བ་ཅིན་རོགས་མེ་ཤིན་སྦོམ་སྦོམ་ཡོད་པ་ཏེ་སྨོ་ལགས། ཀམ་བའིན་ཧར་ཝེསི་ཊར་ཟེར་སླབ་མས་ལགས། བྱ་རྔ་ནི་དང་ཕུ་ནི་གི། ད་ང་བཅས་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་ཏེ་ས་གོ་ཨ་ཙི་དོག་དྲགས་དེ་ལས་སྒལ་པ་ནང་འབད་འབདཝ་ད་ཨ་ནི་བཟུམ་མི་བཏུབ་པས་པ་ལགས། དེ་འབདཝ་ད་ཁོང་གིས་མར་འབོ་ཏེ་ག་བཟུམ་ཨ་ནི་ཨེ་ཤིབ་འབད་དགོཔ་ཨིན་ན་ཁོང་གིས་ང་བཅས་ལུ་སྟོན་གནང་པས་ལགས། སོ་ཨ་ནི་འདི་ཚུ་སི་ཊེན་ཌརཌ་དང་ཊེསི་ཀོཌ་འདི་ཚུ་ང་བཅས་ར་གཅིག་ཁར་དེ་སྦེ་བཟོ་བཟོ་གི་ཨིན་ལགས། སོ་ཨ་ནི་འབདཝ་ད་ཁོང་གིས་ང་བཅས་ཀྱི་ད་ཨ་ནི་ཡང་ལེན་འོང་ལགས། ག་ཅི་སླབ་འོང་ལགས། ད་ཕིཌ་བེཀ་བཟུམ་ཅིག་སྨོ་ལགས། ཏེ་སོ་ནམ་འཕྲུལ་ཆས་ཀྱི་བརྟག་དཔྱད་འདི་འཛམ་གླིང་གི་གནས་ཚད་དང་མཐུནམ་སྦེ་བཟོ་མི་འདི་གིས་ཤུལ་ལས་རྒྱལ་ཁབ་ནང་སོ་ནམ་འཕྲུལ་ཆས་ཚུ་སྤུས་ཚད་དང་གནས་ཚད་ལེགས་ཤོམ་ཚུ་ཐོབ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། དུ་བཱའི་ལུ་སྦེ་འགོ་འདྲེན་འཐབ་མི་ལྷོ་ཨེ་ཤི་ཡ་ན་གཞོན་སྤེལ་རེས་ཀྱི་རྩེད་རིགས་འགྲན་བསྡུར་ནང་ལུ་ད་རེས་འབྲུག་ལས་སྐྱེས་ལོ་14ལང་མི་ཆོས་དབྱངས་ཀུན་ཁྱབ་ཀྱིས་ཐའི་གི་ལུས་རྩལཔ་ལས་རྒྱལ་ཁ་ཐོབ་ཡོདཔ་ཨིན་པས། ཏེ་འབྲུག་ལས་ཆོས་དབྱངས་འདི་ཐའི་ལེནཌ་དང་ཧོང་ཀོང་གི་ལུས་རྩལཔ་དང་གཅིག་ཁར་ལུ་སྡེ་ཚན་དགའ་བའི་གི་ནང་ལུ་ཚུད་ཡོདཔ་ཨིན་པས། ཏེ་ད་ལས་ཕར་ཧོང་ཀོང་དང་གཅིག་ཁར་ལུ་ཁོ་གིས་དོ་འགྲན་འབད་དགོཔ་ཐོན་ནི་ཨིན་མས། ཏེ་སྡེ་ཚན་ནང་ལས་ཨང་དང་པ་ཐོན་མི་དང་ཨང་གཉིས་པའི་གི་ནང་ལས་སྡེ་ཚན་དྲག་ཤོས་ཐོན་མི་ཅིག་མཐའ་དཔྱད་འགྲན་བསྡུར་འོག་མའི་གི་ནང་ལུ་ལྷོད་ནི་ཨིན་པས། ཏེ་འགྲན་བསྡུར་ནང་ལུ་རྒྱལ་ཁབ་45ལྷགཔ་ཅིག་ནང་ལས་སྐྱེས་ལོ་14ལས་20ཚུན་འབད་མི་གི་ལུས་རྩལཔ་1500ལྷགཔ་ཅིག་གིས་གྲལ་ཁར་གཏོགས་པའི་བསྒང་ར་འདུག། རྒྱལ་ཁབ་ནང་མདའ་རྩེད་འགྲན་བསྡུར་སྦོམ་ཤོས་ཅིག་ད་རེས་བསམ་གྲུབ་ལྗོངས་མཁར་ལུ་འགོ་འདྲེན་འཐབ་དོ་ཡོདཔ་ད་འགྲན་བསྡུར་འདི་ནང་ལུ་རྒྱལ་ཁབ་ནང་འཁོད་ལས་སྡེ་ཚན་34གིས་གྲལ་ཁར་གཏོགས་ནུག། ཏེ་ད་རེས་ལས་འགོ་བཙུགས་མི་གི་མདའ་རྩེད་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་མི་གི་སྡེ་ཚན་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་ས་ཡ་1དང་ཨང་གཉིས་པ་གི་གསོལ་རས་འདི་དངུལ་ཀྲམ་འབུམ་5ཐོབ་ནི་ཨིན་མས། ཏེ་མདའ་རྩེད་འགྲན་བསྡུར་འདི་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་ཨིན་པས། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་ཁ་གསལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། རྒྱལ་ཡོངས་ཚོགས་སྡེ་གི་ཁྲིམས་དོན་ཚོགས་ཆུང་གིས་དབང་བཙོང་ལུས་འབྲེལ་ལུ་བརྟེན་ཏེ་སྦེ་ཨ་ལོ་ཆགས་མི་དེ་ཚུ་གི་དོན་ལས་ཨ་ལོ་བཏོན་བཏང་ཆོག་པའི་གི་ཁྲིམས་དོན་གྱི་བྱ་རིམ་དེ་ཚུ་ག་དེ་མགྱོགས་མགྱོགས་མཛད་གནང་དགོ་པའི་གྲོས་འཆར་བཀོད་ནུག། ད་ལས་ཕར་གཡོ་སྒྱུ་ནང་འབྲེལ་གཏོགས་ཡོད་མི་དེ་ཚུ་གིས་དངུལ་ཁང་གི་རྩིས་ཁྲ་ཚད་འཛིན་འབད་ནི་གི་དོན་ལས་བཀའ་ཁྲིམས་བཀོད་འཛིན་ལས་ཁུངས་དང་ཁྲིམས་ཁང་གི་བཀའ་རྒྱ་ལུ་སྒུག་མི་དགོ་ནི་ཨིན་མས། རྒྱལ་ཁབ་ནང་སོ་ནམ་གྱི་ལཱ་དེ་ཚུ་ས་ཆ་གྱེན་འཛེགས་དང་སྐྱེ་ལྡན་རིམ་ལུགས་ལུ་ཉེན་ཁ་ཆེ་སུ་ཅིག་སྦེ་འབད་དགོ་དོ་ཡོད་མི་ལུ་བརྟེན་ཏེ་སྦེ་སོ་ནམ་དང་འབྲེལ་བའི་གི་འཕྲུལ་ཆས་དེ་ཚུ་ཉེན་སྲུང་ཡོད་མི་དང་མཐའ་འཁོར་དང་མཐུན་མི་དེ་ཚུ་དགོཔ་ཨིན་པས། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ཁག་དེ་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་གསན་གནང་མི་དང་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། རྒྱལ་གཞུང་རྩིས་ཞིབ་དབང་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལ་ལུ་ཅིག་གིས་རྩིས་ཞིབ་དང་འབྲེལ་བའི་ཉོགས་བཤད་ཚུ་ཡུན་རིངམོ་སྦེ་ར་མ་སེལ་བར་བཞག་ནི་འདུག་ཟེར་ཨིནམ་ད་དེ་གིས་ཁྲིམས་ལུགས་ངོས་ལེན་མེདཔ་དང་ཡང་ན་འགན་འཁྲི་དང་འགོ་ཁྲིདཔ་སྒྲིང་སྒྲིང་མེདཔ་སྦེ་གསལ་སྟོན་འབད་འོང་ཟེར་མས། དཀའ་ངལ་ཚུ་སེལ་ཐབས་ཀྱི་དོན་ལུ་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཧོངས་ལས་གོ་སྐབས་འཇུ་ཅིག་བྱིན་ནི་དང་འབྲེལ་ཡོད་ཡོངས་ཀྱིས་ཉོགས་བཤད་ཡོད་པ་ཅིན་སེལ་ཞིནམ་ལས་གཞུང་སྐྱོང་ལེགས་ལྡན་དང་དྲང་བདེན་དེ་ལས་འགན་འཁྲི་ལུ་བརྩི་བཀུར་བསྐྱེད་གནང་ཟེར་མས། དེ་འབདཝ་ལས་ད་རིས་ཁྱབ་བསྒྲགས་འབད་བའི་ཉིནམ་ལས་འབྲེལ་ཡོད་ཚུ་གིས་རྩིས་ཞིབ་དང་འབྲེལ་བའི་གནད་དོན་ཚུ་ཟླ་ངོ་གསུམ་གྱི་ནང་འཁོད་སེལ་དགོཔ་དང་ཧེ་མ་ལས་གོ་བརྡ་སྤེལཝ་བཞིན་དུ་དང་ལེན་སྙན་ཞུ་ཚུ་བཙུགས་དགོ་ཟེར་མས། དེ་བཟུམ་སྦེ་ར་ལས་སྡེ་ཚུ་གི་འགོ་དཔོན་དང་ལས་བྱེདཔ་ཡོངས་ཀྱིས་ཁྱབ་བསྒྲགས་འདི་ལུ་ངོས་ལེན་མཛད་དེ་དྲང་བདེན་དང་འགན་འཁྲི་དེ་ལས་གཞུང་སྐྱོང་ལེགས་ལྡན་གྱི་རྣམ་གཞག་ལུ་གུས་ཞབས་དང་བརྩི་མཐོང་བསྐྱེད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322111 དང་ཐད་ཀར་ཨང་70015 དེ་ལས་ཡོངས་འབྲེལ་འཆར་སྒོ་ www.bhutanaudit.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། རིག་གསར་བཛྲ་ཇེ་བི་གིས་གསལ་བསྒྲགས་འབད་མི་ནང་ཝིལ་ལོ་ཌར་ཡང་ན་བེག་ཧོ་ཨོ་པ་རེ་ཊར་30། ཌོ་ཟར་ཨོ་པ་རེ་ཊར་15། ཧེ་བི་ཌམ་པར་ཌའི་ཝར་100། མོ་ཊར་གེ་རེ་ཌར་ཨོ་པ་རེ་ཊར་15། ཧེ་བི་ཊརཀ་དང་ཨརཐ་མུ་ཝར་མེ་ཤིན་ཨོ་པ་རེ་ཊར་60། དེ་ལས་ཨེགསི་ཀ་བེ་ཊར་ཨོ་པ་རེ་ཊར་50གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཀྱི་ཁ་བྱང་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77246634 དང་77718744གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཁོང་གི་ཕེསི་བུཀ་པེཇ་རིག་གསར་dash་vajra.pt.ltd ནང་ལུ་གཟིགས་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་2ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་178000369གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། ཀརྨ་ཕྱག་བཟོ་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་གཞུང་གི་ལམ་ལུགས་ལྟར་རྒྱུ་ཆ་ཡི་ཁྲལ་བརྒྱ་ཆ་5བཀལ་མི་དང་བསྟུན་ཐོན་སྐྱེད་ཚུ་གི་གོང་ཚད་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་གོང་ཚད་བརྒྱ་ཆ་5གིས་ཡར་སེང་འབད་ནི་ཟེར་མས། ཁ་གསལ་གྱི་དོན་ལུ་77447700དང་77378846གི་ནང་ལུ་འབྲེལ་བ་འཐབ་གནང་ཟེར་མས། རིག་གསར་བཛྲ་ཇེ་བི་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་བཟོ་སྐྲུན་ལས་འགུལ་གྱི་དོན་ལུ་ཝིལ་ལོ་ཌར་ཊོན་5ལས་ཡན་ཆད་ཡོད་མི་ཇོ་བདག་ཚུ་གིས་འཕྲུལ་ཆས་གླ་ཁར་བཏང་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཀྱི་ཁ་བྱང་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77246634དང་77718744གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཁོང་གི་ཕེསི་བུཀ་པེཇ་རིག་གསར་dash་vajra.pt.ltd ནང་ལུ་གཟིགས་གནང་ཟེར་ཨིན་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་རབས་ལྔའི་ཡན་གྱི་ཐིམ་ཕུག་ཀུན་གསལ་ཕོ་བྲང་ལུ་ཆོས་ཕྱོགས་དང་འབྲེལ་བའི་ལས་རིམ་གྱི་དོན་ལུ་ས་ཁོངས་ཁོངས་ལྔ་གི་དོན་ལུ་ཐོ་བཀོད་དེ་སྤྱི་ཟླ་12པའི་གི་སྤྱི་ཚེས་8ལས་འགོ་བཙུགས་ནི་ཨིནམ་ད་དེ་གི་དོན་ལུ་ཐིམ་ཕུག་རྫོང་ཁག་བདག་སྐྱོང་ལས་གཞུང་འབྲེལ་གྱི་གནང་བ་ལེན་ཞིནམ་ལས་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་རྒྱལ་རབས་ལྔའི་ཡན་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཐོ་བཀོད་ཀྱི་གོ་རིམ་འདི་ཡང་ཧེ་མ་ག་འགྱོ་མི་དང་འཁྲིལ་ཏེ་ངོས་ལེན་འབད་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77465491700484ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཕོ་ཆུ་མོ་ཆུ་ཊུར་ཨེན་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འགྲན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10ཐམ་དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། འབྲུག་དབང་རྒྱལ་ཚེས་བཅུ་འདི་སྤྱི་ཟླ་12པའི་གི་སྤྱི་ཚེས་13དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་3ཚུན་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་རང་སོའི་ཚོགས་བསགས་སྒྲིབ་སྦྱང་གི་དོན་ལུ་ཚེས་བཅུ་མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་བྱེ་བྲག་ཏུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་འཛམ་གླིང་ནང་ནད་ཡམས་དང་དམག་འཁྲུག་ལ་སོགས་པའི་མི་འདོད་པའི་རྐྱེན་ངན་ཞི་ཚུགས་ནི་དང་ཆོས་རྒྱལ་ལྔ་པའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་འབྲེལ་བའི་བར་ཆད་སེལ་ཐབས་ལུ་འཕགས་མཆོག་གྲུབ་དབང་བླ་མའི་ཡང་སྲིད་ཨོ་རྒྱན་དགྲ་འདུལ་དབུ་བཞུགས་ཐོག་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱིས་འགོ་འདྲེན་འཐབ་སྟེ་བཀྲ་ཤིས་ཆོས་གླིང་བར་དོ་མཐོང་གྲོལ་ཚེས་བཅུ་ཐེངས་བརྒྱད་པ་དེ་སྤྱི་ཟླ་12པའི་གི་སྤྱི་ཚེས་19ལས་21ཚུན་ཉིན་གྲངས་གསུམ་གྱི་རིང་བསམ་རྩེ་བྱ་འོག་བཀྲ་ཤིས་ཆོས་གླིང་ལུ་སྦེ་གནང་ནི་ཨིནམ་ལས་འབྲུག་མི་ཆེ་འབྲིང་ཆུང་གསུམ་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་འགོ་འདྲེན་པ་བླམ་དབང་ཕྱུག་གིས་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཡོངས་དང་ལྷག་པར་ཆོས་ལྡན་འབྲུག་གི་རྒྱལ་ཁབ་ཀྱི་ཆོས་རྒྱལ་དམ་པ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་འབངས་འཁོར་ཡོངས་བདེ་སྐྱིད་ཀྱི་དཔལ་ལུ་ཕུན་སུམ་ཚོགས་ཐབས་ལུ་གཏེར་ཚོགས་རྒེད་འོག་གཡུས་ཁོབ་ལ་མཁར་བསམ་གྲུབ་ཆོས་གླིང་ལྷ་ཁང་ནང་ལུ་ལོ་ལྟར་རྒྱལ་བའི་བཀའ་འགྱུར་ཆེན་མོ་ལྷག་གནང་སྟེ་ཡོད་མི་དེ་སྤྱི་ཟླ་12པའི་གི་སྤྱི་ཚེས་7ལས་འགོ་བཙུགས་གནང་ཡོདཔ་ལས་ཉེ་འདབས་ལས་ཕར་བཞུགས་མི་དད་ཅན་ཡོངས་བཅའ་མར་གཏོགས་པར་བྱོན་གནང་ཟེར་འགོ་འདྲེན་པ་སྒོམ་ཆེན་ཀརྨ་གིས་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོས་མའི་ཚོགས་ཁང་ནང་ལུ་སྦེ་སྤྱི་ཟླ་12པའི་གི་སྤྱི་ཚེས་10ལས་18ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་བཞི་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏཱང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོན་པོ་དང་གཅིག་ཁར་17601དང་7760115དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ཀྱི་ནཱ་ལས་མར་ཏེ་ལ་གི་དཔལམོ་གི་སྐོར་ལས་ཨིན་ཟེར་ཞུ་ནི་ལགས། ཏེ་མ་པ་མ་ཤེསཔ་དང་མ་མཁྱེནམ་ཅིག་མེད་ལགས། ང་བཅས་ཀྱི་ནཱ་ལས་མར་ལས་རིམ་འདི་ཚུ་ཕུལ་གནས་ཚད་འདི་ཚུ་ཕུལ་ཕུལ་ས་ར་ཡོད་ལགས། ཨིན་རུང་ད་ང་བཅས་ར་ད་རིས་ལོག་སྟེ་ར་ཏེ་དེ་སྦེ་ཞུ་དགོ་མི་འདི་ལས་རིམ་ཕུལ་དགོ་མི་འདི་ད་སྤྱིར་བཏང་ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་ཏེ་ག་དེམ་ཅིག་ཏེ་ཧ་གོ་དགོ་འདི་ཚུ་ང་བཅས་ཀྱི་ནཱ་ལས་མར་ཏེ་ལས་རིམ་འདི་ཚུ་ཕུལ་དོ་ཟེར་ཞུ་ནི་ལགས། ད་འདི་གཙོ་བོ་ར་ང་བཅས་ར་ཏེ་རྒྱལ་ཡོངས་དུས་ཆེན་གྱི་ཉིནམ་དང་འབྲེལ་ཏེ་གིས་སྦེ་ཏེ་ང་བཅས་ར་ཁ་རྗེ་རྒྱན་ཤོག་གི་ཏེ་གསོལ་རས་ཀྱི་ལས་རིམ་ཅིག་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་རིས་ང་བཅས་ར་ བཏང་འབདཝ་ད་ལུ་ཏེ་ད་གཞན་མི་གི་དངུལ་བཟུམ་ཅིག་ནང་འབད་བ་ཅིན་ཏེ་ད་ཕར་ལས་ང་བཅས་ར་གནང་བ་ཞུ་དགོཔ་དང་འབད་དགོཔ་བྱ་དགོཔ་ལེ་ཤ་འབདཝ་ད་སྟབས་མ་བདེ། ཏེ་ང་བཅས་ར་DK་འདི་ང་བཅས་ར་བཟོ་མི་ང་བཅས་ར་འབྲུག་རྒྱལ་ཁབ་ཀྱི་ན་གཞོན་ཙང་ཙ་ར་འབད་བ་བརྟེན་ཏེ་གིས་སྦེ་ད་དངུལ་ཅིག་ཡར་སེང་བཞག་དགོ་དོ་འབད་རུང་ར་མར་ཕབ་དགོ་དོ་འབད་རུང་ར་དཀའ་ངལ་ཅིག་སེལ་དགོ་དོ་ར་འབད་ཟེར་ཞུ་རུང་ར་སྟབས་བདེ་ཟེར། དེ་ནང་དོན་ལས་DK བེངཀ་འདི་ད་ཕྱི་རྒྱལ་ལུ་བཞུགས་མི་འདི་ཚུ་གིས་རང་ཕར་སྡོད་དེ་གིས་སྦེ་ར་བཟོ་ཚུགས་པའི་གི་ཨ་ནི་དངུལ་ཅིག་འབད་དོ་བ་ལགས། ལགས། ཏེ་ག་དེམ་ཅིག་སྦེ་ད་དངུལ་ཁང་གཞན་མི་ཅིག་འབད་བ་ཅིན་ཏེ་མི་རང་ངོ་རྐྱང་སྦེ་ནཱ་དངུལ་ཁང་ནང་འོང་སྟེ་གིས་སྦེ་བཟོ་དགོ་པས། ལགས། ཨ་ནི་སྟབས་བདེ་ཏོག་ཏོ་ཅིག་བལྟ་སྟེ་གིས་སྦེ་བཟོ་བཟོཝ་ཨིན་ལགས། ཏེ་ཨ་ནི་གི་འདི་ནང་ལུ་བཟོ་ཚརཝ་ཅིག་དེ་ལས་ང་བཅས་ར་གི་ཕར་གློག་རིག་ཡོངས་འབྲེལ་ནང་ལུ་བྱོན་ཏེ་གིས་སྦེ་lucky.bt ཟེར་ཡོད་པ་ཅིན་ཨ་ནི་ཝེབ་སའིཊ་འདི་ནང་ལུ་ལྷོད་འོང་ལགས། ལགས། ཨ་ནི་ཝེབ་སའིཊ་ནང་ལྷོདཔ་ཅིག་ལོག་ཨིན་འདི་འབད་སྦེ་ཏེ་ད་ལྟོ་ས་གོ་འདི་ད་རེས་བཟུམ་ཅིག་འབད་བ་ཅིན་པུལ་ཨེ་འདི་ར་ཨིན། ཏེ་ཨ་ནཱ་ལུ་འཛུལ་སྦེ་སྦེ་ཨེན་ཊར་འབད་ནི་ཅིག་ར་ཨིན་ལགས། ཨེན་ཊར་འབདཝ་ཅིག་ཏེ་རོགས་འདི་ནང་ལུ་ཏེ་ཏི་རུ་འདི་ཚུ་ལྟོ་འབག་ནི་འདི་ཚུ་ག་ར་རོགས་ཁོང་རའི་ཕར་རིམ་ལུགས་དང་འཁྲིལ་ཏེ་གིས་སྦེ་འཇམ་ཏོང་ཏོ་བཟོ་བཞག་ཡི་ཟེར་ཞུ་ནི། ལགས་སོ་ལགས་སོ། ད་ལས་རིམ་གཟིགས་མི་འདི་ཚུ་ལུ་ལོག་སྟེ་ར་ཚར་གཅིག་ཞུ་དགོ་པས། ཏེ་ང་བཅས་ར་གི་ད་རིས་ལ་ཀི་པེམ་གྱི་ཏེ་ཁ་ཅིག་རྒྱན་ཤོག་གི་ད་འདི་ནང་ལུ་ཏེ་བཅའ་མར་གཏོགས་ནི་གི་ཏེ་དང་འདོད་ཡོདཔ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་ཏེ་རིམ་ལུགས་གཉིས་ཏེ་ག་དེ་འབད་རུང་འདི་ཕབ་ལེན་འབད་དགོ་ཟེར་ཞུ་ནི་ལགས། དང་པ་མའི་བྷུ་ཊཱན་ཨེཔ་འདི་ཨིན་མས་ཟེར་ཞུ་ནི་ལགས། གཉིས་པ་ང་བཅས་ར་གི་ད་DK་བེངཀ་འདི་ཨིན་མས་ཟེར། ཌི་ཀེ་གི་དངུལ་ཁང་འདི་ཨིན་མས་ལགས། ད་འདི་གཉིས་ང་བཅས་ཀྱིས་ཕབ་ལེན་འབད་བའི་གི་སྐབས་ལུ་དཀའ་ངལ་ག་ནི་ཡང་མིན་འདུག་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་འདི་ང་བཅས་ར་ག་ར་ཏེ་ད་རིས་ཌི་ཇི་ཊལ་སྦེ་ལགས། ད་འདི་ག་ར་ང་བཅས་འཕྲུལ་རིག་གི་ཐོག་ལས་སྦེ་དངོས་སུ་ང་བཅས་ར་གི་དངུལ་ཁང་ནང་འགྱོ་སྦེ་འདི་ནང་ལུ་ཏེ་དུས་ཤོག་ཕོརམ་གུ་བཀང་དགོཔ་འདི་ཚུ་ལཱ་ག་ནི་ཡང་མིན་འདུག་ཟེར་ཞུ་ནི་ལགས། འདི་ཚུ་ག་ར་ཏེ་ང་བཅས་ར་འཕྲུལ་རིག་གི་ཐོག་ལས་སྦེ་འབད་ཚུགས་པས་ཟེར། ད་ཨ་ནི་འབདཝ་ད་ལུ་ད་རིས་རྒྱལ་ཁབ་གནམ་ལངས་པའི་གི་དུས་ཚོད་ལུ་ད་འདི་ཚུ་ང་བཅས་ར་གི་འཕྲུལ་རིག་གི་ཐོག་ལས་སྦེ་ཁོང་གིས་ག་ར་འདི་ཚུ་མ་བཏུབ་བཏུབ་སྦེ་བཟོ་བཞག་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་བཅའ་མར་གཏོགས་ནི་གི་དང་འདོད་ཡོད་པ་ཅིན་ཏེ་ཨ་ནི་རིམ་ལུགས་གཉིས་འདི་ག་དེ་འབད་རུང་ཏེ་ང་བཅས་ཀྱིས་ཕབ་ལེན་འབད་དགོ་པས་ཟེར་ཞུ་ནི་ལགས། ད་ཅི་ཐོ་བཀོད་འབད་མི་ད་རིས་ག་དེ་སྦེ་ར་འདུག་ལགས། ད་རིས་ང་བཅས་ར་ཏེ་རྒྱལ་ཁབ་ནང་ལས་དེ་ལས་གཞན་ཕྱི་རྒྱལ་ཁབ་ནང་ལས་ཏེ་འདི་ནང་ལུ་བཅའ་མར་གཏོགས་མི་ཐོ་བཀོད་འབད་མི་ག་དེ་སྦེ་ར་འདུག་ལགས། ལགས་སོ་ལགས། ད་འདི་གི་སྐོར་ལས་ད་ང་བཅས་ཕར་ལས་འཕྲུལ་རིག་གི་ཁ་ཐུག་ལས་འདི་ཚུ་སྟོན་བཀའ་དྲིན་བསྐྱང་གནང་ལགས། ཏེ་ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ད་རེས་ད་རྫོང་ཁག་ནང་ལས་བཅའ་མར་གཏོགས་མི་འདི་ཚུ་ཞུ་རོགས་ཅིག་འབད་བ་ཅིན་ང་བཅས་ར་ཨིན་ཡང་རྫོང་ཁག་21ནང་ལས་རྫོང་ཁག་སྦོམ་ཤོས་འདི་བཀྲ་ཤིས་སྒང་རྫོང་ཁག་ཨིན་ཟེར་མས། ལགས། མི་སེར་ཕར་ལས་མང་ཟེར་མས། ཨིན་ཨིན་པས་ལགས། ཏེ་ད་རེས་ང་བཅས་བཅའ་མར་གཏོགས་མི་འདི་མང་ཤོས་ཅིག་ཕར་བཀྲ་ཤིས་སྒང་རྫོང་ཁག་ལས་ཡོད་ཟེར་ཞུ་ནི་ཨིན་ལགས། ལགས། དེ་བཟུམ་སྦེ་དེ་ལས་ཏེ་པདྨ་དགའ་ཚལ་ལས་སྦེ་མོང་སྒར་དེ་ལས་ཐིམ་ཕུག་སྤ་རོ་ཏེ་དེ་བཟུམ་སྦེ་ཏེ་ང་བཅས་མཇུག་ར་ཏེ་ད་མ་ཉུང་ཤོས་སྦེ་བཅའ་མར་གཏོགས་མི་འདི་ར་ད་རེས་འབད་བ་ཅིན་ང་བཅས་མགར་ས་རྫོང་ཁག་ཨིན་མས་ཟེར་ཞུ་ནི་ཨིན་ལགས། ལགས་ལགས། དེ་ལས་འདི་དང་གཅིག་ཁར་ལུ་ད་ང་བཅས་ཕོ་དང་མོ་གི་བར་ན་ལས་ཏེ་ད་རེས་ཚུན་ཚོད་ཀྱི་འབདཝ་ད་ལུ་ང་བཅས་ཀྱི་འདི་གི་རྩིས་འདི་མ་པ་ད་ཅི་གི་ཆུ་ཚོད་6ཚུན་ཚོད་ཀྱི་བར་ན་གི་ཨིན་ལགས། ཏེ་ང་བཅས་ཀྱི་ད་ལྟོ་ཚུན་ཚོད་ལུ་ང་བཅས་ལ་ཀི་པེམ་འདི་ནང་ལུ་46744གིས་བཅའ་མར་གཏོགས་ཚུགས་ནུག་ཟེར་ཞུ་ནི་ཨིན་ལགས། དེ་གཅིག་ཁར་ལུ་ཕོ་གི་བཟུམ་ཅིག་འབད་བ་ཅིན་ཕོ་18821། ཏེ་མང་ཤོས་འདི་ང་བཅས་ར་ཨམ་སྲུ་ར་ཨིན་པས་ལགས། 27924ལགས། དེ་བཟུམ་སྦེ་ཏེ་ད་འདི་ནང་ལུ་བཅའ་མར་གཏོགས་མི་གཞོན་ཤོས་འདི་འབད་བ་ཅིན་ལོ་15ཨིན་པས་ལགས། ཏེ་རྒན་ཤོས་འདི་འབད་བ་ཅིན་ལོ་93ལགས། ལགས། དེ་བཟུམ་སྦེ་ད་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ཀྱིས་འདི་ནང་ལུ་ཉིནམ་10གྱི་རིང་ལུ་ང་བཅས་ཀྱིས་མ་དངུལ་འབུམ་59དེ་ཅིག་ལགས། ཨ་ནི་ཨམ་ཅིག་ང་བཅས་བསྡུ་ལེན་འབད་ནུག་ལགས། ཨ་ནཱ་ལས་ང་བཅས་ཀྱིས་གསོལ་རས་འདི་ད་ཉིནམ་གཅིག་ནང་ལུ་མི་གཅིག་ཉིནམ་གཉིས་ནང་ལུ་མི་གཉིས་སྦེ་ཨ་ནཱ་བྱིན་ཏེ་གིས་སྦེ་ཏེ་ཡོངས་བསྡོམས་ཀྱིས་ང་བཅས་ཀྱིས་ད་ད་ཚུན་ཚོད་འབདཝ་ད་འབུམ་ད་59ཡོད་པ་ཅིན་59ར་ཏེ་ང་བཅས་ཀྱིས་གསོལ་རས་སྦེ་བཏང་ཚར་ཡི་ཟེར་ཞུ་ནི་ཨིན་ལགས། ལགས། ད་གསོལ་རས་འདི་ཚུ་ད་མཇུག་ཅིག་ཞུ་དགོ་པས། ད་གསོལ་རས་འདི་ཚུ་ག་དེ་སྦེ་ཏེ་ད་རིས་ནཱ་ཁོང་གསལ་སྟོན་འབད་གྲུབ་འབྲས་འདི་ཚུ་ཏེ་གསལ་སྟོན་འབད་འབདཝ་ད་ལུ་ཏེ་གསོལ་རས་ཐོབ་མི་འདི་ཚུ་ལུ་ག་དེ་སྦེ་གསོལ་རས་འདི་ཚུ་ག་དེ་སྦེ་བྱིན་དོ་ལགས། ལགས། ད་གསོལ་རས་ཐོབ་མི་འདི་ཚུ་ལུ་རོགས་ང་བཅས་ཀྱིས་ནཱ་ལས་ད་ཅི་ནཱ་གིས་གཟིགས་པ་སྨོ་ཤིག་ལགས། ང་བཅས་ཀྱིས་ཌོ་འདི་འབདཝ་ཅིག་ར་དེ་ལས་ནཱ་ལུ་ནམ་བར་ཐོནམ་ཅིག་ར་རོགས་ཁོང་ར་འཕྲུལ་རིག་གི་ཁ་ཐུག་ལས་སྦེ་ཏེ་ཨ་ཕི་ནམ་བར་འདི་ནང་ལུ་ཏེ་ཁོང་ར་གི་ངོ་སྤྲོད་ལག་ཁྱེར་དང་བེངཀ་ཌི་ཀེ་བེངཀ་གི་ཨ་ནི་རྩིས་ཚུ་ག་ར་ཡོདཔ་ལས་བརྟེན་ཏེ་གིས་སྦེ་ལགས། ཕྲང་ཕྲང་ས་ར་ཕར་ཌི་ཀེ་བེངཀ་ནང་ལུ་ཏི་རུ་འདི་བསྡུ་ནི་འོང་ལགས་སྔོན་མ་ལགས། ལགས་ལགས། དེ་ལས་ཁོང་ར་གི་ཁ་ཐུག་སྦེ་ཨ་ནི་ཅིག་ཐོབ། དེ་ལས་ང་བཅས་ར་ནཱ་གི་སྡེ་ཚན་གྱི་ཁ་ཐུག་ལས་ཁོང་ལུ་འགྲུལ་འཕྲིན་ཅིག་ཡང་བཏང་འོང་ལགས། ཏེ་འགྲུལ་འཕྲིན་བཏང་སྟེ་གིས་སྦེ་ནཱ་བུ་གསོལ་རས་ཐོབ་ནུག་ཟེར། དེ་ལས་ད་མི་ང་བཅས་ར་མི་མང་གི་དོགས་པ་འདི་ཁྱོད་ཀྱིས་གསོལ་རས་ཐོབ་མི་ཚུ་ནི་ཡར་གདོང་སྟོན་ནི་ར་མིན་འདུག་ཟེར། ལགས། ཡིབ་བཞགཔ་མས་ཟེར། ད་འདི་ཡང་ང་བཅས་ར་ད་འབྲུག་རྒྱལ་ཁབ་ནང་འབད་བའི་སྒང་ལས་ཏེ་ང་བཅས་ར་ད་མི་གི་ཨ་ནི་རྣམ་རྟོག་སྨོ་ཤིག་ལགས། ལགས། ད་མི་གི་གདོང་ཁར་ཐོན་པ་ཅིན་ང་བཅས་མི་ཁར་ཕོགཔ་མས་ཟེར། ཁ་རམ་ཕོགཔ་མས་ཟེར། ད་ཨ་ནི་འབད་རུང་མ་ཐོན་མི་སྒང་ལས་འདི་ཡང་ང་བཅས་ཀྱིས་ད་ང་བཅས་དང་ཞལ་ལས་འགོ་བཙུགསཔ་ད་ར་ཞུ་ཡི་ལགས། གལ་སྲིད་ག་དེམ་ཅིག་འབད་རུང་གསོལ་རས་ཐོབ་མི་འདི་མི་མང་གི་གདོང་ཁར་ཁོང་ར་ཐོན་ནི་གི་མནོ་བསམ་མེད་པ་ཅིན་ལགས། འདི་ང་བཅས་ཀྱིས་བང་ཅིག་བཙོང་ར་མི་བཙོང་ཟེར། ཨ་ནི་འབདཝ་ལས་ཡང་ཟེར་གི་ཨ་ནི་དང་འདོད་དང་འཁྲིལ་ཏེ་ཨིན་ར་དང་འདོད་འཁྲིལ་ཏེ་གིས་སྦེ། ཏེ་འདི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ག་དེམ་ཅིག་སྦེ་ཏེ་ད་གསོལ་རས་ཐོབ་མི་ག་ག་ར་ཡོད་ག་གི་འདི་ད་པར་དང་ཨ་ནི་སྦྲགས་ཏེ་ར་མེད་རུང་ཁོང་རྫོང་ཁག་ག་ཏེ་ལས་ཨིན་ན་མིང་ཅིག་འདི་ང་བཅས་ཀྱིས་ཏེ་པར་ཐོབ་ཚུགས་མི་གི་པར་བཙུགས་ཏེ་གིས་སྦེ་ར་ཡོད། འདི་ང་བཅས་ར་ལ་ཀི་པེམ་གྱི་ཊིག་ཊོག་ཨེ་ཀའུནཊ་ནང་ལུ་འགྱོ་པ་ཅིན་ག་ར་ཕར་བཙུགས་ཏེ་གིས་སྦེ་ཡོད་ཟེར་ཞུ་ནི་ཨིན། ལགས་ལགས། ད་མཇུག་ཅིག་དྲི་བ་ཟེར་མི་ད་ད་རིས་ལས་ང་བཅས་ར་གི་ད་ཝརམ་ཨཔ་པུལ་འདི་སྨོ་ལགས། འདི་ད་རིས་ལས་བཟོཝ་ཨིན་མས། ཏེ་ སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་འདོད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོནམ་པོ་དང་གཅིག་ཁར་176-776-1135དང་776-1135། དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་PTZ ཀེམ་ར་དང་ཌོ་རོནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། དེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་20232600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་09-1748-299681དང་སྨན་གཡོགམ་དང་གཅིག་ཁར་09-1993-1715-393། དེ་ལས་སྨན་བྱིན་མི་དང་གཅིག་ཁར་09-1829-2622-642ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་པར་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། དེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་26གི་དྲོ་པ་ཆུ་ཚོད་10:30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཟེར་ཨིནམ་ད་དེ་གཞི་རྟེན་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་དེ་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་26གི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ལུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་དེ་རྒྱུ་དངོས་ཀྱི་ཁ་གསལ་ཚུ་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་དང་སྤྱི་ཟླ་12པའི་གི་སྤྱི་ཚེས་2ལུ་ཀུན་གསལ་གསར་ཤོག་ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17671673དང་17160482ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་རྩིས་ཞིབ་དབང་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལ་ལུ་ཅིག་གིས་རྩིས་ཞིབ་དང་འབྲེལ་བའི་ཉོགས་བཤད་ཚུ་ཡུན་རིངམོ་སྦེ་ར་མ་སེལ་བར་བཞག་ནི་འདུག་ཟེར་ཨིནམ་ད་དེ་གིས་ཁྲིམས་ལུགས་ངོས་ལེན་མེདཔ་དང་ཡང་ན་འགན་འཁྲི་དང་འགོ་ཁྲིདཔ་སྒྲིང་སྒྲིང་མེདཔ་སྦེ་གསལ་སྟོན་འབད་འོང་ཟེར་མས། དཀའ་ངལ་ཚུ་སེལ་ཐབས་ཀྱི་དོན་ལུ་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཧོངས་ལས་གོ་སྐབས་འཇུ་ཅིག་བྱིན་ནི་དང་འབྲེལ་ཡོད་ཡོངས་ཀྱིས་ཉོགས་བཤད་ཡོད་པ་ཅིན་སེལ་ཞིནམ་ལས་གཞུང་སྐྱོང་ལེགས་ལྡན་དང་དྲང་བདེན་དེ་ལས་འགན་འཁྲི་ལུ་བརྩི་བཀུར་བསྐྱེད་གནང་ཟེར་མས། དེ་འབདཝ་ལས་ད་རིས་ཁྱབ་བསྒྲགས་འབད་བའི་ཉིནམ་ལས་འབྲེལ་ཡོད་ཚུ་གིས་རྩིས་ཞིབ་དང་འབྲེལ་བའི་གནད་དོན་ཚུ་ཟླ་ངོ་གསུམ་གྱི་ནང་འཁོད་སེལ་དགོཔ་དང་ཧེ་མ་ལས་གོ་བརྡ་སྤེལཝ་བཞིན་དུ་དང་ལེན་སྙན་ཞུ་ཚུ་བཙུགས་དགོ་ཟེར་མས། དེ་བཟུམ་སྦེ་ར་ལས་སྡེ་ཚུ་གི་འགོ་དཔོན་དང་ལས་བྱེདཔ་ཡོངས་ཀྱིས་ཁྱབ་བསྒྲགས་འདི་ལུ་ངོས་ལེན་མཛད་དེ་དྲང་བདེན་དང་འགན་འཁྲི་དེ་ལས་གཞུང་སྐྱོང་ལེགས་ལྡན་གྱི་རྣམ་གཞག་ལུ་གུས་ཞབས་དང་བརྩི་མཐོང་བསྐྱེད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་02-322-111དང་ཐད་ཀར་ཨང་70015དེ་ལས་ཡོངས་འབྲེལ་འཆར་སྒོ་www.bhutanaudit.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། རིག་གསར་བཛྲ་ཇེ་བི་གིས་གསལ་བསྒྲགས་འབད་མི་ནང་ཝིལ་ལོ་ཌར་ཡང་ན་བེག་ཧོ་ཨོ་པ་རེ་ཊར་30། ཌོ་ཟར་ཨོ་པ་རེ་ཊར་15། ཧེ་བི་ཌམ་པར་ཌའི་བར་100། མོ་ཊར་གྲེ་ཌར་ཨོ་པ་རེ་ཊར་15། ཧེ་བི་ཊརཀ་དང་ཨརཐ་མུ་བར་མེ་ཤིན་ཨོ་པ་རེ་ཊར་60། དེ་ལས་ཨེགསི་ཀ་བེ་ཊར་ཨོ་པ་རེ་ཊར་50གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཀྱི་ཁ་བྱང་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77246634དང་77718744གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཁོང་གི་ཕེསི་བུཀ་པེཇ་rigsar-vajra.pt.ltd ནང་ལུ་གཟིགས་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་2ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17800369གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་འབྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། ཀརྨ་ཕྱག་བཟོ་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་གཞུང་གི་ལམ་ལུགས་ལྟར་རྒྱུ་ཆ་ཡི་ཁྲལ་བརྒྱ་ཆ་5བཀལ་མི་དང་བསྟུན་ཐོན་སྐྱེད་ཚུ་གི་གོང་ཚད་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་གོང་ཚད་བརྒྱ་ཆ་5གིས་ཡར་སེང་འབད་ནི་ཟེར་མས། ཁ་གསལ་གྱི་དོན་ལུ་77477700དང་77378846གི་ནང་ལུ་འབྲེལ་བ་འཐབ་གནང་ཟེར་མས། རིག་གསར་བཛྲ་ཇེ་བི་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་བཟོ་སྐྲུན་ལས་འགུལ་གྱི་དོན་ལུ་ཝིལ་ལོ་ཌར་ཊོན་5ལས་ཡན་ཆད་ཡོད་མི་ཇོ་བདག་ཚུ་གིས་འཕྲུལ་ཆས་གླ་ཁར་བཏང་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཀྱི་ཁ་བྱང་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77246634དང་77718744གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཁོང་གི་ Facebook page rigsar-vajra.pt.ltd ནང་ལུ་གཟིགས་གནང་ཟེར་ཨིན་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་རབས་ལྔའི་ཡན་གྱི་ཐིམ་ཕུག་ཀུན་གསལ་ཕོ་བྲང་ལུ་ཁྱད་ཆོས་དང་འབྲེལ་བའི་ལས་རིམ་གྱི་དོན་ལུ་ས་ཁོངས་25གི་དོན་ལུ་ཐོ་བཀོད་དེ་སྤྱི་ཟླ་12པའི་གི་སྤྱི་ཚེས་8ལས་འགོ་བཙུགས་ནི་ཨིནམ་ད་དེ་གི་དོན་ལུ་ཐིམ་ཕུག་རྫོང་ཁག་བདག་སྐྱོང་ལས་གཞུང་འབྲེལ་གྱི་གནང་བ་ལེན་ཞིནམ་ལས་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་རྒྱལ་རབས་ལྔའི་ཡན་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཐོ་བཀོད་ཀྱི་གོ་རིམ་འདི་ཡང་ཧེ་མ་ག་འགྱོ་མི་དང་འཁྲིལ་ཏེ་ངོས་ལེན་འབད་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77464549དང་17700484ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་སོར་ཐེམ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10ཐམ་དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་དབང་རྒྱལ་ཚེས་བཅུ་འདི་སྤྱི་ཟླ་12པའི་གི་སྤྱི་ཚེས་13དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་3ཚུན་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་རང་སོའི་ཚོགས་བསགས་སྒྲིབ་སྦྱང་གི་དོན་ལུ་ཚེས་བཅུ་མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་བྱེ་བྲག་ཏུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་འཛམ་གླིང་ནང་ནད་ཡམས་དང་དམག་འཁྲུག་ལ་སོགས་པའི་མི་འདོད་པའི་རྐྱེན་ངན་ཞི་ཚུགས་ནི་དང་ཆོས་རྒྱལ་ལྔ་པའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་འབྲེལ་བའི་བར་ཆད་སེལ་ཐབས་ལུ་འཕགས་མཆོག་གྲུབ་དབང་བླ་མའི་ཡང་སྲིད་ཨོ་རྒྱན་དགྲ་འདུལ་དབུ་བཞུགས་ཐོག་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱིས་འགོ་འདྲེན་འཐབ་སྟེ་བཀྲ་ཤིས་ཆོས་གླིང་བར་དོ་མཐོང་གྲོལ་ཚེས་བཅུ་ཐེངས་བརྒྱད་པ་དེ་སྤྱི་ཟླ་12པའི་གི་སྤྱི་ཚེས་19ལས་21ཚུན་ཉིན་གྲངས་གསུམ་གྱི་རིང་བསམ་རྩེ་བྱ་འུག་བཀྲ་ཤིས་ཆོས་གླིང་ལུ་སྦེ་གནང་ནི་ཨིནམ་ལས་འབྲུག་མི་ཆེ་འབྲིང་ཆུང་གསུམ་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་འགོ་འདྲེན་པ་བླམ་དབང་ཕྱུག་གིས་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཡོངས་དང་ལྷག་པར་ཆོས་ལྡན་འབྲུག་གི་རྒྱལ་ཁབ་ཀྱི་ཆོས་རྒྱལ་དམ་པ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་འབངས་འཁོར་ཡོངས་བདེ་སྐྱིད་ཀྱི་དཔལ་ལུ་ཕུན་སུམ་ཚོགས་ཐབས་ལུ་གཏེར་ཚོགས་རྒེད་འོག་གཡུས་ཁོབ་ལ་མཁར་བསམ་གྲུབ་ཆོས་གླིང་ལྷ་ཁང་ནང་ལུ་ལོ་ལྟར་རྒྱལ་བའི་བཀའ་འགྱུར་ཆེན་མོ་ལྷག་གནང་སྟེ་ཡོད་མི་དེ་སྤྱི་ཟླ་12པའི་གི་སྤྱི་ཚེས་7ལས་འགོ་བཙུགས་གནང་ཡོདཔ་ལས་ཉེ་འདབས་ལས་ཕར་བཞུགས་མི་དད་ཅན་ཡོངས་བཅའ་མར་གཏོགས་པར་བྱོན་གནང་ཟེར་འགོ་འདྲེན་པ་སྒོམ་ཆེན་ཀརྨ་གིས་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་ཚོགས་ཁང་ནང་ལུ་སྦེ་སྤྱི་ཟླ་12པའི་གི་སྤྱི་ཚེས་10ལས་18ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་བཞི་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོནམ་པོ་དང་གཅིག་ཁར་1760-776-1135དང་776-1135 དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་PTZ ཀེམ་ར་དང་ཌོ་རོནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། དེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་09-1748-299681དང་སྨན་གཡོགམོ་དང་གཅིག་ཁར་09-1993-1715-393 དེ་ལས་སྨན་བྱིན་མི་དང་གཅིག་ཁར་09-1829-2622-642ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་པར་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། དེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་26གི་དྲོ་པ་ཆུ་ཚོད་10:30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཟེར་ཨིནམ་ད་དེ་གཞི་རྟེན་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཏེ་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་26གི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ལུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་ཏེ། Kuzuzangpo, I'm Yeshi Gyaltsen and you're watching the English news on BBS. First, the headlines. National Council Committee calls for rapid court judgments to ensure timely legal abortions for pregnancies linked to rape and incest. Police can freeze fraudulent bank accounts instantly to fasten scam money recovery, says Home Minister. And Bhutan brings Asia-Pacific countries together to standardize agricultural machinery testing. Now the details. The National Council's Legislative Committee proposed fast-tracking court proceedings of abortions for pregnancies resulting from rape or incest. The committee recommended that courts prioritize and deliver judgments within 24 weeks of conception to ensure timely and lawful termination. The House has instructed the committee to further review the proposal for final deliberation. The Legislative Committee recommended amending Section 146 of the Penal Code on illegal abortion. The committee proposed inserting a new section, Section 146A, with five subsections. The proposed subsections A, B, and C made it fast-tracking court proceedings. Supporting the recommendation, MPs said that there is an urgent need to speed up judicial and medical processes when a woman claims her pregnancy resulted from rape or incest and seeks termination. They said delays often push victims beyond the safe window for abortion. དཀའ་ངལ་ཅིག་ཨ་ནཱ་ལུ་འདི་ང་བཅས་ར་གི་ One of the challenges for the rape survivors is to abort a pregnancy as soon as possible. This is because once someone conceives, she only has 9 months. So, amending Section 146 of the Penal Code will support her as the amendment processes fast-tracking court proceedings such as getting judgments from the court or expert opinion from the doctors for abortion. སེཀ་ཤཱན་ཨིན་ཟེར་ཞུ་ནི་ལགས། ཨ་ནི་གསརཔ་འདི་ལགས། ད་ཁྲིམས་ཀྱི་ཨེ་ཅིག་འབད་ནི་དང་ང་བཅས་ཀྱི་དུས་ཡུན་འདི་ The amendment proposes the judgment for such cases to be delivered within 24 weeks, which is equivalent to 6 months. I feel it's a bit long. It will be better if it can be done within 3 months. As pregnancy duration is 9 months, it will be inconvenient if court proceedings take 6 months to decide abortion. གསུམ་དེ་ཅིག་ནང་ཁོ་ན་མཇུག་བསྡུ་ཚུགས་པ་ཅིན་ཟེར་གྱི་ཚིག་དོན་ཅིག་འཁྱོལ་ཚུགས་པ་ཅིན་ཏེ་ཨ་ཙི་དེ་གིས་ཕན་རླབས་ཅིག་མི་ཆེ་ག་ཟེར་མནོ་སྟེ། མངལ་དུ་ཆགས་པའི་གི་ The law allows abortion based on four conditions, but the gap remains in the implementation. It is the law that determines whether the case is due to rape or incest. So when the law is unable to determine that, as other MPs mentioned, 9 months pass by, leaving no room for abortion. མིན་འདུག་ལགས། རང་བཞིན་སྦེ་ར་སྐྱེ་འོང་དགོ་པས། བདུན་ཕྲག་24ཚུན་ཚོད་སྒུག་སྡོད་སྦེ་རྐྱངམ་ཅིག་འབད་ནི་མེན་ལགས་ཏེ། It does not mean that the abortion needs to wait till 24 weeks. It is to be done as soon as possible. However, it takes time while determining whether the pregnancy is caused due to incest or rape. ལུ་འབད་མ་ཚུགས་པར་སྦེ་ཨ་ནི་དཀའ་ངལ་གྱི་ལས་བརྟེན་ཏེ་གིས་སྦེ་ཨིན་མས་ལགས། Additionally, the committee has proposed subsection D, which states that courts may issue interim orders allowing termination based on credible medical and circumstantial evidence without affecting the final verdict. Additionally, subsection E states that judges and medical professionals acting in good faith under such orders will not be held liable even if the pregnancy is later found not to be the result of rape or incest. The House has directed the Legislative Committee to review the proposed section along with its subsections and present in the Council for final deliberation. The House will continue deliberations on the bill tomorrow. This is Kezang Chopel for BBS News. The National Council unanimously ratified the BIMSTEC Convention on Mutual Legal Assistance in Criminal Matters today. The convention aims to strengthen regional cooperation by enabling member states to support each other in tackling terrorism, organized crime, and drug trafficking. The Deputy Chairperson of the Natural Resources and Environment Committee said the agreement can strengthen ties among member countries, particularly in the exchange of information and documents related to criminal matters. བིམ་སི་ཊེཀ་གི་མཐུན་འབྲེལ་གྱི་འཐུས་མི་སྦེ་ཏེ་བཅའ་མར་གཏོགས་པའི་སྒང་ལས་ཏེ་རྒྱལ་ཁབ་ Being part of this BIMSTEC convention can help reduce criminal activities in the country. If we are a member country, it will be easier to access any support we request, which will be difficult if we are not a member. འཐུས་མི་སྦེ་ཡར་སོང་པ་ཅིན་ཏེ་ང་བཅས་རྒྱལ་ཁབ་ཆུང་ཀུ་ལུ་འདི་ཏེ་གྲོགས་རམ་ག་ཅི་ར་ལེན་རུང་ཡང་སྟབས་བདེ་ཟེར། He added that the only challenge that remains after ratifying the convention is lack of human resources and budget. According to the MP, mutual legal assistance process may incur expenses while transmitting evidence to foreign countries and entail expenses for installation of equipment to carry out the required functions. Several other members expressed concerns. རྩ་ཚན་དང་པོའི་གི་དོན་ཚན་གསུམ་པ་ནང་ལུ་ཅིག་ག་དེ་སྦེ་བཀོད་དེ་གི་སྦེ་འདུག་ཟེར་བ་ཅིན། གནད་དོན་ཅིག་ཞིབ་དཔྱད་འབད་བའི་གི་ནམ་དུས་ལུ། Article 1, Section 3 says that a country must help the requesting country investigate an offender from that country, even if the act isn't a crime in the country providing the assistance. ཨ་ནི་གི་ནང་ལུ་ཨ་ཕི་མི་གི་ངན་ལས་ཐར་པ་འདི་མེད་རུང་ར་བཏུབ། ཕར་ཡིག་ཚང་འདི་འགོ་བཙུགསཔ་ད་ལུ་ཨ་ཙི་ཅིག་ང་བཅས་ཁ་ཐུག་ལས་ཟད་འགྲོ་འགྱོ་ནི་མས། ད་ཨ་ནི་ཟད་འགྲོ་འདི་ཚུ་ག་དེ་སྦེ་འགྱོ་ནི་མས་ག། The MLA requires the establishment of a separate central agency or office. This will increase not only financial expenses but also additional human resource requirements, especially in terms of expertise. ད་ཨ་ནི་སྒྲིང་སྒྲིང་བཟོཝ་ད་ལུ་ད་ཨ་ཕི་འདི་ཚུ་ནང་ལུ་ཏེ་ཟད་འགྲོ་འདི་ཚུ་ག་དེ་སྦེ་འགྱོ་འོང་ག་ཟེར་སླབ་མི་ཅིག་གསུང་ནི་འདི་ཚུ་ག་དེ་སྦེ་གནང་ཡི་ག་ཟེར། The House will formally adopt the convention on Friday. The Department of Law and Order will serve as the central authority responsible for receiving and executing requests for assistance. The agreement was formally signed at the fifth BIMSTEC summit in 2022, and Bhutan is among the last two countries to ratify it. This is Devika Pradhan for BBS News. And the police will no longer have to wait for an account freeze order from the court or the Department of Law and Order to freeze bank accounts linked to scam cases. The Home Minister says this change will enable authorities to act faster and improve the chances of recovering money stolen from victims. The minister shared this while presenting the action taken report on crime prevention and reduction at the National Assembly today. During the session, Punakha's Lingmukha Tewang MP Namgyal Wangchuck asked the Home Minister what the government is doing to recover the money lost to online scammers. The minister was outlining the progress made in implementing nine recommendations proposed by the Assembly's Women, Children and Youth Committee during the last session to strengthen crime prevention and enhance public safety in the country. སི་ཀེ་མར་འདི་ཚུ་ག་དེ་སྦེ་སྨོ་ཟེར་བ་ཅིན་ཁོང་ར་གི་འཕྲུལ་ཆས། Scammers are now able to create their own devices capable of generating OTP numbers. They send these to unsuspecting and often uneducated individuals using the codes to withdraw money from their bank accounts. Some victims have even reported losing their properties as well. ཏེ་ཏི་རུ་བྱང་མི་ལེ་ཤ་ཅིག་ར་འདུག། དེ་ལས་རྒྱུ་དངོས་བྱང་མི་ལེ་ཤ་ཅིག་ར་འདུག། The minister said that after a meeting with the Department of Law and Order, banks, telecom companies and the police, it was decided that police will be allowed to freeze accounts without a court order. He said the previous requirement caused delays that hindered efforts to identify the main scammers and recover the stolen money. དངུལ་ཤོག་འདི་ཁྲིམས་སྲུང་ཁ་ཕར་ལུ་འབད་དགོ་ཕུལ་དགོཔ་ཨིན་ལགས། A person who has been scammed can now report the incident directly to the police. The police will immediately inform the Royal Monetary Authority, which will then alert the banks to freeze the scammer's account or the account where the money was transferred. This process removes the long wait for court orders and prevents scammers from quickly moving the funds into different accounts. ཏེ་དུས་ཚོད་ལེ་ཤ་སྦེ་ལུས་ཏེ་སྦེ་དེ་ལས་ཨེ་ཀའུནཊ་ཅིག་ལས་ཅིག་ལུ་ཊེན་སི་ཕར་འབད་མ་ཚུགས་པར། The report directed telecom companies to ensure that mobile numbers used by foreign construction workers are deactivated as soon as their work permits expire to prevent possible misuse for scamming activities. For Tashi Dekar, this is Deki Lhazom for BBS News. Starting next year, landowners affected by transmission lines and electric poles will receive annual compensation for 30 years. The amount will be 30% of the land value. This is one of the measures the Energy and Natural Resources Minister presented at the National Assembly today. The issue has remained under discussion since last year's summer session, with several MPs repeatedly raising concerns on behalf of affected landowners. Presenting the ways forward, the minister said relocating transmission infrastructure is not feasible, citing the high costs involved and the risk of disrupting power supply. The minister instead proposed acquiring the land on lease. ལོ་30་གི་འདི་དུས་ལྟ་བུ་སྤྲོད་ད་པ་ཅིན་ས་ཡི་གི། The compensation will not be given at once, but over 30 years. If landowners want full compensation upfront, they must hand over the land to BPC. Therefore, to benefit the people, we plan to acquire the land on lease and provide compensation on a yearly basis. ཏེ་ཅིག་ལམ་ལུགས་ཨ་ནི་སྦེ་བཟོ་བཟོ་ཡོད་ཞུ་ནི་ལགས། For landowners who have only a single plot, the minister added that land substitution will be provided. Those with multiple plots can choose between cash compensation and land substitution. However, he clarified that cash compensation will be considered only as a last resort, as it could impact electricity tariffs. According to the minister, providing full cash compensation could increase electricity tariffs by around 6%, while the lease agreement would increase tariffs by only about 0.3%. The minister said these new measures will be implemented starting next year. For Sangay Chozom, this is Deki Lhazom for BBS News. The National Assembly's Environment and Climate Change Committee has recommended the government to review the rule that limits buildings to three stories in areas without local area plans. The committee said this rule in the Bhutan Building Regulations 2023 has reduced rental income, affected loan approval, and slowed local development. It recommends forming a joint technical committee to review the regulations, assess issues, and propose necessary changes. The Infrastructure and Transport Ministry has been directed to carry out the review and report the actions taken during the next session. དྲག་ཤོས་དྲུང་ཆེན་གྱིས་སྦེ་དབུ་ཁྲིད་ཐོག་ལུ་ཌའི་རེག་ཊར་འདི་ཚུ་རྫོང་ཁག་རྫོང་ཁག་20་ག་ར་ནང་བྱོན་དགོ་པས། ད་རྫོང་དང་རྐྱངམ་ཅིག་མེན་པར་ཕར་ལས་ཁྲོམ་སྡེ། I have instructed the secretary and the directors to visit all districts and discuss the issues with local leaders. I fully support the formation of committee as we can carry out the work well and in coordination. ཁྱད་རིག་གི་ཨ་ནི་ཚོགས་པ་ཟེར་ཀོ་མི་ཊི་ཟེར་ཨ་ནི་ལུ་ཡང་ང་གི་ཁ་ཐུག་ལས་རྒྱབ་སྐྱོར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་བ་ཅིན་ད་ང་བཅས་ར་ཕྱག་ལཱ་གནངམ་ད་ལུ་ག་ར་ཤོ་མཉམ་སྦེ་ལེགས་ཤོམ་སྦེ་ཞིནམ་ད་ཏོག་ཏོ་སྦེ་འབད་ཚུགས་ནི་ཨིན་པས། The use of agricultural machinery has transformed traditional farming. In Bhutan, where farmers work on steep terrains and fragile ecosystems, using safe, efficient, and environmentally friendly machines is important. To support this, Bhutan is hosting a 3-day annual meeting of the Asian and Pacific Network for Testing of Agricultural Machinery, or ANTAM, for the first time. The Asian and Pacific Network for Testing of Agricultural Machinery, led by the UN Economic and Social Commission for Asia and the Pacific, is a regional network that promotes safe, sustainable, and high-quality agricultural machinery through standardized testing. Bhutan became a member of the regional network in 2019. Adopting the network's testing codes ensures that farm machines are tested the same way in different countries. This makes safe, efficient, and eco-friendly agricultural machinery easier to trade, more available, and more affordable for farmers. The meeting brings together 15 member countries to standardize testing and improve the safety and quality of farm machinery across the region. If a manufacturer of machinery tests the machine here in Bhutan or in another testing station that participates into this, the test report is the same, it's consistent. So this facilitates the trade of machinery that is safe, efficient, and with low environmental impact. If the trade is easier, this means that it becomes more available for the smallholder farmers. And if the trade is easier, it becomes also more affordable for the smallholder farmers. There are more than 10 private companies in the country that import and distribute farm machinery. The Agriculture Machinery and Technology Center in Paro, staffed with five people, tests these companies' machineries. Bhutan has a national standard that tests over 20 types of farm machinery, but only a few have been aligned with the network's standards. Officials said this meeting is an opportunity to access improved technologies and strengthen national testing capacity. Aligning standards is not a big task, so it is just to adopt, you know, it's just to follow, and it's just about, you know, getting the systems in place. So in that way, I think definitely we can use ANTAM standards here in Bhutan. Capacity building སྨོ་ལགས། ད་ང་བཅས། If I need training for certain machine testing, the network give us such capacity building training. They call us in different countries such as Thailand. For instance, Thailand use combine harvester, but it is not feasible in Bhutan, considering our mountainous geography. These standards and test code is something we made together. They even take our feedback. མི་བཏུབ་པས་ལགས། དེ་འབདཝ་ད་ཁོང་གིས་མར་འབོ་སྟེ་ག་བཟུམ་ཨ་ནི། By aligning with global testing standards, Bhutan is expected to pave the way for a future where quality farm machinery becomes the norm rather than the exception. Singye Dema, BBS News. In sports, one of the biggest archery tournaments in the country begins today in Samdrup Jongkhar. 34 teams are competing for the top prize of 1 million ngultrum, while the runners-up will take home 500,000 ngultrum. The tournament is organized to commemorate the 70th birthday of His Majesty the Fourth Druk Gyalpo. Teams from across the country are participating in the tournament. And Bhutan's 14-year-old para badminton player Tsheyang Kunchab made a strong start at the 5th Asian Youth Para Games in Dubai today. He won his opening match against Thailand in straight sets with a score of 21 to 7 and 21 to 4. He is placed in Group C alongside players from Thailand and Hong Kong, China. The winners of each group, along with the best runner-up from the three groups, will advance to the semi-finals. A reminder of the headlines. National Council Committee calls for rapid court judgments to ensure timely legal abortions for pregnancies linked to rape and incest. Police can freeze fraudulent bank accounts instantly to fasten scam money recovery, says Home Minister. And Bhutan brings Asia Pacific countries together to standardize agricultural machinery testing. In the weather forecast from the NCHM, partly cloudy weather is expected over the country during the next 3 days. Wind gusts are likely over isolated places of the country during this period. And that brings us to the end of the news bulletin. You can find all our stories on our website and social media. Thank you for watching. Take care. The Construction Association of Bhutan announces vacancy for the post of Program Officer. Eligible Bhutanese applicants with a bachelor's degree in any field are encouraged to apply. For detailed information regarding the post, required documents and the application procedure, kindly visit their website at www.cab.org.bt/job-vacancy-announcement or call 02 324421 during office hours. The management of Karma Feeds informs all its valued customers that in compliance with the government mandated tax, a 5% goods and services tax will be charged to all Karma Feed products effective from 1st January 2026, thereby increasing the prices by 5%. For any clarifications or further information, please call 77447700 or 77378846. This is to inform the general public that with the closure of most OCOE schools for winter vacation, BLDCL will be placing locally produced eggs in the market through the following shops at Ngultrum, 430 per tray. In order to reach out to maximum customers, this shop will be able to cater to only two trays per customer due to limited stock. The Bhutan Broadcasting Service would like to invite sealed quotations from the eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02 322600 during office hours or visit www.bbs.bt. The Royal Audit Authority has consistently observed that some agencies are apathetic in resolving audit issues for a prolonged period of time. This only demonstrates weak leadership, lack of due regard to the rule of law, and undermines the basic principles of accountability and good governance. In order to resolve these chronic issues, the RAA hereby issues a final notice to all audited agencies having unresolved audit issues an opportunity to display their earnest commitment to promoting accountability, integrity, and good governance. Therefore, all agencies having pending issues are thereby directed to resolve it within the next 3 months, effective from the date of this notification. This 3-month period is provided as the final opportunity for audited agencies to submit action taken report in such manner as relayed in various preceding correspondences. Further, attention of the head of agencies are invited to refer Section 123 of the Audit Act, which states that any serious cases remaining unresolved for 12 months after deliberation in the Parliament shall be referred to the court of law by the agencies concerned. Failure to refer such cases to the court of law shall result in denial of audit clearance certificate to the head of agencies concerned. These agencies must note that any inaction to this public notification within 3-month prescribed deadline is an offence in terms of Section 146 and liable for punitive action under Section 147(2) of the Audit Act Bhutan 2018 respectively. Section 146(3) stipulates that if a person fails to provide written replies to audit observations within the time frame stipulated by the authority or fails to furnish action taken report on the audit report within the time frame stipulated by the authority, and Section 147(2) states that an offence under subsection 146(3) shall not be issued an audit clearance certificate and shall also be liable for administrative action if necessary. All heads of agencies and officials concerned are personally urged to ensure strict compliance with this directive in our collective effort towards promoting integrity, accountability, and good governance. For further clarification, please contact the respective focal person, which is appended with this notification on their website www.bhutanaudit.gov.bt or call 02 32 2111 or extension number 7015. The Bhutan Broadcasting Service would like to invite sealed quotations from eligible firms for the supply of annual printing works. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02 322 600 during office hours or visit www.bbs.bt. The Gerab Nyuyen Limited informs all religious organizations that GNY will open venue booking at Kuensel Phodrang for the year 2026 from 8th December 2025. Therefore, all concerned wishing to conduct events at Kuensel Phodrang are requested to process approval from the Thimphu Dzongkhag administration and submit the booking form to GNY within 25th December 2025. The preference shall be given on first come, first served basis. For further information, please call 7746 4549 or 1770 0484 during office hours. The Rigsar Vajra JV announces vacancies for 30 wheel loader or backhoe operators, 15 dozer operators, 100 heavy dumper driver, 15 motor grader operators, 60 heavy truck and earth mover machine operator, and 50 excavator operators. Interested candidates fulfilling the required criteria may apply through the link provided below. For more details, please call 7724 6634 or 7771 8744 or visit their Facebook page at Rigsar Vajra Private Limited. The Dochula Druk Wangyal Festival will be observed on the 13th of December 2025 from 8 a.m. to 3 p.m. This sacred and historic festival is open to the general public, and all devotees from all walks of life are warmly and cordially invited to attend and witness the celebrations. The Rigsar Vajra JV invites owners of 5-ton and above wheel loaders for immediate deployment at the Gelephu International Airport construction project. Interested and eligible owners can apply through the link provided below. For more details, please call 7724 6634 or 7771 8744 or visit their Facebook page at Rigsar Vajra Private Limited. The Bhutan Broadcasting Service is pleased to invite sealed quotations from eligible firms for the supply of PTZ camera and drones. The complete set of bidding documents can be purchased from the procurement section during office hours, and it must be submitted within 16th of December 2025 before 10:30 a.m., and it will be open on the same day at 11 a.m. For further clarification, please contact the procurement section at 02 322 600 during office hours or visit www.bbs.bt. Any kind of excursion leads to the inexpressible experience of joy and wonder of discovering new things. Therefore, our production team, now having covered three major rivers of the country, their course and their source, once again find ourselves making our way to the very The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐ་མགོ་ངོ་མ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་དྲི་ཆུ་བྲག་སྐྱེས་ཏེ་ཚེ་རིང་གངས་ལོག་ཟེར། ད་ཨ་ནི་ཚུ་གི་གངས་ལུ་ལས་མར་འབྱུང་མི་གི་ཆུ་འདི་པུ་ར་ཕར་ཁ་ས་ཕར་འདི་ནཱ་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་རྒྱལམ་ཟེར་མི་འདི་ང་བཅས་ར་ཡར་གྱི་ད་དཔེར་ན་ཆོས་སྲུང་ཅིག་གི་མིང་སྦེ་ཏེ་དམ་ཇོ་མོ་ an ancient fortress that stands majestically on a beautiful hilltop at an elevation of about 4,500 meters above sea level, is a clear proof and evidence of early settlers. Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་མཁས་བསྒྱུར་དྲན་རྟེན་ལབ་ཐམ་བུ་ཇ་འཇམ་དབྱངས་གསོལ་འདེབས་གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་འགྲོ་མི་འོང་ཟེར་མི་བཏུབ་ལགས། ཕམ་གིས་བང་སོང་སོང་ཟེར་སླབ་མས། ད་ལྟོ་ཕམ་གིས་སོང་སླབ་རུང་ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོད་པའི་ཆུ་འགྱོ་ནང་སྡོད་མི་བཏུབ། ཕམ་གིས་སི་ཀུལ་ནང་བཙུགས། སི་ཀུལ་ནང་བཙུགས་པ་ཅིན་དྲག་ཏེ་སྦོམ་ལངམ་ན་དཀའ་ངལ་འབྱུང་ཟེར་སླབ། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ད་ལོ་འདི་ཡོན་ཏན་བྱིན་དགོ་ཟེར་ཏེ་ང་བཅས་རྩ་དང་སྤུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཕྱདཔ་ད་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཏེ་ཨིན་དེ་འབད་ས་ཅིག་རུང་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སང་ཚེ་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སང་ཚེ་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལ་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་གོ་རེ་བཙོང་སྦེ་ཏེ་རུ་རྒྱགས་ཀྱི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སང་ཚེ་འདི་ར་འཐུ་ཏེ་སང་ཚེ་འདི་ར་བཙོང་ཏེ་འདི་ནི་སང་ཚེ་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ཧེ་མ་ང་བཅས་ཆུང་ཀུ་ང་དེ་འབདཝ་ད་ཁྱིམ་འདི་ཚུ་ཨ་ནི་དང་ཕུ་གི་ཨ་ནི་སྦེ་རྩེ་ཆུ་མེད་པའི་ཨ་ནི་སྒོ་ཅིག་རྐྱངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་ཐབ་བཙུགས་ཏེ་རྩེ་ཆུ་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀར་པོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་ནང་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཆུ་བོ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་ཅུ་ཏུ་རུ་ཅུ་ཨ་ནི་སྦེ་ར་སོང་ཡི་ཏེ། We leave the beautiful village of Laya and we resume our journey to the daunting Masa Gang, Tsenda Gang and Gangche Ta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་གཉིས་ཨ་ནཱ་མར་ཆུ་ཁ་གཉིས་ཁ་བཞི་ཡོད་ལགས། དེ་ལས་ཏེ་ད་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁ་ཅིག་ཡོད་ལགས། ད་ཅི་ནཱ་ཆུ་ཁ་ལྔ་འགྱོ་དོ་ལགས། ཏེ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཨེབ་ཅིག་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ང་བཅས་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མ་ཆུ་གི་གང་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤེས་མཁན་ཅིག་ར་ཨ་ནི་ཨིན་ལགས་ང་བཅས་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. Along this ancient path, we meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲོ་འགྲོ་ཅི་ལ་ཨ་ན་ལས་ཧེ་མ་ལས་ཕྱི་རུ་ཐོན་ཏེ་ཤུལ་སྦེ་སྦེ་གཏོར་རེ་ཧེང་སྐལ་མཐོང་མོ་ག་ནོ། འགྲོ་འགྲོ་ཅི་ང་ནུ་མི་ན་མེ་ལོ་མ་སི་སི་ཏེ། This hot spring has been reconstructed and the visitors these days feel reassured by the presence of the concrete river embankment. ཏེ་ཆུ་རུ་མོན་འདི་ཨ་བ་ལས་ཏེ་རོགས་གནམ་མེད་ས་མེད་རྩིག་པ་སྦོམ་སྦེ་བཅག་འདུག། ཏེ་གནམ་མེད་ས་མེད་འདི་མྱོ་མེ་ནོ་ཡི་ལགས། This forested area within the premises of Gasa Tsachu and alongside the riverbank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ཤིག་ལགས་ཁྱིམ། ཨ་ནི་པ་ལི་ཟེར་སླབ་ཨིན་ལགས་པ་ལི། ཏེ་ཚུར་ཚུར་ཁ་གི་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལོགས་ཀྱི་འདི་ཞོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུར་ལོགས་ཨ་ནཱ་གི་འདི་ ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་དེ་གི་ཐང་ From the river for irrigation. ནཱ་ལས་ཨ་ནཱ་ལྕང་ལས་སུ་རི་ཏེ་ཡར་ལས་མར་ཆུ་འདི་གིས་མ་ལང་པ་ཅིན་ཏེ་མར་ལས་འཐེན་འབགཔ་ལགས། ན་ཧིང་མང་ཤོས་ར་མར་ལས་འཐེན་རྐྱབ་ལགས། མར་ལས་བདའ་སོང་མི་ཚུ། ཏེ་ང་བཅས་ཡར་གད་པ་ཏོག་ལྕང་མི་ཚུ་འདི་ཡར་ལས་གི་ར་འབག་དགོ་ལགས། ཏེ་ག་དེམ་ཅིག་ར་ཕྱི་རུ་ཆུ་མེད་རུང་ཡར་ལས་འདི་ར་སྒུག་འབག་དགོ་ལགས། ཏེ་ན་ཧིང་འདི་ཏེ་ཟླཝ་ལྔ་རྫོགས་སོང་རུང་ཆུ་ཐོན་ནི་མེད་པར་འབད་ཞིནམ་ལས་ཏེ་རོགས་སྐྱིད་སྡུག་གིས་སྦེ་གྷན་ཊ་རེ་ཏི་རུ་300་300་སྦེ་མས། ཏེ་སྐྱིད་སྡུག་གནང་སྟེ་སྦེ་མང་ཤོས་ར་ཨ་ནི་འབག་ཅི། ཏེ་དེ་གིས་མ་ཆགས་པར་དེ་ལས་རོགས་ཨ་ནི་འཕྲུལ་ཆས་ཁོང་ར་ཉོ་སྦེ་སྦེ་ཡོད་མི་ཚུ་ལས་ཏེ་ཚུར་ཞུ་འབགཔ་མས་ལགས། We in Bhutan are lucky to be located where we are, in the lap of the mighty Himalayas. Geographically speaking, on top of the world in terms of height from sea level, but the river. The Construction Association of Bhutan announces vacancy for the post of Program Officer. Eligible Bhutanese applicants with a bachelor's degree in any field are encouraged to apply. For detailed information regarding the post, required documents and the application procedure, kindly visit their website at www.cab.org.bt/job-vacancy-announcement or call 02 324421 during office hours. The management of Karma Feeds informs all its valued customers that in compliance with the government mandated tax, a 5% goods and services tax will be charged to all Karma Feed products effective from 1st January 2026, thereby increasing the prices by 5%. For any clarifications or further information, please call 77447700 or 77378846. This is to inform the general public that with the closure of most OCOE schools for winter vacation, BLDCL will be placing locally produced eggs in the market through the following shops at Ngultrum, 430 per tray. In order to reach out to maximum customers, this shop will be able to cater to only two trays per customer due to limited stock. The Bhutan Broadcasting Service would like to invite sealed quotations from the eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Royal Audit Authority has consistently observed that some agencies are apathetic in resolving audit issues for a prolonged period of time. This only demonstrates weak leadership, lack of due regard to the rule of law, and undermines the basic principles of accountability and good governance. In order to resolve these chronic issues, the RAA hereby issues a final notice to all audited agencies having unresolved audit issues an opportunity to display their earnest commitment to promoting accountability, integrity, and good governance. Therefore, all agencies having pending issues are thereby directed to resolve it within the next 3 months, effective from the date of this notification. This 3-month period is provided as the final opportunity for audited agencies to submit action taken report in such manner as relayed in various preceding correspondences. Further, attention of the head of agencies are invited to refer Section 123 of the Audit Act, which states that any serious cases remaining unresolved for 12 months after deliberation in the Parliament shall be referred to the court of law by the agencies concerned. Failure to refer such cases to the court of law shall result in denial of audit clearance certificate to the head of agencies concerned. These agencies must note that any inaction to this public notification within 3 month prescribed deadline is an offence in terms of Section 146 and liable for punitive action under Section 147(2) of the Audit Act Bhutan 2018 respectively. Section 146(3) stipulates that if a person fails to provide written replies to audit observations within the time frame stipulated by the authority or fails to furnish action taken report on the audit report within the time frame stipulated by the authority, and Section 147(2) states that an offence under subsection 146(3) shall not be issued an audit clearance certificate and shall also be liable for administrative action if necessary. All heads of agencies and officials concerned are personally urged to ensure strict compliance with this directive in our collective effort towards promoting integrity, accountability, and good governance. For further clarification, please contact the respective focal person, which is appended with this notification on their website www.bhutanaudit.gov.bt or call 02322111 or extension number 7015. The Bhutan Broadcasting Service would like to invite sealed quotations from eligible firms for the supply of annual printing works. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Gyalrap Nguyen Limited informs all religious organizations that GNY will open venue booking at Kuensel Phodrang for the year 2026 from 8th December 2025. Therefore, all concerned wishing to conduct events at Kuensel Phodrang are requested to process approval from the Thimphu Dzongkhag administration and submit the booking form to GNY within 25th December 2025. The preference shall be given on first come, first served basis. For further information, please call 77464549 or 17700484 during office hours. The Rigsar Vajra JV announces vacancies for 30 wheel loader or backhoe operators, 15 dozer operators, 100 heavy dumper driver, 15 motor grader operators, 60 heavy truck and earth mover machine operator, and 50 excavator operators. Interested candidates fulfilling the required criteria may apply through the link provided below. For more details, please call 77246634 or 77718744 or visit their Facebook page at Rigsar Vajra Private Limited. The Dochula Druk Wangyal Festival will be observed on the 13th of December 2025 from 8 a.m. to 3 p.m. This sacred and historic festival is open to the general public, and all devotees from all walks of life are warmly and cordially invited to attend and witness the celebrations. The Rigsar Vajra JV invites owners of 5-ton and above wheel loaders for immediate deployment at the Gelephu International Airport construction project. Interested and eligible owners can apply through the link provided below. For more details, please call 77246634 or 77718744 or visit their Facebook page at Rigsar Vajra Private Limited. The Bhutan Broadcasting Service is pleased to invite sealed quotations from eligible firms for the supply of PTZ camera and drones. The complete set of bidding documents can be purchased from the procurement section during office hours, and it must be submitted within 16th of December 2025 before 10:30 a.m., and it will be open on the same day at 11 a.m. For further clarification, please contact the procurement section at 0232 2600 during office hours or visit www.bbs.bt. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo, I'm Yeshi Gyaltsen and you're watching the English news on BBS. First, the headlines. National Council Committee calls for rapid court judgments to ensure timely legal abortions for pregnancies linked to rape and incest. Police can freeze fraudulent bank accounts instantly to fasten scam money recovery, says Home Minister. And Bhutan brings the Asia Pacific countries together to standardize agricultural machinery testing. Now the details. The National Council's Legislative Committee proposed fast-tracking court proceedings of abortions for pregnancies resulting from rape or incest. The committee recommended that courts prioritize and deliver judgments within 24 weeks of conception to ensure timely and lawful termination. The House has instructed the committee to further review the proposal for final deliberation. The Legislative Committee recommended amending Section 146 of the Penal Code on illegal abortion. The committee proposed inserting a new section, Section 146A, with five subsections. The proposed subsections A, B, and C made it fast-tracking court proceedings. Supporting the recommendation, MPs said that there is an urgent need to speed up judicial and medical processes when a woman claims her pregnancy resulted from rape or incest and seeks termination. They said delays often push victims beyond the safe window for abortion. དཀའ་ངལ་ཅིག་ཨ་ནཱ་ལུ་འདི་ང་བཅས་ར་གི་ One of the challenges for the rape survivors is to abort a pregnancy as soon as possible. This is because once someone conceives, she only has 9 months. So, amending Section 146 of the Penal Code will support her as the amendment processes fast-tracking court proceedings such as getting judgments from the court or expert opinion from the doctors for abortion. སེཀ་ཤཱན་ཨིན་ཟེར་ཞུ་ནི་ལགས། ཨ་ནི་གསརཔ་འདི་ལགས། ད་ཁྲིམས་ཀྱི་དབྱེ་དཔྱད་འབད་ནི་དང་ང་བཅས་ཀྱི་དུས་ཡུན་འདི། The amendment proposes the judgment for such cases to be delivered within 24 weeks, which is equivalent to 6 months. I feel it's a bit long. It will be better if it can be done within 3 months. As pregnancy duration is 9 months, it will be inconvenient if court proceedings take 6 months to decide abortion. དེ་ཅིག་ནང་ཁོ་ན་མཇུག་བསྡུ་ཚུགས་པ་ཅིན་ཟེར་གྱི་ཚིག་དོན་ཅིག་འཁྱོལ་ཚུགས་པ་ཅིན་ད་ཚེ་དེ་གིས་ཕན་རླབས་ཅིག་མི་ཆེ་ག་ཟེར་མནོ་སྟེ། མངལ་ལུ་ཆགས་པའི་གི། The law allows abortion based on four conditions, but the gap remains in the implementation. It is the law that determines whether the case is due to rape or incest. So when the law is unable to determine that, as other MPs mentioned, 9 months pass by, leaving no room for abortion. མིན་འདུག་ལགས། རང་བཞིན་སྦེ་ར་སྐྱེ་འོང་དགོ་པས། བདུན་ཕྲག་ཁལ་གཅིག་བཞི་ཚུན་ཚོད་སྒུག་སྡོད་སྦེ་རྐྱངམ་ཅིག་འབད་ནི་མེན་ལགས་ཏེ། It does not mean that the abortion needs to wait till 24 weeks. It is to be done as soon as possible. However, it takes time while determining whether the pregnancy is caused due to incest or rape. ལུ་འབད་མ་ཚུགས་པར་སྦེ་ཨ་ནི་དཀའ་ངལ་གྱི་ལས་བརྟེན་ཏེ་གིས་སྦེ་ཨིན་མས་ལགས། Additionally, the committee has proposed subsection D, which states that courts may issue interim orders allowing termination based on credible medical and circumstantial evidence without affecting the final verdict. Additionally, subsection E states that judges and medical professionals acting in good faith under such orders will not be held liable even if the pregnancy is later found not to be the result of rape or incest. The House has directed the Legislative Committee to review the proposed section along with its subsections and present in the Council for final deliberation. The House will continue deliberations on the bill tomorrow. This is Kezang Chophel for BBS News. The National Council unanimously ratified the BIMSTEC Convention on Mutual Legal Assistance in Criminal Matters today. The convention aims to strengthen regional cooperation by enabling member states to support each other in tackling terrorism, organized crime, and drug trafficking. The Deputy Chairperson of the Natural Resources and Environment Committee said the agreement can strengthen ties among member countries, particularly in the exchange of information and documents related to criminal matters. བིམ་སི་ཊེཀ་གི་མཐུན་འབྲེལ་གྱི་འཐུས་མི་སྦེ་ཏེ་བཅའ་མར་གཏོགས་པའི་སྒང་ལས་ཏེ་རྒྱལ་ཁབ་གཉིས་ Being part of this BIMSTEC convention can help reduce criminal activities in the country. If we are a member country, it will be easier to access any support we request, which will be difficult if we are not a member. འཐུས་མི་སྦེ་ཡར་སོང་པ་ཅིན་ཏེ་ང་བཅས་རྒྱལ་ཁབ་ཆུང་ཀུ་ལུ་འདི་ཏེ་གྲོགས་རམ་ག་ཅི་ར་ལེན་རུང་ཡང་སྟབས་བདེ་ཟེར། He added that the only challenge that remains after ratifying the convention is lack of human resources and budget. According to the MP, mutual legal assistance process may incur expenses while transmitting evidence to foreign countries and entail expenses for installation of equipment to carry out the required functions. Several other members expressed concerns. རྩ་ཚན་དང་པོའི་གི་དོན་ཚན་གསུམ་པ་ནང་ལུ་ཅིག་ག་དེ་སྦེ་བཀོད་དེ་གི་སྦེ་འདུག་ཟེར་བ་ཅིན། གནད་དོན་ཅིག་ཞིབ་དཔྱད་འབད་བའི་གི་ནམ་དུས་ལུ། Article 1, Section 3 says that a country must help the requesting country investigate an offender from that country, even if the act isn't a crime in the country providing the assistance. ཨ་ནི་གི་ནང་ལུ་ཨ་ཕི་མི་གི་ངན་ལས་ཐར་པ་འདི་མེད་རུང་ར་བཏུབ། ཕར་ཡིག་ཚང་འདི་འགོ་བཙུགསཔ་ད་ལུ་ཨ་ཙི་ཅིག་ང་བཅས་ཁ་ཐུག་ལས་ཟད་འགྲོ་འགྱོ་ནི་མས། ད་ཨ་ནི་ཟད་འགྲོ་འདི་ཚུ་ག་དེ་སྦེ་འགྱོ་ནི་མས་ག། The MLA requires the establishment of a separate central agency or office. This will increase not only financial expenses but also additional human resource requirements, especially in terms of expertise. ད་ཨ་ནི་སྒྲིང་སྒྲིང་བཟོཝ་ད་ལུ་ད་ཨ་ཕི་འདི་ཚུ་ནང་ལུ་ཏེ་ཟད་འགྲོ་འདི་ཚུ་ག་དེ་སྦེ་འགྱོ་འོང་ག་ཟེར་སླབ་མི་ཅིག་གསུང་ནི་འདི་ཚུ་ག་དེ་སྦེ་གནང་ཡི་ག་ཟེར། The House will formally adopt the convention on Friday. The Department of Law and Order will serve as the central authority responsible for receiving and executing requests for assistance. The agreement was formally signed at the fifth BIMSTEC summit in 2022, and Bhutan is among the last two countries to ratify it. This is Devika Pradhan for BBS News. And the police will no longer have to wait for an account freeze order from the court or the Department of Law and Order to freeze bank accounts linked to scam cases. The Home Minister says this change will enable authorities to act faster and improve the chances of recovering money stolen from victims. The minister shared this while presenting the action taken report on crime prevention and reduction at the National Assembly today. During the session, Punakha's Lingmukha Tawang MP Namgyal Wangchuck asked the Home Minister what the government is doing to recover the money lost to online scammers. The minister was outlining the progress made in implementing nine recommendations proposed by the Assembly's Women, Children and Youth Committee during the last session to strengthen crime prevention and enhance public safety in the country. སི་ཀེ་མར་འདི་ཚུ་ག་དེ་སྦེ་སྨོ་ཟེར་བ་ཅིན་ཁོང་ར་གི་འཕྲུལ་ཆས། Scammers are now able to create their own devices capable of generating OTP numbers. They send these to unsuspecting and often uneducated individuals using the codes to withdraw money from their bank accounts. Some victims have even reported losing their properties as well. ཏེ་ཏི་རུ་བྱང་མི་ལེ་ཤ་ཅིག་ར་འདུག། དེ་ལས་རྒྱུ་དངོས་བྱང་མི་ལེ་ཤ་ཅིག་ར་འདུག། The minister said that after a meeting with the Department of Law and Order, banks, telecom companies and the police, it was decided that police will be allowed to freeze accounts without a court order. He said the previous requirement caused delays that hindered efforts to identify the main scammers and recover the stolen money. དངུལ་ཤོག་འདི་ཁྲིམས་སྲུང་ཁ་ཕར་ལུ་འབད་དགོ་ཕུལ་དགོཔ་སྦེ་ཨིན་ལགས། A person who has been scammed can now report the incident directly to the police. The police will immediately inform the Royal Monetary Authority, which will then alert the banks to freeze the scammer's account or the account where the money was transferred. This process removes the long wait for court orders and prevents scammers from quickly moving the funds into different accounts. ཏེ་དུས་ཚོད་ལེ་ཤ་སྦེ་ལེན་ཏེ་སྦེ་དེ་ལས་ཨེ་ཀའུནཊ་ཅིག་ལས་ཅིག་ལས་ཊེན་སི་ཕར་འབད་མ་ཚུགས་པར། The report directed telecom companies to ensure that mobile numbers used by foreign construction workers are deactivated as soon as their work permits expire to prevent possible misuse for scamming activities. For Tashi Dekar, this is Deki Lhazom for BBS News. Starting next year, landowners affected by transmission lines and electric poles will receive annual compensation for 30 years. The amount will be 30% of the land value. This is one of the measures the Energy and Natural Resources Minister presented at the National Assembly today. The issue has remained under discussion since last year's summer session, with several MPs repeatedly raising concerns on behalf of affected landowners. Presenting the ways forward, the minister said relocating transmission infrastructure is not feasible, citing the high costs involved and the risk of disrupting power supply. The minister instead proposed acquiring the land on lease. ལོ་30་གི་འདི་དུས་ལྟ་བུ་སྤྲོད་ད་པ་ཅིན་ས་ཡི་གི། The compensation will not be given at once, but over 30 years. If landowners want full compensation upfront, they must hand over the land to BPC. Therefore, to benefit the people, we plan to acquire the land on lease and provide compensation on a yearly basis. ཅིག་ལམ་ལུགས་ཨ་ནི་སྦེ་བཟོ་བཟོ་ཡོད་ཟེར་ཞུ་ནི་ལགས། For landowners who have only a single plot, the minister added that land substitution will be provided. Those with multiple plots can choose between cash compensation and land substitution. However, he clarified that cash compensation will be considered only as a last resort, as it could impact electricity tariffs. According to the minister, providing full cash compensation could increase electricity tariffs by around 6%, while the lease agreement would increase tariffs by only about 0.3%. The minister said these new measures will be implemented starting next year. For Sangay Chozom, this is Deki Lhazom for BBS News. The National Assembly's Environment and Climate Change Committee has recommended the government to review the rule that limits buildings to three stories in areas without local area plans. The committee said this rule in the Bhutan Building Regulations 2023 has reduced rental income, affected loan approval, and slowed local development. It recommends forming a joint technical committee to review the regulations, assess issues, and propose necessary changes. The Infrastructure and Transport Ministry has been directed to carry out the review and report the actions taken during the next session. དྲག་ཤོས་དྲུང་ཆེན་གྱིས་སྦེ་དབུ་ཁྲིད་ཐོག་ལུ་ཌའི་རེག་ཊར་འདི་ཚུ་རྫོང་ཁག་རྫོང་ཁག་རྫོང་ཁག་21་ག་ར་ནང་བྱོན་དགོ་པས། ད་རྫོང་དང་རྐྱངམ་ཅིག་མེན་པར་ཕར་ལས་ཁྲོམ་སྡེ། I have instructed the secretary and the directors to visit all districts and discuss the issues with local leaders. I fully support the formation of committee as we can carry out the work well and in coordination. ཁྱད་རིག་གི་ཨ་ནི་ཚོགས་པ་ཟེར་ཀོ་མི་ཊི་ཟེར་ཨ་ནི་ལུ་ཡང་ང་གི་ཁ་ཐུག་ལས་རྒྱབ་སྐྱོར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་བ་ཅིན་ད་ང་བཅས་ར་ཕྱག་ལཱ་གནངམ་ད་ལུ་ག་ར་ཤོ་མཉམ་སྦེ་ལེགས་ཤོམ་སྦེ་ཞུན་དག་ཏོག་ཏོ་སྦེ་འབད་ཚུགས་ནི་ཨིན་པས། The use of agricultural machinery has transformed traditional farming. In Bhutan, where farmers work on steep terrains and fragile ecosystems, using safe, efficient and environmentally friendly machines is important. To support this, Bhutan is hosting a 3-day annual meeting of the Asian and Pacific Network for Testing of Agricultural Machinery, or ANTAM, for the first time. The Asian and Pacific Network for Testing of Agricultural Machinery, led by the UN Economic and Social Commission for Asia and the Pacific, is a regional network that promotes safe, sustainable and high-quality agricultural machinery through standardized testing. Bhutan became a member of the regional network in 2019. Adopting the network's testing codes ensures that farm machines are tested the same way in different countries. This makes safe, efficient, and eco-friendly agricultural machinery easier to trade, more available, and more affordable for farmers. The meeting brings together 15 member countries to standardize testing and improve the safety and quality of farm machinery across the region. If a manufacturer of machinery tests the machine here in Bhutan or in another testing station that participates into this, the test report is the same, it's consistent. So this facilitates the trade of machinery that is safe, efficient, and with low environmental impact. If the trade is easier, this means that it becomes more available for the smallholder farmers. And if the trade is easier, it becomes also more affordable for the smallholder farmers. There are more than 10 private companies in the country that import and distribute farm machinery. The Agriculture Machinery and Technology Center in Paro, staffed with five people, tests these companies' machineries. Bhutan has a national standard that tests over 20 types of farm machinery, but only a few have been aligned with the network's standards. Officials said this meeting is an opportunity to access improved technologies and strengthen national testing capacity. Aligning standards is not a big task, so it is just to adopt, you know, it's just to follow, and it's just about, you know, getting the systems in place. So in that way, I think definitely we can use ANTAM standards here in Bhutan. Capacity building སྨོ་ལགས། ད་ང་བཅས་ If I need training for certain machine testing, the network give us such capacity building training. They call us in different countries such as Thailand. For instance, Thailand use combine harvester, but it is not feasible in Bhutan, considering our mountainous geography. These standards and test code is something we made together. They even take our feedback. མི་བཏུབ་པས་ལགས། དེ་འབདཝ་ད་ཁོང་གིས་མར་འབོ་ཏེ་ག་བཟུམ་ཨ་ནི་ By aligning with global testing standards, Bhutan is expected to pave the way for a future where quality farm machinery becomes the norm rather than the exception. Singye Dema, BBS News. In sports, one of the biggest archery tournaments in the country begins today in Samdrup Jongkhar. 34 teams are competing for the top prize of 1 million ngultrum, while the runners-up will take home 500,000 ngultrum. The tournament is organized to commemorate the 70th birthday of His Majesty the Fourth Druk Gyalpo. Teams from across the country are participating in the tournament. And Bhutan's 14-year-old para badminton player Tsheyang Kunchab made a strong start at the 5th Asian Youth Para Games in Dubai today. He won his opening match against Thailand in straight sets with a score of 21 to 7 and 21 to 4. He is placed in Group C alongside players from Thailand and Hong Kong, China. The winners of each group, along with the best runner-up from the three groups, will advance to the semi-finals. A reminder of the headlines. National Council Committee calls for rapid court judgments to ensure timely legal abortions for pregnancies linked to rape and incest. Police can freeze fraudulent bank accounts instantly to fasten scam money recovery, says Home Minister. And Bhutan brings Asia Pacific countries together to standardize agricultural machinery testing. In the weather forecast from the NCHM, partly cloudy weather is expected over the country during the next 3 days. Wind gusts are likely over isolated places of the country during this period. And that brings us to the end of the news bulletin. You can find all our stories on our website and social media. Thank you for watching. Take care. The Construction Association of Bhutan announces vacancy for the post of Program Officer. Eligible Bhutanese applicants with a bachelor's degree in any field are encouraged to apply. For detailed information regarding the post, required documents and the application procedure, kindly visit their website at www.cab.org.bt/job-vacancy-announcement or call 02324421 during office hours. The management of Karma Feeds informs all its valued customers that in compliance with the government mandated tax, a 5% goods and services tax will be charged to all Karma Feed products effective from 1st January 2026, thereby increasing the prices by 5%. For any clarifications or further information, please call 77447700 or 77378846. This is to inform the general public that with the closure of most OCOE schools for winter vacation, BLDCL will be placing locally produced eggs in the market through the following shops at Ngultrum, 430 per tray. In order to reach out to maximum customers, this shop will be able to cater to only two trays per customer due to limited stock. The Bhutan Broadcasting Service would like to invite sealed quotations from the eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Royal Audit Authority has consistently observed that some agencies are apathetic in resolving audit issues for a prolonged period of time. This only demonstrates weak leadership, lack of due regard to the rule of law, and undermines the basic principles of accountability and good governance. In order to resolve these chronic issues, the RAA hereby issues a final notice to all audited agencies having unresolved audit issues an opportunity to display their earnest commitment to promoting accountability, integrity, and good governance. Therefore, all agencies having pending issues are thereby directed to resolve it within the next 3 months, effective from the date of this notification. This 3-month period is provided as the final opportunity for audited agencies to submit action taken report in such manner as relayed in various preceding correspondences. Further, attention of the head of agencies are invited to refer Section 123 of the Audit Act, which states that any serious cases remaining unresolved for 12 months after deliberation in the Parliament shall be referred to the court of law by the agencies concerned. Failure to refer such cases to the court of law shall result in denial of audit clearance certificate to the head of agencies concerned. These agencies must note that any inaction to this public notification within 3 month prescribed deadline is an offence in terms of Section 146 and liable for punitive action under Section 147(2) of the Audit Act Bhutan 2018 respectively. Section 146(3) stipulates that if a person fails to provide written replies to audit observations within the time frame stipulated by the authority or fails to furnish action taken report on the audit report within the time frame stipulated by the authority, and Section 147 147(2) states that an offence under subsection 146(3) shall not be issued an audit clearance certificate and shall also be liable for administrative action if necessary. All heads of agencies and officials concerned are personally urged to ensure strict compliance with this directive in our collective effort towards promoting integrity, accountability, and good governance. For further clarification, please contact the respective focal person, which is appended with this notification on their website www.bhutanaudit.gov.bt or call 02322111 or extension number 7015. The Bhutan Broadcasting Service would like to invite sealed quotations from eligible firms for the supply of annual printing works. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Gyalrab Nguyen Limited informs all religious organizations that GNY will open venue booking at Kuensel Phodrang for the year 2026 from 8th December 2025. Therefore, all concerned wishing to conduct events at Kuensel Phodrang are requested to process approval from the Thimphu Dzongkhag administration and submit the booking form to GNY within 25th December 2025. The preference shall be given on first come, first served basis. For further information, please call 77464549 or 17700484 during office hours. The Rigsar Vajra JV announces vacancies for 30 wheel loader or backhoe operators, 15 dozer operators, 100 heavy dumper driver, 15 motor grader operators, 60 heavy truck and earth mover machine operator, and 50 excavator operators. Interested candidates fulfilling the required criteria may apply through the link provided below. For more details, please call 77246634 or 77718744 or visit their Facebook page at Rigsar Vajra Private Limited. The Dochula Druk Wangyal Festival will be observed on the 13th of December 2025 from 8 a.m. to 3 p.m. This sacred and historic festival is open to the general public, and all devotees from all walks of life are warmly and cordially invited to attend and witness the celebrations. The Rigsar Vajra JV invites owners of 5-ton and above wheel loaders for immediate deployment at the Gelephu International Airport construction project. Interested and eligible owners can apply through the link provided below. For more details, please call 77246634 or 77718744 or visit their Facebook page at Rigsar Vajra Private Limited. The Bhutan Broadcasting Service is pleased to invite sealed quotations from eligible firms for the supply of PTZ camera and drones. The complete set of bidding documents can be purchased from the procurement section during office hours, and it must be submitted within 16th of December 2025 before 10:30 a.m., and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Any kind of excursion leads to the inexpressible experience of joy and wonder of discovering new things. Therefore, our production team, now having covered three major rivers of the country, their course and their source, once again find ourselves making our way to the very heart of the mighty Himalayas. Our journey this time around is again through the remotest settlements of Bhutan, where time, in a sense, stands The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐ་འགོ་ངོ་མ་འདི་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་དྲི་ཆུ་བྲག་སྐྱེས་ཏེ་ཚེ་རིང་གངས་ལོག་ཟེར། ད་ཨ་ནི་ཚུ་གི་གངས་གུ་ལས་མར་འབྱུང་མི་གི་ཆུ་འདི་པུ་ར་ཕར་ང་བཅས་ཕར་འདི་ནང་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་དགོན་ཟེར་མི་འདི་ང་བཅས་ར་ཡར་གྱི་ད་དཔེར་ན་ཆོས་སྲུང་ཅིག་གི་མིང་སྦེ་ཏེ་དང་པ་ཇོ་མོ་ལྷ་རི་ཏེ་གཉིས་པ་ཇོ་དགོན་ཟེར་ཏེ་དེ་ལས་ཚེ་རིང་གངས་ཟེར་ཏེ་གངས་གསུམ་འདི་ང་བཅས་ཡར་ཏེ་གླིང་བཞི་གི་ཕུ་ནང་ལུ་གངས་གསུམ་འདི་མཇལ་ཏེ་ཡོད། ཏེ་ཡར་ཕར་ཧོང་ཏོ་གི་འདི་ཇོ་མོ་ལྷ་རི་གངས་དང་ཏེ་འདི་སྦུག་གི་འདི་ཇོ་དགོན་ཟེར་ཏེ་འདི་ཧོང་ཏོ་ཚུ་གི་ང་བཅས་གཡུས་ཀྱི་གུ་ལས་ར་ཡོད་མི་འདི་ཏེ་ཚེ་རིང་མི་གངས་ཟེར། ཏེ་ཨ་ནི་གངས་སྦོམ་གསུམ་འདི་ང་བཅས་ An ancient fortress that stands majestically on a beautiful hilltop at an elevation of about 4,500 meters above sea level is a clear proof and evidence of early settlers. leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་སྐད་སྒྱུར་དྲན་རྟེན་ལགཔ་ཐལ་མོ་སྦྱར། འཇམ་དབྱངས་གསོལ་འདེབས། གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་སྤྲོ་བ་མེདཔ་བཟོ་མི་བཏུབ་ལགས། ཕམ་གིས་བང་སོང་སོང་སླབ་ད་རུང་ཕམ་གིས་སོང་སླབ་ལགས། ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོདཔ་ད་ཆོས་སྦྱོང་ནང་སྡོད་མི་བཏུབ། ཕམ་གིས་སི་ཀུལ་ནང་བཙུགས། སི་ཀུལ་ནང་བཙུགས་པ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་འབྱུང་ཟེར་ལགས། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ད་ལོ་འདི་ཡུན་བརྟན་བྱིན་དགོ་ཟེར་ཏེ་ང་བཅས་རྩ་དང་ཕུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་ལས་ཅིག་ཏེ་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཏེ་ཨིན་དེ་འབད་ས་ཅིག་ར་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སངས་ས་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སངས་ས་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལག་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་གོ་རེ་བཙོང་སྦེ་ཏི་རུ་རྒྱགས་ཀྱི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སངས་ས་འདི་ར་འཐུ་ཏེ་སངས་ས་འདི་ར་བཙོང་ཏེ་འདི་ནི་སངས་ས་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ང་བཅས་ཆུང་ཀུ་སྒང་དེ་འབདཝ་ད་ཁྱིམ་འདི་ཚུ་ཨ་ནི་དང་ཕུ་གི་ཨ་ནི་སྦེ་རྩེ་ཆུ་མེད་པའི་ཨ་ནི་སྒོ་ཅིག་རྐྱངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་བཏབ་བཙུགས་ཏེ་རྩེ་ཆུ་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀར་པོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་འདི་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཆུ་བོ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་ཅུ་ཏི་རུ་ཅུ་ཨ་ནི་སྦེ་ར་སོང་ཡི་ཏེ། We leave the beautiful village of Laya and we resume our journey to the daunting Masagang, Tsendagang and Gancheta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་གཉིས་ཨ་ནཱ་མར་ཆུ་ཁ་གཉིས་ཁག་བཞི་ཡོད་ལགས། དེ་ལས་ཏེ་ད་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁག་ཅིག་ཡོད་ལགས། ད་ཅི་ནཱ་ཆུ་ཁག་ལྔ་འགྱོ་དོ་ལགས། ཏེ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཨེབ་ཅིག་ཆུ་ཁག་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ག་ཅི་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མོ་ཆུ་གི་ཀ་གོང་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤེས་མཁན་ཅིག་ར་ཨ་ནི་ཨིན་ལགས་ང་བཅས་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. Along this ancient path, we meet with commuters busy transporting goods to their village on horses and yaks. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲུལ་པ་འགྲུལ་ཅིག་ལགས་ཨ་ནཱ་ལས་ཧེ་མ་ལས་ཕྱི་རུ་ཐོན་ཏེ་ཤུལ་སྦེ་སྦེ་ཏོ་རེ་ཧེང་སྐལ་མཐོང་མི་ག་ནོ། འགྲུལ་པ་འགྲུལ་ཅིག་ང་ནུབ་མི་གནམ་མེད་ལོང་སི་སི་ཏེ། This hot spring has been reconstructed and the visitors these days feel reassured by the presence of the concrete river embankment. ཏེ་ཆུ་རུ་མོ་འདི་ཨ་བ་ལས་ཏེ་རོགས་གནམ་མེད་ས་མེད་རྩིག་པ་སྦོམ་སྦེ་བཅག་འདུག། ཏེ་གནམ་མེད་ས་མེད་འདི་མྱོང་མེད་ནོ་ཡོད་ལགས། This forested area within the premises of Gasa Tsachu and alongside the riverbank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ཤིག་ལགས་ཁྱིམ། ཨ་ནི་པ་ལི་ཟེར་སླབ་ཨིན་ལགས་པ་ལི། ཏེ་ཚུར་ཚུར་ཁའི་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལོགས་འདི་ཞོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུར་ལོགས་ཨ་ནཱ་གི་འདི་ དཀར་སྦྱིས་གསེར་རི་སྒང་ཟེར་སླབ་ཨིན་ལགས། ང་བཅས་ད་ལྟོ་ང་གི་ཁྱིམ་འདི་ཨ་ནཱ་ལས་ཨིན་ལགས། དཀར་སྦྱིས་གསེར་རི་སྒང་ལས། ཡར་ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་དེ་གི་མཐའམ་ For irrigation. ནཱ་ལས་ཨ་ནཱ་ལྕང་ལས་སུ་རི་ཏེ་ཡར་ལས་མར་ཆུ་འདི་གིས་མ་ལང་པ་ཅིན་ཏེ་མར་ལས་འཐེན་འབགཔ་ལགས། ན་ཧིང་མང་ཤོས་ར་མར་ལས་འཐེན་བཞགཔ་ལགས། མར་ལས་བདའ་སོང་མི་ཚུ། ཏེ་ང་བཅས་ཡར་གད་པ་ཚུ་ལྕང་མི་ཚུ་འདི་ཡར་ལས་གི་ར་འབག་དགོ་ལགས། ཏེ་ག་དེམ་ཅིག་ར་ཕྱི་རུ་ཆུ་མེད་རུང་ཡར་ལས་ར་སྒུག་འབག་དགོ་ལགས། ཏེ་ན་ཧིང་འདི་ཟླཝ་ལྔ་རྫོགས་སོང་རུང་ཆུ་ཐོན་ནི་མེད་པར་འབད་ཞིནམ་ལས་ཏེ་རོགས་སྐྱིད་སྡུག་གིས་སྦེ་གྷན་ཊ་རེ་ཏི་རུ་300་300་སྦེ་མས། ཏེ་སྐྱིད་སྡུག་གནང་སྟེ་སྦེ་མང་ཤོས་ར་ཨ་ནི་འབག་ཅི། ཏེ་དེ་གིས་མ་ཆགས་པར་དེ་ལས་རོགས་ཨ་ནི་འཕྲུལ་ཆས་ཁོང་ར་ཉོ་སྦེ་སྦེ་ཡོད་མི་ཚུ་ལས་ཏེ་ཚོད་བསྲེ་འབགཔ་མས་ལགས། We in Bhutan are lucky to be located where we are, in the lap of the mighty Himalayas. Geographically speaking, on top of the world in terms of height from sea level, but the rising sea level is as much a threat to us. River. The Construction Association of Bhutan announces vacancy for the post of Program Officer. Eligible Bhutanese applicants with a bachelor's degree in any field are encouraged to apply. For detailed information regarding the post, required documents and the application procedure, kindly visit their website at www.cab.org.bt/job-vacancy-announcement or call 02 324421 during office hours. The management of Karma Feeds informs all its valued customers that in compliance with the government mandated tax, a 5% goods and services tax will be charged to all Karma Feed products effective from 1st January 2026, thereby increasing the prices by 5%. For any clarifications or further information, please call 77447700 or 77378846. This is to inform the general public that with the closure of most OCOE schools for winter vacation, BLDCL will be placing locally produced eggs in the market through the following shops at Ngultrum, 430 per tray. In order to reach out to maximum customers, this shop will be able to cater to only two trays per customer due to limited stock. The Bhutan Broadcasting Service would like to invite sealed quotations from the eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02 322600 during office hours or visit www.bbs.bt. The Royal Audit Authority has consistently observed that some agencies are apathetic in resolving audit issues for a prolonged period of time. This only demonstrates weak leadership, lack of due regard to the rule of law, and undermines the basic principles of accountability and good governance. In order to resolve these chronic issues, the RAA hereby issues a final notice to all audited agencies having unresolved audit issues an opportunity to display their earnest commitment to promoting accountability, integrity, and good governance. Therefore, all agencies having pending issues are thereby directed to resolve it within the next 3 months, effective from the date of this notification. This 3-month period is provided as the final opportunity for audited agencies to submit action taken report in such manner as relayed in various preceding correspondences. Further, attention of the head of agencies are invited to refer Section 123 of the Audit Act, which states that any serious cases remaining unresolved for 12 months after deliberation in the Parliament shall be referred to the court of law by the agencies concerned. Failure to refer such cases to the court of law shall result in denial of audit clearance certificate to the head of agencies concerned. These agencies must note that any inaction to this public notification within 3 months prescribed deadline is an offence in terms of Section 146 and liable for punitive action under Section 147(2) of the Audit Act Bhutan 2018 respectively. Section 146(3) stipulates that if a person fails to provide written replies to audit observations within the time frame stipulated by the authority or fails to furnish action taken report on the audit report within the time frame stipulated by the authority, and Section 147(2) states that an offence under subsection 146(3) shall not be issued an audit clearance certificate and shall also be liable for administrative action if necessary. All heads of agencies and officials concerned are personally urged to ensure strict compliance with this directive in our collective effort towards promoting integrity, accountability, and good governance. For further clarification, please contact the respective focal person, which is appended with this notification on their website www.bhutanaudit.gov.bt or call 02 322111 or extension number 7015. The Bhutan Broadcasting Service would like to invite sealed quotations from eligible firms for the supply of annual printing works. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02 322600 during office hours or visit www.bbs.bt. The Gerab Nguyen Limited informs all religious organizations that GNY will open venue booking at Kuensel Phodrang for the year 2026 from 8th December 2025. Therefore, all concerned wishing to conduct events at Kuensel Phodrang are requested to process approval from the Thimphu Dzongkhag administration and submit the booking form to GNY within 25th December 2025. The preference shall be given on first come, first served basis. For further information, please call 77464549 or 17700484 during office hours. The Rigsar Vajra JV announces vacancies for 30 wheel loader or backhoe operators, 15 dozer operators, 100 heavy dumper driver, 15 motor grader operators, 60 heavy truck and earth mover machine operator, and 50 excavator operators. Interested candidates fulfilling the required criteria may apply through the link provided below. For more details, please call 77246634 or 77718744 or visit their Facebook page at Rigsar Vajra Private Limited. The Dochula Druk Wangyal Festival will be observed on the 13th of December 2025 from 8 a.m. to 3 p.m. This sacred and historic festival is open to the general public, and all devotees from all walks of life are warmly and cordially invited to attend and witness the celebrations. The Rigsar Vajra JV invites owners of 5-ton and above wheel loaders for immediate deployment at the Gelephu International Airport construction project. Interested and eligible owners can apply through the link provided below. For more details, please call 77246634 or 77718744 or visit their Facebook page at Rigsar Vajra Private Limited. The Bhutan Broadcasting Service is pleased to invite sealed quotations from eligible firms for the supply of PTZ camera and drones. The complete set of bidding documents can be purchased from the procurement section during office hours, and it must be submitted within 16th of December 2025 before 10:30 a.m., and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. ཨ་ནི་གུ་གཞི་བཞག་སྟེ་སྦེ་ང་བཅས་འབྲུག་གི་འགག་སྡེ་དང་གཅིག་ཁར་ཏེ་ཐག་ལེ་ཤ་ར་ཞལ་འཛོམས་རྐྱབ་ཅི། ཞལ་འཛོམས་རྐྱབ་ཞིནམ་ད་ཨ་ནི་གི་ལག་ལེན་འཐབ་ནང་ལུ་ག་ཅི་རྐྱབ་སྟབས་མ་བདེཝ་ཡོདཔ་ཨིན་ན། ཏེ་གཅིག་འདི་སྟབས་མ་བདེཝ་དུམ་གྲ་རེ་ཡོད་དོ་མས་ལགས། ད་